ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དུས་ཚོད་ཀྱི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དར་དཀར་ན་རྫོང་ཁག་དར་དཀར་དཔལ་ལའི་ཁྲིམས་སྲུང་འགག་པ་གིས་ཕོ་སྐྱེས་གཉིས་དང་ཨམ་སྲུ་གསུམ་བསྡོམས་ཀྱིས་མི་ལྔ་ད་རེས་སྒོ་བཞི་རྒེད་འོག་གི་སྒོ་བཞི་སྟོད་སྤྱི་འོག་ནང་ལུ་ཆུ་བཀྲམ་སྤེལ་གྱི་ལས་འགུལ་གྱི་དོན་ལས་ཨིན་མི་ཆུ་དུང་ཚུ་མེདཔ་བཏང་ཡོད་མི་ལུ་བརྟེན་ཏེ་བཟུང་ཡོདཔ་ཨིན་མས། ཏེ་བྱ་ངན་འདི་ཡང་ཧེ་མའི་ཟླཝ་གི་སྤྱི་ཚེས་18ལུ་བྱུང་ཡོདཔ་ད་ཁོང་ཆ་ཁྱབ་ཀྱིས་སའི་འོག་ལུ་བཙུགས་ཏེ་ཡོད་མི་ཆུ་དུང་མི་ཊར་700དེ་ཅིག་གཏོར་ཞིནམ་ལས་བཏོན་ཡོདཔ་ཨིན་མས། ཏེ་བྱ་ངན་འབད་ཡོད་པའི་གི་དོགས་པ་ཡོད་མི་ཆ་མཉམ་སྤྱི་འོག་དེ་ནང་ལས་ར་ཨིནམ་ད་ཁོང་ཆ་ཁྱབ་ཀྱིས་བྱ་ངན་འདི་འབད་ཡོད་པའི་ཁ་བཟེད་དེ་ཡོདཔ་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་ཧ་གོ་དོ་བཟུམ་འབད་བ་ཅིན་ཆུ་དུང་བཙུགས་ཏེ་ཡོད་ས་ལས་ཕར་དོགས་པ་ཅན་ཚུ་གི་ས་གཞི་ཚུ་ཡོདཔ་ཨིན་མས། གཞལམ་སྒང་ཏིང་ཏི་བི་ལུ་ས་སྣུམ་བླུགས་སའི་གི་ས་གོ་གཅིག་ལས་བརྒལ་མེད་མི་ནང་ལུ་མར་ཁུ་མེད་པར་སྡོད་དོ་ཡོདཔ་ལས་སྣུམ་འཁོར་བཏང་མི་ཚུ་ཡང་བུང་སྐམ་སྟེ་ཡོདཔ་ཨིན་མས། ཏེ་དགེ་ལེགས་ཕུག་དང་ཀྲོང་གསར་དེ་ལས་པན་སྦང་གི་གཞུང་ལམ་བདའ་སྟེ་སྦེ་རྒྱུན་འགྲུལ་འཐབ་མི་ཚུ་གིས་སླབ་མི་ནང་དབང་འཛིན་ཚུ་ལུ་མར་ཁུ་མེད་པར་སྡོད་མི་གི་དཀའ་ངལ་འདི་ག་དེ་མགྱོགས་མགྱོགས་སེལ་དགོཔ་སྦེ་ཨུ་ཚུགས་བསྐྱེདཔ་ཨིན་མས། ཏེ་ཁོང་གིས་འབད་བ་ཅིན་ས་གནས་དེ་ནང་ལུ་ལུང་ཕྱོགས་ཀྱི་དོན་ལུ་ལང་ཚུགས་པའི་གི་ས་སྣུམ་ལངམ་སྦེ་བཞག་དགོཔ་འདུག་ཟེར་བཤད་ཅི། གཞུང་ལམ་དང་རྒྱུན་འགྲུལ་འཐབ་མི་ཚུ་གིས་འབད་བ་ཅིན་ས་གནས་དེ་ཁར་འཕྲལ་འཕྲལ་ར་ས་སྣུམ་ལངམ་སྦེ་མི་འོང་དོ་ཡོདཔ་ལས་སྣུམ་འཁོར་བཏང་མི་ཚུ་དང་དེ་གི་ནང་ལས་ཡང་ས་ཐག་རིང་སར་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་སྦོམ་ཐོནམ་མས་ཟེར་བཤད་ཅི། ཁོང་གིས་འབད་བ་ཅིན་དབང་འཛིན་ཚུ་གི་ཁ་ཐུག་ལས་དཀའ་ངལ་འདི་སེལ་ཞིནམ་ལས་ནཱ་ལས་ཕར་དེ་བཟུམ་མའི་སྟབས་མ་བདེཝ་མི་ཐོན་ནི་དོན་ལུ་ས་སྣུམ་ལངམ་སྦེ་བཞག་དགོཔ་འདུག་ཟེར་ཨིན་མས། ཏན་ཏན་བཟོ་དགོཔ་འདུག་ལགས། ང་བཅས་ཕར་ལས་ལཱ་ཁག་སྦེ་ཏེ་ཕར་ལག་ཐོག་རྐྱབ་སྦེ་འོང་དགོ་པས་ལགས། ནཱ་མར་ཁུ་དེང་ཆ་ར་མར་ཁུ་ལུ་ནི་གཞལམ་སྒང་འགྱོ་འོང་ས་ཐག་རིངམ་མས་ཡ་ད་ལགས། ཨ་ནི་འདི་ཨ་ཙི་སྟབས་མི་བདེ་ལགས་ང་བཅས། ཏེ་ནཱ་ཏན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 ་ར་མར་ཁུ་ཨ་ནི་ཨ་རྟག་ར་ཡོད་པ་ཅིན་སྟབས་བདེ་ནི་ཟེར་ཞུ་ནི། ཐག་རིང་ར་ཐག་རིང་འདི་མ་པ་ར་ཆད་མས་ལགས་མར་ཁུ། ཐག་རིང་ས་འདི་ཚུ་འོང་མས་ལགས། ནཱ་ལས་མར་ཁུ་མིན་འདུག་ག་མིན་འདུག་ག་ཟེར་ལགས། ལ་ལུ་གིས་འདི་ཏེ་ང་ག་རི་ནང་ལས་བཏོན་གནང་ཟེར་སླབ་མས་ལགས། དེ་འབདཝ་ད་ང་ར་ཨ་རྟག་ར་ཕར་ཚུར་འགྱོ་དགོཔ་དེ་འབདཝ་ད་ལུ་ཏེ་ང་ཚར་འབད་མི་ཚུགས་པས་ལགས། གཞལམ་སྒང་གི་འདི་མར་སྦེ་ཏིང་ཏི་སྦེ་ཡར་ཕོ་རོ་ལས་ཤོར་ནི་སྨོ་ཟེར་སླབ་མི་འདུག་ལགས། ང་བཅས་མནོ་བསམ་བཏང་རུང་འདི་ར་མནོཝ་མས་ལགས། གནམ་མེད་ས་མེད་འདི་ཡར་གྱི་འདི་རུང་ཆད་ནི་མིན་ནུག། ནཱ་གི་འདི་ཆདཔ་ཆད་ས་དེ་སྦེ་གང་ལས། ཏེ་དོན་དག་ག་དེ་ཆདཔ་ཨིན་ན་མི་ཤེས་པས། རོགས་ཡར་གྱི་འདི་ཡོདཔ་ཡོད་ས་དེ་མས། ང་བཅས་ནཱ་མེད་མེད་ས་དེ་སྦེ་གང་ལས། ཏེ་དཀའ་ངལ་འདི་དགོཔ་འདི་མང་ཤོས་ནཱ་མས། ཡར་དང་མར་ཕར་དང་ཚུར་ཅིག་མས། ག་རི་ནཱ་ར་བཟོ་དགོ་པས། ནཱ་གི་འདི་མེདཔ་སྦེ་ཡར་གྱི་འདི་ཡོདཔ་སྦེ་གང་ལས། ང་བཅས་ཡང་སེམས་ཤོར། ནཱ་གི་འདི་སེམས་ཕམ་སྦེ་ཏེ་ཨ་ནི་སྦེ་སྡོད་དགོ་པས་ལགས། ཏིང་ཏི་བི་ལུ་ཡོད་པའི་ས་སྣུམ་བླུགས་ས་འདི་འབྲུག་ས་སྣུམ་ལས་འཛིན་གྱི་ཨིནམ་ད་ལས་འཛིན་འདི་གིས་བཀོད་མི་ནང་རྒྱ་གར་གྱི་ལས་སྡེ་དང་གཅིག་ཁར་ཏི་རུ་གཏོང་ལེན་དང་འབྲེལ་བའི་དཀའ་ངལ་ཚུ་ལས་བརྟེན་ས་སྣུམ་ཚུ་དུས་ཚོད་ཁར་བཀྲམ་མ་ཚུགས་ཟེར་ཨིན་མས། ཨིན་རུང་ས་སྣུམ་མ་ཆད་པར་བཀྲམ་ཚུགས་ནི་དོན་ལུ་ལཱ་ཚུ་ཚ་ངེས་བཏོན་ཏེ་འབད་དོ་ཟེར་ཨིན་མས། ཏེ་ས་གནས་འདི་ནང་ལས་ས་སྣུམ་མ་ཐོབ་མི་ལུ་བརྟེན་སྣུམ་འཁོར་སྦོམ་བཏང་མི་ལ་ལུ་ཅིག་ཉིན་གྲངས་ལས་བཅད་དེ་སྒུག་སྡོད་དགོཔ་ཐོན་ཏེ་ཡོདཔ་མ་ཚད་ཡང་ཅིན་མར་ཁུ་བླུག་པར་ས་ཐག་རིང་སར་འགྱོ་དགོཔ་ལས་དུས་ཚོད་འགོརཝ་མ་ཚད་འགྲོ་སོང་ཡང་ཐེབས་གནས་ཏེ་འདུག། མར་ཁུ་ལངམ་སྦེ་མེད་པའི་དཀའ་ངལ་ཐོན་ཏེ་ལོ་ལྷགཔ་ཅིག་ཡར་སོ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། གསོ་རིག་གཞི་གནས་དང་ལུས་སྦྱོང་འདི་ན་ཧིང་ལས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ལས་ཕར་ལག་ལེན་འཐབ་ནི་འགོ་བཙུགས་ནུག། ཏེ་ལས་རིམ་འདི་ཡང་པདྨ་ལྟེ་བ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་རྒྱལ་ཡོངས་ནང་པའི་སྨན་ཁང་ལྟེ་བ་དང་གཅིག་ཁར་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་རྫོང་ཁག་ཚུ་ནང་གི་སློབ་དཔོན་དང་གསོ་བའི་འགོ་འདྲེན་འཐབ་མི་ཚུ་ལུ་ཡང་སྦྱོང་བརྡར་ཚུ་བྱིན་ནུག། མི་ཚུ་གི་གཟུགས་ཁམས་དང་སེམས་ཁམས་གཉིས་ཆ་ར་སྒྲིང་སྒྲི་སྦེ་བཞག་ནི་གི་དོན་ལས་གསོ་རིག་གཞི་གནས་དང་ལུས་སྦྱོང་གི་ལས་རིམ་འདི་ནང་ལུས་སྦྱོང་ཁག་32བཙུགས་ཡོདཔ་ཨིན་མས། གསོ་རིག་གཞི་གནས་འདི་ཡང་དུས་རབས་12པའི་ནང་བོད་ཀྱི་གསོ་བའི་སྨན་པ་གཡུ་ཐོག་ཡོན་ཏན་མགོན་པོ་གིས་གཞི་བཙུགས་འབད་ནུག། ཏེ་སློབ་གྲྭ་ཚུ་ནང་ལུ་ལས་རིམ་འདི་མ་བཙུགས་པའི་ཧེ་མ་རྒྱལ་ཡོངས་ནང་པའི་སྨན་ཁང་ལྟེ་བ་གིས་རྫོང་ཁག་ཁག་ཚུ་ནང་ལས་སློབ་དཔོན་དང་གསོ་བའི་ལཱ་འབད་མི་ཚུ་ལུ་སྦྱོང་བརྡར་བྱིན་ཡོདཔ་ཨིན་མས། གསོ་རིག་གཞི་གནས་ཟེར་མི་འདི་ང་བཅས་ཀྱི་སེམས་གཞན་ལུ་མ་ཡེངས་པར་སེམས་རྩེ་གཅིག་ཏུ་གནས་སྡོད་མི་འདི་ལུ་ཨ་ནི་ལུ་གཞི་གནས་ཟེར་སླབ་འོང་ལགས། དེ་ལས་གསོ་རིག་ང་བཅས་ཀྱི་ད་ལུས་སྦྱོང་ཟེར་མི་འདི་འབད་བ་ཅིན་ཏེ་ད་སྤྱིར་བཏང་གི་ད་རེས་ནངས་པ་དར་ཁྱབ་ལུ་ཡོ་ག་ཟེར་སླབ་མི་འདི་ཏེ་ཨ་ནི་འདི་ཨིན་ལགས། ང་བཅས་ལུས་སྦྱོང་འབད་མི་འདི་ལུ་ལགས། ཨ་ནི་ལུ་གསོ་རིག་གཞི་གནས་ལུས་སྦྱོང་ཟེར་རྣམ་པ་དབྱེ་བ་གཉིས་སྦེ་བརྩི་སྟེ་ཡོདཔ་ཨིན་ལགས། ད་མར་ལུས་སྦྱོང་ནང་ལྷོད་པ་ལས་ཏེ་དབྱེ་བ་ཁག་གསུམ་སྦེ་ཡོད་ལགས། སྔོན་འགྲོ་གི་ལུས་སྦྱོང་ལོ། དེ་ལས་སེམས་ཁམས་དང་འབྲེལ་བའི་གི་ལུས་སྦྱོང་། ཐ་མལ་ནད་མེད་ཀྱི་ལུས་སྦྱོང་། ནད་གཞི་སེལ་ཐབས་ཀྱི་ལུས་སྦྱོང་སོགས་དང་བསྡོམས་ཀྱིས་ལེའུ་32ཡོད་ལགས། སློབ་ཕྲུག་ཚུ་གིས་སླབ་མི་ནང་གསོ་རིག་གཞི་གནས་དང་ལུས་སྦྱོང་ལས་རིམ་འདི་གིས་གཟུགས་དང་སེམས་ཁམས་གཉིས་ཆ་ར་ལུ་ཕན་ཐོགས་ཡོདཔ་མ་ཚད་སེམས་ཁ་ལུ་ཚ་གྱང་ཡོད་མི་ཚུ་ཡང་ཞིཝ་མས་ཟེར་བཤད་ཅི། ཏེ་ང་བཅས་ར་སློབ་ཕྲུག་ཅིག་ཨིན་མི་ཆ་ལས་ད་ནཱ་དཔེ་ཆ་གི་སྐོར་ལས་ཚ་གྱང་ལང་དགོཔ་འདུག་ཕར་ཨ་ནི་འབདཝ་ད་ཏེ་ང་བཅས་ར་འདི་བཟུམ་གྱི་ལུས་སྦྱོང་ནང་བཅའ་མར་གཏོགས་སྦེ་ང་བཅས་ར་སེམས་ཁམས་ཀྱི་འདི་ལུ་བདེ་བ་ཐོབ་མ་ཚད་ཏེ་དཔེ་ཆ་ནང་དཔེ་ཆ་ལྟ་བའི་སྐབས་སུ་ལས་ཏེ་སེམས་བག་ཡངས་མ་ཤོར་བར་ལྷབ་ཚུགས་ནི་ལུ་གནམ་མེད་ས་མེད་ཕན་ཐོགས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཧེ་མ་གི་འབདཝ་ང་བཅས་ར་སེམས་ཀྱི་སྒོམ་སྦྱང་བཟུམ་ཅིག་འབད་བ་ཅིན་ད་ང་བཅས་ར་ས་ཁར་སྡོད་དེ་ང་བཅས་ར་གི་བུང་ལེན་ཐངས་ལུ་རྐྱངམ་ཅིག་སྦེ་ཨ་ནི་འབདཝ་མས་པ་ལགས། ཏེ་ད་ལྟོ་ང་བཅས་ར་གི་ལུས་སྦྱོང་འདི་འབད་བ་ཅིན་ང་བཅས་ར་གཟུགས་པོ་ཏེ་འདི་ཚུ་གིས་འབདཝ་ད་ལུ་ང་བཅས་ར་སེམས་ཁམས་ལུ་རྐྱངམ་ཅིག་མེན་པར་ཏེ་ང་བཅས་ར་གི་གཟུགས་ཁམས་འཕྲོད་བསྟེན་ལས་ཕན་ཐོགས་ཚུགས་པས་ཟེར་ཞུ་ནི་སྦེ། That I could focus more on my studies. དཔེ་ཆ་ཡང་ལེགས་ཤོམ་སྦེ་ལྷབ་ཚུགས་པའི་ཁར་རང་གིས་འབད་མི་ལཱ་ཚུ་སེམས་ཁར་བསྐྱེད་ཚུགས་པས། དེ་གིས་སྦེ་ང་གིས་འབད་བ་ཅིན་སྤྱིར་བཏང་གི་ང་བཅས་ཀྱིས་འབད་མི་ལུས་སྦྱོང་དང་སློབ་གྲྭ་ནང་འབད་མི་ལུས་སྦྱོང་གཉིས་ཀྱི་བར་ན་ཁྱད་པར་འདུག་ཟེར་མནོཝ་མས། རང་གི་གཟུགས་ཁམས་ལུ་ཡང་གཙོ་བོ་བསྟེན་ཚུགས་པས། It also focuses on our body itself. ཏེ་སློབ་དཔོན་ཚུ་གིས་འབད་བ་ཅིན་སློབ་ཕྲུག་ཚུ་ལུ་གཞན་མི་ལུས་སྦྱོང་དེ་བ་མང་ཤོས་ཅིག་སེམས་ཁམས་དང་འབྲེལ་བའི་ལུས་སྦྱོང་དགོཔ་འདི་ཁག་ཆེ་བས་ཟེར་བཤད་ཅི། ད་ཕན་པ་འདི་ཨ་ནེམ་ཅིག་འདུག་ཟེར་ང་བཅས་ཀྱིས་ངོས་འཛིན་འབད་ཚུགས་པ་འདི་ལཱ་ཁག་ཨིན་པས་ལགས། ཕན་པ་ལས་བཅད་པ་ཅིན་བརྒྱ་ཆ་ལས་ཕབ་པ་ཅིན་བརྒྱ་ཆ་ལས་100་ཕན་པ་སྦོམ་སྦེ་ར་འདུག་ཟེར་སླབ་ནི་སྦེ། དེ་ཡང་ག་དེ་སྦེ་འདུག་ཟེར་སླབ་པ་ཅིན་ཧེ་མ་སེམས་ཁམས་དང་འབྲེལ་བའི་གི་ཏེ་སྟབས་མ་བདེཝ་གནས་སྟངས་བྱུང་བའི་གི་སྐབས་སུ་ལུ་གསོ་རིག་དང་གཞི་གནས་ལུས་སྦྱོང་འདི་འདི་ནང་ལུ་འཛུལ་ཞིནམ་ལས་འདི་ལག་ལེན་འཐབ་སྟེ་གི་སྦེ་འབད་བའི་གི་ཤུལ་མ་འདི་ནང་ལུ་ཁོང་འདི་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་ནི་འདི་ནང་ལུ་ཡང་འཇམ་ཏོང་ཏོ་འབད་ཚུགས་པའི་གི་གནས་སྟངས་འདི་ནང་ལུ་ཤརཝ་མས་ཟེར་ཞུ་ནི་སྦེ་ཨིན་ལགས། བདུན་ཕྲག་གཅིག་འདི་ནང་ལུ་ཚར་གསུམ་དེ་ཅིག་འདི་ཨིན་ཅི་མིན་ཅི་ར་འགོ་འདྲེན་འཐབ་དོ་ཟེར་ཞུ་ནི་སྦེ་ཨིན་ལགས། དེ་ཡང་ང་བཅས་ར་གིས་ད་སློབ་སྟོན་མ་འབད་བའི་གི་ཧེ་མ་དུས་ཡུན་ཆུ་ཚོད་1་དེ་ཅིག་གི་རིང་ལུ། ཏེ་རྒྱལ་ཡོངས་ནང་པའི་སྨན་ཁང་ལྟེ་བ་དང་འཁྲིལ་བ་ཅིན་གསོ་རིག་གཞི་གནས་དང་ལུས་སྦྱོང་གི་ལས་རིམ་འདི་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཡོད་ཚད་ཅིག་ནང་འགོ་བཙུགས་ནི་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པ་སངས་སྒྲོལ་མ་དང་ཕུན་ཚོགས་ལྷ་མོ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་རེས་སྤུ་ན་ཁ་ལུ་འབྲུག་རྒྱལ་སྤྱིའི་བང་རྒྱུག་འགྲན་བསྡུར་ཐེངས་10པ་འགོ་འདྲེན་འཐབ་མི་དེ་ནང་ལུ་རྒྱལ་སྤྱི་གི་བང་རྒྱུགཔ་60བརྩིས་ཏེ་སྦེ་མི་བསྡོམས་250དེ་ཅིག་གིས་གྲལ་ཁར་གཏོགས་ནུག། ཏེ་འགྲན་བསྡུར་དེ་ཡང་དབྱེ་ཁག་གཉིས་སྦེ་བཟོ་སྟེ་ཡོདཔ་ད་དེ་ཡང་དབྱེ་ཁག་དང་པའི་གི་ནང་ལུ་ཀི་ལོ་མི་ཊར་21དང་གཞན་མི་དབྱེ་ཁག་དེ་ནང་ལུ་ཀི་ལོ་མི་ཊར་42བང་རྒྱུག་དགོཔ་སྦེ་ཨིན་མས། ཏེ་དབྱེ་ཁག་དང་པའི་གི་ནང་ལས་ཨང་དང་པ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་1001དང་ཨང་གཉིས་པ་ལུ་དངུལ་ཀྲམ་15000་དེ་ལས་ཨང་གསུམ་པ་ལུ་དངུལ་ཀྲམ་10000བྱིན་ནུག། དེ་བཟུམ་སྦེ་ཀི་ལོ་མི་ཊར་42བང་རྒྱུག་མི་གི་དབྱེ་ཁག་ནང་ལུ་ཨང་དང་པ་ལུ་གསོལ་རས་དངུལ་ཀྲམ་40000དང་ཨང་གཉིས་པ་ལུ་དངུལ་ཀྲམ་30000་དེ་ལས་ཨང་གསུམ་པ་ལུ་དངུལ་ཀྲམ་1001བྱིན་ཡོདཔ་ཨིན་མས། ཏེ་བང་རྒྱུག་གི་སྐབས་རྒྱལ་སྤྱིའི་བང་རྒྱུགཔ་ཚུ་གི་གྲས་ལས་ཇ་པཱན་ལས་ཨམ་སྲུ་ཅིག་གིས་ཀི་ལོ་མི་ཊར་42ཀྱི་དབྱེ་ཁག་ནང་ལུ་ཨང་གསུམ་པ་ཐོན་ནུག། ཏེ་ལོ་ལྟར་བང་རྒྱུག་གི་ལས་རིམ་འདི་ཡང་འབྲུག་ཨོ་ལིམ་པིག་ཚོགས་པ་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ཀྱི་བྱང་ཁ་ཐུག་ལུ་ས་སྨུག་སྤུབས་ཏེ་སྦེ་ ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་དང་གཞན་མི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། ཏེ་དེ་བཟུམ་སྦེ་ནུབ་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་གི་23་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་རླུང་རྟ་འཕྱར་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་བང་མཛོད་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དེ་ལས་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་བློ་ཆོས་ནི་དང་སོན་ཤུན་གྱི་མོ་རྩིས་བལྟ་ནི་དེ་ལས་ཨ་ལུའི་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གི་24་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་དམག་དཔོན་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་རླུང་རྟ་འཕྱར་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་དང་པའི་25་ལས་གནམ་གང་ཚུན་སྤུ་ན་ཁ་ཕོ་ཆུ་ལྡུམ་ར་སློབ་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་ཉིན་གྲངས་དྲུག་གི་རིང་ལུ་སློབ་ལྷན་རྒྱས་དབུ་བཞུགས་ཐོག་གནང་ནི་ཨིནམ་ལས་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་11་དང་12་ལུ་འབྲུག་མིའི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bg ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་འོན་ཕུ་ལ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་གསུམ་པའི་སྤྱི་ཚེས་11་གི་ནང་འཁོད་གློག་འཕྲིན་ཁ་བྱང་sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། མོང་སྒར་རྫོང་ཁག་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་རང་ཟླ་གཉིས་པའི་ཚེས་3་ལས་5་སྤྱི་ཟླ་གསུམ་པའི་སྤྱི་ཚེས་13་ལས་14་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་ད་རེས་ཀྱི་ཚོགས་ཐེངས་ནང་ལུ་རྩིས་ལོ་2024་དང་25་ལོའི་འཆར་དངུལ་ཆ་འཇོག་གནང་ནི་དང་དེ་ལས་གཞན་ཡང་རྒེད་འོག་གི་གནས་ཚད་ནང་ལུ་འབྲེལ་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྒེད་འོག་ཁག་གི་གྲོས་གཞི་ཚུ་སྤྱི་ཟླ་གསུམ་པའི་སྤྱི་ཚེས་4་དྲོ་པ་ཆུ་ཚོད་10་ལུ་རྫོང་ཁག་ཚོགས་འདུའི་ཡིག་ཚང་ནང་ལུ་ཕུལ་དགོཔ་དང་ག་དེམ་ཅིག་སྦེ་གོང་གི་དུས་ཚོད་ཁར་མ་ལྷོད་པ་ཅིན་གནད་དོན་ཚུ་གྲོས་གཞི་གྲལ་ཁར་མི་བརྩི་ཟེར་ཨིན་མས། རྫོང་ཁག་ཚོགས་འདུའི་འཐུས་མི་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་གསུམ་པའི་སྤྱི་ཚེས་13་དྲོ་པ་ཆུ་ཚོད་8:30་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལུ་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་འོང་དགོ་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཀ་ཝང་རྒེད་འོག་གི་ཀ་སྦི་ས་ས་གནས་ས་ཁོངས་འཆར་གཞིའི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་གསུམ་པའི་སྤྱི་ཚེས་15་ལུ་ཀ་ཝང་རྒེད་འོག་གི་རང་བཞིན་སླར་འབྱུང་ཐོན་སྐྱེད་ཀྱི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་མདའ་བཞི་དང་ཞའུ་ཤལ་ཆོས་འཁོར་དེ་ལས་ཀུ་ཤུག་ཅན་གྱི་སྤྱི་འོག་ནང་གི་སའི་ཇོ་བདག་གོང་ཁེ་ས་གནས་ས་ཁོངས་འཆར་གཞི་ནང་ལུ་བརྩི་མི་ཚུ་གིས་ཞལ་འཛོམས་ནང་ལུ་བཅའ་མར་གཏོགས་དགོ་ཟེར་ཨིནམ་ད་ག་དེམ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་ཉེན་ཁ་མེད་པ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གི་ནང་ལུ་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་9་ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་རྒྱང་བསྒྲགས་རེ་ཌིའོ་ནང་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རྒྱང་མཐོང་གི་ནང་ལུ་རྫོང་ཁ་ལས་རིམ་བཟོ་མི་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་10་དྲོ་པ་ཆུ་ཚོད་9:30་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་ཕུན་ཚོགས་གླིང་ཁྲོམ་སྡེའི་འོག་གི་པ་ས་ཁ་གཡུས་ཚན་ནང་ལུ་སྤྱི་ཟླ་གཉིས་པའི་སྤྱི་ཚེས་28་ལུ་ཨེ་ཕི་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། རྒྱལ་ཁབ་ནང་ནད་གཞི་འདི་དུས་ཅི་ལོའི་ནང་ལུ་ར་ཚར་གཉིས་ཁྱབ་སྤེལ་འགྱོ་ཡོདཔ་ཨིན་མས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་དེ་འབད་བའི་ཉིནམ་ལས་དེ་བཟུམ་མའི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་ཐོན་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལྷོ་ཕྱོགས་དཔལ་རི་ལུ་གནམ་གྲུའི་ཐོག་ལས་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་ཨི་ལོ་རའི་བྲག་ཕུག་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དེ་ལས་སངས་རྒྱས་ཀྱི་རིང་བསྲེལ་མ་འདྲཝ་ཚུ་མཇལ་ནི་དང་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚ་ཆུ་ཚུ་ཡང་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་3པའི་སྤྱི་ཚེས་5དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨཱལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་32260000གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟཝ་ད་དུས་ཅི་འབདན་ཐོག་ལས་ར་ལེན་ནི་བཟུམ་ཅིག་འདུག། ཨིན་མས་སྨོ་ཤིག། ཨིན་རུང་ང་ལྟཝ་ད་དེ་བ་ཡང་དྲགཔ་ཅིག་འབད་ཚུགས་ནི་བཟུམ་མཐོང་མས། དུས་ཡུན་ཐུང་ཀུ་ཅིག་ནང་ཐོན་ཤུགས་ཡར་དྲག་ག་དེ་སྦེ་བཏང་ནི་ཨིན་ན་བལྟ་དགོ་པས་ས། དེ་འདི་ཏེ་ང་བཅས་ཀྱིས་ནམ་ར་འབད་རུང་རང་བཞིན་གྱི་ལུད་ཚུ་ར་ལག་ལེན་འཐབ་ནི་ནང་རྩ་འགེངས་དགོ། དེ་གིས་འདི་ང་ལུ་ཕན་སྦོམ་སྦེ་ར་ཐོགས་ཅི། ཝའི་ཨ་པ་ལགས་པ་ག་ཅི་འབད་དོ། ཨ་ནཱ་ཀེ་བ་ཅིག་བཙུགས་ནི་གྲ་སྒྲིག་འབད་དོ་བ་ཡ། ཨིན་ན། ན་ཧིང་ཐོན་ཤུགས་ག་དེ་སྦེ་འདུག། ཐོན་ཤུགས་འདི་ལེགས་ཤོམ་འདུག་པ། དེ་འབདཝ་ད་འདི་ཧེ་མམ་གྱི་ཐོན་ཤུགས་ཚུ་དང་ཕྱདཔ་ད་དེ་ཅིག་ར་ཡར་དྲག་འགྱོ་དོ་བཟུམ་མ་མཐོང་། ཏེ་ཁྱོད་ཀྱི་འདི་ཐོག་ལེགས་ཅི་ག། ཁྱོད་ཀྱི་བཟུམ་སྦེ་ནས་ཚར་གཅིག་ར་དེ་ཅིག། ཏེ་ན་ཧིང་ལས་ང་གིས་མཛོད་ལུད་ལག་ལེན་འཐབ་ཅི་པ་ཏེ། པའོ་རོ། དེ་ལས་འབདན་གྲུབ་འབྲས་མ་འདྲཝ་ཐོན། ཐོན་ཤུགས་ཡར་དྲག་འགྱོ་བའི་ཁར་ལུ་འོང་འབབ་སྦེ་འབོར་ཆེ་ཏོག་ཏོ་སྦེ་བཟོ་ཚུགས་ཅི། དེ་ལས་ད་རུང་ཡང་ང་དེ་བ་ཡང་ཐོན་ཤུགས་མངམ་སྦེ་ཡར་དྲག་བཏང་ནིའི་དོན་ལུ་མཛོད་ལུད་མངམ་སྦེ་ལག་ལེན་འཐབ་ནི་འབད་དོ་སྨ་རེ། ཝའི་ཨིན་ན། དེ་འབདཝ་ད་མཛོད་ལུད་འདི་ག་ཅི་ར་ཡུན་རིངམོ་སྦེ་ལག་ལེན་འཐབ་པ་ཅིན་སའི་སྤུས་ཚད་མེདཔ་བཏང་མི་ཟེར་གོ་ཡི་མས། ག་ཏེ་ས། དེ་མི་བདེན་སྨོ། ང་རའི་མཐོང་དོ་བཟུམ་འབདན་དུས་ཡུན་ཐུང་ཀུ་ཅིག་ནང་གྲུབ་འབྲས་ཡང་ལེགས་ཤོམ་འདུག། ཁྱོད་ར་ཡིད་མ་ཆེས་པ་ཅིན་ཚར་གཅིག་ལག་ལེན་འཐབ་བལྟ་ནི་མས་ཏེ། ཨིན་ན། དེ་འབདན་དུས་ཅི་ཚར་གཅིག་བལྟ་གེ་མས། བཀའ་དྲིན་ཆེ་སྨ་རེ་ཨམ་སྲས་ཏེ། ཀེ་བ་ཚུ་བལྟ་ཤིག་རོགས། ཧེ་མ་དང་ཕྱདཔ་ད་འདི་དུས་ཅི་ཐོན་ཤུགས་མངམ་མས་ཏེ་རོགས། ཨིན་ན། ང་ཡང་གནམ་མེད་ས་མེད་བསམ་བཟོ་ཅི། ཐོན་ཤུགས་འདི་མ་འདྲཝ་སྦེ་ར་ཡར་འཕར་འགྱོ་ཡི། གནས་ཚུལ་འདི་ལེགས་ཤོམ་ཅིག་མས་ཏེ། ཁྱོད་ཀྱིས་ཐོན་ཤུགས་ཡར་དྲག་འགྱོ་བའི་ཐབས་ཤེས་ག་ཅི་ར་བཏོན་ཡི་ལྟོ་ཚང་། མཛོད་ལུད་ཀྱི་བཀའ་དྲིན་ལས་ཏེ་རོགས། དུས་ཡུན་ཐུང་ཀུ་ཅིག་ནང་ཁྱད་པར་མ་འདྲཝ་སྦེ་ར་ཐོན་ཏེ་ང་ཧ་ལས་འབད་མ་ཚུགས། རང་བཞིན་གྱི་ལུད་ལས་འདི་མཛོད་ལུད་འདི་ལོག་ཐབས་ཀྱིས་དྲག་པས། ཝའི། དེ་འབདཝ་ད་ང་བཅས་ཚུ་ལུ་སོ་ནམ་རྒྱ་སྐྱེད་ངོ་ཚབ་ཀྱིས་མཛོད་ལུད་ཉེན་ཁ་ཡོད་པའི་སྐོར་ལས་ཉེན་བརྡ་འབད་ཡི་མེན་ན། མཛོད་ལུད་འདི་ཚུ་གིས་མཐའ་མཇུག་ལུ་ལོ་ཐོག་གི་ཐོན་ཤུགས་ཚུ་ལུ་ཡང་གནོད་འོང་ལོ། ཨའོ། སླབ་ཚད་ཅིག་ལུ་ཉན་ནི་ཡོད་གོ། ཁྱོད་ར་ཐོན་ཤུགས་ཡར་དྲག་བཏང་ནི་གི་དོན་ལུ་མཛོད་ལུད་ཚུ་ལག་ལེན་འཐབ་ད་མས། ཁྱོད་ར་བློ་འགྱོད་སྐྱེ་དགོཔ་ཐད་ར་མི་ཐོན། ང་འབད་ཉེན་ཁ་མི་ཐོན་སྨ་རེ། ཤུལ་ལས་བློ་འགྱོད་སྐྱེ་ག་ཅི་འབད་ནི། ཁྱོད་ར་བལྟ་སྟེ་འབད་དེ་བཏུབ་ག། མ་པ་ང་ར་ལོ་དག་པ་ཅིག་གི་དོན་ལུ་ལག་ལེན་འཐབ་སྟེ་ཐོན་ཤུགས་ཡང་མ་འདྲཝ་སྦེ་ར་ཡར་དྲག་འགྱོ་ཡི། ང་ར་བསམ་བཟོ་ར་བཟོ་ཅི། ཏེ་ཁྱོད་ལག་ལེན་འཐབ་བལྟ་དགོ་ཟེར་སླབ་ཨིན། ཨིན་ན། ཁྱོད་རའི་རེ་འདོད་འགྲུབ་ཚུགས་འདི་ལེགས་ཤོམ་བཏང་ནུག། དེ་འབདཝ་ད་ང་ར་རང་བཞིན་གྱི་ལུད་འདི་ར་གདམ་ཁ་རྐྱབ་ནི་གོ། ཁྱོད་ཀྱི་བསམ་དོན་དེ་སྦེ་ར་ཨིན་པ་ཅིན་ང་ར་འདི་མཛོད་ལུད་འདི་ར་ལག་ལེན་འཐབ་ཞིན་ན་དེ་གི་འབྲས་བུ་ལུ་སྤྲོ་བ་སྐྱེ་གེ་ནོ། ཡ་ཡ། ལེགས་ཤོམ་འབད་སྨ་རེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། བཞུགས་བཞུགས། ད་འབདན་ནཱ་ངོ་ཚབ་རྐྱངམ་ཅིག་གིས་ང་ལུ་ཆ་རོགས་འབད་ཚུགས་ནི་མས། ང་གི་ཞིང་ནང་ཀེ་བ་གི་ཐོན་ཤུགས་ཤུགས་སྦེ་ར་མར་ཕབ་འགྱོ་ཡི། དེ་མ་ཚད་ང་གི་ས་གཞི་ཚུ་གནམ་མེད་ས་མེད་སྲ་ཀྲག་ཀྲ་ཐལ། ཞིང་རྨོ་ནི་ལུ་ཡང་གནམ་མེད་ས་མེད་ལཱ་ཁག་བཏངམ་མས། ཨཔ་སྐལ་བཟང་གི་ཞིང་འདི་འཇམ་ཏོང་ཏོ་རྨོ་ད་ཡང་འཇམ་པས། ང་བཅས་ཀྱི་ས་གཞི་འདི་ས་མཚམས་གཅིག་གི་ཁ་དབྱེ་སྟེ་ཡོདཔ་མ་གཏོགས་ས་ཡི་གི་སྤུས་ཚད་དང་ཀེ་བ་གི་ཐོན་ཤུགས་ཀྱི་ཐད་ཁར་ལེ་ཤ་ཅིག་གིས་ར་ཁྱད་པར་ཆགས་ཅི། ག་དེ་སྦེ་ཨིན་ན་དེ་སྨོ་ལགས། ཝའེ། དེ་འབདན་རྫས་ལུད་ལག་ལེན་འཐབ་མི་མི་སེར་སོ་ནམ་པ་ག་ར་གིས་དེ་སྦེ་སླབ་ས་གོ་ཡི་མས། ཨམ་སྲུ་འདི་གིས་ཡང་དེ་བཟུམ་མའི་དཀའ་ངལ་བཤད་ས་གོ་ཡི། ང་གིས་མ་བཏུབ་པའི་སྐོར་ལས་ཧེ་མ་ལས་ར་ཞུ་ཡི་ཏེ། རྫས་ལུད་ཀྱིས་ས་གི་གནས་སྟངས་དང་ལོ་ཐོག་གི་ཐོན་ཤུགས་དེ་ལས་མི་གི་འཕྲོད་བསྟེན་ལུ་གནོད་པའི་སྐོར་ལས། ཨིན་རུང་ཁྱེད་ཆ་ཁྱབ་ཀྱིས་མིག་གིས་མ་མཐོང་ཚུན་ཚོད་ཡིད་ར་མི་ཆེས་པས་ཏེ། དེ་འབདཝ་ད་རྫས་ལུད་ཀྱི་རྐྱེན་གྱིས་སྦེ་འགོ་བཙུགསཔ་ད་འདི་གྲུབ་འབྲས་མགྱོགས་པ་ར་ཐོན་ཡི། དེ་ལས་ཐོན་ཤུགས་ཚུ་ཡང་ལོག་ལྟབ་ཀྱིས་ར་ཡར་དྲག་འགྱོ་སྟེ་སྡོད་ཡི། རྒྱུ་མཚན་འདི་གིས་སྦེ་ར་ཐོན་ཤུགས་ཚུ་མར་ཕབ་འགྱོ་ནི་དང་ས་ཡི་སྤུས་ཚད་ཧེང་སྐལ་ར་མེདཔ་བཏང་ནི་འདི་ག་དེ་སྦེ་ཨིན་ན་དེ་སྨོ། རྫས་ལུད་འདི་ཚུ་གིས་སྔོ་ཚལ་ཚུ་ལུ་བཅུད་ཚུ་དུས་ཅི་ལས་བྱིན་ཏེ་འབད་རུང་རྫས་ལུད་མངམ་སྦེ་ལག་ལེན་འཐབ་ད་ར་ས་སྲ་ཀྲག་ཀྲ་འགྱོ་ནི། ཆུ་དང་རང་བཞིན་གནས་སྟངས་བཙོག་པ་བཟོ་ནི། གནམ་གཤིས་འགྱུར་བ། མིའི་གཟུགས་ཁམས་འཕྲོད་བསྟེན་ཁེ་ཕན་ཅན་གྱི་ཁྲག་འབབ་ལུ་གནོད་ནི། ཏེ་འདི་གི་ཚབ་ལུ་རང་བཞིན་གྱི་ལུད་དཔེར་ན་ནོར་སེམས་ཅན་གྱི་ཨ་ཝ་དང་སྦྱོར་ལུད། རྫ་སྦུབ་སྦྱོར་ལུད། དེ་ལས་སྐྱེ་ལྡན་རིག་གནས་ལུད་ཚུ་གིས་ས་དང་ལོ་ཐོག་ལུ་ཕན་མི་ཁྲག་འབབ་ཚུ་བལྟ་བཅུག་ནི་དང་ས་དང་ལོ་ཐོག་གི་སྤུས་ཚད་རྒྱུན་སྐྱོང་འབད་ཚུགས་དོ་ཡོད་པའི་ཁར་ལུ་རྫས་ལུད་ཀྱི་ཚབ་ལུ་ཉེན་སྲུང་དང་ལྡན་མི་ཐབས་ཤེས་ཅིག་ཨིན། ང་ཧེ་མ་ལས་ར་ནཱ་དང་ཨཔ་སྐལ་བཟང་གིས་སླབ་མི་འདི་ལུ་ཉན་རུང་ཀྲིག་ཀྲི་བཏང་ནུག། རྫས་ལུད་འདི་ཚུ་ལག་ལེན་འཐབ་ནི་འདི་གིས་ང་རའི་འོང་འབབ་ལུ་ཡང་ཐོ་ཕོག་ཅི། ང་གི་ས་གཞི་ཚུ་ནཱ་གིས་ཧེ་མ་བཟུམ་བཅུད་དང་ལྡནམ་ཅིག་བཟོ་ནི་ནང་ལུ་རྒྱབ་སྐྱོར་མཛད་ཚུགས་ག་སྨོ་ལགས། ཚུགས་པས། ཐབས་ཤེས་འདི་རང་བཞིན་གྱི་ལུད་ལག་ལེན་འཐབ་ནི་དང་ཡང་ཅིན་ལུད་ཚད་སྙོམས་ཏོག་ཏོ་སྦེ་ལག་ལེན་འཐབ་སྟེ་ཚད་ལས་བརྒལ་བའི་རྫས་ལུད་ལག་ལེན་འཐབ་ནི་ལས་འཛེམ་ནི་འདི་ཨིན། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་ཨིན་ན་ལགས། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་རང་བཞིན་གྱི་ལུད་དང་རྫས་ལུད་ཚུ་ལག་ལེན་ཚད་གཞི་དང་ལྡན་ཏོག་ཏོ་སྦེ་ལག་ལེན་འཐབ་སྟེ་ལོ་ཐོག་ལུ་དགོ་པའི་བཅུད་ཚུ་ག་ར་ཐོབ་ཚུགསཔ་སྦེ་བཟོ་ནི་འདི་ལུ་སླབ་མ་ཚད་འདི་དང་གཅིག་ཁར་ས་ཡི་འཕྲོད་བསྟེན་ཡང་ལེགས་ཤོམ་སྦེ་བཞག་ནི་ལུ་ཡང་ཕན་ཐོགསཔ་ཨིན། དེ་འབདཝ་ལས་ས་ཡི་བཅུད་ཀྱི་གནས་ཚད་བརྟག་ཞིབ་ཀྱི་དོན་ལུ་ཁྱོད་རའི་ས་གི་སྤུས་ཚད་ཚུ་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ནང་ཕུལ་བཏུབ་ཨིན། ག་དེམ་ཅིག་སྦེ་ཁྱོད་ར་རང་བཞིན་དང་རྫས་ལུད་ཀྱི་ཚད་གཞི་ག་དེ་རེ་བླུག་དགོཔ་ཨིན་ན་གི་སྐོར་ལས་ཁྱོད་རའི་ལམ་སྟོན་རེ་དགོ་པ་ཅིན་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་དང་འབྲེལ་བ་འཐབ་གནང་། ཏེ་ང་བཅས་ཀྱི་རང་བཞིན་གྱི་ལུད་འདི་ག་ཏེ་ལས་ཐོབ་ཨིན་ན་ལགས། རང་བཞིན་གྱི་ལུད་འདི་ཏེ་རྫོང་ཁག་སོ་ནམ་ཡིག་ཚང་དང་ལུང་ཕྱོགས་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ། དེ་ལས་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ཚུ་ལས་ཁྱོད་རའི་ལམ་སྟོན་ལེན་ཞིནམ་ལས་ཁྱོད་རའི་ཁྱིམ་ནང་བཟོ་རུང་བཏུབ། དེ་མ་ཚད་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་གིས་ངོས་འཛིན་འབད་དེ་ཡོད་པའི་བཙོང་ས་ཚོང་ཁང་ཚུ་ནང་ལས་ཉོ་རུང་བཏུབ། ཨིན་རུང་ས་ཡི་སྤུས་ཚད་འདི་ཧེ་མ་བཟུམ་ལུ་འགྱུར་ནི་ཨིན་པའི་ཁར་ལུ་མཐའ་མཇུག་ལུ་ཐོན་ཤུགས་ཡང་ཡར་དྲག་འགྱོཝ་མས་ཏེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཡི་ལགས། འབྲུག་དགའ་སྐྱིད་ལྡན་པའི་ཞིང་ཁམས་འདི་ནང་དྲིན་ཅན་གྱི་མངའ་བདག་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་ཐུགས་བྱང་སེམས་དང་རྣམ་པར་བཀྲ་བའི་འོད་ཟེར་ལས་འཁྲུངས་པའི་རྒྱལ་ཡོངས་ཆུ་ཡི་ལས་འགུལ་གྱི་ནང་གསེས་ཤར་ཕྱོགས་བསམ་གྲུབ་ལྗོངས་མཁར་པདྨ་ཐང་རྒེད་འོག་ལུ་འགོ་བཙུགས་གནང་ཡོད་པའི་ཨོམ་ཤ་རིའི་ཞིང་ཆུའི་ལས་འགུལ་ཟེར་མི་འདི་ཨིན། པདྨ་ཐང་རྒེད་འོག་འདི་ས་ཆའི་ཆ་ནས་མཐོ་ཚད་མི་ཊར་600ལས་1200དེ་ཅིག་གི་ས་ཁར་ཆགས་ཏེ་ཡོདཔ་ད་རྒེད་འོག་འདི་གི་ས་ཆའི་རྒྱ་ཚད་འདི་འབད་བ་ཅིན་སི་ཀོ་ཡར་ཀི་ལོ་མི་ཊར་76.54དེ་ཅིག་ཡོདཔ་ཨིན། པདྨ་ཐང་རྒེད་འོག་འདི་ཉེ་འདབས་ཀྱི་རྒེད་འོག་ཕུན་ཚོགས་ཐང་བསམ་རང་དང་མར་ས་ལ་དེ་ལས་ལྷོ་ཕྱོགས་ཁ་ཐུག་ལུ་འབད་བ་ཅིན་རྒྱ་གར་ཨ་སམ་མངའ་སྡེ་ཚུ་གིས་མཐའ་བསྐོར་ཏེ་ཡོདཔ་ཨིན། རྒེད་འོག་འདི་ནང་སྤྱི་འོག་ལྔ་དང་གཡུས་ཚན་15འི་ནང་ལུ་ཁྱིམ་གུང་300ལྷགཔ་ཅིག་ཡོདཔ་ཨིན། པདྨ་ཐང་རྒེད་འོག་གི་ས་ཆའི་གཞི་ཆ་འདི་ལུ་བལྟ་བ་ཅིན་རྒེད་འོག་འདི་ནང་གི་ས་ཆ་མང་ཤོས་ར་ཆུ་ཞིང་ཡོདཔ་མ་ཚད་འདི་ནང་སྡོད་པའི་མི་སེར་ཚུ་ཡང་འཚོ་བ་གཙོ་བོ་བྱཱ་ལུ་བརྟེན་སྡོད་དོ་ཡོདཔ་ལས་ས་གནས་འདི་ཁར་ཆུ་ཞིང་ཨེ་ཀར་སྟོང་ཕྲག་ལྷགཔ་ཅིག་ནང་བྱཱ་གི་ལཱ་ཚུ་འབད་དོ་ཡོདཔ་ཨིན། འདི་བཞིན་པ་ཟཝ་དགའ་བ་ག་ནི་བ་སྙན་གྲགས་ཆེ་བའི་གཡུ་ཆུམ་གྱི་རིགས་ཁམས་ཏེ་ཟེར་མི་འདི་ཡང་རྒེད་འོག་འདི་ནང་ལས་ཐོན་དོ་ཡོད་པའི་ཁར་ཆུམ་འདི་གིས་བྱཱ་ལཱ་ཚུ་ཡང་ཁྱབ་ཆེཝ་སྦེ་ར་འབད་དོ་ཡོདཔ་ཨིན། ཁམས་ཏེ་འདི་རྒེད་འོག་འདི་གི་མི་སེར་ཚུ་གི་དོན་ལུ་འོང་འབབ་ཅན་གྱི་ལོ་ཐོག་ཅིག་ཨིན་མས། ཨིན་དེ་ར་འབད་རུང་ཆོས་ཟབ་ས་དུས་ཟབ་ཟེར་བའི་དཔེ་ཡོད་དོ་བཟུམ་པདྨ་ཐང་གི་རྒེད་འོག་འདི་ནང་འཚོ་བ་བཟའ་འཐུང་ཕུན་སུམ་ཚོགས་ཏེ་ཡོད་རུང་འདི་ནང་ཡོད་པའི་མི་སེར་ཚུ་གི་དོན་ལུ་ད་ལྟོ་ཡོད་པའི་ཝ་རུང་རི་ཟེར་མི་ཆུའི་རྐ་འདི་ནང་ཆུ་ལངམ་སྦེ་མེདཔ་ལས་འཐུང་ཆུ་དང་ཞིང་ཆུ་གཉིས་ཆ་ར་མ་ལང་པའི་དཀའ་ངལ་ཐོན་ཏེ་ཡོདཔ་ཨིན། ཞིང་ཆུ་དཀོན་པའི་འབྲས་བུ་ལས་བརྟེན་མི་སེར་ཚུ་གིས་བྱཱ་ལཱ་འབད་བའི་སྐབས་ཞིང་ཆུ་བཀོ་རྒྱབ་སྦེ་འབག་དོ་ཡོད་རུང་ ཆུ་མ་ལང་པའི་དཀའ་ངལ་ལས་བརྟེན་ཆུ་འདི་ག་ར་གི་དོན་ལུ་བགོ་བཤའ་རྐྱབ་དགོཔ་ལས་ངེའི་བཀོ་རྒྱབ་འདི་ཉིནམ་ལྔ་དང་དྲུག་གི་བར་ན་རྐྱངམ་ཅིག་ཐོབ་ཚུགས་པས། འདི་ཡང་ཆུ་གི་རྐ་ཝ་རུང་རི་རྐྱངམ་ཅིག་འབད་ནི་འདི་གིས་ཨིན་མས། རྒེད་འོག་འདི་ནང་ལུ་ཞིང་ཆུའི་དཀའ་ངལ་སེལ་ཐབས་ཀྱི་དོན་ལུ་ཆུ་ཡུར་གཞན་ཡོད་དེ་འབད་རུང་དེ་ཚུ་ག་ར་མེདཔ་ཐལ་ཏེ་ཕན་ཐོགས་མེད་པའི་མཐུན་རྐྱེན་ལུ་འགྱུརཝ་མ་ཚད་དང་ཕུ་བཟུམ་སྦེ་ས་བརྐོ་སྟེ་ཆུ་ཡུར་བཟོ་སྟེ་འབད་རུང་ཆུ་འདི་ཕར་དང་ཚུར་གཟར་དང་ཟུར་ལས་གཟར་ལུས་ཤོར་ཏེ་ཕན་ཐོགས་མ་ཚུགསཔ་ཨིན་མས། དེ་གི་ནང་དུ་ལས་ས་གོ་ཝ་རུང་རི་བཟུམ་ཅིག་ནང་འབད་བ་ཅིན་ཆུའི་རྐ་ཡང་སྐམ་འགྱོ་སྟེ་དཀའ་ངལ་འདི་ཧེང་སྐལ་ར་ཐོན་ཏེ་ཡོདཔ་ཨིན་མས། གནམ་གནག་དུང་ཡོད་ན་ཉིམ་དཀར་པོ་ཡོད་དོ་བཟུམ་སྦེ་རྒེད་འོག་འདི་གི་མི་སེར་ཚུ་ཞིང་ཆུའི་དཀའ་ངལ་སྦོམ་སྦེ་ར་ཐོན་ཏེ་བྱ་ཐབས་མེད་པར་སྡོད་པའི་དུས་ལུ་སྐྱིད་སྡུག་གི་དྲིན་ཅན་འབྲུག་མངའ་བདག་རྒྱལ་པོའི་ཐུགས་བསྐྱེད་ཀྱི་མངའ་འོག་ལུ་ཨོམ་ཤ་རིའི་ཞིང་ཆུའི་ལས་འགུལ་འདི་གཞི་བཙུགས་གནང་ཡོདཔ་ཨིན། ལས་འགུལ་འདི་སྤྱི་ལོ་2021ནི་དབྱིན་ཟླ་11པའི་དབྱིན་ཚེས་11ལུ་དཔལ་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འགོ་བཙུགས་གནང་ཡོདཔ་ཨིན། ལས་འགུལ་འདི་བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་གལ་གནད་ཅན་གྱི་ཞིང་ཆུའི་ལས་འགུལ་ཅིག་ཨིནམ་མ་ཚད་དེ་གིས་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་སྒྲུབ་ནི་ལུ་ཡང་ཕན་རླབས་འབྱུང་ནི་ཨིན་མས། ག་ནི་བ་གལ་ཆེ་བའི་ཨོམ་ཤ་རིའི་ཞིང་ཆུའི་ལས་འགུལ་འདི་ཡང་རྒྱལ་ཁབ་འདི་ནང་རྒྱལ་ཡོངས་བདེ་སྲུང་ཞབས་ཏོག་ལས་རིམ་གྱིས་རྐྱབ་ཡོད་པའི་ཆུའི་ལས་འགུལ་ཚུ་གི་གྲས་ལས་སྦོམ་ཤོས་ཅིག་ཨིན། ལས་འགུལ་འདི་སྡེ་ཚོགས་ཁས་བླངས་པ་110དེ་ཅིག་གིས་ཟླ་ངོ་བདུན་གྱི་རིང་ལུ་གཞི་བཙུགས་འབད་ཚར་ཡོདཔ་ཨིན། ང་བཅས་ར་གི་ཨོམ་ཤ་རི་གི་ཆུ་གི་ལས་འགུལ་འདི་མ་པ་ང་བཅས་ར་གི་དམིགས་བསལ་གྱི་ལས་འགུལ་ཅིག་བཟུམ་ཅིག་སྦེ་འབད་འཐབ་ནི་འདི་གིས་ཏེ་ང་བཅས་ར་གི་ང་བཅས་ར་ཁྱད་ཆོས་ཡོད་མི་གི་བཟོ་རིག་པ་འདི་ཚུ་གི་སློབ་སྟོན་དང་སློབ་སྦྱོང་འདི་ཚུ་བྱིན་ཏེ་གི་སྦེ་ང་བཅས་ར་གི་སྡེ་ཚོགས་110 བཅའ་མར་གཏོགས་མི་འདི་ཚུ་ག་ར་རིག་རྩལ་གོ་བརྡ་སྤྲོད་དེ་གི་སྦེ་ཡོད་ཟེར་ཞུ་ནི། ཏེ་ཁོང་འདི་ཚུ་ལས་བརྟེན་ཏེ་གི་སྦེ་ཤུལ་མ་གི་ལས་འགུལ་འདི་ཚུ་ནང་ཡང་ཏེ་ཁོང་འདི་ཚུ་གིས་ང་བཅས་ར་གི་ལས་འགུལ་གཞན་དང་གཞན་ལུ་བཅའ་མར་གཏོགསཔ་ད་ལུ་ཏེ་རིག་རྩལ་འདི་ལཱ་བཀོལ་ཞིནམ་ལས་ཕན་ཐོགས་ནི་གི་ཏེ་དེ་སྦེ་ཡོད་ཟེར་ཞུ་ནི། ལས་འགུལ་འདི་གིས་སྡེ་ཚོགས་ན་གཞོན་མང་རབས་ཅིག་ལུ་ཞིང་ཆུ་དང་འབྲེལ་བའི་ཡོན་ཏན་དང་ཉམས་མྱོང་ཐོབ་ཚུགསཔ་བཟོཝ་མ་ཚད་ལས་འགུལ་འདི་ལས་བརྟེན་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་བཟོ་ཐབས་ལུ་ཡང་ཕན་ཐོགས་ཏེ་ཡོདཔ་ལས་ཡིད་ཆེས་དང་ངལ་རངས་ཡང་བྱུང་སྟེ་འདུག། དེ་དང་གཅིག་ཁར་སྡེ་ཚོགས་ན་གཞོན་ཚུ་གིས་གྲོང་གསེབ་འཚོ་བའི་གནས་སྟངས་ཡང་ལེགས་ཤོམ་སྦེ་ཧ་གོ་སྟེ་ཤེས་བྱ་ཡར་རྒྱས་གཏང་ནི་ལུ་ཡང་ཕན་ནུས་ཆེ་སྟེ་ཡོདཔ་ཨིན། ཞིང་ཆུའི་ལས་འགུལ་འདི་གིས་བྱཱ་ལཱ་རྒྱ་ཆེ་དྲགས་སྦེ་འབད་ཚུགས་པའི་ཆུ་ཞིང་ཨེ་ཀར་སྟོང་ཕྲག་ལྷགཔ་ཅིག་ལུ་ཞིང་ཆུ་རྒྱུན་མ་ཆད་པར་དྲང་ཚུགསཔ་ལས་རྒེད་འོག་འདི་གི་མི་སེར་ཚུ་གི་ཆུམ་དང་ཚོད་བསྲེ་གི་ཐོན་ཁུངས་ཡར་དྲག་འགྱོ་སྟེ་འོང་འབབ་སྦོམ་སྦེ་བཟོ་ཚུགས་པའི་ཕན་ཐོགས་འབྱུང་ནི་ཨིན་མས། དེ་གིས་ཡང་མ་ཚད་ལས་འགུལ་འདི་གིས་སོ་ནམ་གྱི་ལཱ་གཞན་ལུ་ཡང་ཕན་ཐོགས་ནི་ཨིན་པའི་ཁར་སྒོ་ནོར་གྱི་ལཱ་ཚུ་ལུ་ཡང་ཕན་ཐོགས་ནི་ཨིན་མས། ལས་འགུལ་འདི་གིས་རའུ་ཤིང་རི་ཟེར་བའི་ཆུའི་རྐ་ནང་ལས་ཆུ་བཏོན་ཡོད་མི་དེ་གིས་མི་སེར་ཚུ་གིས་འཐུང་ཆུ་གཙང་ཏོག་ཏོ་སྤྱོད་ཚུགསཔ་བཟོ་ནི་ལུ་ཕན་ཐོགས་ནི་དང་རྒེད་འོག་འདི་ནང་ལུ་འཐུང་ཆུ་མ་ལང་པའི་དཀའ་ངལ་ཡང་སེལ་ཚུགས་ནི་ཨིན་མས། ད་འཐུང་ཆུ་འབད་བ་ཅིན་ད་ང་བཅས་ར་གི་ད་རྒེད་འོག་གཉིས་དེ་ཅིག་ཁར་ལུ་ཕན་ཐོགས་ཟེར་ཞུ་ནི་ཨིན་ལགས། ཕུན་ཚོགས་ཐང་རྒེད་འོག་དང་དུང་དཀར་གླིང་སྤྱི་འོག་ནང་ལུ་ཏེ་འཐུང་ཆུ་གི་ཕན་ཐོགས་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་ད་ཨོམ་ཤ་རི་ལས་འགུལ་གྱི་ད་ཞིང་ཆུ་ལུ་ཡང་ད་ང་བཅས་ར་གི་པདྨ་ཐང་རྒེད་འོག་ནང་ལུ་ད་ཕན་ཐོགས་མ་ཚད་ལགས། དུང་དཀར་གླིང་གི་སྤྱི་འོག་ཕུན་ཚོགས་ཐང་གི་རྒེད་འོག་ནང་ལུ་ཡང་ད་ཧ་ལམ་གོང་གྲངས་འབད་བ་ཅིན་ཁལ་གཅིག་དེ་ཅིག་ལུ་ཕན་ཐོགས་བྱུང་ཡི་ཟེར་ཞུ་ནི་ཨིན་ལགས། ཆུའི་རྐ་འདི་གིས་ར་ལིང་པདྨ་ཐང་ཕྱིར་སོ་ས་དང་མེ་ཏོག་ཐང་སྤྱི་འོག་བཞི་གི་མི་སེར་ཁྱིམ་གུང་384དེ་ཅིག་ལུ་ཕན་ཐོགས་ནི་ཨིན་མས། ལས་འགུལ་གྱི་ཆུ་འདི་ར་ལྷོད་པ་ཅིན་ཕན་པ་འདི་འོང་ཟེར་ར་མནོཝ་མས། ང་བཅས་ཨ་རི་ནང་ལུ་ལུད་ཚུ་ག་དེ་ཅིག་བླུག་རུང་ཆུ་འདི་མེད་པ་ཅིན་འབད་ཐབས་ཅིག་ག་ནི་ཡང་མིན་འདུག། ཨོམ་ཤ་རི་ལས་འགུལ་འདི་འགོ་བཙུགས་གནང་སྟེ་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན། དེ་འབདཝ་ལས་སོ་ནམ་གྱི་ལཱ་ཚུ་ཡང་རྩ་འགེངས་ཏེ་འབད་ནི་ཨིན། དེ་ལས་ཕར་འབད་བ་ཅིན་ཁམས་ཏེ་འདི་མངམ་སྦེ་བཙུགས་ཏེ་རང་གི་བཟའ་ཚང་སྐྱོང་ནི་ཨིན། ང་ར་གི་ས་གཞི་མེད་རུང་གཞན་མི་གི་གླ་ཁར་ལེན་ཏེ་ཨ་ལོ་ཚུ་གི་དོན་ལུ་ཟད་འགྲོ་བཏང་ནི་ཨིན། ཞིང་ཆུའི་ལས་འགུལ་འདི་གནམ་གཤིས་འགྱུར་བ་དང་གདོང་ལེན་ཅན་ཅིག་སྦེ་བཟོ་ཐབས་ལུ་ཞིང་ཆུའི་ཡུ་བ་འདི་གི་བྱ་ཚད་འདི་ཡང་སྤུས་ཚད་ཅན་དང་ཚད་གཞི་དང་ལྡནམ་སྦེ་བཟོ་ཡོདཔ་ཨིན། ཆུ་གཡུར་འདི་ནང་དེང་སང་གི་འཕྲུལ་ཆས་ལག་ལེན་ཐོག་རིང་ཚད་ཀི་ལོ་མི་ཊར་7འབད་མི་HDPEགི་ཆུ་དུང་དང་དེ་དང་འབྲེལ་བའི་ཆུ་བཀྲམ་སྤེལ་གྱི་ལམ་ལུགས་ཡང་སྒྲིང་སྒྲིང་དང་ནུས་ཤུགས་ཅན་ཅིག་སྦེ་བཟོ་ཡོདཔ་ཨིན། དེ་དང་གཅིག་ཁར་ཆུ་གཡུར་ཉམས་བཅོས་ཀྱི་ལཱ་ཚུ་སྟབས་བདེ་ཏོག་ཏོ་སྦེ་བཟོ་ཐབས་ལུ་དེང་སང་ཆུ་བཀྲམ་སྤེལ་གྱི་འཕྲུལ་རིག་ཅིག་ཡང་བཙུགས་ཏེ་ཡོདཔ་ཨིན། ད་ནཱ་ལས་མར་ཆུ་འདི་ང་བཅས་ཀྱི་ད་ཨ་རྟག་ཁ་ལུ་མེན་པར་ད་ང་བཅས་ད་ནཱ་ང་བཅས་ར་གི་IoT base ལོ་ད་internet base གི་ཨི་རི་གེ་ཤཱན་ཨ་ནི་ཀོན་ཊོལ་འབད་ནི་གི་སིསི་ཊེམ་ཅིག་ང་བཅས་ནཱ་ལུ་ད་ལྟོ་ཨོམ་ཤ་རི་གི་ཨི་རི་གེ་ཤཱན་པྲོ་ཇེཀཊ་ནང་འགོ་བཙུགས་ཏེ་ཡོད་ལགས། དམིགས་ཡུལ་ངོ་མ་འདི་ར་ད་ད་ལྟོ་འབད་བ་ཅིན་ནཱ་ང་བཅས་ཀྱི་ཨོམ་ཤ་རི་གི་ཨི་རི་གེ་ཤཱན་གྱི་ཡར་ཆུ་བོ་འབད་བ་ཅིན་གནམ་མེད་ས་མེད་མར་ལས་ཐག་རིངམོ་ཀི་ལོ་མི་ཊར་7དེ་ཅིག་འདུག་པ་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་མར་མི་སེར་གྱིས་ད་མར་ལས་ནཱ་བན་རྐྱབ་དགོཔ་ད་ཨ་ནི་འཐེན་དགོ་པ་ཅིན་ད་མར་ལས་མི་སེར་ཚུ་ནཱ་འོང་མི་ཚུགས་པ་ལགས། ག་ཅི་ཟེར་ད་དང་པ་ལམ་ཐག་རིངམོ་མས་ལགས། ཏེ་གཉིས་པ་འབདཝ་ད་ཨ་ནི་གནམ་གནངས་ཚེ་གནམ་བྱཱར་ལུ་ཏེ་ང་བཅས་ར་ཨ་ནི་ནཱ་ལུ་ལམ་ཡང་མི་ཐོན་ལགས། ས་རུད་ཆེ་འབད་ནི་འདི་གིས་ཏེ་མི་སེར་ཚུ་ནཱ་ཡར་ཆུ་བོ་ལུ་ཏེ་ཆུ་རྐྱལ་བར་ལྷོད་མི་ཚུགས་ནི་མས་ཟེར་མནོ་སྦེ་ཏེ་ང་བཅས་ཀྱིས་ད་ལྟོ་ཨ་ནི་འཕྲུལ་ཆས་འདི་བཙུགས་ཞིནམ་ལས་ད་མར་ཁོང་མི་སེར་ཚུ་གིས་མོ་བཱའིལ་ཨེཔསི་ནང་ལས་སྦེ་ཏེ་མར་ལས་ནཱ་འོང་མ་དགོཔ་སྦེ་ཏེ་ཆུ་འདི་ནཱ་ལས་ཀོན་ཊོལ་འབད་ཚུགས་ཟེར་ཞུ་ནི་ཨིན་ལགས། དེ་གིས་ཡང་མ་ཚད་རིང་ཚད་ཀི་ལོ་མི་ཊར་8འབད་མི་རྩི་ས་གིས་བཟོ་ཡོད་པའི་ཆུ་བཀྲམ་སྤེལ་གྱི་ཡུར་བ་ཚུ་ཡང་བཟོ་སྟེ་ཡོད་པའི་ཁར་འཐུང་ཆུ་བཀྲམ་སྤེལ་གྱི་དོན་ལུ་ས་ཚིགས་གསུམ་དེ་ཅིག་རྐྱབ་སྟེ་ཡོདཔ་ཨིན། ལེནཌ་མཱརཀ་པྲོ་ཇེཀཊ་ཟེར་ང་བཅས་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ད་ལྟོ་ཚུན་ཚོད་གཉིས་ར་ཨིན་ཟེར་ཞུ་ནི་མས་ལགས། ཏེ་གཅིག་འདི་ཕར་དགེ་ལེགས་ཕུག་ལུ་ད་འཐུང་ཆུ་ཨིན་ཟེར་ཞུ་ནི། ཏེ་ནཱ་ལུ་པདྨ་ཐང་ལུ་འབད་བ་ཅིན་ད་ང་བཅས་ཞིང་ཆུ་ཨིན་པས་ཟེར་ཞུ་ནི་ལགས། ད་ལས་འགུལ་འདི་ཡང་ད་ང་བཅས་ཨིན་ཊེཀ་གིས་ཏེ་འགོ་བཙུགས་སྦེ་ད་འདི་ནང་ལུ་ད་སེནཌ་ཝིཆ་ཊེངཀ་ཅིག་དེ་ལས་ང་བཅས་ཀྱི་ད་མེན་ལའིན་པའིཔ་ད་HDPE པའིཔ་ད་450mmལགས། ད་ཨ་ནི་ད་ཀི་ལོ་མི་ཊར་7དེ་ཅིག་ད་དེ་ལས་འགོ་བཙུགས་ཏེ་གིས་སྦེ་ད་ང་བཅས་ཌིསི་ཊི་བིའུ་ཤཱན་ལའིན་ད་ལྔ་དེ་ཅིག་ཡོད་ཟེར་ཞུ་ནི་ལགས། ད་ནཱ་ལུ་ཌིསི་ཊི་བིའུ་ཤཱན་དང་པ་དང་ལྔ་པ་འདི་འབད་བ་ཅིན་ཏེ་HDPE པའིཔ་ད་140mmཨིན་ཟེར་ཞུ་ནི་ལགས། ཏེ་ཌིསི་ཊི་བིའུ་ཤཱན་གཉིས་པ་དང་གསུམ་པ་བཞི་པ་འབད་བ་ཅིན་ཏེ་ང་བཅས་ར་གི་ཀོན་ཀིརིཊ་ཌེན་འདི་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་ནང་ལུ་ལྷག་པར་བསམ་གྲུབ་ལྗོངས་མཁར་ཆ་འོག་པདྨ་ཐང་རྒེད་འོག་གི་དོན་ལུ་གལ་གནད་ཆེ་བའི་ཨོམ་ཤ་རིའི་ཞིང་ཆུའི་ལས་འགུལ་འདི་མི་རྗེ་སོ་ནམ་བློན་པོ་མཆོག་གིས་རྒེད་འོག་འདི་ནང་གི་མི་སེར་ཚུ་ལུ་སྤྱི་ལོ་2023ཨིན་ཟླ་དྲུག་པའི་ཨིན་ཚེས་4ལུ་རྩིས་སྤྲོད་གནང་ཡོདཔ་ཨིན། ཞིང་ཆུའི་ལས་འགུལ་འདི་སོ་ནམ་དང་སྒོ་ནོར་ལྷན་ཁག་གིས་བདེ་སྲུང་ཡིག་ཚང་དང་ས་གནས་གཞུང་དང་གཅིག་ཁར་མཉམ་འབྲེལ་གྱི་ཐོག་ལས་རྒྱ་གར་གཞུང་གི་མ་དངུལ་རྒྱབ་སྐྱོར་ས་ཡ་95དེ་ཅིག་ཟད་འགྲོ་བཏང་ཐོག་ལས་གཞི་བཙུགས་འབད་དེ་ཡོདཔ་ཨིན། ལས་འགུལ་འདི་གིས་མི་དབང་རྒྱལ་པོའི་ཐུགས་དགོངས་འགྲུབ་པར་ཤོག། ལས་འགུལ་འདི་གིས་མི་སེར་ཀུན་ལུ་ཕན་ཐོགས་འབྱུང་བར་ཤོག། ལས་འགུལ་འདི་ནི་ཡུན་བརྟན་གནས་པར་ཤོག། བཀྲ་ཤིས་བདེ་ལེགས་ཕུན་སུམ་ཚོགས་པར་ཤོག། སོ་ནམ་ནགས་ཚལ་ལྷན་ཁག་གི་མངའ་འོག་ལུ་ཡོད་མི་སྒོ་ནོར་ལས་ཁུངས་ཀྱིས་རྒྱལ་སྤྱིའི་གངས་རི་གོང་འཕེལ་མཉམ་འབྲེལ་ཨི་སི་མུཌ་གི་མངའ་འོག་ལུ་ཡོད་མི་ཨར་ཨེམ་ཨེསི་ལས་འགུལ་ཐོག་ལས་ས་ཁ་མཐོ་སར་སྡོད་མི་མི་སེར་ཚུ་གི་འཚོ་བའི་མཐུན་རྐྱེན་ཡར་རྒྱས་གཏང་ནི་ལུ་ལྷན་ཐབས་འབད་ནུག། དེ་ཡང་ས་ཁ་མཐོ་སའི་མི་སེར་ཚུ་ལུ་འཚོ་བའི་མཐུན་རྐྱེན་ལག་ནོར་གཡག་གསོ་སྐྱོང་ཡར་རྒྱས་གཏང་ཐབས་ལུ་གཡག་གི་སྡེ་ཚན་བཟོ་ནི། སྡེ་ཚན་འཛིན་སྐྱོང་དང་རྩིས་བཀོད་སྦྱོང་བརྡར་བྱིན་ནི་ནང་ལུ་ལྷན་ཐབས་འབད་ནུག། ཨར་ཨེམ་ཨེསི་ལས་འགུལ་གྱིས་ལག་ནོར་གཡག་གི་མཐུན་རྐྱེན་ཕུད་ལུ་མ་རྩ་བཅད་བཅདཔ་དེ་ལས་གཡག་གི་མར་སྣ་ཚོགས་ཚད་ལྡན་དང་ལྡནམ་སྦེ་བཟོ་ནི་ལུ་ལྷན་ཐབས་འབད་ནུག། ང་བཅས་ཕར་ཧཱ་རྫོང་ཁག་ཏེ་ཧཱ་ལུང་ལག་ནོར་མཉམ་འབྲེལ་ཚོགས་སྡེ་གི་ཏེ་ཧེ་མ་འབད་བ་ཅིན་ཏེ་ད་ང་བཅས་ར་གི་ཐོན་སྐྱེད་འདི་ཚུ་ཏེ་ཁོང་ར་གུང་པ་རེ་རེ་བཞིན་དུ་གིས་ཏེ་གནམ་བྱཱར་ཏེ་ད་ཨོ་མི་གི་ཐོན་ཤུགས་ཡོད་པའི་གི་སྐབས་ལུ་ཐོན་སྐྱེད་འདི་ཚུ་བཟོ་སྟེ་གིས་སྦེ་བདག་འཛིན་འབད་བཞག་སྦེ་སྦེ་ཏེ་གནམ་སེར་ཁ་ལུ་ཏེ་ཐོན་སྐྱེད་འདི་ཚུ་བཙོང་མ་འགྱོ་དགོ་པས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་མི་རེ་རེ་བཞིན་དུ་ལག་ཐོག་བཅག་འགྱོ་དགོ་པས། ཏེ་ད་རེས་ཁོང་ར་གིས་ད་མཉམ་འབྲེལ་ཚོགས་སྡེ་གི་ཐོག་ལས་སྦེ་ཏེ་དམངས་ཁ་ལས་ཏེ་ཁོང་ར་གིས་ཏེ་བསྡུ་ལེན་འབད་དེ་ཚུ་མར་ས་གོ་ནང་འབག་འོང་སྟེ་ལེགས་བཅོས་འབད་ཏེ་ཚན་རིག་གི་ཐོག་ལས་ཏེ་དེ་ནང་ལུ་གཙང་སྦྲ་དང་སྤུས་ཚད་དང་ལྡན་ཏོག་ཏོ་སྦེ་བཟོ་སྦེ་སྦེ་ཚོང་འབྲེལ་འཐབ་འབདཝ་ད་ལུ་ཏེ་གོང་ཚད་དེ་ཚུ་ཡང་མནོ་མནོ་ས་ཐོབ་སྦེ་བཙོང་མ་ཚུགས་པའི་གི་དཀའ་ངལ་དེ་ཚུ་ཡང་ག་ཅི་ཡང་མིན་ནུག་ཟེར་ཞུ་ནི་ཨིན་ལགས། ལས་འགུལ་དེའི་ཐོག་ལས་འབྲུག་སྤྱི་མཐུན་ལག་ནོར་མཉམ་ལས་ཚོགས་སྡེ་གཞི་བཙུགས་ཀྱི་ཐབས་བྱུས་བརྩམ་ནི་ནང་ལུ་ལྷན་ཐབས་འབད་ནུག། ཚོགས་སྡེ་འདི་གིས་ལག་ནོར་གཡག་གི་མཐུན་རྐྱེན་གྱི་གནས་ཚད་ཡར་རྒྱས་གཏང་ནི་སྤུས་ཚད་ཁས་ལེན་བཟོ་ནི་མཉམ་འབྲེལ་ཚོང་ལས་ཡར་རྒྱས་གཏང་ནི་ལུ་ལྷན་ཐབས་འབད་ནུག། དེ་མ་ཚད་ལག་ནོར་གཡག་གི་མཐུན་རྐྱེན་ཚུ་ལུ་ཐོན་རྣམ་ཁྱད་ཆོས་དང་ལྡནམ་སྦེ་ལུང་ཕྱོགས་དང་རྒྱལ་སྤྱིའི་གནས་ཚད་ལུ་བསྐྱལ་ནིའི་དམིགས་དོན་ཨིན་པས། ད་ང་བཅས་ཀྱི་འབྲུག་ལག་ནོར་སྤྱི་མཐུན་མཉམ་འབྲེལ་ཚོགས་སྡེ་ནང་ལུ་གཞི་བཙུགས་འབད་བའི་གི་ནམ་དུས་ནང་ལུ་འབད་བ་ཅིན་ཏེ་ང་བཅས་ཀྱི་འཐུས་མི་400ལྷགཔ་ཅིག་ཡོད་ཟེར་ཞུ་ནི་ཨིན། ད་ཕོ་དང་མོ་ཁ་དབྱེ་སྟེ་གིས་སྦེ་ཞུ་བ་ཅིན་ཕོ་202དང་ཏེ་ཨམ་སྲུ་འབད་བ་ཅིན་ཏེ་དེ་ནང་ལུ་268དེ་ཅིག་ཡོད་ཟེར་ཞུ་ནི་ཨིན་ལགས། ད་ཁེ་ཕན་གྱི་ཐད་ཁར་ལུ་ཏེ་ལོ་ལྟར་གྱི་ཡོངས་ཁྱབ་ཞལ་འཛོམས་ནང་ལུ་ཏེ་ཁོང་ར་གི་བཀོད་ཚོགས་ཀྱི་འཐུས་མི་འདི་ཚུ་གིས་ཏེ་རང་གི་ས་གོ་ནང་ལུ་སྟབས་བདེཝ་མ་བདེཝ་དང་ཏེ་འཆར་གཞི་གི་ལཱ་འབད་དགོ་པའི་གི་ལས་སྣ་འདི་ཚུ་ག་ར་ཏེ་གསུང་གྲོས་གནང་ནི་གི་ཏེ་གོ་སྐབས་ལེགས་ཤོམ་སྦེ་ཐོབ་པ་ལས་བརྟེན་ཏེ་གིས་ཏེ་ཁེ་ཕན་གཅིག་ནི་ཡོད་ཟེར་ཞུ་ནི་ཨིན་ལགས། ཏེ་གཉིས་སོངམ་ད་ལུ་ལག་ནོར་མཉམ་འབྲེལ་ཚོགས་སྡེ་གི་འཐུས་མི་འདི་ཚུ་གི་རྒྱུད་ལུ་ཁོང་ར་གི་རིག་རྩལ་འདི་ཚུ་ཏེ་ཁོང་ར་གི་ལྕོགས་གྲུབ་འདི་ཚུ་ཏེ་ཡར་སེང་ནི་གི་ཏེ་གོ་སྐབས་འདི་ཏེ་ཐད་ཀར་དུ་ཁོང་ལུ་ཐོབ་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། འབྲུག་སྤྱི་མཐུན་ལག་ནོར་མཉམ་ལས་ཚོགས་སྡེ་འདི་གིས་ས་ཁ་མཐོ་སའི་མི་སེར་འཚོ་བའི་མཐུན་རྐྱེན་ལག་ནོར་ལུ་བརྟེན་སྡོད་མི་ཚུ་ལུ་འཚོ་བའི་མཐུན་རྐྱེན་གྱི་དབང་ཆ་བྱིན་ནི་དང་ལག་ནོར་མཐུན་རྐྱེན་ཚུ་གོང་འཕེལ་དང་ཡུན་བརྟན་བཞག་ཐབས་དེ་ལས་རང་བཞིན་གནས་སྟངས་ཡར་རྒྱས་དང་ཡུན་བརྟན་བཞག་ནི་ལུ་ལྷན་ཐབས་འབད་ནི་ཨིན་པས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་ཏོག་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་དང་པའི་25་ལས་གནམ་གང་ཚུན་སྤུ་ན་ཁ་ཕོ་ཆུ་ལྡུམ་ར་སློབ་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་ཉིན་གྲངས་དྲུག་གི་རིང་ལུ་སློབ་ལྷན་རྒྱས་དབུ་བཞུགས་ཐོག་གནང་ནི་ཨིནམ་ལས་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་3་པའི་སྤྱི་ཚེས་11་དང་12་ལུ་འབྲུག་མིའི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bg ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་ཡོན་ཕུ་ལ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་3་པའི་སྤྱི་ཚེས་11་གི་ནང་འཁོད་གློག་འཕྲིན་ཁ་བྱང་sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། མོང་སྒར་རྫོང་ཁག་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་རང་ཟླ་གཉིས་པའི་ཚེས་3ལས་5 སྤྱི་ཟླ་3པའི་སྤྱི་ཚེས་13ལས་14ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་ད་རེས་ཀྱི་ཚོགས་ཐེངས་ནང་ལུ་རྩིས་ལོ་2024དང་25ལོའི་འཆར་དངུལ་ཆ་འཇོག་གནང་ནི་དང་དེ་ལས་གཞན་ཡང་རྒེད་འོག་གི་གནས་ཚད་ནང་ལུ་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྒེད་འོག་ཁག་གི་གྲོས་གཞི་ཚུ་སྤྱི་ཟླ་3པའི་སྤྱི་ཚེས་4དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུའི་ཡིག་ཚང་ནང་ལུ་ཕུལ་དགོཔ་དང་ག་དེམ་ཅིག་སྦེ་གོང་གི་དུས་ཚོད་ཁར་མ་ལྷོད་པ་ཅིན་གནད་དོན་ཚུ་གྲོས་གཞི་གྲལ་ཁར་མི་བརྩི་ཟེར་ཨིན་མས། རྫོང་ཁག་ཚོགས་འདུའི་འཐུས་མི་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་3པའི་སྤྱི་ཚེས་13དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལུ་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་འོང་དགོ་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཀ་ཝང་རྒེད་འོག་གི་ཀ་སྦི་ས་ས་གནས་ས་ཁོངས་འཆར་གཞིའི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་3པའི་སྤྱི་ཚེས་15ལུ་ཀ་ཝང་རྒེད་འོག་གི་རང་བཞིན་སླར་འབྱུང་ཐོན་སྐྱེད་ཀྱི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་མདའ་བཞི་དང་ཞའོ་ཤལ་ཆོས་འཁོར་དེ་ལས་སྐུ་ཞུགས་ཅན་གྱི་སྤྱི་འོག་ནང་གི་སའི་ཇོ་བདག་གོང་འཁོད་ས་གནས་ས་ཁོངས་འཆར་གཞི་ནང་ལུ་བརྩི་མི་ཚུ་གིས་ཞལ་འཛོམས་ནང་ལུ་བཅའ་མར་གཏོགས་དགོ་ཟེར་ཨིནམ་ད་ག་དེམ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་ཉེན་ཁ་མེད་པ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གི་ནང་ལུ་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་རྒྱང་བསྒྲགས་རེ་ཌིའོ་ནང་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རྒྱང་མཐོང་གི་ནང་ལུ་རྫོང་ཁ་ལས་རིམ་བཟོ་མི་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་10དྲོ་པ་ཆུ་ཚོད་9དང་སྐར་མ་30ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་ཕུན་ཚོགས་གླིང་ཁྲོམ་སྡེའི་འོག་གི་པ་ས་ཁ་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་28ལུ་ཨེ་ཕི་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། རྒྱལ་ཁབ་ནང་ནད་གཞི་འདི་དུས་ཅི་ལོའི་ནང་ལུ་ར་ཚར་གཉིས་ཁྱབ་སྤེལ་འགྱོ་ཡོདཔ་ཨིན་མས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་དེ་འབད་བའི་ཉིནམ་ལས་དེ་བཟུམ་མའི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་ཐོན་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལྷོ་ཕྱོགས་དཔལ་རི་ལུ་གནམ་གྲུའི་ཐོག་ལས་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་ཨི་ལོ་རའི་བྲག་ཕུག་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དེ་ལས་སངས་རྒྱས་ཀྱི་རིང་བསྲེལ་མ་འདྲཝ་ཚུ་མཇལ་ནི་དང་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚར་བཅུ་ཚུ་ཡང་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་3པའི་སྤྱི་ཚེས་5དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨཱལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དང་འབྲུག་པ་གནང་ས་ཨིན། ཁོ་སྐུ་མཚམས་རྒྱས་ཟེར་ཞུ་མི་གི་མཚན་རྟགས་ཆུ་རྒྱུན་མ་ཟེར་མི་ནང་དུས་2017ལོ་འདི་ནང་སྐྱབས་རྗེ་གི་བརྒྱུད་འཛིན་གྲྭ་ཚང་ཚུ་ མི་དབང་རྒྱལ་པོའི་བཀའ་དྲིན་ལས་ཕྱི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་ཕྱོགས་ལས་ཕྱག་བཟོ་དང་སྐུ་གསུང་གི་རྟེན་གྱིས་གང་སྟེ་ཡོད། མདུན་ཧ་ཆུ་ནི་མི་ཡན་ཆད་དང་གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐྱེས་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་འཁོར་བདེ་མཆོག་ལས་ཕྱག་འཁར་ཚུལ། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ནང་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ནང་འདི་ནང་བྱོན། ཡར་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ནང་བྱོན། ཁྱེད་བྱང་ཆུབ་འདོད་ན་འདི་ནང་བྱོན། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ ར་རོ་ཚུ་མེ་བཏང་པའི་སྐབས་འབྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་པའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་དང་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974་ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ན་ཧིང་སྤྱི་ཟླ་དང་པ་དང་ཕྱདཔ་ད་ལུ་དུས་ཅི་སྤྱི་ཟླ་དང་པའི་གི་ནང་ཉེར་སྤྱོད་གོང་ཚད་གནས་མཐོ་དེ་བརྒྱ་ཆ་4་ལྷགཔ་ཅིག་གིས་ཡར་སེང་སོང་ནུག། ད་རེས་སྤུ་ན་ཁ་ལུ་འབྲུག་རྒྱལ་སྤྱིའི་བང་རྒྱུག་འགྲན་བསྡུར་ཐེངས་10པ་འགོ་འདྲེན་འཐབ་མི་དེ་ནང་ལུ་རྒྱལ་སྤྱི་གི་བང་རྒྱུགཔ་60་རྩིས་ཏེ་སྦེ་མི་བསྡོམས་250་དེ་ཅིག་གིས་གྲལ་ཁར་གཏོགས་ནུག། ད་གནས་ཚུལ་ཁ་གསལ། ན་ཧིང་སྤྱི་ཟླ་དང་པ་དང་ཕྱདཔ་ད་ལུ་དུས་ཅི་སྤྱི་ཟླ་དང་པའི་གི་ནང་ཉེར་སྤྱོད་གོང་ཚད་གནས་མཐོ་དེ་བརྒྱ་ཆ་4་ལྷགཔ་ཅིག་གིས་ཡར་སེང་སོང་ནུག། ཏེ་ཉེར་སྤྱོད་གོང་ཚད་གནས་མཐོ་དེ་ཡང་རྒྱལ་ཁབ་ནང་ལུ་ལོ་གཅིག་ནང་ལུ་ཅ་ཆས་དང་ཞབས་ཏོག་གི་གོང་ཚད་དེ་བརྒྱ་ཆ་4་ལྷགཔ་ཅིག་གིས་ཡར་སེང་འགྱོ་ཡོདཔ་སྦེ་སྟོནམ་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལ་བ་ཅིན་བཟའ་འཐུང་གི་གོང་ཚད་དེ་ཡར་སེང་སོང་སྟེ་སྦེ་ཡོད་རུང་བཟའ་འཐུང་མེན་པའི་གི་ཅ་རྣམ་གྱི་གོང་ཚད་དེ་མར་ཕབ་སོང་ཡོདཔ་ཨིན་མས། ཉེར་སྤྱོད་གོང་ཚད་གནས་ཐོ་དེ་ནང་ཁྱིམ་ནང་ལུ་བཟའ་ཚང་ཚུ་གིས་སྤྱོད་མི་ཅ་ཆས་དང་ཞབས་ཏོག་ཚུ་ཚུདཔ་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་རྫོང་ཁག་20གི་ཁྲོམ་སྡེ་ནང་སྡོད་མི་ཚུ་གིས་བཟའ་འཐུང་དང་བཟའ་འཐུང་མེན་པའི་ཅ་ཆས་དང་ཞབས་ཏོག་གི་དོན་ལས་འགྲོ་སོང་བཏང་མི་ཚུ་ལུ་གཞི་བཞག་སྟེ་གོང་ཚད་ཡར་སེང་དང་མར་ཕབ་ག་དེ་སྦེ་འགྱོ་ནུག་ག་བལྟ་དོ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་དང་པའི་ནང་བཏོན་མི་སྙན་ཞུ་དང་འཁྲིལ་བ་ཅིན་ལོ་གཅིག་ནང་ཆང་དང་ཆང་མེད་པའི་བཟའ་འཐུང་གི་རིགས་དེ་བཟུམ་སྦེ་རྡོག་མ་སྤར་ནི་གི་གོང་ཚད་ཚུ་ཡར་སེང་སོང་སྟེ་ཡོདཔ་སྦེ་བཀོད་ནུག། དེ་ཡང་ན་ཧིང་སྤྱི་ཟླ་དང་པའི་ནང་བཟའ་འཐུང་གི་གོང་ཚད་དེ་བརྒྱ་ཆ་1ལྷགཔ་ཅིག་འབད་ས་ལས་དུས་ཅི་སྤྱི་ཟླ་དང་པའི་ནང་བརྒྱ་ཆ་6མ་ལངམ་ཅིག་ལུ་ཡར་སེང་སོང་ཡོདཔ་ཨིན་མས། ཨིན་རུང་བཟའ་འཐུང་མེན་པའི་ཐོན་སྐྱེད་ཀྱི་གོང་ཚད་དེ་ན་ཧིང་བརྒྱ་ཆ་7མ་ལངམ་ཅིག་འབད་ས་ལས་ད་རེས་བརྒྱ་ཆ་3ལྷགཔ་ཅིག་གིས་མར་ཕབ་སོང་སྟེ་འདུག། ཏེ་སྤྱིར་བཏང་གི་ལོ་གཅིག་ནང་ལུ་སྐྱེལ་འདྲེན་དང་བརྒྱུད་འབྲེལ་རྐྱངམ་ཅིག་མ་གཏོགས་གཞན་མི་དབྱེ་ཁག་ནང་ལུ་ཚུད་མི་གི་གོང་ཚད་ཚུ་ཡར་སེང་སོང་ཡོདཔ་ཨིན་མས། དེ་དང་གཅིག་ཁར་ཏི་རུ་གི་གནས་གོང་དེ་ཡང་འཕྲོ་མཐུད་དེ་ས་མར་ཕབ་སོང་སྟེ་འདུག། དེ་ཡང་སྤྱི་ལོ་2012སྤྱི་ཟླ་12པའི་ནང་དངུལ་ཀྲམ་56ལྷགཔ་ཅིག་གནས་མི་དེ་ད་རེས་དངུལ་ཀྲམ་100གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དར་དཀར་ན་རྫོང་ཁག་དར་དཀར་དཔལ་ལའི་ཁྲིམས་སྲུང་འགག་པ་གིས་ཕོ་སྐྱེས་གཉིས་དང་ཨམ་སྲུ་གསུམ་བསྡོམས་ཀྱིས་མི་ལྔ་ད་རེས་སྒོ་བཞི་རྒེད་འོག་གི་སྒོ་བཞི་སྟོད་སྤྱི་འོག་ནང་ལུ་ཆུ་བཀྲམ་སྤེལ་གྱི་ལས་འགུལ་གྱི་དོན་ལས་ཨིན་མི་ཆུ་དུང་ཚུ་མེདཔ་བཏང་ཡོད་མི་ལུ་བརྟེན་ཏེ་བཟུང་ཡོདཔ་ཨིན་མས། ཏེ་བྱ་ངན་འདི་ཡང་ཧེ་མའི་ཟླཝ་གི་སྤྱི་ཚེས་18ལུ་བྱུང་ཡོདཔ་ད་ཁོང་ཆ་ཁྱབ་ཀྱིས་སའི་འོག་ལུ་བཙུགས་ཏེ་ཡོད་མི་ཆུ་དུང་མི་ཊར་700དེ་ཅིག་བཏོག་ཞིནམ་ལས་བཏོན་ཡོདཔ་ཨིན་མས། ཏེ་བྱ་ངན་འབད་ཡོད་པའི་གི་དོགས་པ་ཡོད་མི་ཚུ་ཆ་མཉམ་ར་སྤྱི་འོག་དེ་ནང་ལས་ར་ཨིནམ་ད་ཁོང་ཆ་ཁྱབ་ཀྱིས་བྱ་ངན་འདི་འབད་ཡོད་པའི་ཁ་བཟེད་དེ་ཡོདཔ་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་ཧ་གོ་དོ་བཟུམ་འབད་བ་ཅིན་ཆུ་དུང་བཙུགས་ཏེ་ཡོད་ས་ལས་ཕར་དོགས་པ་ཅན་ཚུ་གི་ས་གཞི་ཚུ་ཚུད་དེ་ཡོདཔ་ཨིན་མས། དེད་གཡོགཔ་ཚུ་གིས་རྫོང་ཁག་ལ་ལུ་ཅིག་ནང་གི་སྣུམ་འཁོར་བརྡ་དོན་གྱི་ལམ་ལུགས་འདི་ཚུ་རྫོང་ཁག་གཞན་ཁ་དང་ཕྱདཔ་ད་ལུ་དམ་སུ་ཨིནམ་སྦེ་ཚོར་དོ་ཡོདཔ་ཨིན། ཏེ་ཨ་ནི་འབདཝ་ལས་སྣུམ་འཁོར་བརྡ་དོན་གྱི་ལམ་ལུགས་དང་སྒྲིག་གཞི་ཚུ་ཕྱོགས་མཚུངས་སྦེ་བཟོ་ཐབས་ལུ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སྣུམ་འཁོར་བརྡ་དོན་གྱི་ཁྲིམས་སྲུང་ཚུ་དང་དེད་གཡོགཔ་ཚུ་ལུ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མ་ཧ་གོ་ཐབས་ལུ་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཏེ་ཕུན་ཚོགས་གླིང་ལུ་ཉིནམ་ལྔ་གི་རིང་ལུ་སྦྱོང་བརྡར་འགོ་འདྲེན་འཐབ་མི་འདི་ད་རིས་མཇུག་བསྡུ་ནུག། མི་གཅིག་ལོ་18མ་ལངམ་ལས་སྣུམ་འཁོར་བཏང་ས་དང་ཟུན་པ་ཅིན་སྣུམ་འཁོར་བརྡ་དོན་གྱི་འགོ་དཔོན་ལ་ལུ་ཅིག་གིས་ཆོག་ཐམ་མེད་པར་སྣུམ་འཁོར་བཏང་མི་སྦེ་བརྩི་དོ་ཡོད་རུང་ལ་ལུ་ཅིག་གིས་འབད་བ་ཅིན་ལོ་ཚད་མ་རནམ་ལས་སྣུམ་འཁོར་བཏང་མི་སྦེ་ཆ་བཞགཔ་ཨིན་མས། ཏེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ལས་འགོ་དཔོན་ཚུ་གིས་སླབ་མི་ནང་ལམ་ལུགས་དང་སྒྲིག་གཞི་ཚུ་ཕྱོགས་མཚུངས་སྦེ་ལག་ལེན་མ་འཐབ་པར་འདུག་ཟེར་ཨིན་མས། དེ་བཟུམ་སྦེ་མི་ཚུ་གིས་ཁོང་རའི་སྣུམ་འཁོར་ཚུ་ག་དགའཝ་སྦེ་ཚོས་གཞི་གསོ་ནི་དང་མིང་མ་འདྲཝ་ཚུ་བཙུགས་ནི་དེ་ལས་ཤོག་བྱང་ཚུ་སྦྱར་ནི་དང་རྐང་འཁོར་བའིཀ་ཚུ་གི་སའི་ལེན་སར་གསོ་ནི་བཟུམ་ཚུ་འབད་མ་ཆོགཔ་ཨིན་པས། ཨིན་རུང་རྫོང་ཁག་ལ་ལུ་ཅིག་ནང་གི་ཚོས་གཞི་གསོ་ནི་དང་བཟོ་མ་འདྲཝ་སྦེ་བཟོ་མི་ཚུ་དམ་དམ་སྦེ་ར་བལྟ་དོ་ཡོད་རུང་རྫོང་ཁག་ལ་ལུ་ཅིག་ནང་སྣང་མེད་སྦེ་བཞག་དོ་ཡོདཔ་ཨིན་མས། སྦྱོང་བརྡར་གྱི་སྐབས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ལས་འགོ་དཔོན་ཚུ་གིས་དེ་སྦེ་ལམ་ལུགས་ལུ་མ་གནས་མི་ལུ་བརྟེན་ཉེན་སྲུང་གི་སྟབས་མ་བདེཝ་ག་བཟུམ་ཅིག་ར་ཐོན་སྲིད་ནི་ཨིན་ན་དང་རྒྱལ་ཁབ་ནང་འཁོད་ལུ་དེ་ཚུ་ཕྱོགས་མཚུངས་སྦེ་ལྟ་རྟོག་འབད་དགོ་པའི་སྐོར་ལས་གོ་བ་བཤད་དེ་བྱིན་ནུག། ད་རུང་འགོ་དཔོན་ཚུ་གིས་སྣུམ་འཁོར་བརྡ་དོན་གྱི་ཁྲིམས་སྲུང་དང་དེད་གཡོགཔ་ཚུ་ལུ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་2021ཅན་མའི་སྐོར་ལས་གོ་བརྡ་སྤེལ་ཡོདཔ་ཨིན། ཏེ་དབང་འཛིན་གྱིས་དེ་བཟུམ་མའི་སྦྱོང་བརྡར་ཅིག་དགེ་ལེགས་ཕུག་ལུ་ཡང་འགོ་འདྲེན་འཐབ་ཡོདཔ་ད་ད་ལས་ཕར་གཞན་མི་རྫོང་ཁག་ཚུ་ནང་ལུ་ཡང་འགོ་འདྲེན་འཐབ་ནི་གི་ལཱ་འགོ་འདུག། ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གཞལམ་སྒང་ཏིང་ཏི་སྦིས་ལུ་ས་སྣུམ་བླུགས་ས་གི་ས་གོ་གཅིག་ལས་བརྒལ་མེད་མི་ནང་ལུ་མར་ཁུ་མེད་པར་སྡོད་དོ་ཡོདཔ་ལས་སྣུམ་འཁོར་བཏང་མི་ཚུ་ཡང་བུང་སྐམ་སྟེ་ཡོདཔ་ཨིན་མས། ཏེ་དགེ་ལེགས་ཕུག་དང་ཀྲོང་གསར་དེ་ལས་པ་སྤང་གི་གཞུང་ལམ་བདའ་སྟེ་སྦེ་རྒྱུན་འགྲུལ་འཐབ་མི་ཚུ་གིས་དབང་འཛིན་ཚུ་ལུ་མར་ཁུ་མེད་པར་སྡོད་མི་གི་དཀའ་ངལ་འདི་ག་དེ་མགྱོགས་མགྱོགས་སེལ་དགོཔ་སྦེ་ཨུ་ཚུགས་བསྐྱེདཔ་ཨིན་མས། ཏེ་ཁོང་གིས་འབད་བ་ཅིན་ས་གནས་དེ་ནང་ལུ་ལུང་ཕྱོགས་ཀྱི་དོན་ལུ་ལང་ཚུགས་པའི་གི་ས་སྣུམ་ལངམ་སྦེ་བཞག་དགོཔ་འདུག་ཟེར་བཤད་ཅི། གཞུང་ལམ་དང་རྒྱུན་འགྲུལ་འཐབ་མི་ཚུ་གིས་འབད་བ་ཅིན་ས་གནས་དེ་ཁར་འཕྲལ་འཕྲལ་ར་ས་སྣུམ་ལངམ་སྦེ་མི་འོང་དོ་ཡོདཔ་ལས་སྣུམ་འཁོར་བཏང་མི་ཚུ་དང་དེ་གི་ནང་ལས་ཡང་ས་ཐག་རིང་སར་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་སྦོམ་ཐོནམ་མས་ཟེར་བཤད་ཅི། ཁོང་གིས་འབད་བ་ཅིན་དབང་འཛིན་ཚུ་གི་ཁ་ཐུག་ལས་དཀའ་ངལ་འདི་སེལ་ཞིནམ་ལས་ནཱ་ལས་ཕར་དེ་བཟུམ་མའི་སྟབས་མ་བདེཝ་མི་ཐོན་ནི་དོན་ལུ་ས་སྣུམ་ལངམ་སྦེ་བཞག་དགོཔ་འདུག་ཟེར་ཨིན་མས། ཏན་ཏན་བཟོ་དགོཔ་འདུག་ལགས། ང་བཅས་ཕར་ལས་ལཱ་ཁག་སྦེ་ཏེ་ཕར་ལག་ཐོག་རྐྱབ་སྦེ་འོང་དགོ་པས་ལགས། ནཱ་མར་ཁུ་དེ་ཅིག་ར་མར་ཁུ་ལུ་ནི་གཞལམ་སྒང་འགྱོ་འོང་ས་ཐག་རིངམ་མས་ཡ་ད་ལགས། ཨ་ནི་འདི་ཨ་ཙི་སྟབས་མི་བདེ་ལགས་ང་བཅས། ཏེ་ནཱ་ཏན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 ་ར་མར་ཁུ་ཨ་ནི་ཨ་རྟག་ར་ཡོད་པ་ཅིན་སྟབས་བདེ་ནི་ཟེར་ཞུ་ནི། ཐག་རིང་ར་ཐག་རིང་འདི་མ་པ་ར་ཆད་མས་ལགས་མར་ཁུ། ཐག་རིང་ཟེར་དེ་ཚུ་འོང་མས་ལགས། ནཱ་ལས་མར་ཁུ་མིན་འདུག་ག་མིན་འདུག་ག་ཟེར་ལགས། ལ་ལུ་གིས་འདི་ཏེ་ང་ག་རི་ནང་ལས་བཏོན་གནང་ཟེར་སླབ་མས་ལགས། དེ་འབདཝ་ད་ང་ར་ཨ་རྟག་ར་ཕར་ཚུར་འགྱོ་དགོཔ་དེ་འབདཝ་ད་ལུ་ཏེ་ང་ཏེ་ཚར་འབད་མི་ཚུགས་པས་ལགས། གཞན་མ་གིས་ཏེ་མར་འབད་ཏེ་འདི་སྦེ་ཡར་སྤ་རོ་ལས་ཤོར་ནི་སྨོ་ཟེར་སླབ་མི་འདུག་ལགས། ང་བཅས་མནོ་བསམ་བཏང་རུང་འདི་ར་མནོཝ་མས་ལགས། གནམ་མེད་ས་མེད་ཏེ་ཡར་གྱི་འདི་རུང་ཆད་ནི་མིན་ནུག། ནཱ་གི་འདི་ཆདཔ་ཆད་ས་དེ་སྦེ་གང་ལས། ཏེ་དོན་དག་ག་དེ་ཆདཔ་ཨིན་ན་མི་ཤེས་པས། རོགས་ཡར་གྱི་འདི་ཡོདཔ་ཡོད་ས་དེ་མས། ང་བཅས་ནཱ་མེདཔ་མེད་ས་དེ་སྦེ་གང་ལས། ཏེ་དཀའ་ངལ་འདི་དགོཔ་འདི་མང་ཤོས་ནཱ་མས། ཡར་དང་མར་ཕར་དང་ཚུར་ཅིག་མས། ག་རི་ནཱ་ར་བཟོ་དགོ་པས། ནཱ་གི་འདི་མེདཔ་སྦེ་ཡར་གྱི་འདི་ཡོདཔ་སྦེ་གང་ལས། ང་བཅས་ཡང་སེམས་ཤོར། ནཱ་གི་འདི་སེམས་ཕམ་སྦེ་ཏེ་ཨ་ནི་སྦེ་སྡོད་དགོ་པས་ལགས། ཏིང་ཏི་བི་ལུ་ཡོད་པའི་ས་སྣུམ་བླུགས་ས་འདི་འབྲུག་ས་སྣུམ་ལས་འཛིན་གྱི་ཨིནམ་ད་ལས་འཛིན་འདི་གིས་བཀོད་མི་ནང་རྒྱ་གར་གྱི་ལས་སྡེ་དང་གཅིག་ཁར་ཏི་རུ་གཏོང་ལེན་དང་འབྲེལ་བའི་དཀའ་ངལ་ཚུ་ལས་བརྟེན་ས་སྣུམ་ཚུ་དུས་ཚོད་ཁར་བཀྲམ་མ་ཚུགས་ཟེར་ཨིན་མས། ཨིན་རུང་ས་སྣུམ་མ་ཆད་པར་བཀྲམ་ཚུགས་ནིའི་དོན་ལུ་ལཱ་ཚུ་ཚ་ངེས་བཏོན་ཏེ་འབད་དོ་ཟེར་ཨིན་མས། ཏེ་ས་གནས་འདི་ནང་ལས་ས་སྣུམ་མ་ཐོབ་མི་ལུ་བརྟེན་སྣུམ་འཁོར་སྦོམ་བཏང་མི་ལ་ལུ་ཅིག་ཉིན་གྲངས་ལས་བཅད་དེ་སྒུག་སྡོད་དགོཔ་ཐོན་ཏེ་ཡོདཔ་མ་ཚད་ཡང་ཅིན་མར་ཁུ་བླུག་པར་ས་ཐག་རིང་སར་འགྱོ་དགོཔ་ལས་དུས་ཚོད་འགོརཝ་མ་ཚད་འགྲོ་སོང་ཡང་ཐེབས་གནས་ཏེ་འདུག། མར་ཁུ་ལངམ་སྦེ་མེད་པའི་དཀའ་ངལ་ཐོན་ཏེ་ལོ་ལྷགཔ་ཅིག་ཡར་སོ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། བཀྲ་ཤིས་སྒང་གི་རྐང་སྤར་རྒེད་འོག་པ་ས་ཕུ་པད་སྡོང་སྤྱི་འོག་འདི་ཚྭ་བཟོ་གི་ཐད་ལུ་ཡོངས་གྲགས་སྦེ་ཡོདཔ་ད་མི་སེར་ཚུ་གི་འཚོ་བ་ཡང་ཚྭ་གི་ཐོན་སྐྱེད་ཚུ་མཐའ་བཙོང་ཞིནམ་ལས་སྐྱོངམ་ཨིན་མས། ཨིན་རུང་མི་སེར་ཚུ་ལུ་ཚྭ་བཟོ་གི་རྒྱུ་ཆ་ཚུ་ཐོབ་མ་ཚུགས་པའི་དཀའ་ངལ་ཐོན་ཏེ་སྦེ་ལོ་ལེ་ཤ་སོང་ནུག། ཏེ་དཀའ་ངལ་འདི་སེལ་ནི་གི་དོན་ལས་ཁོང་ཆ་ཁྱབ་ཀྱིས་སྦ་གི་ལྕངམ་གསོ་སྐྱོང་འབད་ནི་འགོ་བཙུགས་ཡོདཔ་ཨིན་མས། གཡུས་ཁའི་མི་སྡེ་ཚན་ཅིག་གིས་པད་སྡོང་གཡུས་ཚན་ནང་ཡོད་པའི་ཨ་ནི་གསོ་སྐྱོང་ཁང་ནང་སྦེ་ནང་འཁོད་ལུ་རིང་ཤུ་ཟེར་སླབ་མི་སྦ་གི་རིགས་གསོ་སྐྱོང་འབད་དེ་ལོ་མ་ལངམ་ཅིག་ཡར་སོ་ནུག། ཏེ་ཁོང་ཆ་ཁྱབ་ཀྱིས་ལྕངམ་8000་དེ་ཅིག་པདྨ་དགའ་ཚལ་མཁར་རྒེད་འོག་ལས་ལེན་ཡོདཔ་ཨིན་མས། ད་རེས་སྦ་གི་ལྕངམ་དེ་ཚུ་རིང་ཚད་མི་ཊར་1་དེ་ཅིག་ལང་དོ་ཡོདཔ་ལས་དུས་ཅི་ལོ་ཕྱེད་དེ་ཅིག་ལས་གྲོང་སྡེ་ནགས་ཚལ་ནང་བཙུགས་ནི་ལཱ་འགོ་འདུག། དེ་བཟུམ་མའི་ལས་རིམ་ལུ་བརྟེན་ལོ་དག་པ་ཅིག་ནང་ཚྭ་མ་ལང་མི་དཀའ་ངལ་སེལ་ཚུགས་པའི་རྩིས་རྐྱབ་ཨིན་མས། ཏེ་ད་རེས་མི་སེར་ལ་ལུ་ཅིག་སྦ་བཅད་པར་སྦོ་ལོགས་ཁའི་རྫོང་ཁག་ཚུ་ནང་འགྱོ་དགོཔ་ཐོན་ཏེ་འདུག། པ་ས་ཕུ་པད་སྡོང་སྤྱི་འོག་གི་མི་སེར་ཚུ་གིས་ཚྭ་གི་ཐོན་སྐྱེད་གཟེམ་དང་བང་ཅུ་དེ་ལས་གཞན་མི་ཚུ་འཐབ་ཨིན་མས། པ་ས་ཕུ་སྤྱི་འོག་ག་ཁེན་གནམ་མེད་ས་མེད་ག་འཚོ་བ་གནས་སྟངས་ཁེན་སོ་ལུ་དང་། པ་ས་ཕུ་པད་སྡོང་སྤྱི་འོག་ནང་ང་བཅས་ཀྱི་མི་སེར་གཞན་མི་ཚུ་བཟུམ་སྦེ་ཧེ་མའི་ལཱ་འབད་མི་ཚུགས་པས། དེ་འབདཝ་ལས་ཚྭ་གི་ཐོན་སྐྱེད་ཚུ་བཙོང་སྟེ་འོང་འབབ་བཟོ་དགོ། ཨིན་རུང་རིང་ཤུ་སྦ་འདི་ཉུང་སུ་འགྱོ་སྟེ་ལོ་བཞི་ལྔ་ཅིག་ཡར་སོ་ཡི། དེ་འབདཝ་ལས་ཤུལ་ལས་ང་བཅས་ལུ་ཕན་ཐོགས་པའི་རེ་བ་བསྐྱེད་དེ་ང་བཅས་ཀྱིས་རིང་ཤུ་གི་ལྕངམ་ཚུ་བཙུགས་ཏེ་ཡོད། རིང་ཤུ་ལོ་གཉིས་ཛ་མེར་ལ་ཀམ་ནི་ཨ་ནི་བཙན་ཤུགས་ཀྱིས་འབད་ཅ་ལགས། རིང་ཤ་ཐེ་ག་ཤེག་པ་ཀམ་ཨོ་ཐོ་རོ་ཁེ་པ་མི་ལོ་བརྒྱ་ཐུར། སྦ་འདི་གི་ཐད་ལུ་ལོ་100་ནང་རྡོག་མ་ཚར་གཅིག་བཏགས་དོ་ཡོདཔ་ད་དེ་གི་ཤུལ་ལས་ཤིང་འདི་ཤིཝ་ཨིན་མས། དེ་འབདཝ་ལས་ང་བཅས་ཀྱིས་གསོ་སྐྱོང་ཁང་ནང་བཙུགས་ཏེ་ཡོད་མི་སྦ་གི་རིགས་འདི་ཉམས་སྲུང་འབད་དགོཔ་འདུག། ངོ་མ་རང་ལོག་ནི་ཨ་ད་ཧ་ལུ་ལོག་ནི་ཤེག་པི་ག་དེན་གི་གི་ལ་ལགས། རྐང་པ་ར་རྒེད་འོག་གི་ནགས་ཚལ་གླིང་འཛིན་འགོ་དཔོན་གྱིས་སླབ་མི་ནང་ལྕངམ་གསོ་སྐྱོང་ཁང་འདི་ཡང་ནགས་ཚལ་ནང་ལུ་རིང་ཤུ་ཟེར་མི་སྦ་གི་རིགས་ཐོབ་ཚུགསཔ་སྦེ་བཟོ་ནི་དང་མི་སེར་ཚུ་གིས་དུས་དང་ཕུ་ལས་ཚྭ་བཟོའི་ལཱ་འབད་སྲོལ་ཡོད་མི་འདི་ཉམས་སྲུང་འབད་ནི་གི་དོན་ལུ་འགོ་བཙུགས་ཅི་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ཚྭ་བཟོའི་ལཱ་གི་དོན་ལས་འཕྲུལ་རྟ་ཚུ་ཡང་འགོ་བཙུགས་ནིའི་ལཱ་འགོ་ཡོད་ཟེར་བཤད་ཅི། ཏེ་མི་སེར་ཚུ་ལུ་ལྕངམ་གསོ་སྐྱོང་ཁང་འགོ་བཙུགས་ནིའི་དོན་ལུ་ཨེ་ཤི་ཡན་ནགས་ཚལ་ལས་འཛིན་གྱིས་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གསོ་རིག་གཞི་གནས་དང་ལུས་སྦྱོང་འདི་ན་ཧིང་ལས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ལས་ཕར་ལག་ལེན་འཐབ་ནི་འགོ་བཙུགས་ནུག། ཏེ་ལས་རིམ་འདི་ཡང་པདྨ་ལྟེ་བ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་རྒྱལ་ཡོངས་ནང་པའི་སྨན་ཁང་ལྟེ་བ་དང་གཅིག་ཁར་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་རྫོང་ཁག་ཚུ་ནང་གི་སློབ་དཔོན་དང་གསོ་བའི་འགོ་འདྲེན་འཐབ་མི་ཚུ་ལུ་ཡང་སྦྱོང་བརྡར་ཚུ་བྱིན་ནུག། མི་ཚུ་གི་གཟུགས་ཁམས་དང་སེམས་ཁམས་གཉིས་ཆ་ར་སྒྲིང་སྒྲི་སྦེ་བཞག་ནི་གི་དོན་ལས་གསོ་རིག་གཞི་གནས་དང་ལུས་སྦྱོང་གི་ལས་རིམ་འདི་ནང་ལུས་སྦྱོང་ཁག་32བཙུགས་ཡོདཔ་ཨིན་མས། གསོ་རིག་གཞི་གནས་འདི་ཡང་དུས་རབས་12པའི་ནང་བོད་ཀྱི་གསོ་བའི་སྨན་པ་གཡུ་ཐོག་ཡོན་ཏན་མགོན་པོ་གིས་གཞི་བཙུགས་འབད་ནུག། ཏེ་སློབ་གྲྭ་ཚུ་ནང་ལུ་ལས་རིམ་འདི་མ་བཙུགས་པའི་ཧེ་མ་རྒྱལ་ཡོངས་ནང་པའི་སྨན་ཁང་ལྟེ་བ་གིས་རྫོང་ཁག་ཁག་ཚུ་ནང་ལས་སློབ་དཔོན་དང་གསོ་བའི་ལཱ་འབད་མི་ཚུ་ལུ་སྦྱོང་བརྡར་བྱིན་ཡོདཔ་ཨིན་མས། གསོ་རིག་གཞི་གནས་ཟེར་མི་འདི་ང་བཅས་ཀྱི་སེམས་གཞན་ལུ་མ་ཡེངས་པར་སེམས་རྩེ་གཅིག་ཏུ་གནས་སྡོད་མི་འདི་ལུ་ཨ་ནི་ལུ་གཞི་གནས་ཟེར་སླབ་འོང་ལགས། དེ་ལས་གསོ་རིག་ང་བཅས་ཀྱི་ད་ལུས་སྦྱོང་ཟེར་མི་འདི་འབད་བ་ཅིན་ཏེ་ད་སྤྱིར་བཏང་གི་ད་རེས་ནངས་པ་དར་ཁྱབ་ལུ་ཡོ་ག་ཟེར་སླབ་མི་འདི་ཏེ་ཨ་ནི་འདི་ཨིན་ལགས། ང་བཅས་ལུས་སྦྱོང་འབད་མི་འདི་ལུ་ལགས། ཨ་ནི་ལུ་གསོ་རིག་གཞི་གནས་ལུས་སྦྱོང་ཟེར་རྣམ་པ་དབྱེ་བ་གཉིས་སྦེ་བརྩི་སྟེ་ཡོདཔ་ཨིན་ལགས། ད་མར་ལུས་སྦྱོང་ནང་ལྷོདཔ་ལས་ཏེ་དབྱེ་བ་ཁག་གསུམ་སྦེ་ཡོད་ལགས། སྔོན་འགྲོ་གི་ལུས་སྦྱོང་ལོ། དེ་ལས་སེམས་ཁམས་དང་འབྲེལ་བའི་གི་ལུས་སྦྱོང་། ཐ་མལ་ནད་མེད་ཀྱི་ལུས་སྦྱོང་། ནད་གཞི་སེལ་ཐབས་ཀྱི་ལུས་སྦྱོང་སོགས་དང་བསྡོམས་ཀྱིས་ལེའུ་32ཡོད་ལགས། སློབ་ཕྲུག་ཚུ་གིས་སླབ་མི་ནང་གསོ་རིག་ཞི་གནས་དང་ལུས་སྦྱོང་ལས་རིམ་དེ་གིས་གཟུགས་དང་སེམས་ཁམས་གཉིས་ཆ་ར་ལུ་ཕན་ཐོགས་ཡོདཔ་མ་ཚད་སེམས་ཁ་ལུ་ཚ་གྱང་ཡོད་མི་ཚུ་ཡང་ཞིཝ་མས་ཟེར་བཤད་ཅི། ཏེ་ང་བཅས་ར་སློབ་ཕྲུག་ཅིག་ཨིན་མི་ཆ་ལས་ད་ནཱ་དཔེ་ཆ་གི་སྐོར་ལས་ཚ་གྱང་ལང་དགོཔ་འདུག་ལགས། ཨ་ནི་འབདཝ་ད་ཏེ་ང་བཅས་ར་དེ་བཟུམ་གྱི་ལུས་སྦྱོང་ནང་བཅའ་མར་གཏོགས་སྦེ་ང་བཅས་ར་སེམས་ཁམས་ཀྱི་འདི་ལུ་བདེ་བ་ཐོབ་མ་ཚད་ཏེ་དཔེ་ཆ་ནང་དཔེ་ཆ་ལྟ་བའི་སྐབས་སུ་ལས་ཏེ་སེམས་བག་ཡངས་མ་ཤོར་བར་ལྷབ་ཚུགས་ནི་ལུ་གནམ་མེད་ས་མེད་ཕན་ཐོགས་ཡོད་ཟེར་ཞུ་ནི་ཨིན་ལགས། ཏེ་ཧེ་མ་གི་འབདཝ་ང་བཅས་ར་སེམས་ཀྱི་སྒོམ་སྦྱང་བཟུམ་ཅིག་འབད་བ་ཅིན་ད་ང་བཅས་ར་ས་ཁར་སྡོད་དེ་ང་བཅས་ར་གི་བུང་ལེན་ཐངས་ལུ་རྐྱངམ་ཅིག་སྦེ་ཨ་ནི་འབདཝ་མས་པ་ལགས། ཏེ་ད་ལྟོ་ང་བཅས་ར་གི་ལུས་སྦྱོང་འདི་འབད་བ་ཅིན་ང་བཅས་ར་གཟུགས་པོ་ཏེ་དེ་ཚུ་གིས་འབདཝ་ད་ལུ་ང་བཅས་ར་སེམས་ཁམས་ལུ་རྐྱངམ་ཅིག་མེན་པར་ཏེ་ང་བཅས་ར་གི་གཟུགས་ཁམས་འཕྲོད་བསྟེན་ལས་ཕན་ཐོགས་ཚུགས་པས་ཟེར་ཞུ་ནི་ཨིན། That I could focus more on my studies. དཔེ་ཆ་ཡང་ལེགས་ཤོམ་སྦེ་ལྷབ་ཚུགས་པའི་ཁར་རང་གིས་འབད་མི་ལཱ་ཚུ་སེམས་ཁར་བསྐྱེད་ཚུགས་པས། དེ་གིས་སྦེ་ང་གིས་འབད་བ་ཅིན་སྤྱིར་བཏང་གི་ང་བཅས་ཀྱིས་འབད་མི་ལུས་སྦྱོང་དང་སློབ་གྲྭ་ནང་འབད་མི་ལུས་སྦྱོང་གཉིས་ཀྱི་བར་ན་ཁྱད་པར་འདུག་ཟེར་མནོཝ་མས། རང་གི་གཟུགས་ཁམས་ལུ་ཡང་གཙོ་བོ་བསྟེན་ཚུགས་པས། It also focuses on our body itself. ཏེ་སློབ་དཔོན་ཚུ་གིས་འབད་བ་ཅིན་སློབ་ཕྲུག་ཚུ་ལུ་གཞན་མི་ལུས་སྦྱོང་དེ་བ་མང་ཤོས་ཅིག་སེམས་ཁམས་དང་འབྲེལ་བའི་ལུས་སྦྱོང་དགོཔ་འདི་ཁག་ཆེ་བས་ཟེར་བཤད་ཅི། ད་ཕན་པ་འདི་ཨ་ནེམ་ཅིག་འདུག་ཟེར་ང་བཅས་ཀྱིས་ངོས་འཛིན་འབད་ཚུགས་པ་འདི་ལཱ་ཁག་ཨིན་པས་ལགས། ཕན་པ་ལས་དཔྱད་པ་ཅིན་བརྒྱ་ཆ་ལས་ཕབ་པ་ཅིན་བརྒྱ་ཆ་ལས་100་ཕན་པ་སྦོམ་སྦེ་ར་འདུག་ཟེར་སླབ་ནི་སྦེ། དེ་ཡང་ག་དེ་སྦེ་འདུག་ཟེར་སླབ་པ་ཅིན་ཧེ་མ་སེམས་ཁམས་དང་འབྲེལ་བའི་གི་ཏེ་སྟབས་མ་བདེཝ་གནས་སྟངས་བྱུང་བའི་གི་སྐབས་སུ་ལུ་གསོ་རིག་དང་ཞི་གནས་ལུས་སྦྱོང་འདི་འདི་ནང་ལུ་འཛུལ་ཞིནམ་ལས་འདི་ལག་ལེན་འཐབ་སྟེ་གི་སྦེ་འབད་བའི་གི་ཤུལ་མ་འདི་ནང་ལུ་ཁོང་འདི་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་ནི་འདི་ནང་ལུ་ཡང་འཇམ་ཏོང་ཏོ་འབད་ཚུགས་པའི་གི་གནས་སྟངས་འདི་ནང་ལུ་ཤརཝ་མས་ཟེར་ཞུ་ནི་སྦེ་ཨིན་ལགས། བདུན་ཕྲག་གཅིག་འདི་ནང་ལུ་ཚར་གསུམ་དེ་ཅིག་འདི་ཨིན་ཅི་མིན་ཅི་ར་འགོ་འདྲེན་འཐབ་དོ་ཟེར་ཞུ་ནི་སྦེ་ཨིན་ལགས། དེ་ཡང་ང་བཅས་ར་གིས་ད་སློབ་སྟོན་མ་འབད་བའི་གི་ཧེ་མ་དུས་ཡུན་ཆུ་ཚོད་1་དེ་ཅིག་གི་རིང་ལུ། ཏེ་རྒྱལ་ཡོངས་ནང་པའི་སྨན་ཁང་ལྟེ་བ་དང་འཁྲིལ་བ་ཅིན་གསོ་རིག་ཞི་གནས་དང་ལུས་སྦྱོང་གི་ལས་རིམ་འདི་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཡོད་ཚད་ཅིག་ནང་འགོ་བཙུགས་ནི་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པ་སངས་སྒྲོལ་མ་དང་ཕུན་ཚོགས་ལྷ་མོ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་རེས་སྤུ་ན་ཁ་ལུ་འབྲུག་རྒྱལ་སྤྱིའི་བང་རྒྱུག་འགྲན་བསྡུར་ཐེངས་10པ་འགོ་འདྲེན་འཐབ་མི་དེ་ནང་ལུ་རྒྱལ་སྤྱི་གི་བང་རྒྱུགཔ་60་རྩིས་ཏེ་སྦེ་མི་བསྡོམས་250་དེ་ཅིག་གིས་གྲལ་ཁར་གཏོགས་ནུག། འགྲན་བསྡུར་དེ་ཡང་དབྱེ་ཁག་གཉིས་སྦེ་བཟོ་སྟེ་ཡོདཔ་ད་དེ་ཡང་དབྱེ་ཁག་དང་པའི་གི་ནང་ཀི་ལོ་མི་ཊར་21དང་གཞན་མི་དབྱེ་ཁག་དེ་ནང་ལུ་ཀི་ལོ་མི་ཊར་42བང་རྒྱུག་དགོཔ་སྦེ་ཨིན་མས། ཏེ་དབྱེ་ཁག་དང་པའི་གི་ནང་ལས་ཨང་དང་པ་ལུ་དངུལ་ཀྲམ་གྱི་གསོལ་རས་དངུལ་ཀྲམ་31000་དང་ཨང་གཉིས་པ་ལུ་དངུལ་ཀྲམ་15000་དེ་ལས་ཨང་གསུམ་པ་ལུ་དངུལ་ཀྲམ་10000་བྱིན་ནུག། དེ་བཟུམ་སྦེ་ཀི་ལོ་མི་ཊར་42བང་རྒྱུག་ནི་གི་དབྱེ་ཁག་ནང་ལུ་ཨང་དང་པ་ལུ་གསོལ་རས་དངུལ་ཀྲམ་40000་དང་ཨང་གཉིས་པ་ལུ་དངུལ་ཀྲམ་30000་དེ་ལས་ཨང་གསུམ་པ་ལུ་དངུལ་ཀྲམ་1000་བྱིན་ཡོདཔ་ཨིན་མས། ཏེ་བང་རྒྱུག་གི་སྐབས་རྒྱལ་སྤྱིའི་བང་རྒྱུགཔ་ཚུ་གི་གྲས་ལས་ཇ་པཱན་ལས་ཨམ་སྲུ་ཅིག་གིས་ཀི་ལོ་མི་ཊར་42བང་རྒྱུག་གི་དབྱེ་ཁག་ནང་ལས་ཨང་གསུམ་པ་ཐོན་ནུག། ཏེ་ལོ་ལྟར་བང་རྒྱུག་གི་ལས་རིམ་འདི་ཡང་འབྲུག་ཨོ་ལིམ་པིག་ཚོགས་པ་གིས་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཐིམ་ཕུག་ལུ་ལས་ཁུངས་ཁག་གི་བར་ན་གི་རྐང་རྩེད་འགྲན་བསྡུར་ཐེངས་བཞི་པ་དེ་ཁ་ཙ་ལས་འགོ་བཙུགས་ཡོདཔ་ཨིན། ཏེ་རྩེད་འགྲན་དང་པམ་དེ་འབྲུག་གཞུང་འཕྲུལ་རིག་ལས་སྡེ་གི་གཱལཕ་ཊེཀ་རྐང་རྩེད་སྡེ་ཚན་དང་སོ་ནམ་ལས་ཁུངས་ལས་ཨིན་མི་ཨེག་རི་ཊེན་སི་ཕོར་མར་ཟེར་མི་སྡེ་ཚན་གྱི་བར་ན་ལུ་རྩེད་ཡོདཔ་ཨིན། རྩེད་འགྲན་དང་པའི་ནང་གཱལཕ་ཊེཀ་སྡེ་ཚན་གྱིས་གོལ་2་དང་ཨེག་རི་ཊེན་སི་ཕོར་མར་ཟེར་མི་སྡེ་ཚན་གྱིས་གོལ་1་བཙུགས་ཏེ་གཱལཕ་ཊེཀ་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཏེ་ལས་ཁུངས་ཁག་གི་བར་ན་གི་རྐང་རྩེད་འགྲན་བསྡུར་ཐེངས་གསུམ་པའི་ནང་ལས་ཡང་གཱལཕ་ཊེཀ་སྡེ་ཚན་འདི་གིས་ཨང་དང་པ་ཐོན་ཡོདཔ་ཨིན་མས། དེ་ལས་རྩེད་འགྲན་གཉིས་པམ་འདི་ཨེན་པི་པི་ཨེཕ་སྡེ་ཚན་གྱིས་གོལ་9་བཙུགས་ཏེ་ཨར་སི་ཨེས་སི་སྡེ་ཚན་ཕམ་བཏང་ཡོདཔ་ད་ཨར་སི་ཨེས་སི་སྡེ་ཚན་གྱིས་གོལ་ཕུད་རྡོག་ཅིག་ཡང་བཙུགས་མ་ཚུགས་པས། འགྲན་བསྡུར་འགོ་འདྲེན་འཐབ་མི་དང་འཁྲིལཝ་ད་དེ་བཟུམ་མའི་འགྲན་བསྡུར་ཚུ་འགོ་འདྲེན་འཐབ་པའི་སྐབས་ལས་སྡེ་དང་ལྷན་ཁག་ཚུ་གི་བར་ན་མཉམ་འབྲེལ་སྒྲིང་སྒྲིང་བཟོ་ཚུགསཔ་མ་ཚད་འཕྲོད་བསྟེན་ཡང་ཡར་དྲག་བཏང་ཚུགས་པས་ཟེར་བཤད་ཅི། ཏེ་ད་རེས་ང་བཅས་ནཱ་ལུ་ཌི་པཱརཊ་མེན་ཊལ་ཕུཊ་བོལ་ཟེརཝ་ད་ལུ་ལྷན་ཁག་འོག་གི་ལས་ཁུངས་ཁག་གི་བར་ན་གི་རྐང་རྩེད་འགྲན་བསྡུར་ཅིག་ཨིན་ལགས། ཏེ་གཅིག་གིས་གཅིག་ལུ་ཏེ་ངོ་ཤེས་འདྲིས་ཤེས་བཟོ་ནི་གི་དོན་ལུ་ཨིན་ལགས། དམིགས་ཡུལ་གཅིག་འདི་ལགས། ཏེ་གཟུགས་ཁམས་ཅིག་སྒྲིང་སྒྲིང་ཅིག་བཟོ་སེམས་ཁམས་ཅིག་སྒྲིང་སྒྲིང་ཅིག་འགྱོ་ཚུགས་པ་ཅིན་མནོ་སྟེ་གིས་སྦེ་ཏེ་དམིགས་ཡུལ་གཅིག་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ནཱ་བཅའ་མར་གཏོགས་མི་འབད་བ་ཅིན་ཁོང་སྡེ་ཚན་19་ཡོད་ལགས། ཏེ་རྩེད་འགྲན་འདི་དུས་ཚོད་འདི་འབདཝ་འདྲ་ཅིག་འབད་བ་ཅིན་འདི་ཆུ་ཚོད་1་དང་ཏེ་སྐར་མ་30་གི་རིང་ལུ་རྩེདཔ་ཨིན་ཟེར་ཞུ་ནི་ཨིན་ལགས། རྩེད་འགྲན་འདི་ད་ཉིནམ་ད་རིས་ལས་འགོ་བཙུགས་ཡི་ལགས། ཏེ་ཉིནམ་ད་རིས་ལས་འགོ་བཙུགས་སྦེ་ཏེ་ད་ཨ་ནཱ་ལས་ང་བཅས་ཀྱི་ཉིན་གྲངས་འབད་བ་ཅིན་ཧ་ལམ་40་དེ་ཅིག་གི་རྩིས་ཨིན་ཟེར་ཞུ་ནི་ལགས། ད་རུང་འགྲན་བསྡུར་འགོ་འདྲེན་འཐབ་མི་གིས་སླབ་མིའི་ནང་རྩེད་འགྲན་ཚུ་ཡིག་ཚང་གི་དུས་ཚོད་ཚང་ཞིནམ་ལས་རྩེད་འོང་ཟེར་ཨིན་མས། ཏེ་འགྲན་བསྡུར་ནང་སྡེ་ཚན་19་གིས་གྲལ་ཁར་གཏོགས་དོ་ཡོདཔ་ད་དེ་ཚུ་སྡེ་ཚན་ཁག་བཞི་སྦེ་བགོ་བཤའ་རྐྱབ་སྟེ་ཡོདཔ་ཨིན་མས། དེ་ལས་སྡེ་ཚན་ཁག་རེ་རེ་ལས་དྲག་ཤོས་ཐོན་མི་སྡེ་ཚན་གཉིས་གཉིས་ཀྱིས་ཀོ་ཊར་ཕའི་ནལསི་ནང་རྩེད་ནི་གོ་སྐབས་ཐོབ་ནི་ཨིན་མས། ཏེ་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་ཚུ་ལུ་དངུལ་ཀྲམ་གྱི་གསོལ་ར་ཚུ་ཡང་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་མོ་དང་བདེ་ཆེན་ནོར་བུ་གིས་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ན་ཧིང་སྤྱི་ཟླ་དང་པ་དང་ཕྱདཔ་ད་ལུ་དུས་ཅི་སྤྱི་ཟླ་དང་པའི་གི་ནང་21གོང་ཚད་གནས་ཐོག་འདི་བརྒྱ་ཆ་4ལྷགཔ་ཅིག་གིས་ཡར་སེང་སོང་ནུག། ད་རེས་སྤུ་ན་ཁ་ལུ་འབྲུག་རྒྱལ་སྤྱིའི་བང་རྒྱུག་འགྲན་བསྡུར་ཐེངས་10པ་འགོ་འདྲེན་འཐབ་མི་འདི་ནང་ལུ་རྒྱལ་སྤྱི་གི་བང་རྒྱུགཔ་60རྩིས་ཏེ་སྦེ་མི་བསྡོམས་250དེ་ཅིག་གིས་གྲལ་ཁར་གཏོགས་ནུག། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ཀྱི་བྱང་ཁ་ཐུག་ལུ་ས་སྨུག་སྤུབས་ཏེ་སྦེ་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ད་གཞན་མི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། དེ་བཟུམ་སྦེ་ནུབ་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་གི་23གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་རླུང་རྟ་འཕྱར་ནི་དང་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་བང་མཛོད་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དེ་ལས་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་ཨ་ལུའི་རྩོད་དོན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་དང་པའི་གི་24གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་གསོལ་གསོལ་ནི་དང་དམག་དཔོན་གསརཔ་བསྐོ་ནི་དམག་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རླུང་རྟ་འཕྱར་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་དང་པའི་25ལས་གནམ་གང་ཚུན་སྤུ་ན་ཁ་ཕོ་ཆུ་ལྡུམ་ར་སློབ་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་ཉིན་གྲངས་དྲུག་གི་རིང་ལུ་སློབ་ལྷན་རྒྱས་དབུ་བཞུགས་ཐོག་གནང་ནི་ཨིནམ་ལས་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་11དང་12ལུ་འབྲུག་མིའི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bg ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་འོན་ཕོ་ལྷ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་གསུམ་པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། མོང་སྒར་རྫོང་ཁག་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་རང་ཟླ་གཉིས་པའི་ཚེས་3ལས་5 སྤྱི་ཟླ་གསུམ་པའི་སྤྱི་ཚེས་13ལས་14ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་ད་རེས་ཀྱི་ཚོགས་ཐེངས་ནང་ལུ་རྩིས་ལོ་2024དང་25ལོའི་འཆར་དངུལ་ཆ་འཇོག་གནང་ནི་དང་དེ་ལས་གཞན་ཡང་རྒེད་འོག་གི་གནས་ཚད་ནང་ལུ་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྒེད་འོག་ཁག་གི་གྲོས་གཞི་ཚུ་སྤྱི་ཟླ་གསུམ་པའི་སྤྱི་ཚེས་4དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུའི་ཡིག་ཚང་ནང་ལུ་ཕུལ་དགོཔ་དང་ག་དེམ་ཅིག་སྦེ་དགོངས་འགལ་དུས་ཚོད་ཁར་མ་ལྷོད་པ་ཅིན་གནད་དོན་ཚུ་གྲོས་གཞི་གྲལ་ཁར་མི་བརྩི་ཟེར་ཨིན་མས། རྫོང་ཁག་ཚོགས་འདུའི་འཐུས་མི་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་གསུམ་པའི་སྤྱི་ཚེས་13དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལུ་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་འོང་དགོ་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བཀའ་དབང་རྒེད་འོག་གི་ཀ་སྦི་ས་ས་གནས་ས་ཁོངས་འཆར་གཞིའི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་3པའི་སྤྱི་ཚེས་15ལུ་བཀའ་དབང་རྒེད་འོག་གི་རང་བཞིན་སླར་འབྱུང་ཐོན་སྐྱེད་ཀྱི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་མདའ་བཞི་དང་ཞའུ་ཤལ་ཆོས་འཁོར་དེ་ལས་སྐུ་ཞུགས་ཅན་གྱི་སྤྱི་འོག་ནང་གི་སའི་ཇོ་བདག་གོང་ཁེ་ས་གནས་ས་ཁོངས་འཆར་གཞི་ནང་ལུ་རྩིས་མི་ཚུ་གིས་ཞལ་འཛོམས་ནང་ལུ་བཅའ་མར་གཏོགས་དགོ་ཟེར་ཨིནམ་ད་ག་དེ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་ཉེན་ཁ་མེད་པ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གི་ནང་ལུ་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་རྒྱང་བསྒྲགས་རེ་ཌིའོ་ནང་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རྒྱང་མཐོང་གི་ནང་ལུ་རྫོང་ཁ་ལས་རིམ་བཟོ་མི་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་10དྲོ་པ་ཆུ་ཚོད་9དང་སྐར་མ་30ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་ཕུན་ཚོགས་གླིང་ཁྲོམ་སྡེ་འོག་གི་པ་ས་ཁ་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་28ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། རྒྱལ་ཁབ་ནང་ནད་གཞི་འདི་དུས་ཅི་ལོ་ཡི་ནང་ལུ་ར་ཚར་གཉིས་ཁྱབ་སྤེལ་འགྱོ་ཡོདཔ་ཨིན་མས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་དེ་བཟུམ་མའི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་ཐོན་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལྷོ་ཕྱོགས་དཔལ་རི་ལུ་གནམ་གྲུའི་ཐོག་ལས་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་ཨི་ལོ་རའི་བྲག་ཕུག་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དེ་ལས་སངས་རྒྱས་ཀྱི་རིང་བསྲེལ་མ་འདྲཝ་ཚུ་མཇལ་ནི་དང་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚར་བཅུ་ཚུ་ཡང་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་3པའི་སྤྱི་ཚེས་5དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨཱལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་དང་འབྲེལ་བའི་གནད་དོན་ལུ་བརྟེན་སྤྱི་ཟླ་3པའི་སྤྱི་ཚེས་4རེས་གཟའ་མིག་དམར་གྱི་གཤམ་འཁོད་ཀྱི་གནམ་གྲུ་འཕུར་འགྲུལ་གྱི་དུས་ཚོད་ལུ་བསྒྱུར་བཅོས་འབད་ཡི་ཟེར་ཨིན་མས། སྤ་རོ་ལས་ཀཏ་མན་ཌུ་ལུ་དྲོ་པ་ཆུ་ཚོད་11དང་སྐར་མ་10ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་12དང་སྐར་མ་10ལུ་ལྷོད་ནི་ཟེར་ཨིན་མས། དེ་ལས་ཀཏ་མན་ཌུ་ལས་སྤ་རོ་ལུ་ཉི་མ་ཆུ་ཚོད་12དང་སྐར་མ་50ལུ་འཕུར་འགྲུལ་འབད་དེ་ཉི་མ་ཆུ་ཚོད་2དང་སྐར་མ་10ལུ་ལྷོད་ནི་ཟེར་ཨིན་མས། དེ་ལས་སྤ་རོ་ལས་ལྡི་ལི་ལུ་ཉི་མ་ཆུ་ཚོད་2དང་སྐར་མ་50ལུ་འཕུར་འགྲུལ་འབད་དེ་ཕྱི་རུ་ཆུ་ཚོད་4དང་སྐར་མ་40ལུ་ལྷོད་ནི་ཟེར་ཨིན་མས། དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་རང་སོའི་གནམ་གྲུ་འཕུར་འགྲུལ་གྱི་དུས་ཚོད་དུས་མཐུན་སྐོར་ལས་དབྱེ་ཞིབ་འབད་དགོཔ་དང་གྲོགས་རམ་རེ་དགོ་པ་ཅིན་ཚོང་མགྲོན་ཞབས་ཏོག་བྱིན་མི་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་ད་རིས་འཕྲལ་ཁམས་ཅིག་ཁར་ལུ་ཏེ་ང་བཅས་ཀྱི་ནཱ་ལས་མར་ཏེ་ལྷན་རྒྱས་ཀྱི་བློན་པོ་ཚུ་དང་གཅིག་ཁར་ལུ་ངོ་སྤྲོད་ཕུལཝ་དང་གཅིག་ཁར་ལུ་ད་ནཱ་ལས་ཕར་ཏེ་ང་བཅས་ར་ཏེ་ལྷན་ཁག་གི་ཁ་ཐུག་ལས་འབད་དེ་འབད་ཞུ་རུང་ཏེ་འདི་ནང་ལུ་ཏེ་སྲིད་བྱུས་དང་ལམ་ལུགས་དེ་ལས་འཆར་གཞི་དང་ཏེ་ཁས་བླངས་འབད་ཡོད་མི་གུ་གཞི་བཞག་སྟེ་གིས་སྦེ་ཏེ་ད་ནཱ་ལས་ཕར་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་ནི་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་ལན་གྱི་ལས་རིམ་འདི་ཚུ་ཏེ་ཕུལ་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་ཤེས་རིག་དང་ཏེ་རིག་རྩལ་གོང་འཕེལ་ལྷན་ཁག་གི་ནང་ལས་ཏེ་མི་རྗེ་བློན་པོ་ཡིག་ཚང་འདི་ཐག་པ་ནང་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ནཱ་ལུ་ད་དྲི་བ་ཟེར་རུང་ཏེ་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་ཚོན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཏེ་ཡོངས་གྲགས་ལུ་ད་ནཱ་གི་ཚོན་འདི་ཏེ་ངོ་མ་ཏེ་ང་བཅས་ར་མགྲིན་པ་ལས་འཐག་པ་ཟེར་ར་ཞུཝ་ཨིན་མས། ད་རིས་འབད་བའི་སྒང་ལས་འདི་ནང་ལུ་ཏེ་ནཱ་གི་ཚོན་འདི་ཏེ་མི་རྗེ་བློན་པོ་གི་ཚོན་འདི་ཏེ་བསྒྱུར་བཅོས་འབད་དེ་གིས་སྦེ་ཡིད་བཟང་གྲིས་འཐག་པ་ཟེར་དེ་སྦེ་ཚོན་བཀོད་དེ་གིས་སྦེ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ག་ཅི་ལས་བརྟེན་ཏེ་གིས་སྦེ་བསྒྱུར་བཅོས་འབད་ཡི་ག་དང་པ་ར་ཨ་ནི་དོགས་སེལ་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། དང་པ་ར་ང་ནཱ་ད་རིས་འབྲུག་རྒྱང་བསྒྲགས་ལས་འཛིན་གྱིས་ད་རིས་ང་ནཱ་འབོ་སྟེ་གིས་སྦེ་ད་རུང་ང་ལུ་གོ་སྐབས་གནང་མི་འདི་ལུ་དེ་བཟུམ་སྦེ་ར་ད་རིས་ང་བཅས་ནཱ་སློབ་དཔོན་སྐལ་བཟང་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་ལགས། ད་འབདན་ང་གི་མིང་འདི་འབདན་ཧེ་མ་འབད་བ་ཅིན་མགྲིན་པ་ལས་འཐག་པ་ཨིན། ལགས། ད་ལྟོ་འདི་འབདན་ད་ང་གི་མིང་འདི་འབདན་ཡིད་བཟང་གྲིས་འཐག་པ་ཟེར་བཞག་ཡི་ཟེར་ཞུ་ནི་ལགས། འདི་ག་ཅི་སྦེ་སྨོ་ཟེར་བ་ཅིན་ཏེ་ང་གི་མིང་འདི་ཨིང་སྐད་ནང་འབད་བ་ཅིན་ཌིམ་པལ་ཐ་པར། འདི་མིང་འདི་ང་གི་ཕམ་གིས་ར་ང་ལུ་བྱིན་བྱིན་མི་ཟེར་ཞུ་ནི། འདི་ཁོང་གིས་ང་ལུ་མིང་བྱིན་མི་འདི་འདི་ང་གི་འདི་གཅེས་མིང་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། ཏེ་དེ་ལས་ད་རུང་ང་གི་ཕམ་གིས་ཏེ་ང་ཧེ་མ་ལས་ར་ཆུང་ཀུ་སྒང་ལས་ར་ཏེ་ང་གི་མིང་གི་གོ་དོན་འདི་འབདན་རྫོང་ཁ་ནང་བལྟ་བ་ཅིན་མཛེས་འཛུམ་ཟེར་སླབ་མས་པ། ལགས། ཏེ་ཨ་ནི་སྦེ་འབདཝ་ད་ཏེ་ང་གི་འདི་ཨེམ་བཟའ་བཏབ་ནང་མཛེས་འཛུམ་ཆུང་ཀུ་ཅིག་ཡོད་ནི་འདི་གིས་ལགས། ང་གི་ཕམ་གིས་མིང་འདི་ཕམ་གིས་ང་གི་མིང་འདི་ཌིམ་པལ་ཟེར་བཏབ་བཏབཔ་ཨིན་ཟེར་ཞུ་ནི་ལགས། ཏེ་ང་གིས་ད་ལྟོ་འདི་འབདན་ང་ནཱ་ལྕགས་ཐོག་འབྲུག་འདི་སྦེ་འབྲུག་འདི་གིས་སྦེ་ཏེ་ང་ལྷན་རྒྱས་ཀྱི་གོ་གནས་ཅིག་བཞེས་ཏེ་གིས་སྦེ་ཏེ་ང་གི་མིང་འདི་ད་འབདན་བློན་པོ་ཌིམ་པལ་ཐ་པར་ཟེར་ཨ་ནི་སྦེ་བཏབ་ད་འདི་ང་ལུ་ཡང་ཨ་ཙི་ཙི་ཨ་ལུ་གི་མིང་བཟུམ་ཅིག་སྦེ་ལགས། ཚོར་ཡི་ཟེར་ཞུ་ནི་ལགས། ཏེ་ཅིག་རོགས་ཀྱིས་བལྟཝ་ད་ད་རུང་བློན་པོ་ཌིམ་པལ་ཐ་པར་ཟེར་སླབ་ད་ད་རུང་ང་བཅས་ཀྱི་ནང་ན་གློག་བརྙན་ནང་ལཱ་འབད་མི་གི་མི་གི་ལགས། བཟུམ་ཅིག་ཨིན་ན་ཏེ་ཨ་ལུ་གི་བཟུམ་ཅིག་ཨིན་ན་ཏེ་ང་བཅས་ནཱ་མོ་ཌེལ་གྱི་མིང་བཟུམ་ཅིག་ཨིན་ན་དེ་བཟུམ་ཅིག་གོ་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ད་ང་གིས་ད་འབདན་མིང་འདི་ཨ་ཙི་སོར་དགོ་པས། ག་ཅི་སྦེ་སོར་དགོཔ་ཨིན་ན་ཟེར་སླབ་པ་ཅིན་ད་འབདན་འགན་ཁུར་ཨེམ་ཅིག་འབག་སྟེ་གིས་སྦེ་ད་འབདན་ང་ནཱ་རྒྱལ་ཁབ་ཀྱི་ངོ་ཚབ་སྦེ་ཕྱི་ཁ་ཕྱི་རྒྱལ་ཁབ་ལས་འགྱོ་འབདཝ་ད་ཏེ་ཌིམ་པལ་ཐ་པར་ཟེར་འདི་ཨ་ཙི་ཙི་ལེགས་ཤོམ་མི་མཐོང་ནི་མས་ཟེར་དེ་འབདན་དེ་འབད་ནི་དེ་གིས་ཏེ་ང་གིས་སོར་དགོ་པས་ཟེར་དེ་སྦེ་ང་གིས་ཐག་བཅད་ཡི། ཏེ་ང་ཧེ་མ་རྩི་རང་རྫོང་ཁག་ནང་དེ་ལས་ང་ཕྱག་ལཱ་མཛད་འབདཝ་ད་ཏེ་ང་མར་བླམ་དང་རིན་པོ་ཆེ་འདི་ཚུ་དང་གཅིག་ཁར་ང་འབྲེལ་བ་ཡོད་ནི་དེ་གིས་ལགས། ཏེ་བླམ་དང་རིན་པོ་ཆེ་ནང་ལས་མིང་སོ་སོ་ཞུ་ཡི་ཟེར་ཞུ་ནི་ལགས། ལགས། ཏེ་ལེ་ཤ་ཞུ་ཡི་ཞུ་ནི་དེ་དེ་འབད་རུང་ཏེ་ང་ལུ་དགའ་མི་གི་མིང་ཅིག་དེ་ལས་ཡིད་བཟང་ཟེར་སླབ་ད་འདི་ད་རུང་ང་བཅས་ཀྱི་སེམས་ཨ་ཙི་ལེགས་ཤོམ་ཡོད་མི་གི་ལགས། ཏེ་ཨ་ནི་སྦེ་འབདཝ་ད་ཡིད་བཟང་གྲིས་འཐག་པ་འདི་འབདཝ་ད་འདི་ང་གི་ཧེ་མ་གི་མིང་ཌིམ་པལ་ཟེར། ཏེ་ཨ་ནི་འབད་ནི་དེ་གིས་ཡིད་བཟང་གྲིས་འཐག་པ་ཏེ་ད་ལྟོ་ང་གི་ཡུལ་ཁྲིམས་ལུ་ཡང་ཨ་ཙི་ལེགས་ཤོམ་ཐོན་ནི་གི་མས་ཟེར་མནོ་སྟེ་གིས་སྦེ་ཏེ་ང་ཡིད་བཟང་གྲིས་འཐག་པ་ཟེར་དེ་སྦེ་བཞག་བཞགཔ་ཨིན། ཏེ་ད་རིས་ལས་འབདན་ཏེ་ང་ལུ་ཌིམ་པལ་ཐ་པར་མེན་པར་ཡིད་བཟང་གྲིས་འཐག་པ་སྦེ་ནཱ་བུ་འདི་ཚུ་གིས་ང་ལུ་འབོ་སྦེ་འབད་བ་ཅིན་ང་གི་སེམས་དགའ་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་རིས་མི་རྗེ་བློན་པོ་ཡིད་བཟང་གྲིས་འཐག་པ་ཏེ་ད་རིས་གཞུང་འབྲེལ་དུ་སྦེ་ད་འདི་ནང་ལུ་གསལ་བསྒྲགས་འབདཝ་ཨིན་མས་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཌིམ་པལ་ཐ་པར་སྦེ་ཞུ་ནུག། ད་རིས་འབད་བའི་སྒང་ལས་ཏེ་ཡིད་བཟང་གྲིས་འཐག་པ་སྦེ་ཏེ་མིང་འདི་ཏེ་དེ་སྦེ་བསྒྱུར་བཅོས་འབད་དེ་གིས་སྦེ་ཏེ་འདུག་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་དེ་ར་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་དང་པ་ཏེ་དམངས་གཙོ་གི་རིང་ལུགས་ནང་ལུ་བཅའ་མར་གཏོགས། དེ་ལས་བཙག་འཐུ་འདི་གྲུབ། དེ་ནང་དོན་འདི་ལས་ཡང་ད་རིས་ལྷན་ཁག་གི་ད་ཏེ་འདི་ནང་ལུ་ཏེ་ལྷན་རྒྱས་ཀྱི་གོ་གནས་ཅིག་བཞེས་འབདཝ་ད་ལུ་ཏེ་དང་པ་ར་ནཱ་ལུ་གོ་སྐབས་ཅིག་ཏེ་བཀའ་དྲིན་དགའ་ཚོར་ཕུལ་ནི་གི་ཏེ་གོ་སྐབས་ཅིག་ཕུལ་གེ་ལགས། ད་ ལགས་སོ། བཀའ་དྲིན་ཆེ། ད་རུང་ལོག་སྟེ་གིས་སྦེ་ར་ད་རུང་ང་ནཱ་ང་བཅས་འབྲུག་མི་ཡོངས་ཀྱི་སྐུ་མདུན་ལུ་ད་རུང་བཅར་ནི་གི་གོ་སྐབས་གནང་མི་འདི་ལུ་ད་རུང་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་དང་ང་བཅས་ནཱ་སློབ་དཔོན་སྐལ་བཟང་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་ང་བཅས་ནཱ་མི་སེར་དམངས་གཙོ་ཚོགས་པ་ལུ་ང་བཅས་འབྲུག་མི་ཡོངས་ཀྱིས་ང་བཅས་ཀྱི་འགོ་ཐོག་བཙག་འཐུ་ནང་ཡང་ང་བཅས་ཀྱི་རེ་བ་དང་ལྷག་སྟེ་སྦེ་ང་བཅས་ལུ་རྒྱབ་སྐྱོར་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་སྤྱིར་བཏང་བཙག་འཐུ་ནང་ཡང་ང་བཅས་ལུ་གནམ་མེད་ས་མེད་རྒྱབ་སྐྱོར་གནང་སྟེ་གིས་སྦེ་ང་བཅས་རྒྱལ་ཁ་ཐོབ་ཅི། དེ་འབད་ནི་འདི་གིས་ང་བཅས་ང་གི་ཧོངས་ལས་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཨིན་ཟེར་ཞུ་ནི་ཨིན་ལགས། ད་རུང་ང་གི་འདེམས་ཁོངས་ཀྱི་ལགས་ང་ཨོ་རྒྱན་རྩེ་ཡུལ་ཤུལ་ཟེར་འདེམས་ཁོངས་ཀྱི་ཨོ་རྒྱན་རྩེ་རྒེད་འོག་ཡུལ་ཤུལ་རྩེ་རྒེད་འོག་གཙང་ཁ་ཆོས་གླིང་རྒེད་འོག་ཏེ་རྣམ་རྒྱལ་ཆོས་གླིང་རྒེད་འོག་གི་མི་སེར་ཡོངས་ལུ་ང་གི་ཧོངས་ལས་ང་ལུ་གནམ་མེད་ས་མེད་མ་བཏུབ་བཏུབ་སྦེ་རྒྱབ་སྐྱོར་མཛད་གནང་མི་འདི་ལུ་ང་གི་ཧོངས་ལས་གནམ་མེད་ས་མེད་དམིགས་བསལ་གྱི་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ཏེ་ད་འབདན་འདི་འབདན་ང་ བཅག་འཐུ་གྲུབ་སྟེ་གི་སྦེ་བཅག་འཐུ་གྲུབ་སྟེ་གི་སྦེ་ཏེ་ང་ནཱ་ད་རིས་ཤེས་རིག་དང་རིག་རྩལ་ལྷན་ཁག་གི་བློན་པོ་གི་གོ་གནས་བཞེས་ཏེ་གི་སྦེ་ཏེ་ང་ལུ་འགན་ཁུར་འདི་འབདན་སྦོམ་སྦེ་ར་ཨ་རྟག་ཧ་ལས་སྦོམ་སྦེ་ར་ཕོག་ཅི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱི་མི་རྗེ་བློན་ཆེན་གྱིས་དབུ་ཁྲིད་དེ་གི་སྦེ་ཏེ་ང་བཅས་ལྷན་རྒྱས་ག་ར་ཏེ་ང་བཅས་འབྲུག་རྒྱལ་ཁབ་འདི་སྔར་ལས་ལྷག་པའི་འབྲུག་རྒྱལ་བཟོ་ནི་གི་དོན་ལུ་ང་བཅས་གྲ་སྒྲིག་ཡོད་ཟེར་ཞུ་ནི་ལགས། དེ་ཡང་ལྷག་པའི་ད་འབདན་ང་བཅས་མི་དབང་མངའ་བདག་རིན་པོ་ཆེ་གིས་ཐུགས་གཏད་དེ་གི་སྦེ་ཏེ་ང་ལུ་གོ་སྐབས་གནང་མི་འདི་ལུ་ངེ་གི་ཧོངས་ལས་ད་འབདན་ང་བཅས་ཀྱི་རྩ་བ་གསུམ་ལུ་དམིགས་བསལ་གྱི་ང་གི་ཧོངས་ལས་ལྷག་བསམ་རྣམ་དག་གི་ཐོག་ལས་ང་གིས་ཕྱག་ཞུ་ནི་ཟེར་ང་གིས་དམ་བཅའ་སྦེ་ཕུལ་དོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་ལས་ཕར་ཏེ་ང་བཅས་ར་གི་ཏེ་ཁས་བླངས་འབད་མི་གུ་ཏེ་དྲི་བ་འདི་ཚུ་ཏེ་ནཱ་ལས་མར་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་མི་སེར་དམངས་གཙོ་ཚོགས་པ་ཏེ་གཞུང་ཏེ་སྐྱོང་ནི་གི་གོ་སྐབས་ཐོབ་ཅི་ར་ཏེ་ཉིནམ་དང་པ་ལས་འགོ་བཙུགས་ཏེ་གི་སྦེ་ཏེ་ནཱ་ལུ་ཏེ་ང་བཅས་ར་གི་གཞུང་གི་བཀའ་རྒྱ་ལགས། ཏེ་ནཱ་ལུ་ད་ང་བཅས་ར་ཨིང་སྐད་ནང་ལས་ཞུ་བ་ཅིན་ད་ཨེག་ཛི་ཀིའུ་ཊིབ་ཨོར་ཌར་ཨིན་མས་ལགས། འདི་ཚུ་13་དེ་ཅིག་ཏེ་གནང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ང་བཅས་ར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནང་ལུ་ད་ང་བཅས་ར་གི་གཞུང་གི་བཀའ་རྒྱ་གཉིས་དེ་ཅིག་འདུག་ལགས། ཏེ་དང་པ་བཟུམ་ཅིག་འབད་བ་ཅིན་ཏེ་ད་ཅི་ད་ང་བཅས་ར་རེས་གཟའ་ཉིམ་འདི་ཏེ་སློབ་གྲྭ་ནང་ལས་ཕར་སློབ་གྲྭ་འདི་ཚུ་ག་ར་ངལ་གསོ་བཞག་ནི་གི་ད་ཏེ་དེ་སྦེ་འཁོད་དེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ཉིནམ་དང་པ་གི་ནང་ལུ་ར་འདི་ཚུ་ཏེ་གཞུང་གི་ཁ་ཐུག་ལས་བཀའ་རྒྱ་གནང་སྟེ་གི་སྦེ་ཏེ་འདི་ནང་ལུ་ཏེ་བསྐྱར་ཞིབ་ཅིག་འབད་ནི་གི་ཏེ་དུས་ཚོད་ད་རིས་འབད་བའི་སྒང་ལས་ཟླཝ་གཅིག་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཟླཝ་གཅིག་གི་ནང་འཁོད་ནང་ལུ་ད་ཞིབ་དཔྱད་ག་ཅི་ར་བྱུང་ཡི་ག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི། ལགས་ལགས། ང་བཅས་ཀྱི་ཉིནམ་དང་པ་གི་ཁས་བླངས་13་ནང་ལས་ཁས་བླངས་གཅིག་འདི་ང་བཅས་ཉིམ་གཟའ་ནང་ངལ་གསོ་བཞག་ནི་གི་ཨིན་ཟེར་ཞུ་ནི་ལགས། ཏེ་ང་བཅས་ལྷན་རྒྱས་ཟུང་ཚོགས་ནང་ལས་ད་འབདན་ང་བཅས་བཀོད་ཁྱབ་བཀའ་རྒྱ་འདི་ཐོབ་ཞིནམ་ལས་ད་འབདན་ང་བཅས་ལྷན་ཁག་གིས་ར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ར་ཏེ་ང་བཅས་ཀྱིས་འགོ་འདྲེན་འཐབ་སྟེ་གི་སྦེ་ད་འབདན་ང་བཅས་ཚོགས་ཆུང་ཅིག་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཚོགས་ཆུང་འདི་འགོ་བཙུགསཔ་ད་ཏེ་ཚོགས་ཆུང་གིས་ར་ད་འབདན་ཞིབ་དཔྱད་ཅིག་འབད་ཡི་ཟེར་ཞུ་ནི་ལགས། ཏེ་ཞིབ་དཔྱད་འབདཝ་ད་ད་འབདན་ང་བཅས་ཀྱིས་ངལ་གསོ་གཟའ་ཉིམ་ནང་འདི་ངལ་གསོ་བཞག་དགོཔ་སྦེ་ཨིན་ན་བཞག་མི་དགོཔ་སྦེ་ཨིན་ན་འདི་གི་སྐོར་ལས་ད་འབདན་ཁེ་ཕན་ག་ཅི་འདུག་ག་གནོད་པ་ག་ཅི་འདུག་ག་ཨ་ནི་གི་ལེགས་ཤོམ་སྦེ་ཞིབ་དཔྱད་འབད་ཡི། དེ་ལས་འབད་ཡི་ཟེར་ཞུ་ནི་ལགས། ད་འདི་ནང་ལུ་ཞིབ་དཔྱད་འབད་ཟེར་གསུངམ་ད་ལུ་ད་ང་བཅས་ར་ཁེ་ཕན་འདི་ཚུ་ཡང་ག་ཅི་ག་ཅི་ར་ཡོད་ག་ཞིབ་དཔྱད་འབད་འབདཝ་མས། དེ་ལས་ག་དེམ་ཅིག་སྦེ་འདི་ནང་ལུ་རེས་གཟའ་ཉིམ་འདི་ངལ་གསོ་སྦེ་མ་བཏངམ་འདྲཝ་ཅིག་འབད་བ་ཅིན་འདི་གིས་གནོད་པ་ག་ཅི་ར་འོང་ནི་གི་འདི་ཚུ་ཡང་ཟེར་ཟེར་འོང་ནི་མས། ག་ཅི་ག་ཅི་ར་འདུག་ལགས་འདི་ནང་ལུ། ལགས། ཏེ་ང་བཅས་ཀྱིས་ད་འབདན་ནད་པ་འདི་འབདན་ལེ་ཤ་ཡོད་ལགས། ཏེ་ལེ་ཤ་ཡོད་ནང་ལས་ཏེ་འབདན་བཞི་འདི་འབདན་ཨ་ཙི་ཕར་ཚུད་དེ་འདུག། ལགས། ཏེ་དང་པ་འབད་བ་ཅིན་ཏེ་ང་བཅས་ནཱ་གཟའ་ཉིམ་འདི་འབདན་ངལ་གསོ་སྦེ་བཞག་པ་ཅིན་ཏེ་ང་བཅས་ཀྱི་ཨ་ལུ་འདི་ཚུ་འདི་ལགས་སློབ་ཕྲུག་འདི་ཚུ་སློབ་རིམ་11་དང་12་པ་འདི་ཚུ་གིས་ཁོང་གི་ད་འབདན་དཔེ་ཆ་ད་འབདན་སི་ལེ་བཱས་འདི་ཨ་ཙི་མཇུག་མི་བསྡུ་ནི་མས་ཟེར། ལགས། དེ་སྦེ་ཚུད་དེ་འདུག་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ད་དེ་སྦེ་ང་བཅས་ཨ་ལུ་འདི་ཚུ་གིས་དེ་འབདན་ཁོང་གི་དཔེ་ཆ་ད་འབདན་ཁོང་གིས་ལེགས་ཤོམ་སྦེ་ལྷབ་མ་ཚུགས་པ་ཅིན་ཏེ་ད་ལྟོ་ང་བཅས་ནཱ་ཤེས་རིག་གི་སྤུས་ཚད་འདི་འབདན་ཤེས་ཡོན་གྱི་སྤུས་ཚད་འདི་འབདན་མར་ལྟ་མར་ལྟ་འགྱོ་དོ་ཟེར་དེ་སྦེ་འདུག་ཟེར་ཨིན་ལགས། ལགས། དེ་འབདཝ་ད་ད་འབདན་ང་བཅས་ཀྱི་ཨ་ལུ་འདི་ཚུ་ལུ་དཔེ་ཆ་ད་འབདན་ཁོང་ལུ་ལེགས་ཤོམ་སྦེ་སྟོན་མ་ཚུགསཔ་འབད་བ་ཅིན་དེ་འབདན་ང་བཅས་ཀྱི་ཤེས་ཡོན་གྱི་སྤུས་ཚད་འདི་འབདན་ང་བཅས་ཡར་སེང་མི་ཚུགས་ནི་མས་ཟེར་ཞུ་ནི་ལགས། དེ་འབདཝ་ད་དེ་འབད་ནི་འདི་གིས་ང་བཅས་ཀྱིས་ད་འབདན་ཨ་ལུ་འདི་ཚུ་ལུ་སློབ་ཕྲུག་འདི་ཚུ་ལུ་ད་འབདན་ཁོང་འདི་ཚུ་འདི་ང་བཅས་ཀྱི་མ་འོངས་པ་གི་འགོ་ཁྲིདཔ་འདི་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་སློབ་དཔོན་འདི་ཚུ་གིས་ཏེ་ཁོང་འདི་ཚུ་ལུ་དཔེ་ཆ་འདི་ལེགས་ཤོམ་སྦེ་སྟོན་ཞིནམ་ལས་ཏེ་ཁོང་འདི་ཚུ་ལུ་ང་བཅས་རྒྱལ་ཁབ་ཀྱི་རྩ་དོན་གྱི་དོན་ལུ་ཁོང་ལུ་ང་བཅས་ཀྱིས་གྲ་སྒྲིག་འབད་དགོ་ཟེར་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ཀྱིས་འདི་འགན་ཁུར་འདི་ང་བཅས་སློབ་དཔོན་ལུ་རྐྱངམ་ཅིག་མེན་པར་ང་བཅས་སློབ་ཁྲིད་འདི་གིས་ང་བཅས་ཕམ་དང་སློབ་དཔོན་འདི་ཚུ་གཅིག་ཁར་སྦེ་ལཱ་འབད་དགོ་ཟེར་ཞུ་ནི། ཏེ་ང་བཅས་ད་འབདན་ང་ར་ཕམ་ཅིག་ཨིན། ཏེ་ང་བཅས་ནཱ་ལས་རིམ་གཟིགས་མི་འདི་ཚུ་ཡང་ལེ་ཤ་ཅིག་ར་ཕམ་ཡོད་དོ། ཏེ་ཨ་ལུ་འདི་ཚུ་ལུ་ང་བཅས་ཀྱི་ཤེས་ཡོན་གྱི་སྤུས་ཚད་འདི་ལེགས་ཤོམ་ཅིག་བྱིནམ་དྲག་པས་ག་སྨོ་ལགས། ལགས། ཏེ་ངལ་གསོ་ཅིག་བྱིན་ནི་འདི་ཁག་ཆེ་ག། ཏེ་ཨ་ནི་འདི་ནང་ལས་ ང་བཅས་ཀྱིས་དབྱེ་བ་ཕྱེ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨ་ལུ་གི་དོན་ལུ་ཤེས་ཡོན་འདི་ཁག་ཆེ། ངལ་གསོ་འདི་ཁག་ཆེ་སྨོ་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་འདི་ཨ་ཙི་གནོད་པ་མངམ་འོང་ནི་མས་ཟེར་དེ་སྦེ་འགྱོཝ་མས་ཟེར་ཞུ་ནི་ལགས། ཏེ་གཉིས་པ་འདི་འབདན་ད་འབདཝ་ད་ད་འབདན་གཟའ་ཉིམ་ནང་ཧེ་མ་ལས་ར་འབད་བ་ཅིན་གཟའ་ཉིམ་ནང་འདི་སློབ་དཔོན་འདི་ཚུ་གིས་ཏེ་ཁོང་ར་གི་པོརོ་ཕེ་ཤ་ནཱལ་ཌི་བེ་ལོབ་མེནཊ་ཟེར་སླབ་མས་སྨོ་ལགས། ཨིང་སྐད་ནང་འབད་བ་ཅིན་པོརོ་ཕེ་ཤ་ནཱལ་ཌི་བེ་ལོབ་མེནཊ། དེ་ལས་ཨ་ལུ་འདི་ཚུ་ནང་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ར་ཡོད་པ་ཅིན་དེ་ལས་ཕམ་དང་སློབ་དཔོན་གྱི་བར་ན་ཁོང་ཞལ་འཛོམས་རེ་བཞེས་དགོཔ་ཐོན། དེ་ལས་སི་ཀུལ་གྱི་མེ་ནེཇ་མེནཊ་ཁོང་ར་གི་སྨོ་ལགས་སྐུ་ཚོགས་འདི་ཚུ་བོརཌ་གིས་ཏེ་ཁོང་ཞལ་འཛོམས་རེ་ཚོགས་འབདཝ་ད་གཟའ་ཉིམ་གུ་ཁོང་འབད་དོ་ཡོདཔ་མས་ལགས། ཏེ་ཨ་ནི་སྦེ་འབདཝ་ད་ད་རེས་གཟའ་ཉིམ་འདི་ངལ་གསོ་སྦེ་བཞག་པ་ཅིན་ཏེ་ད་ལྟོ་ང་གིས་ཞུ་དོ་བཟུམ་སྦེ་ཨ་ནི་ཕྱག་ལཱ་འདི་ཚུ་ག་ནི་ཡང་སྒྲུབ་མི་ཚུགས་ནི་མས་ཟེར་ཞུ་ནི་ལགས། ཏེ་གནོད་པ་འདི་གཞན་ཡང་དེ་སྦེ་ང་མི་ཞུ། ཏེ་ཕན་པ་འདི་འབདན་ད་འབདཝ་ད་འདི་ཕན་པ་འདི་གཅིག་ལས་མ་ཐོན་པས་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཨ་ནི་ཞུ་གེ་ལགས། ཏེ་ད་རེས་བསྐྱར་ཞིབ་འབད་བའི་གི་ནམ་དུས་ལུ་འདི་ནང་ལུ་ཏེ་ང་བཅས་ར་ཁེ་ཕན་ཡང་ཏེ་ལེ་ཤ་ར་ཐོན་ཏེ་གི་སྦེ་འདུག། དེ་ལས་གནོད་པ་ཡང་ཐོན་ཏེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་རེས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཁས་བླངས་ནང་ལུ་འདི་ག་དེ་སྦེ་ཚུད་དེ་ཡོད་ཟེར་བ་ཅིན་རེས་གཟའ་ཉིམ་འདི་ད་འདི་ངལ་གསོ་སྦེ་བཞག་ནི་ཨིན་ཟེར་དེ་སྦེ་ཚུད་དེ་འདུག་ལགས། ད་རེས་ཞིབ་དཔྱད་འབད་བའི་སྒང་ལས་ཕན་པ་ཡང་ཡོད་པས་གནོད་པ་ཡང་ཡོད་པས་ཨིན་མས། ད་ཨ་ནི་འབདཝ་ད་གཞི་ག་ཅི་གུ་བཞག་ནི་སྨོ་ལགས། ད་ཅི་ང་གིས་དྲོ་པ་ང་བཅས་མིཊ་ད་པྲེསི་སེ་ཤཱན་ནང་སྨོ་ལགས། ང་གིས་ཞུ་ཡི། ཏེ་ཨིན་རུང་ར་ཏེ་ང་བཅས་ཀྱིས་གཟའ་ཉིམ་འདི་འབདན་ང་བཅས་ངལ་གསོ་སྦེ་ཡང་བཞག་ནི་ཟེར་མ་ཞུ། ཏེ་ད་འབདན་ངལ་གསོ་མི་བྱིན་ཟེར་མ་ཞུ་ལགས། ཏེ་ཨ་ནི་སྦེ་འབདཝ་ད་ད་འབདན་ང་བཅས་ཀྱིས་ད་ཅི་ང་གིས་ཞུ་དོ་བཟུམ་སྦེ་ཕྱོགས་མཚུངས་ཅིག་འགོ་བཙུགས་ཏེ་ཡོད། ཏེ་ཕྱོགས་མཚུངས་ཀྱི་སྦེ་ང་བཅས་རྒྱབ་སྣོན་འདི་ཚུ་འདི་ད་འབདན་ང་བཅས་ཀྱིས་ཡོདཔ་སྦེ་ང་བཅས་ཡར་ལྷན་རྒྱས་གཞུང་ཚོགས་ལུ་ཕུལ་ཏེ་ཡོད་ལགས། རྒྱབ་སྣོན་ག་ཅི་ག་ཅི་ར་ཡོད་ག་ཨ་ནི་ཅིག་གསུང་གནང་ལགས། ཏེ་རྒྱབ་སྣོན་འབད་བ་ཅིན་དང་པ་ར་ང་བཅས་སློབ་གྲྭ་ཧེ་མ་ག་དེ་སྦེ་ཁོང་དཔེ་ཆ་སྟོན་ཏེ་དེ་སྦེ་ར་བཞག་ནི་སྦེ་ཡོད་ཟེར་ཞུ་ནི་ལགས། ཏེ་གཟའ་མིག་དམར་ལས་སྤེན་པ་ཚུན་ཚོད་ར་སློབ་གྲྭ་ནང་དཔེ་ཆ་སྟོན་ནི་སྦེ་དེ་སྦེ་བཞག་སྟེ་ཡོད་ལགས། ཏེ་གཉིས་པ་འབད་བ་ཅིན་ཏེ་ང་བཅས་ཟླཝ་གཅིག་ནང་གཟའ་ཉིམ་བཞི་ཡོདཔ་མས་སྨོ་ལགས། ཏེ་བཞི་ནང་ལས་གཉིས་དེ་ཅིག་འདི་ད་འབདན་གཟའ་ཉིམ་གཉིས་དེ་ཅིག་འདི་འབདན་ཁོང་ལུ་ངལ་གསོ་སྦེ་བཞག་ནི་གི་འདུག། ཏེ་གཉིས་འདི་འབདན་ཁོང་ལུ་ད་འབདན་པོརོ་ཕེ་ཤ་ནཱལ་ཌི་བེ་ལོབ་མེནཊ་ཨེགསི་ཊ་ར་ཀ་རི་ཀུ་ལར་ཨེག་ཊི་བི་ཊིསི་ད་ཅི་ང་གིས་ཞུ་དོ་བཟུམ་སྦེ་ཨ་ནི་འདི་ཚུ་ཁོང་འབད་ནི་གི་དོན་ལུ་ཁོང་ལུ་དུས་ཚོད་ཐོབ་ནི་མས་ཟེར་ཞུ་ནི་ལགས། ཏེ་རྒྱབ་སྣོན་གསུམ་པ་འདི་འབདན་འབད་བ་ཅིན་ཏེ་སློབ་དཔོན་འདི་ཚུ་ལུ་ར་ང་བཅས་སློབ་གྲྭ་ལུ་ར་ང་བཅས་ཀྱིས་རང་སྐྱོང་བྱིན་ནི་སྦེ་ཨིན་ཟེར་དེ་སྦེ་འདུག་ལགས། ཏེ་རང་སྐྱོང་བྱིན་པ་ཅིན་ཏེ་གཟའ་ཉིམ་ནང་འདི་ཏེ་སློབ་དཔོན་འདི་ཚུ་གིས་ད་པོརོ་ཕེ་ཤ་ནཱལ་ཌི་བེ་ལོབ་མེནཊ་འབད་ནི་མེད། གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འབད་ནི་མེད་འབད་བ་ཅིན་ཁོང་ར་ར་ཐག་བཅད་སྦེ་ངལ་གསོ་སྦེ་བཞག་རུང་ཡང་བཏུབ། སློབ་གྲྭ་གི་འཛིན་སྐྱོང་གི་ཁ་ཐུག་ལས་ར་ཨིན་ལགས། དེ་སྦེ་ཐག་བཅད་ནི་གི་ཨིན་ལགས། འཛིན་སྐྱོང་གི་ཁ་ཐུག་ལས་ར་ཐག་བཅད་ཚུགས་པས། དེ་སྦེ་ང་བཅས་ཁོང་ལུ་རང་སྐྱོང་གི་བྱིན་ནི་གི་དེ་སྦེ་རྒྱབ་སྣོན་ནང་ཚུད་དེ་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་རིས་ཏེ་གཙོ་བོ་ར་འདི་ནང་ལུ་ཏེ་ང་བཅས་ར་གི་ཏེ་གཞུང་གི་ཁ་ཐུག་ལས་འདི་ནང་ལུ་ཏེ་རྒྱབ་སྣོན་འདི་ཚུ་ད་ལྟོ་མ་བཏུབ་བཏུབ་སྦེ་གསུང་གནང་སྟེ་ལགས། རེས་གཟའ་ཉིམ་གྱི་ཐད་ཁར་ལུ་འབད་བ་ཅིན་ཏེ་ངལ་གསོ་བཞག་ནི་གི་ཁས་བླངས་ནང་ཡོད་དེ་གི་སྦེ་དེ་སྦེ་ཞུ་རུང་ད་རིས་འདི་ནང་ལུ་བསྐྱར་ཞིབ་མཛད་པའི་སྒང་ལས་ཁེ་ཕན་དང་ཏེ་གནོད་པ་གཉིས་ཆ་ར་ཡོད་པ་ལས་བརྟེན་ཏེ་གི་སྦེ་ཏེ་དེ་གུ་ཐད་རི་བ་རི་སྦེ་ཐག་བཅད་མ་ཚུགས་ཏེ་གི་སྦེ་དེ་སྦེ་ཞུ་རུང་ཏེ་རྒྱབ་སྣོན་གསུམ་དེ་ཅིག་ད་ལྟོ་མ་བཏུབ་བཏུབ་སྦེ་ཏེ་ནཱ་མི་རྗེ་བློན་པོ་གི་ཁ་ཐུག་ལས་གསུང་གནང་ཡི་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་དེ་ར་ཅིག་ད་རིས་བཀོད་ཁྱབ་བཀའ་རྒྱ་འདི་ཏེ་ག་ཅི་འདུག་ཟེར་བ་ཅིན་ལགས་འཕྲོ་མཐུད་དེ་ར་གསུང་ནི་ཡོད་པ་ཅིན། ལགས་ལགས། ད་ཅི་ང་གིས་ཞུ་དོ་བཟུམ་སྦེ་ར་ཨིན། ཨིན་ནི་འདི་ང་བཅས་ཨ་ལུ་འདི་ཚུ་གི་ཤེས་ཡོན་གྱི་སྤུས་ཚད་འདི་མེདཔ་མ་བཏངམ་སྦེ་ཏེ་ང་བཅས་ཀྱི་ལམ་ལུགས་འདི་ག་དེ་སྦེ་སློབ་དཔོན་འདི་ཚུ་ལུ་ཡང་ད་འབདན་ཕན་ཐོགས་སྦེ་ཏེ་ཨ་ལུ་འདི་ཚུ་ལུ་ཡང་ཕན་ཐོགས་སྦེ་ཏེ་ལམ་སྟོན་འདི་ག་དེ་སྦེ་ཐོབ་ཚུགས་ག་འདི་ང་བཅས་ཀྱིས་རྒྱབ་སྣོན་ཡར་ཕུལ་མི་འདི་ནང་ལས་ཅིག་འདི་ཤུལ་ལས་ལྷན་རྒྱས་གཞུང་ཚོགས་ཀྱིས་ལེགས་ཤོམ་སྦེ་དབྱེ་ཞིབ་འབད་དེ་གི་སྦེ་ཐག་བཅད་འོང་ཟེར་ཞུ་ནི་ལགས། ལགས་སོ་ལགས་སོ། ད་དྲི་བ་འཕྲོ་མཐུད་དེ་ད་ཅི་ཞུ་མི་འདི་ར་ལོག་ཞུ་གེ་ལགས། ད་བཀོད་ཁྱབ་བཀའ་རྒྱ་ཅིག་ག་ཅི་འདུག་ཟེར་བ་ཅིན་ད་རིས་ང་བཅས་ར་IWP ལགས། ད་རང་བཟོ་གི་ཏེ་ལཱ་གི་འཆར་གཞི་འདི་ར་ཨིན་མས་ཟེར་ཞུ་ནི་ལགས། དེ་གུ་ཏེ་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་ཏེ་ག་དེ་ར་བལྟ་སྟེ་གི་སྦེ་དེ་སྦེ་ཞུ་རུང་ཏེ་ང་བཅས་ར་རང་བཟོ་གི་འཆར་གཞི་ལས་རིམ་འདི་ཏེ་མ་པ་ལས་ཏེ་མ་བཏུབ་བཟུམ་ཅིག་སྦེ་ར་གསུངས་ཏེ་གནངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ང་བཅས་ར་གི་བཀོད་ཁྱབ་བཀའ་རྒྱ་འདི་ནང་ཟླཝ་གཅིག་ཡར་སོ་ཡི། དེ་ནང་ལུ་བསྐྱར་ཞིབ་མཛད་དེ་གི་སྦེ་ ད་རེས་འདི་ནང་ལས་ཏེ་ག་ཅི་ག་ཅི་བཟུམ་ཅིག་ར་ཏེ་བསྐྱར་ཞིབ་ནང་ལུ་གསུང་གྲོས་ག་ཅི་ག་ཅི་ར་གནང་སྟེ་གི་སྦེ་ཡོད་ག་ཨ་ནི་ཅིག་གསུང་གནང་པ་ཅིན། ལགས་ལགས། ད་འབདན་IWP ཟེར་སླབ་མི་འདི་ཏེ་རང་སོའི་ལཱ་གི་འཆར་གཞི་སྨོ་ལགས། ཏེ་ད་ཨ་ནི་ནང་འདི་ད་འབདན་ང་བཅས་ཀྱིས་བཀོད་རྒྱ་བཀའ་ཁྱབ་བཀོད་རྒྱ་ཐོབ་ཞིནམ་ལས་ཏེ་ད་ཅི་ང་བཅས་ཀྱིས་ཞུ་དོ་བཟུམ་སྦེ་ར་ཨིན། འདི་གུ་ཡང་ང་བཅས་ཀྱིས་ཚོགས་ཆུང་ཅིག་འགོ་བཙུགས་ཡི། ཏེ་འདི་ནང་འདི་ང་བཅས་ལྷན་ཁག་གིས་ར་འགོ་འདྲེན་འཐབ་སྟེ་གི་སྦེ་ཏེ་ང་བཅས་ཀྱི་སློབ་དཔོན་དང་དབུ་འཛིན་འདི་ཚུ་ཁོང་ར་བཅའ་མར་གཏོགས་ཏེ་གི་སྦེ་ར་ཁོང་གི་ནཱ་ཡོད་མི་འདི་རྒྱབ་སྣོན་འདི་ཚུ་འདི་ཁོང་གིས་ར་བཟོ་བཟོཝ་ཨིན་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ཏེ་སློབ་དཔོན་འདི་ཚུ་དང་གཅིག་ཁར་བསྟུན་གྲོས་རྐྱབ་སྦེ་འབདཝ་ད་འདི་ཁོང་གི་IWP ནང་ཏེ་ཁོང་གི་དོགས་པ་ག་ནི་ཡང་མེད་ཟེར་དེ་སྦེ་གསུངས་དེས་ལགས། ཏེ་དོགས་པ་མེད་ཟེར་མི་འདི་ག་ཅི་སྦེ་སྨོ་ཟེར་བ་ཅིན་ང་བཅས་ཀྱི་IWP རང་སོའི་ལཱ་གི་འཆར་གཞི་འདི་འབདན་ཁག་ཆེ་ཏོག་ཏོ་ཨིན་མས་ལགས། ཏེ་ག་ཅི་སྦེ་སྨོ་ཟེར་བ་ཅིན་ཏེ་སློབ་དཔོན་འདི་ཚུ་གིས་ལཱ་འབད་མི་འདི་ཏེ་ཁོང་གི་སློབ་གྲྭ་གི་དམིགས་གཏད་དང་གཅིག་ཁར་འཁྲིལ་ག་མི་འཁྲིལ་ག་འདི་ཡང་བལྟ་དགོཔ་འདི་ཁག་ཆེ་ལགས། ཏེ་ང་བཅས་ལྷན་ཁག་གི་དམིགས་གཏད་དང་གཅིག་ཁར་ཡང་འཁྲིལ་འོང་ག་མི་འཁྲིལ་ག་ཏེ་ལཱ་འདི་ཁག་ཆེ་བལྟ་ནི་ཁག་ཆེ། ཏེ་ང་བཅས་IWP གི་འདི་གི་ཐོག་ལས་འདི་ང་བཅས་ཀྱིས་བལྟ་འོང་ཟེར་ཞུ་ནི་ལགས། ཏེ་སློབ་དཔོན་འདི་ཚུ་ལུ་ཨ་ནི་ཨ་ཙི་དོགས་པ་ཡོད་མི་འདི་འབདན་ད་ཁོང་ལུ་མོ་ཌེ་རེ་ཤཱན་ཨེག་སར་སའིཛ་ཟེར་སླབ་མས་ལགས། ང་བཅས་ཨིང་སྐད་ནང་འབད་བ་ཅིན་མོ་ཌེ་རེ་ཤཱན་ཨེག་སར་སའིཛ་ཟེར་སླབ་རུང་བཏུབ། ཡང་ཅིན་མེགསི་ཨེག་སར་སའིཛ་ཟེར་སླབ་རུང་བཏུབ། ཏེ་དབྱེ་ཞིབ་ཀྱི་ལམ་ལུགས་འདི་ཨ་ནི་འདི་མ་བཏུབ་སྦེ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་ཏེ་ག་ཅི་གུ་ཐག་བཅད་དེ་གི་བཞག་ནི་སྨོ་ལགས། ད་ང་བཅས་ར་གི་རང་སོའི་འཆར་གཞི་ལམ་ལུགས་འདི་ཏེ་མ་པ་ལས་བཟོ་དགོ་པས། ད་འདི་ཚུ་འདི་ཏེ་འདི་ནང་ལུ་ཁྱད་མིན་འདུག་ཟེར། དེ་འབདཝ་ད་ལུ་དབྱེ་ཞིབ་ཀྱི་ནང་ལུ་ང་བཅས་ར་མོ་ཌེ་རེ་ཤཱན་འབད་ནི་གི་དོན་ལུ་འབདན་ད་འདི་ནང་ལུ་ཏེ་འདི་ཚུ་བལྟ་ནི་གི་ཨིན་ཟེར་དེ་སྦེ་གསུངས་པས། ད་ལུ་ག་ཅི་བཟུམ་ཅིག་ཡོདཔ་སྨོ་ལགས། ལགས་ལགས། ད་འབདན་མོ་ཌེ་རེ་ཤཱན་ཨེག་སར་སའིཛ་གི་དོན་ལུ་ད་འབདན་རྒྱབ་སྣོན་ནང་ཚུད་དེ་ཡོད་ལགས། ཏེ་ག་དེ་སྦེ་ག་དེ་སྦེ་ཡོད་ཟེར་བ་ཅིན་ཏེ་དང་པ་ར་འབད་བ་ཅིན་ད་འབདན་ང་བཅས་ནཱ་ད་ལྟོ་འབྲུག་རྒྱལ་ཁབ་ནང་ང་བཅས་570དེ་ཅིག་ཡོད་ལགས་ང་བཅས་སློབ་གྲྭ། ཏེ་ཨ་ནི་ནང་ལས་ཏེ་ལ་ལུ་སློབ་གྲྭ་ནང་སློབ་དཔོན་འདི་ཚུ་ད་འབདན་འཆར་གཞི་འདི་ཨ་ཙི་མ་ལངམ་སྦེ་ཡོད། དཔེ་ཨ་ནི་སྦེ་ཡོད་པ་ཅིན་ཏེ་ལ་ལུ་སློབ་གྲྭ་ནང་ང་བཅས་ཀྱི་སློབ་དཔོན་གྱི་འཆར་གཞི་འདི་བརྒྱ་ཆ་20ལས་ཡར་ད་མེད་རུང་ར་ཏེ་སློབ་དཔོན་འདི་ཚུ་གིས་འགན་ཁུར་ཐེབས་འབག་སྟེ་གི་སྦེ་ཁོང་ཕྱག་ལཱ་འདི་མཛད། ཏེ་ཨ་ནི་འབདཝ་ད་ཏེ་དེ་བཟུམ་གྱི་སློབ་གྲྭ་ནང་ཡོད་མི་སློབ་དཔོན་འདི་ཚུ་འདི་ད་འབདན་མོ་ཌེ་རེ་ཤཱན་ཨེག་སར་སའིཛ་ནང་མི་ཚུད་ཟེར་ཞུ་ནི་ལགས། ཏེ་གཉིས་པ་འདི་འབདན་རྒྱབ་སྣོན་གཉིས་པ་འདི་འབདན་ཏེ་ང་བཅས་ལ་ལུ་སློབ་གྲྭ་འདི་ཚུ་ནང་ང་བཅས་སློབ་དཔོན་འདི་ཚུ་10ལས་ཉུང་སུ་རེ་ཡོད་ལགས། ང་བཅས་ཀྱི་ECCD ལོ་ECR ལོ་ཨ་ནི་འདི་ཚུ་ནང་ཡོད་མི་སློབ་དཔོན་འདི་ཚུ་འདི་འབདན་10ལས་ཉུངམ་ཡོད་མི་འདི་འདི་ཚུ་ལུ་ཡང་ཁོང་ཡང་མོ་ཌེ་རེ་ཤཱན་ཨེག་སར་སའིཛ་ནང་མི་ཚུད་ཟེར་ཞུ་ནི་ལགས། ད་ལྟོ་ང་བཅས་སློབ་གྲྭ་ནང་གྱངས་ཁ་བལྟ་བ་ཅིན་ད་འབདན་སློབ་གྲྭ་166དེ་ཅིག་འདི་ང་བཅས་ཨ་ནི་སློབ་དཔོན་10གྱི་ལས་མར་ད་ཡོད་མི་གི་སློབ་གྲྭ་འདི་ཚུད་པས་ཟེར་ཞུ་ནི་ལགས། ད་འདི་ནང་ལུ་དབྱེ་ཞིབ་འབད་ནི་གི་གྲལ་ཁར་མི་ཚུད་པས་སྨོ་ལགས། དེ་ཚུ་ལགས། ཁོང་དབྱེ་ཞིབ་འདི་ཁོང་ལུ་དབྱེ་ཞིབ་མི་འབད་ཟེར་ཞུ་ནི་ལགས། ཏེ་གསུམ་པ་འདི་འབདན་དེ་ལས་རྒྱབ་སྣོན་གསུམ་པ་འདི་ག་ཅི་འདུག་ཟེར་བ་ཅིན་ཧེ་མ་འབད་བ་ཅིན་དེ་ལས་རྫོང་ཁག་ལས་ཕར་འབདཝ་ད་སློབ་དཔོན་འདི་ཚུ་གི་མོ་ཌེ་རེ་ཤཱན་འབདཝ་ད་མེགསི་ཨེག་སར་སའིཛ་འབདཝ་ད་ཁོང་རྫོང་ཁག་ནང་འབད་དོ་ཨིན་མས་ལགས། ཏེ་ཨ་ནི་སྦེ་འབདཝ་ད་ཁོང་སློབ་གྲྭ་ཆུང་བ་འབད་དེ་འབད་རུང་ར་སློབ་གྲྭ་ཆེ་བ་འབད་དེ་འབད་རུང་ར་ཁོང་གཅིག་ཁར་སྦེ་འབད་དོ་ཨིན་མས་པ་ལགས། ཏེ་ད་ལྟོ་གི་ནང་འབད་བ་ཅིན་ཏེ་སློབ་གྲྭ་ཆུང་བ་འདི་འབདན་སོ་སོ་སྦེ་ར་དབྱེ་ཞིབ་འབད་འོང་། ཏེ་ཆུང་བ་འདི་འབདན་སོ་སོ་སྦེ་ར་འབད་འོང་ལགས། དེ་ཡང་ང་བཅས་ཀྱི་ད་འབདན་ནེ་ཤ་ནཱལ་ལེ་ཝེལ་རྒྱལ་ཡོངས་ཀྱི་ནང་འབད་ནི་སྦེ་ཨིན་ལགས། ཏེ་རྫོང་ཁག་གི་ལེ་ཝེལ་ནང་མེན་པར་རྒྱལ་ཡོངས་ཀྱི་ནང་འབད་འོང་། ཏེ་འབད་ནི་སྦེ་དེ་སྦེ་ཨིན་ཟེར་ཞུ་ནི་ལགས། ཏེ་ད་ལྟོ་རྒྱབ་སྣོན་ང་བཅས་ད་ལྟོ་རྒྱབ་སྣོན་ད་ལྟོ་ང་གིས་གསུམ་ཞུ་མི་འདི་ཏེ་ང་བཅས་སློབ་དཔོན་ཐིམ་ཕུག་ནང་བཞུགས་མི་སློབ་དཔོན་དང་དབུ་འཛིན་འདི་ཚུ་དང་རྐྱངམ་གཅིག་བསྟུན་གྲོས་རྐྱབ་མ་གཏོགས་ཏེ་ང་བཅས་རྫོང་ཁག་སོ་སོ་ནང་ཡོད་མི་སློབ་དཔོན་དང་དབུ་འཛིན་འདི་ཚུ་དང་གཅིག་ཁར་ཡང་བསྟུན་གྲོས་རྐྱབ་སྟེ་སྦེ་ཏེ་ཁོང་གིས་ཡང་ཨ་ནི་རྒྱབ་སྣོན་འདི་འབདན་བཏུབ་པས་ཟེར་ཁོང་ལུ་བཏུབ་པས་ཟེར་ཡོད་ནི་འདི་གིས་ཏེ་ང་བཅས་ཨ་ནི་འདི་ཡང་ལྷན་རྒྱས་གཞུང་ཚོགས་ལུ་ང་བཅས་ཡང་ཕུལ་ཏེ་ཡོད་ཟེར་ཞུ་ནི་ལགས། ད་ད་ཅི་ང་གིས་ཞུ་དོ་བཟུམ་སྦེ་ར་ཨིན། ད་འབདན་ང་བཅས་ད་ལྟོ་ཐག་བཅད་ནི་གི་དོན་ལུ་འདི་འབདན་ཤུལ་ལས་ལྷན་རྒྱས་གཞུང་ཚོགས་ཀྱིས་འབདན་ཐག་བཅད་འོང་ཟེར་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ར་རང་སོའི་འཆར་གཞི་གི་ཏེ་འདི་གི་སྐོར་ལས་ཡང་ཏེ་ད་ནཱ་ལས་ཕར་ཏེ་གསུང་གྲོས་མ་བཏུབ་བཏུབ་སྦེ་ར་གནང་སྟེ་གི་སྦེ་ཏེ་ཚར་ཡི་ཟེར་ཞུ་ནི་ལགས། ད་ནཱ་ལས་མར་ཏེ་ང་བཅས་ར་ ད་ལྟོ་གི་གནས་སྟངས་བཟུམ་ཅིག་ནང་ལུ་འབད་བ་ཅིན་རྒྱལ་ཁབ་ནང་ལུ་ཏེ་སློབ་ཡོན་མ་ལང་པའི་གི་དཀའ་ངལ་འདི་ཏེ་དེ་སྦེ་ར་འདུག་ཟེར་ཞུ་ནི་ལགས། ཏེ་ན་ཧིང་གི་ལོ་གཅིག་ནང་བཟུམ་ཅིག་འབད་དེ་འབད་ཞུ་རུང་ཏེ་སློབ་ཡོན་གོང་ཞུ་འབད་མི་ར་ཏེ་1400དེ་ཅིག་དེ་སྦེ་འགྱོ་སྟེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ད་རེས་ཀྱི་གནས་ཚད་ནང་ལུ་འབད་བ་ཅིན་ཏེ་ག་དེ་སྦེ་ར་ཡོད་ག། ཏེ་ང་བཅས་ར་གི་སློབ་ཡོན་འདི་ཚུ་གོང་ཞུ་འགྱོ་ནི་ལས་བཀག་ནི་གི་དོན་ལས་འཆར་གཞི་ལམ་ལུགས་རེ་འབད་རུང་ག་དེ་སྦེ་ར་བརྩམས་དོ་ག། ཨ་ནི་ཅིག་གསུང་གནང་པ་ཅིན། ལགས་ལགས། ད་ལྟོ་ང་བཅས་ནཱ་སློབ་ཡོན་འདི་ཚུ་ད་ཅི་ང་གིས་ཞུ་དོ་བཟུམ་སྦེ་ར་ཨིན། ང་བཅས་སློབ་གྲྭ་ར་ང་བཅས་570དེ་ཅིག་དེ་ཅིག་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ནཱ་TRE ཟེར་སླབ་ནི་ལགས། Teacher Requirement Exercise ཟེར་ང་བཅས་ནཱ་ལྷན་ཁག་ལས་འབད་ནི། ཏེ་དུས་ཅི་ར་ང་བཅས་སློབ་ཡོན་འདི་ཚུ་མ་ལངམ་གི་འདི་1360དེ་ཅིག་འདི་མ་ལངམ་སྦེ་ཡོད་ཟེར་ཞུ་ནི་ལགས། ཏེ་ན་ཧིང་གི་ལོ་2023ནང་བལྟ་འབད་བ་ཅིན་སློབ་ཡོན་འདི་ཚུ་གོངམ་ཞུ་འགྱོ་མི་འདི་ཚུ་འདི་ཏེ་ཨེ་ཊི་རི་ཤཱན་རེཊ་འབད་མི་འདི་1442དེ་ཅིག་གོངམ་ཞུ་འགྱོ་ཡི་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་ཊི་ཅར་སློབ་ཡོན་འདི་ཚུ་མ་ལངམ་གི་དཀའ་ངལ་སྦོམ་སྦེ་ར་ང་བཅས་སློབ་གྲྭ་འདི་ཚུ་ལུ་ཏེ་སློབ་ཕྲུག་འདི་ཚུ་ལུ་ཕོག་སྟེ་ཡོད་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ད་ང་བཅས་ཀྱི་ལྷན་ཁག་གི་ངོས་ལས་ཏེ་ང་བཅས་ད་འབདན་སློབ་ཡོན་འདི་ཚུ་ད་འབདན་སློབ་གྲྭ་ནང་ལངམ་སྦེ་ཐོབ་ནི་གི་དོན་ལུ་ང་བཅས་ཧེ་མ་སློབ་ཡོན་འདི་ཚུ་གོངམ་ཞུ་སྦེ་འགྱོ་མི་སློབ་ཡོན་འདི་ཚུ་འདི་པུ་ར་ད་རུང་ང་བཅས་སློབ་ཕྲུག་ནང་ད་རུང་དཔེ་ཆ་སྟོན་ནི་སྦེ་ལོག་ལེན་ནི་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ལགས། ད་ནཱ་མི་རྗེ་གི་ཁ་ཐུག་ལས་ད་ལྟོ་ཏེ་ང་བཅས་ར་གི་སློབ་ཡོན་འདི་ཚུ་གོང་ཞུ་འབད་ད་རེས་ཏེ་གནས་སྟངས་ཨ་ནི་བཟུམ་སྦེ་གི་ནང་ལུ་ཏེ་སློབ་ཡོན་མ་ལངམ་པའི་གི་དཀའ་ངལ་གྱི་དུས་ཚོད་ཁར་ལུ་ད་གོང་ཞུ་འགྱོ་མི་གི་སློབ་ཡོན་འདི་ཚུ་ལོག་སྟེ་ད་དེ་ནང་ལུ་ཏེ་ལོག་རྩིས་ཞུ་འབད་ནི་གི་ཏེ་མནོ་བསམ་རེ་ཡོད་པ་ཅིན་ལོག་རྩིས་ཞུ་འབད་བཅུག་ནི་གི་དོན་ལས་ཏེ་འདི་ཚུ་ག་ར་དེ་སྦེ་ཡོདཔ་འོང་ནི་མས། ད་ཨ་ནི་འབདཝ་ད་ལུ་ད་ཐོབ་ཐང་གི་སྐོར་ལས་ཅིག་ཞུ་དགོ་པས་ལགས། ད་འདི་ནང་ལུ་ག་དེམ་ཅིག་སྦེ་ཏེ་འདི་ནང་ལུ་ཁག་འབག་གི་ཐོག་ལས་སྦེ་ཁོང་ཡང་ཅིན་ཏེ་ད་སྔོན་མ་གོང་ཞུ་འབད་བའི་སྐབས་ལུ་ད་ང་བཅས་ར་གི་གནས་ཚད་ཨིན་མས་ལགས། P2 P1 P3 སྦེ་འདུག་ལགས། ད་ཨ་ནི་འབདཝ་ད་ལུ་P2གི་གནས་ཚད་ནང་ལས་སྦེ་གོང་ཞུ་ཞུ་འབད་བ་ཅིན་ཁོ་གི་ཐོབ་ཐང་འདི་ཚུ་ལོག་སྟེ་ར་P2གི་གནས་ཚད་ནང་ར་བྱིན་ནི་ཨིན་ན་ག་དེ་སྦེ་ལགས། ཨ་ནི་སྐོར་ལས་ཅིག་གསུང་གནང་པ་ཅིན། ལགས་ལགས། ཏེ་ང་གིས་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་བསྟུན་གྲོས་རྐྱབ་སྦེ་འབདཝ་ད་ཏེ་ཧེ་མ་སློབ་ཡོན་འདི་ཚུ་པོ་ཟི་ཤཱན་ག་དེམ་ཅིག་ནང་ར་ཁོ་གོང་ཞུ་སྦེ་འགྱོ་ཡི། ཏེ་ད་རུང་ཁོང་ལོག་སྟེ་ར་པོ་ཟི་ཤཱན་འདི་ཨ་ཕི་སེམ་པོ་ཟི་ཤཱན་ནང་ར་ཁོང་གིས་ཐོབ་ཟེར་ཞུ་ནི་སྦེ། ཏེ་ཁོང་ལུ་དངུལ་ཕོགས་ཡང་ཧེ་མ་ག་ཐོབ་མི་འདི་ཨ་ནི་ར་ཐོབ་ཟེར་དེ་སྦེ་སླབ་དེས་ཟེར་ཞུ་ནི་ལགས། ཏེ་ད་ཅི་ང་གིས་ཨ་ཙི་ཁ་སྐོང་སྦེ་ཞུ་དགོ་པས། ཏེ་ང་བཅས་སློབ་ཡོན་འདི་ཚུ་མ་ལངམ་གི་ནང་ང་བཅས་ཀྱི་འཆར་གཞི་ནང་ག་ཅི་ག་ཅི་ཚུད་དེ་ཡོད་ཟེར་ཡོད་པ་ཅིན་ཏེ་ང་བཅས་ཨ་ནི་སི་ཊེམ་སབ་ཇེཀཊསི་ཡོད་ལགས། ང་བཅས་སའེནསི་དང་མེཐསི་དང་སྨོ་ལགས། ཨ་ནི་ཨིན་ཇི་ནི་ཡ་རིང་གི་སབ་ཇེཀཊསི་སི་ཊེམ་སབ་ཇེཀཊསི་འདི་ཚུ་ཡོད། ཏེ་ཨ་ནི་སི་ཊེམ་སབ་ཇེཀཊསི་འདི་ཚུ་གི་དོན་ལུ་ང་བཅས་སློབ་ཡོན་འདི་ནང་མ་ལངམ་གི་དཀའ་ངལ་ཡོད། ཏེ་ཨ་ནི་འབད་ནི་འདི་གིས་ང་བཅས་སློབ་ཡོན་འདི་ཚུ་དེ་འབདན་ང་བཅས་ཡར་རྒྱ་གར་རྒྱལ་ཁབ་ལས་ལེན་ནི་སྦེ་ང་བཅས་སློབ་ཡོན་100དེ་ཅིག་ལེན་ནི་སྦེ་ང་བཅས་དེ་སྦེ་ད་ལྟོ་འཆར་གཞི་ནང་ཡོད་ཟེར་ཞུ་ནི་ལགས། ཏེ་ད་རུང་སོ་སོ་འདི་ང་བཅས་ག་ཅི་ཡོད་པ་ཅིན་ང་བཅས་ལྷན་ཁག་གིས་ར་བཟོ་སྟེ་གིས་སྦེ་ང་བཅས་National Teaching Service ཟེར་ཡོད་ལགས། ཏེ་National Teaching Service འདི་ང་བཅས་ཀྱིས་ལག་ལེན་འཐབ་ཚུགས་པ་ཅིན་ཏེ་ང་བཅས་ཀྱིས་ད་ལྟོ་སློབ་ཡོན་འདི་ཚུ་ཡང་ཁོང་ར་ལཱ་འབད་ནི་གི་ས་གོ་འདི་ཨ་ཙི་བདེ་ཏོག་ཏོ་འོང་ནི་མས་སྨོ་ལགས། ཏེ་ཁོང་ལུ་གནས་སྟངས་ར་ལེགས་ཤོམ་འགྱོ་ནི་མས་ལགས། ཏེ་ཨ་ནི་སྦེ་འབདཝ་ད་National Teaching Service གི་ཐོག་ལས་ཏེ་ང་བཅས་སློབ་ཡོན་འདི་ཚུ་འདི་ཁོང་ལུ་ལཱ་འབདཝ་ད་ཡང་སྟབས་བདེ་ནི་མས། ཏེ་དེ་འབདཝ་ལས་བརྟེན་ཏེ་ང་བཅས་སློབ་ཡོན་འདི་ཚུ་ཡང་དགོངསམ་ཞུ་ནི་འདི་ནུས་ནི་མས་ཟེར་ཞུ་ནི་ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་དུས་ཚོད་གནམ་མེད་ས་མེད་ཅིག་མེད་པ་ལས་བརྟེན་ཏེ་གིས་སྦེ་ད་ང་དྲི་བ་མཇུག་ཅིག་ཞུ་གེ་ལགས། ཏེ་ད་རིས་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ད་འདི་ནང་ལུ་ཏེ་ཁས་བླངས་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཁག་འབག་གི་སློབ་ཡོན་འདི་ཚུ་ལགས། ད་རིས་ཁག་འབག་གི་སློབ་ཡོན་འདི་ཚུ་ད་གཏན་འཇགས་ཀྱི་སློབ་ཡོན་བཟུམ་སྦེ་ར་ད་ཨིང་སྐད་ནང་ལུ་འབད་བ་ཅིན་ང་བཅས་ར་པེ་ར་རེ་གུ་ལར་ཟེར་དེ་སྦེ་བཀོད་དེ་གིས་སྦེ་འདུག་ལགས། ད་ཨ་ནི་བཟུམ་ཅིག་གིས་ར་ཏེ་གནས་ཚད་ནང་ལུ་བཟོ་སྟེ་གིས་སྦེ་དེ་སྦེ་འབད་ནི་ཨིན་ཟེརཝ་ད་ལུ་ག་དེ་སྦེ་ཨིན་ན་འདི་ཚུ་ག་དེ་སྦེ་མཛད་ནི་ཨིན་ན་ཨ་ནི་སྐོར་ལས་ཅིག་གསུང་གནང་པ་ཅིན། ལགས་ལགས། ཏེ་ད་ལྟོ་འབད་བ་ཅིན་ང་བཅས་ཀྱི་ད་ལྟོ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་འདི་ད་ལྟོ་ལྟཝ་ད་འདི་སྦོམ་ཤོས་ར་ལྷན་ཁག་སྦོམ་ཤོས་ར་འདི་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ནཱ་ཞི་གཡོགཔ་འདི་ཚུ་ད་ལྟོ་30000ལས་ལྷག་སྟེ་ཡོད། ཏེ་འདི་ནང་ལས་ང་བཅས་སློབ་དཔོན་ཞི་གཡོགཔ་ར་ང་བཅས་10500ལས་ལྷག་སྦེ་ཡོད་ཟེར་ཞུ་ནི་ལགས། ཏེ་འདི་ནང་ལས་ཡང་ཏེ་ང་བཅས་ནཱ་སློབ་དཔོན་འདི་ཚུ་ཁག་འབག་ནང་ལཱ་འབད་མི་འདི་ཚུ་འདི་ད་ལྟོ་ང་བཅས་ཀྱི་སྤྱི་ཟླ་གཉིས་པའི་2024གི་གྱངས་ཁ་ལྟ་འབད་བ་ཅིན་4977། བཞི་དེ་ཅིག་འདི་ཁག་འབག་གི་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ནཱ་འབདན་ཁས་བླངས་གསལ་བསྒྲགས་ནང་ཚུད་དོ་བཟུམ་སྦེ་ཏེ་ང་བཅས་ཁག་འབག་གི་ནང་གི་ལཱ་འབད་མི་འདི་ཚུ་འདི་ང་བཅས་ཁོང་ལུ་པེ་ར་རེ་གུ་ལར་ཟེར་བཟོ་ཡི་ཟེར་ཞུ་ནི་ལགས། ཏེ་པེ་ར་རེ་གུ་ལར་བཟོ་མི་ནང་འདི་ཏེ་ཁོང་ལུ་ཐོབ་ཐང་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ད་ཁོང་ལུ་ཐོབ་ཐང་དཔེ་སྦེ་ཞུ་བ་ཅིན་ཏེ་ཁོང་ཧེ་མ་སྐྱིན་འགྲུལ་མི་ཐོབ་པས་པ་ཏེ་ལགས། ཏེ་ཨ་ནི་འབདཝ་ད་ཁོང་པེ་ར་རེ་གུ་ལར་བཟོ་ཞིནམ་ལས་ཁོང་དངུལ་ཁང་ནང་ལས་སྐྱིན་འགྲུལ་ཐོབ་ཚུགསཔ་སྦེ་བཟོ་ནི་སྦེ་ཨིན། ཏེ་གཉིས་པ་འབད་བ་ཅིན་ཁོང་གི་ད་འབདན་པི་ཨེཕ་འདི་ཚུ་སྨོ་ལགས། པི་ཨེཕ་འདི་ཚུ་ཐོབ་ནི་སྦེ་དེ་སྦེ་ང་བཅས་ཀྱིས་ཚུད་དེ་ཡོད་ལགས། ང་བཅས་ཁས་བླངས་ནང་ད་འབདན་ཁོང་དེ་ལས་ངལ་གསོ་རེ་སྤོ་སྦེ་འགྱོ་འབདཝ་ད་ཁོང་ཧེ་མ་ཊཱནསི་ཕར་གྱི་གྲཱནཊ་ཟེར་ཨ་ནི་ཡང་མི་ཐོབ་ནི་སྦེ། ད་འབདན་འདི་ཁོང་པེ་ར་རེ་གུ་ལར་བཟོ་ཞིནམ་ལས་འདི་ཡང་ཁོང་གིས་ཐོབ། དེ་ལས་སྔོན་མ་འབད་བ་ཅིན་ཁོང་གིས་ང་བཅས་ཀྱི་ཨེ་ནུ་ཝལ་ཨིན་ཀི་རི་མེནཊ་སྦེ་ཐོབ་ནི། ཨ་ནི་འདི་ཁོང་ཧེ་མ་མི་ཐོབ། ཁག་འབག་སྦེ་ལཱ་འབདཝ་ད་ཁོང་གིས་མི་ཐོབ། ད་འབདན་ཁོང་པེ་ར་རེ་གུ་ལར་བཟོ་ཞིནམ་ལས་ཁོང་ར་གི་ཨེ་ནུ་ཝལ་ཨིན་ཀི་རི་མེནཊ་གི་ཐོབ་ཐང་ཡང་ཁོང་གིས་ཐོབ་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་མི་རྗེ་གི་ཁ་ཐུག་ལས་སྦེ་ད་ང་བཅས་ར་ཁག་འབག་གི་སློབ་དཔོན་འདི་ཚུ་གི་ཐད་ལས་འབད་རུང་ད་རེས་ཁོང་གི་ཁས་བླངས་གསལ་བསྒྲགས་དང་འཁྲིལ་ཏེ་གིས་སྦེ་ར་ད་ང་བཅས་ར་གི་ཏེ་གཏན་འཇགས་ཀྱི་སློབ་དཔོན་བཟུམ་སྦེ་ར་ཏེ་འདི་ཚུ་ཏེ་པེ་ར་རེ་གུ་ལར་ཟེར་དེ་སྦེ་ཁོང་གིས་བཟོ་མི་འདི་གུ་གཞི་བཞག་སྟེ་གིས་སྦེ་ཏེ་ད་ལྟོ་གཏན་འཇགས་ཀྱི་སློབ་དཔོན་འདི་ཚུ་གི་ཐོབ་ཐང་འདི་ཚུ་ག་དེ་སྦེ་ཐོབ་དོ་ག་འདི་ཚུ་དེ་སྦེ་ར་ཐོབ་ནི་གི་ཏེ་ཁོང་ཁས་བླངས་དང་འཁྲིལ་ཏེ་གིས་སྦེ་དེ་སྦེ་མཛད་ནི་ཨིན་ཟེར་ཏེ་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ད་ད་རེས་ཀྱི་ལས་རིམ་ནང་ལུ་ཏེ་ང་བཅས་ར་གི་དོན་ཚན་གཙོ་བོ་ར་ཏེ་ང་བཅས་ར་ལྷན་ཁག་གི་བློན་པོ་ཚུ་དང་གཅིག་ཁར་ལུ་ཏེ་འདི་ནང་ལུ་ཏེ་ངོ་སྤྲོད་ཀྱི་ལས་རིམ་ཕུལཝ་དང་གཅིག་ཁར་ལུ་ཏེ་སྲིད་བྱུས་ལམ་ལུགས་དང་ད་ནཱ་ལས་མར་ཁས་བླངས་གསལ་བསྒྲགས་གུ་གཞི་བཞག་སྟེ་གིས་སྦེ་ཁོང་གི་ཁ་ཐུག་ལས་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་ནི་ཨིན་ན་ཏེ་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ད་ལོག་སྟེ་ར་ཚར་ཅིག་ཞུ་དགོ་པས། ཏེ་ད་རིས་ང་བཅས་ར་ཤེས་རིག་དང་ཏེ་རིག་རྩལ་གོང་འཕེལ་ལྷན་ཁག་གི་ཏེ་མི་རྗེ་བློན་པོ་གི་མཚན་འདི་ཡང་ཏེ་ད་རིས་ལས་འགོ་བཙུགས་ཏེ་གིས་སྦེ་ཡིག་ཚང་འདི་འཐབ་པ་ཟེར་ཏེ་དེ་སྦེ་ཞུཝ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་ གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་དང་འབྲེལ་བའི་གནད་དོན་ལུ་བརྟེན་སྤྱི་ཟླ་3པའི་སྤྱི་ཚེས་4རེས་གཟའ་མིག་དམར་གྱི་གཤམ་འཁོད་ཀྱི་གནམ་གྲུ་འཕུར་འགྲུལ་གྱི་དུས་ཚོད་ལུ་བསྒྱུར་བཅོས་འབད་ཡི་ཟེར་ཨིན་མས། སྤ་རོ་ལས་ཀཏ་མན་ཌུ་ལུ་དྲོ་པ་ཆུ་ཚོད་11དང་སྐར་མ་10ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་12དང་སྐར་མ་10ལུ་ལྷོད་ནི་ཟེར་ཨིན་མས། དེ་ལས་ཀཏ་མན་ཌུ་ལས་སྤ་རོ་ལུ་ཉིན་མ་ཆུ་ཚོད་12དང་སྐར་མ་50ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2དང་སྐར་མ་10ལུ་ལྷོད་ནི་ཟེར་ཨིན་མས། དེ་ལས་སྤ་རོ་ལས་ལྡི་ལི་ལུ་ཉིན་མ་ཆུ་ཚོད་2དང་སྐར་མ་50ལུ་འཕུར་འགྲུལ་འབད་དེ་ཕྱི་རུ་ཆུ་ཚོད་4དང་སྐར་མ་40ལུ་ལྷོད་ནི་ཟེར་ཨིན་མས། དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་རང་སོའི་གནམ་གྲུ་འཕུར་འགྲུལ་གྱི་དུས་ཚོད་དུས་མཐུན་སྐོར་ལས་དབྱེ་ཞིབ་འབད་དགོཔ་དང་གྲོགས་རམ་རེ་དགོ་པ་ཅིན་ཚོང་མགྲོན་ཞབས་ཏོག་བྱིན་མི་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ན་ཧིང་སྤྱི་ཟླ་དང་པ་དང་ཕྱདཔ་ད་ལུ་དུས་ཅི་སྤྱི་ཟླ་དང་པའི་གི་ནང་ལུ་ཉེར་སྤྱོད་གོང་ཚད་གནས་ཐོག་འདི་བརྒྱ་ཆ་4་ལྷགཔ་ཅིག་གིས་ཡར་སེང་སོང་ནུག། ད་རེས་སྤུ་ན་ཁ་ལུ་འབྲུག་རྒྱལ་སྤྱིའི་བང་རྒྱུག་འགྲན་བསྡུར་ཐེངས་10པ་འགོ་འདྲེན་འཐབ་མི་འདི་ནང་ལུ་རྒྱལ་སྤྱི་གི་བང་རྒྱུགཔ་60རྩིས་ཏེ་སྦེ་མི་བསྡོམས་250དེ་ཅིག་གིས་གྲལ་ཁར་གཏོགས་ནུག། ད་གནས་ཚུལ་ཁ་གསལ། ན་ཧིང་སྤྱི་ཟླ་དང་པ་དང་ཕྱདཔ་ད་ལུ་དུས་ཅི་སྤྱི་ཟླ་དང་པའི་གི་ནང་ཉེར་སྤྱོད་གོང་ཚད་གནས་ཐོག་འདི་བརྒྱ་ཆ་4་ལྷགཔ་ཅིག་གིས་ཡར་སེང་སོང་ནུག། ཏེ་ཉེར་སྤྱོད་གོང་ཚད་གནས་ཐོག་འདི་ཡང་རྒྱལ་ཁབ་ནང་ལུ་ལོ་གཅིག་ནང་ཅ་ཆས་དང་ཞབས་ཏོག་གི་གོང་ཚད་འདི་བརྒྱ་ཆ་4་ལྷགཔ་ཅིག་གིས་ཡར་སེང་འགྱོ་ཡོདཔ་སྦེ་སྟོནམ་ཨིན། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལ་བ་ཅིན་བཟའ་འཐུང་གི་གོང་ཚད་འདི་ཡར་སེང་སོང་སྟེ་འབད་རུང་བཟའ་འཐུང་མེན་པའི་ཅ་ནམ་གྱི་གོང་ཚད་ཚུ་མར་བབས་སོང་ཡོདཔ་ཨིན་མས། ཉེར་སྤྱོད་གོང་ཚད་གནས་ཐོག་འདི་ནང་ཁྱིམ་ནང་ལུ་བཟའ་ཚང་ཚུ་གིས་སྤྱོད་མི་ཅ་ཆས་དང་ཞབས་ཏོག་ཚུ་ཚུདཔ་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་རྫོང་ཁག་20གི་ཁྲོམ་སྡེ་ནང་སྡོད་མི་ཚུ་གིས་བཟའ་འཐུང་དང་བཟའ་འཐུང་མེན་པའི་ཅ་ཆས་དང་ཞབས་ཏོག་གི་དོན་ལས་འགྲོ་སོང་བཏང་མི་ཚུ་ལུ་གཞི་བཞག་སྟེ་གོང་ཚད་ཡར་སེང་དང་མར་ཕབ་ག་དེ་སྦེ་འགྱོ་ནུག་ག་བལྟ་དོ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་དང་པའི་ནང་བཏོན་མི་སྙན་ཞུ་དང་འཁྲིལ་བ་ཅིན་ལོ་གཅིག་ནང་ཆང་དང་ཆང་མེད་པའི་བཟའ་འཐུང་གི་རིགས་དེ་བཟུམ་སྦེ་རྡོག་མ་སྤར་ནི་གི་གོང་ཚད་ཚུ་ཡར་སེང་སོང་སྟེ་ཡོདཔ་སྦེ་བཀོད་ནུག། དེ་ཡང་ན་ཧིང་སྤྱི་ཟླ་དང་པའི་ནང་བཟའ་འཐུང་གི་གོང་ཚད་འདི་བརྒྱ་ཆ་1་ལྷགཔ་ཅིག་འབད་ས་ལས་དུས་ཅི་སྤྱི་ཟླ་དང་པའི་ནང་བརྒྱ་ཆ་6་མ་ལངམ་ཅིག་ལུ་ཡར་སེང་སོང་ཡོདཔ་ཨིན་མས། ཨིན་རུང་བཟའ་འཐུང་མེན་པའི་ཐོན་སྐྱེད་ཀྱི་གོང་ཚད་འདི་ན་ཧིང་བརྒྱ་ཆ་7་མ་ལངམ་ཅིག་འབད་ས་ལས་ད་རེས་བརྒྱ་ཆ་3་ལྷགཔ་ཅིག་གིས་མར་ཕབ་སོང་སྟེ་འདུག། ཏེ་སྤྱིར་བཏང་གི་ལོ་གཅིག་ནང་ལུ་སྐྱེལ་འདྲེན་དང་བརྒྱུད་འབྲེལ་རྐྱངམ་ཅིག་མ་གཏོགས་གཞན་མི་དབྱེ་ཁག་ནང་ལུ་ཚུད་མི་གི་གོང་ཚད་ཚུ་ཡར་སེང་སོང་ཡོདཔ་ཨིན་མས། དེ་དང་གཅིག་ཁར་ཏི་རུ་གི་གནས་གོང་འདི་ཡང་འཕྲོ་མཐུད་དེ་ས་མར་ཕབ་སོང་སྟེ་འདུག། དེ་ཡང་སྤྱི་ལོ་2012སྤྱི་ཟླ་12པའི་ནང་དངུལ་ཀྲམ་56ལྷགཔ་ཅིག་གནས་མི་འདི་ད་རེས་དངུལ་ཀྲམ་100གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དར་དཀར་ན་རྫོང་ཁག་དར་དཀར་དཔལ་ལའི་ཁྲིམས་སྲུང་འགག་པ་གིས་ཕོ་སྐྱེས་གཉིས་དང་ཨམ་སྲུ་གསུམ་བསྡོམས་ཀྱིས་མི་ལྔ་ད་རེས་སྒོ་བཞི་རྒེད་འོག་གི་སྒོ་བཞི་ལྟེ་བའི་སྤྱི་འོག་ནང་ལུ་ཆུ་བཀྲམ་སྤེལ་གྱི་ལས་འགུལ་གྱི་དོན་ལས་ཨིན་མི་ཆུ་དུང་ཚུ་མེདཔ་བཏང་ཡོད་མི་ལུ་བརྟེན་ཏེ་བཟུང་ཡོདཔ་ཨིན་མས། ཏེ་བྱ་ངན་འདི་ཡང་ཧེ་མའི་ཟླཝ་གི་སྤྱི་ཚེས་18ལུ་བྱུང་ཡོདཔ་ད་ཁོང་ཆ་ཁྱབ་ཀྱིས་སའི་འོག་ལུ་ཚུད་དེ་ཡོད་མི་ཆུ་དུང་མི་ཊར་700དེ་ཅིག་བཏོག་ཞིནམ་ལས་བཏོན་ཡོདཔ་ཨིན་མས། ཏེ་བྱ་ངན་འབད་ཡོད་པའི་གི་དོགས་པ་ཡོད་མི་ཚུ་ཆ་མཉམ་ར་སྤྱི་འོག་དེ་ནང་ལས་ར་ཨིནམ་ད་ཁོང་ཆ་ཁྱབ་ཀྱིས་བྱ་ངན་འདི་འབད་ཡོདཔ་སྦེ་ཁ་བཟེད་དེ་ཡོདཔ་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་ཧ་གོ་དོ་བཟུམ་འབད་བ་ཅིན་ཆུ་དུང་བཙུགས་ཏེ་ཡོད་ས་ལས་ཕར་དོགས་པ་ཅན་ཚུ་གི་ས་གཞི་ཚུ་ཡོདཔ་ཨིན་མས། དེད་གཡོགཔ་ཚུ་གིས་རྫོང་ཁག་ལ་ལུ་ཅིག་ནང་གི་སྣུམ་འཁོར་བརྡ་སྟོན་གྱི་ལམ་ལུགས་འདི་ཚུ་རྫོང་ཁག་གཞན་ཁར་དང་ཕྱདཔ་ད་ལུ་དམ་སུ་ཅིག་ཨིནམ་སྦེ་ཚོར་དོ་ཡོདཔ་ཨིན། ཏེ་ཨ་ནི་འབདཝ་ལས་སྣུམ་འཁོར་བརྡ་སྟོན་གྱི་ལམ་ལུགས་དང་སྒྲིག་གཞི་ཚུ་ཤོ་མཚུངས་སྦེ་བཟོ་ཐབས་ལུ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སྣུམ་འཁོར་བརྡ་སྟོན་གྱི་ཁྲིམས་སྲུང་ཚུ་དང་དེད་གཡོགཔ་ཚུ་ལུ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མ་ཧ་གོ་ཐབས་ལུ་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཏེ་ཕུན་ཚོགས་གླིང་ལུ་ཉིནམ་ལྔ་གི་རིང་ལུ་སྦྱོང་བརྡར་འགོ་འདྲེན་འཐབ་མི་འདི་ད་རིས་མཇུག་བསྡུ་ནུག། མི་གཅིག་ལོ་18མ་ལངམ་ལས་སྣུམ་འཁོར་བཏང་ས་དང་ཟུན་པ་ཅིན་སྣུམ་འཁོར་བརྡ་སྟོན་གྱི་འགོ་དཔོན་ལ་ལུ་ཅིག་གིས་ཆོག་ཐམ་མེད་པར་སྣུམ་འཁོར་བཏང་མི་སྦེ་བརྩི་དོ་ཡོད་རུང་ལ་ལུ་ཅིག་གིས་འབད་བ་ཅིན་ལོ་ཚད་མ་རནམ་ལས་སྣུམ་འཁོར་བཏང་མི་སྦེ་ཆ་བཞགཔ་ཨིན་མས། ཏེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ལས་འགོ་དཔོན་ཚུ་གིས་སླབ་མི་ནང་ལམ་ལུགས་དང་སྒྲིག་གཞི་ཚུ་ཤོ་མཚུངས་སྦེ་ལག་ལེན་མ་འཐབ་པར་འདུག་ཟེར་ཨིན་མས། དེ་བཟུམ་སྦེ་མི་ཚུ་གིས་ཁོང་རའི་སྣུམ་འཁོར་ཚུ་ག་དགའཝ་སྦེ་ཚོས་གཞི་གསོ་ནི་དང་མིང་མ་འདྲཝ་ཚུ་བཙུགས་ནི་དེ་ལས་ཤོག་བྱང་ཚུ་སྦྱར་ནི་དང་རྐང་འཁོར་བའིཀ་ཚུ་གི་སའི་ལེན་སར་གསོ་ནི་བཟུམ་ཚུ་འབད་མ་ཆོགཔ་ཨིན་པས། ཨིན་རུང་རྫོང་ཁག་ལ་ལུ་ཅིག་ནང་གི་ཚོས་གཞི་གསོ་ནི་དང་བཟོ་མ་འདྲཝ་སྦེ་བཟོ་མི་ཚུ་དམ་དམ་སྦེ་ར་བལྟ་དོ་ཡོད་རུང་རྫོང་ཁག་ལ་ལུ་ཅིག་ནང་སྣང་མེད་སྦེ་བཞག་དོ་ཡོདཔ་ཨིན་མས། སྦྱོང་བརྡར་གྱི་སྐབས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ལས་འགོ་དཔོན་ཚུ་གིས་དེ་སྦེ་ལམ་ལུགས་ལུ་མ་གནས་མི་ལུ་བརྟེན་ཉེན་སྲུང་གི་སྟབས་མ་བདེཝ་ག་བཟུམ་ཅིག་ར་ཐོན་སྲིད་ནི་ཨིན་ན་དང་རྒྱལ་ཁབ་ནང་འཁོད་ལུ་དེ་ཚུ་ཤོ་མཚུངས་སྦེ་ལྟ་རྟོག་འབད་དགོ་པའི་སྐོར་ལས་གོ་བ་བཤད་དེ་བྱིན་ནུག། ད་རུང་འགོ་དཔོན་ཚུ་གིས་སྣུམ་འཁོར་བརྡ་སྟོན་གྱི་ཁྲིམས་སྲུང་དང་དེད་གཡོགཔ་ཚུ་ལུ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་2021ཅན་མའི་སྐོར་ལས་གོ་བརྡ་སྤེལ་ཡོདཔ་ཨིན། ཏེ་དབང་འཛིན་གྱིས་དེ་བཟུམ་མའི་སྦྱོང་བརྡར་ཅིག་དགེ་ལེགས་ཕུག་ལུ་ཡང་འགོ་འདྲེན་འཐབ་ཡོདཔ་ད་ད་ལས་ཕར་གཞན་མི་རྫོང་ཁག་ཚུ་ནང་ལུ་ཡང་འགོ་འདྲེན་འཐབ་ནི་གི་ལཱ་འགོ་འདུག། ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གཞལམ་སྒང་སྟེང་ཏི་བི་ལུ་ས་སྣུམ་བླུག་ས་གི་ས་གོ་གཅིག་ལས་བརྒལ་མེད་མི་ནང་ལུ་སྣུམ་འཁོར་མར་ཁུ་མེད་པར་སྡོད་དོ་ཡོདཔ་ལས་སྣུམ་འཁོར་བཏང་མི་ཚུ་ཡང་བུང་སྐམ་སྟེ་ཡོདཔ་ཨིན་མས། ཏེ་དགེ་ལེགས་ཕུག་དང་ཀྲོང་གསར་དེ་ལས་པན་སྦང་གི་གཞུང་ལམ་བདའ་སྟེ་སྦེ་རྒྱུན་འགྲུལ་འཐབ་མི་ཚུ་གིས་ དབང་འཛིན་ཚུ་ལུ་མར་ཁུ་མེད་པར་སྡོད་མི་གི་དཀའ་ངལ་འདི་ག་དེ་མགྱོགས་མགྱོགས་སེལ་དགོཔ་སྦེ་ཨུ་ཚུགས་བཀལཝ་ཨིན་མས། ཁོང་གིས་འབད་བ་ཅིན་ས་གནས་དེ་ནང་ལུ་ལུང་ཕྱོགས་ཀྱི་དོན་ལུ་ལང་ཚུགས་པའི་གི་ས་སྣུམ་ལམ་སྦེ་བཞག་དགོཔ་འདུག་ཟེར་བཤད་ཅི། གཞུང་ལམ་དང་རྒྱུན་འགྲུལ་འཐབ་མི་ཚུ་གིས་འབད་བ་ཅིན་ས་གནས་དེ་ཁར་འཕྲལ་འཕྲལ་ར་ས་སྣུམ་ལམ་སྦེ་མི་འོང་དོ་ཡོདཔ་ལས་སྣུམ་འཁོར་བཏང་མི་ཚུ་དང་དེ་གི་ནང་ལས་ཡང་ས་ཐག་རིང་སར་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་སྦོམ་ཐོནམ་མས་ཟེར་བཤད་ཅི། ཁོང་གིས་འབད་བ་ཅིན་དབང་འཛིན་ཚུ་གི་ཁ་ཐུག་ལས་དཀའ་ངལ་འདི་སེལ་ཞིནམ་ལས་ནཱ་ལས་ཕར་དེ་བཟུམ་མའི་སྟབས་མ་བདེཝ་མི་ཐོན་ནིའི་དོན་ལུ་ས་སྣུམ་ལམ་སྦེ་བཞག་དགོཔ་འདུག་ཟེར་ཨིན་མས། ཏན་ཏན་བཟོ་དགོཔ་འདུག་ལགས། ང་བཅས་ཕར་ལས་ལཱ་ཁག་སྦེ་ཏེ་ཕར་ལག་ཏོ་རྐྱབ་སྦེ་འོང་དགོ་པས་ལགས། ནཱ་མར་ཁུ་དེ་ཅིག་ར་མར་ཁུ་ལུ་ནི་གཞལམ་སྒང་འགྱོ་ས་ཐག་རིངམ་མས་ཡ་ད་ལགས། ཨ་ནི་འབདན་འདི་ཨ་ཙི་སྟབས་མི་བདེ་ལགས་ང་བཅས། ཏེ་ནཱ་ཏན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 ་ར་མར་ཁུ་ཨ་ནི་ཨ་རྟག་ར་ཡོད་པ་ཅིན་སྟབས་བདེ་ནི་ཟེར་ཞུ་ནི་ལགས། ཐག་རིང་ར་ཐག་རིང་འདི་མ་པ་ར་ཆད་མས་ལགས་མར་ཁུ། ཐག་རིང་ཟེར་དེ་ཚུ་འོང་མས་ལགས། ནཱ་ལས་མར་ཁུ་མིན་འདུག་ག་མིན་འདུག་ག་ཟེར་ལགས། ལ་ལུ་གིས་འདི་ཏེ་ངེའི་གཱ་རི་ནང་ལས་བཏོན་གནང་ཟེར་སླབ་མས་ལགས། དེ་འབདཝ་ད་ང་ར་ཨ་རྟག་ར་ཕར་ཚུར་འགྱོ་དགོཔ་སྦེ་འབདཝ་ད་ལུ་ཏེ་ང་ཚར་འབད་མི་ཚུགས་ལགས། གཞལམ་སྒང་གི་འདི་མར་སྦེ་ཏིང་ཏིང་སྦེ་ཡར་སྤ་རོ་ལས་ཤོར་ནི་སྨོ་ཟེར་སླབ་མི་འདུག་ལགས། ང་བཅས་མནོ་བསམ་བཏང་རུང་འདི་ར་མནོཝ་མས་ལགས། མནོ་བསམ་མི་འདི་ཡར་གྱི་འདི་རོགས་ཆད་ནི་མིན་ནུག། ནཱ་གི་འདི་ཆདཔ་ཆད་ས་དེ་སྦེ་གང་ལས། ཏེ་དོན་དག་ག་དེ་ཆདཔ་ཨིན་ན་མི་ཤེས་པས། རོགས་ཡར་གྱི་འདི་ཡོདཔ་ཡོད་ས་དེ་མས། ང་བཅས་ནཱ་མེད་མེད་ས་དེ་སྦེ་གང་ལས། ཏེ་དཀའ་ངལ་འདི་དགོཔ་འདི་མང་ཤོས་ནཱ་མས། ཡར་དང་མར་ཕར་དང་ཚུར་ཅིག་མས། གཱ་རི་ནཱ་ར་བཟོ་དགོ་པས། ནཱ་གི་འདི་མེདཔ་སྦེ་ཡར་གྱི་འདི་ཡོད་པའི་སྒང་ལས་ང་བཅས་ཡང་སེམས་ཤོར། ནཱ་གི་འདི་སེམས་ཕམ་སྦེ་ཏེ་ཨ་ནི་སྦེ་སྡོད་དགོ་པས་ལགས། ཏིང་ཏི་བི་ལུ་ཡོད་པའི་ས་སྣུམ་བླུག་ས་འདི་འབྲུག་ས་སྣུམ་ལས་འཛིན་གྱི་ཨིནམ་ད་ལས་འཛིན་འདི་གིས་བཀོད་མི་ནང་རྒྱ་གར་གྱི་ལས་སྡེ་དང་གཅིག་ཁར་ཏི་རུ་གཏོང་ལེན་དང་འབྲེལ་བའི་དཀའ་ངལ་ཚུ་ལས་བརྟེན་ས་སྣུམ་ཚུ་དུས་ཚོད་ཁར་བཀྲམ་མ་ཚུགས་ཟེར་ཨིན་མས། ཨིན་རུང་ས་སྣུམ་མ་ཆད་པར་བཀྲམ་ཚུགས་ནིའི་དོན་ལུ་ལཱ་ཚུ་ཚ་ངེས་བཏོན་ཏེ་འབད་དོ་ཟེར་ཨིན་མས། ཏེ་ས་གནས་འདི་ནང་ལས་ས་སྣུམ་མ་ཐོབ་མི་ལུ་བརྟེན་སྣུམ་འཁོར་སྦོམ་བཏང་མི་ལ་ལུ་ཅིག་ཉིན་གྲངས་ལས་བཅད་དེ་སྒུག་སྡོད་དགོཔ་ཐོན་ཏེ་ཡོདཔ་མ་ཚད་ཡང་ཅིན་མར་ཁུ་བླུག་པར་ས་ཐག་རིང་སར་འགྱོ་དགོཔ་ལས་དུས་ཚོད་འགོརཝ་མ་ཚད་འགྲོ་སོང་ཡང་ཐེབས་གནས་ཏེ་འདུག། མར་ཁུ་ལམ་སྦེ་མེད་པའི་དཀའ་ངལ་ཐོན་ཏེ་ལོ་ལྷགཔ་ཅིག་ཡར་སོ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། བཀྲ་ཤིས་སྒང་གི་རྐང་སྤར་རྒེད་འོག་པ་ས་ཕུག་པད་གདུང་སྤྱི་འོག་འདི་ཚར་བཟོ་གི་ཐད་ལུ་ཡོངས་གྲགས་སྦེ་ཡོདཔ་ད་མི་སེར་ཚུ་གི་འཚོ་བ་ཡང་ཚར་གྱི་ཐོན་སྐྱེད་ཚུ་འཐག་བཙོང་ཞིནམ་ལས་སྐྱོངམ་ཨིན་མས། ཨིན་རུང་མི་སེར་ཚུ་ལུ་ཚར་བཟོ་གི་རྒྱུ་ཆ་ཚུ་ཐོབ་མ་ཚུགས་པའི་གི་དཀའ་ངལ་ཐོན་ཏེ་སྦེ་ལོ་ལེ་ཤ་སོང་ནུག། ཏེ་དཀའ་ངལ་འདི་སེལ་ནི་གི་དོན་ལས་ཁོང་ཆ་ཁྱབ་ཀྱིས་སྦ་གི་ལྕངམ་གསོ་སྐྱོང་འབད་ནི་འགོ་བཙུགས་ཡོདཔ་ཨིན་མས། གཡུས་ཁའི་མི་སྡེ་ཚན་ཅིག་གིས་པད་གདུང་གཡུས་ཚན་ནང་ཡོད་པའི་ཨ་ནི་གསོ་སྐྱོང་ཁང་ནང་སྦེ་ནང་འཁོད་ལུ་རིང་ཤུ་ཟེར་སླབ་མི་སྦ་གི་རིགས་གསོ་སྐྱོང་འབད་དེ་ལོ་མ་ལངམ་ཅིག་ཡར་སོ་ནུག། ཏེ་ཁོང་ཆ་ཁྱབ་ཀྱིས་ལྕངམ་8000 དེ་ཅིག་པདྨ་དགའ་ཚལ་མཁར་རྒེད་འོག་ལས་ལེན་ཡོདཔ་ཨིན་མས། ད་རེས་སྦ་གི་ལྕངམ་དེ་ཚུ་རིང་ཚད་མི་ཊར་1 དེ་ཅིག་ལང་དོ་ཡོདཔ་ལས་དུས་ཅི་ལོ་ཕྱེད་དེ་ཅིག་ལས་གྲོང་སྡེ་ནགས་ཚལ་ནང་བཙུགས་ནི་ལཱ་འགོ་འདུག། དེ་བཟུམ་མའི་ལས་རིམ་ལུ་བརྟེན་ལོ་དག་པ་ཅིག་ནང་ཚར་མ་ལང་མི་དཀའ་ངལ་སེལ་ཚུགས་པའི་རྩིས་རྐྱབ་ཨིན་མས། ཏེ་ད་རེས་མི་སེར་ལ་ལུ་ཅིག་སྦ་བཅད་པར་སྦོ་ལོགས་ཁའི་རྫོང་ཁག་ཚུ་ནང་འགྱོ་དགོཔ་ཐོན་ཏེ་འདུག། པ་ས་ཕུག་པད་གདུང་སྤྱི་འོག་གི་མི་སེར་ཚུ་གིས་ཚར་གྱི་ཐོན་སྐྱེད་གཟེམ་དང་བང་ཅུང་དེ་ལས་གཞན་མི་ཚུ་འཐགཔ་ཨིན་མས། པ་ས་ཕུག་སྤྱི་འོག་ག་མཁྱེན། གནམ་མེད་ས་མེད་ག་འཚོ་བ་གནས་སྟངས་མཁྱེན། སོ་ལུ་དང་། པ་ས་ཕུག་པད་གདུང་སྤྱི་འོག་ནང་ང་བཅས་ཀྱི་མི་སེར་གཞན་མི་ཚུ་བཟུམ་སྦེ་ཧེ་མའི་ལཱ་འབད་མི་ཚུགས་པས། དེ་འབདཝ་ལས་ཚར་གྱི་ཐོན་སྐྱེད་ཚུ་བཙོང་སྟེ་འོང་འབབ་བཟོ་དགོ། ཨིན་རུང་རིང་ཤུ་སྦ་འདི་ཉུང་སུ་འགྱོ་སྟེ་ལོ་བཞི་ལྔ་ཅིག་ཡར་སོ་ཡི། དེ་འབདཝ་ལས་ཤུལ་ལས་ང་བཅས་ལུ་ཕན་ཐོགས་པའི་རེ་བ་བསྐྱེད་དེ་ང་བཅས་ཀྱིས་རིང་ཤུ་གི་ལྕངམ་ཚུ་བཙུགས་ཏེ་ཡོད། རིང་ཤུ་ལོ་གཉིས་ཙམ་མེར་ལ་ཀམ་ནི་ཨ་ནི་བཙན་ཤུགས་ཀྱིས་འབད་ཅ་ལགས། ཨོམ་རིང་ཤ་ཐེ་ག་ཤེག་པ་ཀམ་ཨོ་ཐོ་རོ་ཁེ་པོ་མི་ལོ་བརྒྱ་ཐུར། སྦ་འདི་གི་ཐད་ལུ་ལོ་100 ནང་རྡོག་མ་ཚར་གཅིག་བཏགས་དོ་ཡོདཔ་ད་དེ་གི་ཤུལ་ལས་ཤིང་འདི་ཤིཝ་ཨིན་མས། དེ་འབདཝ་ལས་ང་བཅས་ཀྱིས་གསོ་སྐྱོང་ཁང་ནང་བཙུགས་ཏེ་ཡོད་མི་སྦ་གི་རིགས་འདི་ཉམས་སྲུང་འབད་དགོཔ་འདུག། ངོ་མ་རང་ལོག་ནི་ཨ་ད་ཧ་ལུ་ལོག་ནི་ཤེག་པའི་ག་དེན་གི་གི་ལ་ལགས། རྐང་སྤར་རྒེད་འོག་གི་ནགས་ཚལ་གླིང་འཛིན་འགོ་དཔོན་གྱིས་སླབ་མིའི་ནང་ལྕངམ་གསོ་སྐྱོང་ཁང་འདི་ཡང་ནགས་ཚལ་ནང་ལུ་རིང་ཤུ་ཟེར་མི་སྦ་གི་རིགས་ཐོབ་ཚུགསཔ་སྦེ་བཟོ་ནི་དང་མི་སེར་ཚུ་གིས་དུས་དང་ཕུ་ལས་ཚར་བཟོའི་ལཱ་འབད་སྲོལ་ཡོད་མི་འདི་ཉམས་སྲུང་འབད་ནི་གི་དོན་ལུ་འགོ་བཙུགས་ཅི་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་ཚར་བཟོའི་ལཱ་གི་དོན་ལས་འཕྲུལ་འཐག་ཚུ་ཡང་འགོ་བཙུགས་ནིའི་ལཱ་འགོ་ཡོད་ཟེར་བཤད་ཅི། ཏེ་མི་སེར་ཚུ་ལུ་ལྕངམ་གསོ་སྐྱོང་ཁང་འགོ་བཙུགས་ནིའི་དོན་ལུ་ཨེ་ཤི་ཡན་ནགས་ཚལ་ལས་འཛིན་གྱིས་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གསོ་རིག་གཞི་གནས་དང་ལུས་སྦྱོང་འདི་ན་ཧིང་ལས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ལས་ཕར་ལག་ལེན་འཐབ་ནི་འགོ་བཙུགས་ནུག། ཏེ་ལས་རིམ་འདི་ཡང་པདྨ་ལྟེ་བ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་རྒྱལ་ཡོངས་ནང་པའི་སྨན་ཁང་ལྟེ་བ་དང་གཅིག་ཁར་ལུ་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་རྫོང་ཁག་ཚུ་ནང་གི་སློབ་དཔོན་དང་གསོ་བའི་འགོ་འདྲེན་འཐབ་མི་ཚུ་ལུ་ཡང་སྦྱོང་བརྡར་ཚུ་བྱིན་ནུག། མི་ཚུ་གི་གཟུགས་ཁམས་དང་སེམས་ཁམས་གཉིས་ཆ་ར་སྒྲིང་སྒྲི་སྦེ་བཞག་ནི་གི་དོན་ལས་གསོ་རིག་ཞི་གནས་དང་ལུས་སྦྱོང་གི་ལས་རིམ་འདི་ནང་ལུས་སྦྱོང་ཁག་32བཙུགས་ཡོདཔ་ཨིན་མས། གསོ་རིག་ཞི་གནས་འདི་ཡང་དུས་རབས་12པའི་ནང་བོད་ཀྱི་གསོ་བའི་སྨན་པ་གཡུ་ཐོག་ཡོན་ཏན་མགོན་པོ་གིས་གཞི་བཙུགས་འབད་ནུག། ཏེ་སློབ་གྲྭ་ཚུ་ནང་ལུ་ལས་རིམ་འདི་མ་བཙུགས་པའི་ཧེ་མ་རྒྱལ་ཡོངས་ནང་པའི་སྨན་ཁང་ལྟེ་བ་གིས་རྫོང་ཁག་ཁག་ཚུ་ནང་ལས་སློབ་དཔོན་དང་གསོ་བའི་ལཱ་འབད་མི་ཚུ་ལུ་སྦྱོང་བརྡར་བྱིན་ཡོདཔ་ཨིན་མས། གསོ་རིག་ཞི་གནས་ཟེར་མི་འདི་ང་བཅས་ཀྱི་སེམས་གཞན་ལུ་མ་ཡེངས་པར་སེམས་རྩེ་གཅིག་ཏུ་གནས་སྡོད་མི་འདི་ལུ་ཨ་ནི་ལུ་ཞི་གནས་ཟེར་སླབ་འོང་ལགས། དེ་ལས་གསོ་རིག་ང་བཅས་ཀྱི་ད་ལུས་སྦྱོང་ཟེར་མི་འདི་འབད་བ་ཅིན་ཏེ་ད་སྤྱིར་བཏང་གི་ད་རེས་ནངས་པ་དར་ཁྱབ་ལུ་ཡོ་ག་ཟེར་སླབ་མི་འདི་ཏེ་ཨ་ནི་འདི་ཨིན་ལགས། ང་བཅས་ལུས་སྦྱོང་འབད་མི་འདི་ལུ་ལགས། ཨ་ནི་ལུ་གསོ་རིག་ཞི་གནས་ལུས་སྦྱོང་ཟེར་རྣམ་པ་དབྱེ་བ་གཉིས་སྦེ་བརྩི་སྟེ་ཡོདཔ་ཨིན་ལགས། ད་མར་ལུས་སྦྱོང་ནང་ལྷོདཔ་ད་ལུ་ཏེ་དབྱེ་བ་ཁག་གསུམ་སྦེ་ཡོད་ལགས། སྔོན་འགྲོ་གི་ལུས་སྦྱོང་ལོ། དེ་ལས་སེམས་ཁམས་དང་འབྲེལ་བའི་གི་ལུས་སྦྱོང་། ཐ་མལ་ནད་མེད་ཀྱི་ལུས་སྦྱོང་། ནད་གཞི་སེལ་ཐབས་ཀྱི་ལུས་སྦྱོང་སོགས་དང་བསྡོམས་ཀྱིས་ལེའུ་32ཡོད་ལགས། སློབ་ཕྲུག་ཚུ་གིས་སླབ་མི་ནང་གསོ་རིག་ཞི་གནས་དང་ལུས་སྦྱོང་ལས་རིམ་དེ་གིས་གཟུགས་དང་སེམས་ཁམས་གཉིས་ཆ་ར་ལུ་ཕན་ཐོགས་ཡོདཔ་མ་ཚད་སེམས་ཁ་ལུ་ཚ་གྱང་ཡོད་མི་ཚུ་ཡང་ཞིཝ་མས་ཟེར་བཤད་ཅི། ཏེ་ང་བཅས་ར་སློབ་ཕྲུག་ཅིག་ཨིན་མི་ཆ་ལས་ད་ནཱ་དཔེ་ཆ་གི་སྐོར་ལས་ཚ་གྱང་ལང་དགོཔ་འདུག་ལགས། ཨ་ནི་འབདཝ་ད་ཏེ་ང་བཅས་ར་དེ་བཟུམ་གྱི་ལུས་སྦྱོང་ནང་བཅའ་མར་གཏོགས་སྦེ་ང་བཅས་ར་སེམས་ཁམས་ཀྱི་འདི་ལུ་བདེ་བ་ཐོབ་མ་ཚད་ཏེ་དཔེ་ཆ་ནང་དཔེ་ཆ་ལྟ་བའི་སྐབས་སུ་ལས་ཏེ་སེམས་བག་ཡངས་མ་ཤོར་བར་ལྷབ་ཚུགས་ནི་ལུ་གནམ་མེད་ས་མེད་ཕན་ཐོགས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཧེ་མ་གི་འབདཝ་ད་ང་བཅས་ར་སེམས་ཀྱི་སྒོམ་སྦྱང་བཟུམ་ཅིག་འབད་བ་ཅིན་ད་ང་བཅས་ར་ས་ཁར་སྡོད་དེ་ང་བཅས་ར་གི་བུང་ལེན་ཐངས་ལུ་རྐྱངམ་ཅིག་སྦེ་ཨ་ནི་འབདཝ་མས་པ་ལགས། ཏེ་ད་ལྟོ་ང་བཅས་ར་གི་ལུས་སྦྱོང་འདི་འབད་བ་ཅིན་ང་བཅས་ར་གཟུགས་པོ་ཏེ་འདི་ཚུ་གིས་འབདཝ་ད་ལུ་ང་བཅས་ར་སེམས་ཁམས་ལུ་རྐྱངམ་ཅིག་མེན་པར་ཏེ་ང་བཅས་ར་གི་གཟུགས་ཁམས་འཕྲོད་བསྟེན་ལས་ཕན་ཐོགས་ཚུགས་པས་ཟེར་ཞུ་ནི་སྦེ། That I could focus more on my studies. དཔེ་ཆ་ཡང་ལེགས་ཤོམ་སྦེ་ལྷབ་ཚུགས་པའི་ཁར་རང་གིས་འབད་མི་ལཱ་ཚུ་སེམས་ཁར་བསྐྱེད་ཚུགས་པས། དེ་གིས་སྦེ་ང་གིས་འབད་བ་ཅིན་སྤྱིར་བཏང་གི་ང་བཅས་ཀྱིས་འབད་མི་ལུས་སྦྱོང་དང་སློབ་གྲྭ་ནང་འབད་མི་ལུས་སྦྱོང་གཉིས་ཀྱི་བར་ན་ཁྱད་པར་འདུག་ཟེར་མནོཝ་མས། རང་གི་གཟུགས་ཁམས་ལུ་ཡང་གཙོ་བོ་བསྟེན་ཚུགས་པས། It also focuses on our body itself. ཏེ་སློབ་དཔོན་ཚུ་གིས་འབད་བ་ཅིན་སློབ་ཕྲུག་ཚུ་ལུ་གཞན་མི་ལུས་སྦྱོང་དེ་བ་མང་ཤོས་ཅིག་སེམས་ཁམས་དང་འབྲེལ་བའི་ལུས་སྦྱོང་དགོཔ་འདི་ཁག་ཆེ་བས་ཟེར་བཤད་ཅི། ད་ཕན་པ་འདི་ཨ་ནེམ་ཅིག་འདུག་ཟེར་ང་བཅས་ཀྱིས་ངོས་འཛིན་འབད་ཚུགས་པ་འདི་ལཱ་ཁག་ཨིན་པས་ལགས། ཕན་པ་ལས་བཅད་པ་ཅིན་བརྒྱ་ཆ་ལས་ཕབ་པ་ཅིན་བརྒྱ་ཆ་ལས་100་ཕན་པ་སྦོམ་སྦེ་ར་འདུག་ཟེར་སླབ་ནི་སྦེ། དེ་ཡང་ག་དེ་སྦེ་འདུག་ཟེར་སླབ་པ་ཅིན་ཧེ་མ་སེམས་ཁམས་དང་འབྲེལ་བའི་གི་ཏེ་སྟབས་མ་བདེཝ་གནས་སྟངས་བྱུང་བའི་གི་སྐབས་སུ་ལུ་གསོ་རིག་དང་ཞི་གནས་ལུས་སྦྱོང་འདི་འདི་ནང་ལུ་འཛུལ་ཞིནམ་ལས་འདི་ལག་ལེན་འཐབ་སྟེ་གི་སྦེ་འབད་བའི་གི་ཤུལ་མ་འདི་ནང་ལུ་ཁོང་འདི་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་ནི་འདི་ནང་ལུ་ཡང་འཇམ་ཏོང་ཏོ་འབད་ཚུགས་པའི་གི་གནས་སྟངས་འདི་ནང་ལུ་ཤརཝ་མས་ཟེར་ཞུ་ནི་སྦེ་ཨིན་ལགས། བདུན་ཕྲག་གཅིག་འདི་ནང་ལུ་ཚར་གསུམ་དེ་ཅིག་འདི་ཨིན་ཅི་མིན་ཅི་ར་འགོ་འདྲེན་འཐབ་དོ་ཟེར་ཞུ་ནི་སྦེ་ཨིན་ལགས། དེ་ཡང་ང་བཅས་ར་གིས་ད་སློབ་སྟོན་མ་འབད་བའི་གི་ཧེ་མ་དུས་ཡུན་ཆུ་ཚོད་1་དེ་ཅིག་གི་རིང་ལུ། ཏེ་རྒྱལ་ཡོངས་ནང་པའི་སྨན་ཁང་ལྟེ་བ་དང་འཁྲིལ་བ་ཅིན་གསོ་རིག་ཞི་གནས་དང་ལུས་སྦྱོང་གི་ལས་རིམ་འདི་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཡོད་ཚད་ཅིག་ནང་འགོ་བཙུགས་ནི་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པ་སངས་སྒྲོལ་མ་དང་ཕུན་ཚོགས་ལྷ་མོ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་རེས་སྤུ་ན་ཁ་ལུ་འབྲུག་རྒྱལ་སྤྱིའི་བང་རྒྱུག་འགྲན་བསྡུར་ཐེངས་10པ་འགོ་འདྲེན་འཐབ་མི་དེ་ནང་ལུ་རྒྱལ་སྤྱི་གི་བང་རྒྱུགཔ་60རྩིས་ཏེ་སྦེ་མི་བསྡོམས་250དེ་ཅིག་གིས་གྲལ་ཁར་གཏོགས་ནུག། ཏེ་འགྲན་བསྡུར་དེ་ཡང་དབྱེ་ཁག་གཉིས་སྦེ་བཟོ་སྟེ་ཡོདཔ་ད་དེ་ཡང་དབྱེ་ཁག་དང་པའི་གི་ནང་ཀི་ལོ་མི་ཊར་21དང་གཞན་མི་དབྱེ་ཁག་དེ་ནང་ལུ་ཀི་ལོ་མི་ཊར་42བང་རྒྱུག་དགོཔ་སྦེ་ཨིན་མས། ཏེ་དབྱེ་ཁག་དང་པའི་གི་ནང་ལས་ཨང་དང་པ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་1000དང་ཨང་གཉིས་པ་ལུ་15000དེ་ལས་ཨང་གསུམ་པ་ལུ་10000བྱིན་ནུག། དེ་བཟུམ་སྦེ་ཀི་ལོ་མི་ཊར་42བང་རྒྱུག་ནང་ལས་ཨང་དང་པ་ལུ་དངུལ་ཀྲམ་40000དང་ཨང་གཉིས་པ་ལུ་30000དེ་ལས་ཨང་གསུམ་པ་ལུ་1000བྱིན་ཡོདཔ་ཨིན་མས། བང་རྒྱུག་གི་སྐབས་རྒྱལ་སྤྱིའི་བང་རྒྱུགཔ་ཚུ་གི་གྲས་ལས་ཇ་པཱན་ལས་ཨམ་སྲུ་ཅིག་གིས་ཀི་ལོ་མི་ཊར་42ཀྱི་དབྱེ་ཁག་ནང་ལུ་ཨང་གསུམ་པ་ཐོན་ནུག། ཏེ་ལོ་ལྟར་བང་རྒྱུག་གི་ལས་རིམ་འདི་ཡང་འབྲུག་ཨོ་ལིམ་པིག་ཚོགས་པ་གིས་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཐིམ་ཕུག་ལུ་ལས་ཁུངས་ཁག་གི་བར་ན་གི་རྐང་རྩེད་འགྲན་བསྡུར་ཐེངས་བཞི་པ་དེ་ཁ་ཙ་ལས་འགོ་བཙུགས་ཡོདཔ་ཨིན། ཏེ་རྩེད་འགྲན་དང་པམ་དེ་འབྲུག་གཞུང་འཕྲུལ་རིག་ལས་སྡེ་གི་སྡེ་ཚན་གོབ་ཊེཀ་རྐང་རྩེད་སྡེ་ཚན་དང་སོ་ནམ་ལས་ཁུངས་ལས་ཨིན་མི་ཨེག་རི་ཊེན་སི་ཕོར་མར་ཟེར་མི་སྡེ་ཚན་གྱི་བར་ན་ལུ་རྩེད་ཡོདཔ་ཨིན་མས། རྩེད་འགྲན་དང་པའི་ནང་གོབ་ཊེཀ་སྡེ་ཚན་གྱིས་གོལ་2 དང་ཨེག་རི་ཊེན་སི་ཕོར་མར་ཟེར་མི་སྡེ་ཚན་གྱིས་གོལ་1བཙུགས་ཏེ་གོབ་ཊེཀ་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཏེ་ལས་ཁུངས་ཁག་གི་བར་ན་གི་རྐང་རྩེད་འགྲན་བསྡུར་ཐེངས་གསུམ་པའི་ནང་ལས་ཡང་གོབ་ཊེཀ་སྡེ་ཚན་འདི་གིས་ཨང་དང་པ་ཐོན་ཡོདཔ་ཨིན་མས། དེ་ལས་རྩེད་འགྲན་གཉིས་པམ་འདི་ཨེན་པི་པི་ཨེཕ་སྡེ་ཚན་གྱིས་གོལ་9བཙུགས་ཏེ་ཨར་སི་ཨེས་སི་སྡེ་ཚན་ཕམ་བཏང་ཡོདཔ་ད་ཨར་སི་ཨེས་སི་སྡེ་ཚན་གྱིས་གོལ་ཕུད་རྡོག་ཅིག་ཡང་བཙུགས་མ་ཚུགས་པས། འགྲན་བསྡུར་འགོ་འདྲེན་འཐབ་མི་དང་འཁྲིལཝ་ད་དེ་བཟུམ་མའི་འགྲན་བསྡུར་ཚུ་འགོ་འདྲེན་འཐབ་པའི་སྐབས་ལས་སྡེ་དང་ལྷན་ཁག་ཚུ་གི་བར་ན་མཉམ་འབྲེལ་སྒྲིང་སྒྲིང་བཟོ་ཚུགསཔ་མ་ཚད་འཕྲོད་བསྟེན་ཡང་ཡར་དྲག་བཏང་ཚུགས་པས་ཟེར་བཤད་ཅི། ཏེ་ད་རེས་ང་བཅས་ནཱ་ལུ་ཌི་པཱརཊ་མེན་ཊལ་ཕུཊ་བོལ་ཟེརཝ་ད་ལུ་ ལྷན་ཁག་འོག་གི་ལས་ཁུངས་ཁག་གི་བར་ན་གི་རྐང་རྩེད་འགྲན་བསྡུར་ཅིག་ཨིན་ལགས། ཏེ་གཅིག་གིས་གཅིག་ལུ་ཏེ་ངོ་ཤེས་འདྲིས་ཤེས་བཟོ་ནི་གི་དོན་ལུ་ཨིན་ལགས། དམིགས་ཡུལ་གཅིག་འདི་ལགས། ཏེ་གཟུགས་ཁམས་ཅིག་སྒྲིང་སྒྲིང་ཅིག་བཟོ་སེམས་ཁམས་ཅིག་སྒྲིང་སྒྲིང་ཅིག་འགྱོ་ཚུགས་པ་ཅིན་མནོ་སྟེ་གིས་སྦེ་ཏེ་དམིགས་ཡུལ་གཅིག་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ནཱ་བཅའ་མར་གཏོགས་མི་འབད་བ་ཅིན་ཁོང་སྡེ་ཚན་19ཡོད་ལགས། ཏེ་རྩེད་འགྲན་འདི་དུས་ཚོད་འདི་འབདཝ་འདྲ་ཅིག་འབད་བ་ཅིན་དུས་ཡུན་ཆུ་ཚོད་1དང་ཏེ་སྐར་མ་30གི་རིང་ལུ་རྩེདཔ་ཨིན་ཟེར་ཞུ་ནི་ཨིན་ལགས། རྩེད་འགྲན་འདི་ད་ཉིནམ་ད་རིས་ལས་འགོ་བཙུགས་ཡི་ལགས། ཏེ་ཉིནམ་ད་རིས་ལས་འགོ་བཙུགས་སྦེ་ཏེ་ད་ཨ་ནཱ་ལས་ང་བཅས་ཀྱི་ཉིན་གྲངས་འབད་བ་ཅིན་ཧ་ལམ་40དེ་ཅིག་གི་རྩིས་ཡོད་ཟེར་ཞུ་ནི་ལགས། ད་རུང་འགྲན་བསྡུར་འགོ་འདྲེན་འཐབ་མི་གིས་སླབ་མིའི་ནང་རྩེད་འགྲན་ཚུ་ཡིག་ཚང་གི་དུས་ཚོད་ཚང་ཞིནམ་ལས་རྩེད་འོང་ཟེར་ཨིན་མས། ཏེ་འགྲན་བསྡུར་ནང་སྡེ་ཚན་19གིས་གྲལ་ཁར་གཏོགས་ཏེ་ཡོདཔ་ད་དེ་ཚུ་སྡེ་ཚན་ཁག་བཞི་སྦེ་བགོ་བཤའ་རྐྱབ་སྟེ་ཡོདཔ་ཨིན་མས། དེ་ལས་སྡེ་ཚན་ཁག་རེ་རེ་ལས་དྲག་ཤོས་ཐོན་མི་སྡེ་ཚན་གཉིས་གཉིས་ཀྱིས་ཀོ་ཊར་ཕའི་ནལསི་ནང་རྩེད་ནི་གོ་སྐབས་ཐོབ་ནི་ཨིན་མས། ཏེ་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་ཚུ་ལུ་གཉེར་སྐྱོང་གི་གསོལ་ར་ཚུ་ཡང་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་མོ་དང་བདེ་ཆེན་ནོར་བུ་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་རེས་འགོ་འདྲེན་འཐབ་པའི་བསྒང་ཡོད་མི་པེབ་སི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རེས་རྩི་རང་ཨེཕ་སི་དང་དགེ་ལེགས་ཕུག་གི་སའུ་ཐརན་སི་ཊི་ཨེཕ་སི་གི་བར་ན་འགྲན་ཕུག་མི་མང་རྩེད་ཐང་ནང་ལུ་སྦེ་རྩེད་ཡོདཔ་ཨིན་མས། ཏེ་དེ་ཁར་རྩི་རང་ཨེཕ་སི་གིས་གོལ་1བཙུགས་ཏེ་སྦེ་སའུ་ཐརན་སི་ཊི་ཨེཕ་སི་ཕམ་བཏང་ནུག། ད་རེས་ཀྱི་འགྲན་བསྡུར་ནང་ལས་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་སྡེ་ཚན་བཞི་གིས་གོ་སྐབས་ཐོབ་ནི་ཨིནམ་ད་ད་རེས་ཀྱི་འགྲན་བསྡུར་དེ་ནང་ལུ་རྫོང་ཁག་བདུན་ལས་རྐང་རྩེད་སྡེ་ཚན་བརྒྱད་ཀྱིས་དོ་འགྲན་འབད་དོ་ཡོདཔ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ན་ཧིང་སྤྱི་ཟླ་དང་པ་དང་ཕྱདཔ་ད་ལུ་དུས་ཅི་སྤྱི་ཟླ་དང་པའི་གི་ནང་ཉེར་སྤྱོད་གནས་གོང་ཚད་གནས་ཐོག་འདི་བརྒྱ་ཆ་4ལྷགཔ་ཅིག་གིས་ཡར་སེང་སོང་ནུག། ད་རེས་སྤུ་ན་ཁ་ལུ་འབྲུག་རྒྱལ་སྤྱིའི་བང་རྒྱུག་འགྲན་བསྡུར་ཐེངས་10པ་འགོ་འདྲེན་འཐབ་མི་དེ་ནང་ལུ་རྒྱལ་སྤྱི་གི་བང་རྒྱུག་60རྩིས་ཏེ་སྦེ་མི་བསྡོམས་250དེ་ཅིག་གིས་གྲལ་ཁར་གཏོགས་ནུག། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ཀྱི་བྱང་ཁ་ཐུག་ལུ་ས་སྨུག་སྤུབས་ཏེ་སྦེ་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ད་གཞན་མི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། ཏེ་དེ་བཟུམ་སྦེ་ནུབ་ཁ་ཐུག་གི་ས་གནས་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་གི་23གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་རླུང་རྟ་འཕྱར་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་བང་མཛོད་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དེ་ལས་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་ཨ་ལུའི་བཙས་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གི་24གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་དམག་དཔོན་གསར་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་གསར་ནང་འཛུལ་ནི་གཉེན་རྐྱབ་ནི་དང་རླུང་རྟ་འཕྱར་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་དང་འབྲེལ་བའི་གནད་དོན་ལུ་བརྟེན་སྤྱི་ཟླ་3པའི་སྤྱི་ཚེས་4་རེས་གཟའ་མིག་དམར་གྱི་གཤམ་འཁོད་ཀྱི་གནམ་གྲུ་འཕུར་འགྲུལ་གྱི་དུས་ཚོད་ལུ་བསྒྱུར་བཅོས་འབད་ཡི་ཟེར་ཨིན་མས། སྤ་རོ་ལས་ཀཏ་མན་ཌུ་ལུ་དྲོ་པ་ཆུ་ཚོད་11དང་སྐར་མ་10ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་12དང་སྐར་མ་10ལུ་ལྷོད་ནི་ཟེར་ཨིན་མས། དེ་ལས་ཀཏ་མན་ཌུ་ལས་སྤ་རོ་ལུ་ཉིན་མ་ཆུ་ཚོད་12དང་སྐར་མ་50ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2དང་སྐར་མ་10ལུ་ལྷོད་ནི་ཟེར་ཨིན་མས། དེ་ལས་སྤ་རོ་ལས་ལྡི་ལི་ལུ་ཉིན་མ་ཆུ་ཚོད་2དང་སྐར་མ་50ལུ་འཕུར་འགྲུལ་འབད་དེ་ཕྱི་རུ་ཆུ་ཚོད་4དང་སྐར་མ་40ལུ་ལྷོད་ནི་ཟེར་ཨིན་མས། དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་རང་སོའི་གནམ་གྲུ་འཕུར་འགྲུལ་གྱི་དུས་ཚོད་དུས་མཐུན་སྐོར་ལས་དབྱེ་ཞིབ་འབད་དགོཔ་དང་གྲོགས་རམ་རེ་དགོ་པ་ཅིན་ཚོང་མགྲོན་ཞབས་ཏོག་བྱིན་མི་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་གཟིགས་མི་དང་གསན་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འགོ་བཙུགསཔ་ཨིན། ཏེ་ད་རིས་གནས་ཚུལ་ལྷག་མི་འདི་འབད་བ་ཅིན་བསོད་ནམས་ཚེ་རིང་ང་དང་རྫོང་ཁ་འགྱུར་མེད་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བསོད་ནམས་ཆོས་སྒྲོན་ཨིན། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་བདུན་ཕྲག་གཅིག་གི་རིང་ཤར་དང་ལྷོ་ཁ་ཐུག་གཟིགས་ཞིབ་གནང་བའི་གི་ཤུལ་ལོག་ཐིམ་ཕུག་ལུ་ཕེབས་གནང་ཡི། བསྐྱར་ཞིབ་ཚོགས་ཆུང་གིས་སློབ་གྲྭ་ཚུ་གཟའ་ཉིམ་གི་ཚེ་ངལ་གསོ་བཞག་ནི་གི་ཐད་ཁར་དགག་བྱ་ཚུ་བཀོད་དེ་ཡོདཔ་མ་ཚད་མི་ངོ་རྐྱང་གི་ལས་འཆར་ནང་ཡང་འགྱུར་བ་གི་གྲོས་འདེབས་དེ་ཅིག་ར་མ་ཕུལ་ཨིན་མས། འབྲུག་པའི་རྐང་རྩེད་སྡེ་ཚན་འདི་གིས་སི་རི་ལང་ཀ་ལུ་སྦེ་FIFA World Series Four Nations ཟེར་མི་རྐང་རྩེད་འགྲན་བསྡུར་ནང་དོ་འགྲན་འབད་ནི་གི་དོན་ལས་གྲ་སྒྲིག་ཚུད་དེ་འབད་འདུག། མི་དབང་མངའ་བདག་རིན་པོ་ཆེ་གིས་བདུན་ཕྲག་གཅིག་གི་རིང་ཤར་ཕྱོགས་དང་ལྷོ་ཕྱོགས་ཁ་ཐུག་གཟིགས་ཞིབ་གནང་བའི་གི་ཤུལ་སྤྱི་ཟླ་འདི་གི་སྤྱི་ཚེས་25གི་ཚེ་ལོག་ཐིམ་ཕུག་ལུ་ཕེབས་གནང་ཡི། མི་དབང་མངའ་བདག་རིན་པོ་ཆེ་གིས་ད་རེས་ཀྱི་བདུན་ཕྲག་ནང་འཁྲུངས་སྐར་གྱི་ཉིནམ་བརྩི་སྲུང་མཛད་གནང་བའི་གི་ཤུལ་དགུང་ཞག་དག་པ་ཅིག་ཤར་ཕྱོགས་ཁ་ཐུག་ལུ་བཞུགས་ཞིནམ་ལས་དགེ་ལེགས་ཕུག་ལུ་གཟིགས་ཞིབ་གནང་ཡོདཔ་ཨིན། ཏེ་དགེ་ལེགས་ཕུག་ལུ་བཞུགས་པའི་རིང་མི་དབང་མངའ་ཞབས་མཆོག་གིས་དཔལ་རི་ཐང་དང་འཇིགས་མེད་གླིང་ལུ་ཡོད་པའི་བདེ་སྲུང་སྦྱོང་བརྡར་ཤོག་ཐེངས་61པའི་ནང་གྲལ་ཁར་གཏོགས་པའི་བསྒང་ཡོད་མི་ཚུ་ལུ་མཇལ་འཕྲད་གནང་ཡི། ད་རུང་མི་དབང་མངའ་བདག་རིན་པོ་ཆེ་གིས་ཆུ་བཟང་སྒང་ལུ་བྱོན་ཞིནམ་ལས་དེ་ཁ་ལས་སྦེ་དགེ་ལེགས་ཕུག་ཁ་ཐུག་ལུ་ཞབས་ཏོག་སྦེ་བྱོན་ཡོདཔ་ད་མི་དབང་མཆོག་གིས་ཆུ་བཟང་སྒང་དང་དགེ་ལེགས་ཕུག་གི་མི་སེར་ཚུ་དང་གཅིག་ཁར་ཡང་ཕྱད་གནང་ཡི། དེ་ལས་ད་རེས་མི་དབང་མཆོག་གིས་ཐིམ་ཕུག་ལུ་ལོག་ཕེབས་ཡོདཔ་ཨིན། འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་མི་སེར་རྒྱུ་ནོར་གཞི་བཟུང་སྡེ་ལས་ཇ་པཱན་ལུ་བརྡ་དོན་འཕྲུལ་རིག་གི་མཐོ་རིམ་སློབ་གྲྭ་དྲག་ཤོས་ཅིག་ཨིན་མི་Chiba Institute of Technology ཚུ་གིས་ཤེས་རིག་དང་འཕྲུལ་རིག་དེ་ལས་གཞི་རྟེན་མཁོ་ཆས་ཚུ་ལུ་གཙོ་རིམ་བཟུང་སྦེ་མཉམ་འབྲེལ་ཁག་ལེ་ཤ་ཅིག་གུ་ལུ་ཁས་འཆམ་སྟེ་ཡོདཔ་ཨིན་མས། ཏེ་འབྲུག་གཞུང་འཕྲུལ་རིག་ལས་སྡེ་ལས་གནས་ཚུལ་གསར་ཐོན་ཅིག་བཏང་མི་དང་འཁྲིལཝ་ད་དེ་སྦེ་ཁས་འཆམ་མི་དེ་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ཀྱི་མི་སྡེ་དཔལ་འབྱོར་གོང་འཕེལ་གྱི་དོན་ལས་དགེ་ལེགས་ཕུག་ལུ་རང་སྐྱོང་ལུང་ཕྱོགས་ཀྱི་ཁྲོམ་ཆགས་ནི་སྦེ་གསལ་བསྒྲགས་གནང་བའི་གི་ཤུལ་ཨིནམ་སྦེ་བཀོད་ནུག། གན་རྒྱ་འདི་དང་འཁྲིལ་GovTech CIT Scholarship ཟེར་སློབ་གཉེར་གྲོགས་རམ་ཅིག་འགོ་བཙུགས་ནི་ཨིནམ་ད་དེ་ནང་ལུ་འབྲུག་གཞུང་འཕྲུལ་རིག་ལས་སྡེ་གི་ལས་རྒྱབ་ཚུ་དང་ད་རེས་ཇ་པཱན་ལུ་དཔེ་ཆ་ལྟ་བའི་བསྒང་ཨིན་མི་སློབ་ཕྲུག་ཚུ་གིས་གནམ་སྟོང་དང་བཅོས་རིག་དེ་ལས་རོ་བོ་ཊིཀསི་དང་སེ་མི་ཀོན་ཌག་ཊརསི་དེ་བཟུམ་སྦེ་Web3བཟུམ་མའི་དཔེ་ཆ་ཚུ་སྦྱང་ནི་གི་དོན་ལས་སློབ་གཉེར་གྲོགས་རམ་ཧྲིལ་བུ་སྦེ་ཐོབ་ཚུགས་ནི་ཨིན་མས། གནས་ཚུལ་གསར་བཏོན་འདི་ནང་གན་རྒྱ་འདི་གིས་ཊེ་རེ་སི་ཊི་རལ་དང་སེ་ཊི་ལའིཊ་གི་བྱོན་ལམ་ཚུ་དང་ཆ་ཤུགས་ཆེ་བའི་ཨང་ཅན་གྱི་གཞི་རྟེན་མཁོ་ཆས་ཚུ་གཞི་བཙུགས་འབད་ནི་ལུ་ཕན་ཐོགས་འོང་ཟེར་ཨིན་མས། དེ་ལས་གློག་རིག་གི་GPU དང་CPU་གི་ལྟེ་བ་ཅིག་ཡང་རྐྱབ་ནི་ཨིན་མས། གན་རྒྱ་ནང་ལུ་དོན་ཚན་གཅིག་འདི་ནང་པའི་ལྟ་བ་ཚུ་བཅོས་རིག་གི་མཐུན་རྐྱེན་དང་ཞབས་ཏོག་ཚུ་གི་གྲངས་སུ་བཙུགས་ནིའི་དོན་ལས་ཞིབ་འཚོལ་འབད་ནི་སྦེ་ཨིན་མས། གནས་ཚུལ་གསར་བཏོན་དང་འཁྲིལཝ་ད་གན་རྒྱ་འདི་གིས་རྒྱལ་ཁབ་ནང་བཅོས་རིག་དང་སོཕཊ་ཝེར་ཨིན་ཇི་ནི་ཡར་རིང་དེ་ལས་གློག་རིག་ཉེན་སྲུང་དང་གནས་སྡུད་ཚན་རིག་བཟུམ་མའི་ཆོས་ཚན་ཚུ་ནང་གཙུག་ལག་འབྲིང་རིམ་གྱི་ཤེས་ཚད་འགོ་བཙུགས་ནི་ལུ་རྒྱབ་སྐྱོར་འབད་འོང་ཟེར་ཨིན་མས། ད་རུང་གན་རྒྱ་འདི་གིས་ཡུན་བརྟན་ཅན་གྱི་བཟོ་བཀོདཔ་དང་བཟོ་སྐྲུན་གྱི་ཁྱད་རིག་ཚུ་ཡར་དྲག་བཏང་ཞིནམ་ལས་དེ་ཚུ་རྒྱལ་ཁབ་ཀྱི་གོང་འཕེལ་ལས་རིམ་ཚུ་གི་གྲངས་སུ་བཙུགས་འོང་ཟེར་ཨིན་མས། འབྲུག་གི་ཧོངས་ལས་Chiba Institute of Technology ལུ་ཕེབ་ལེབ་བཟོ་སྐྲུན་རྐྱབ་ནིའི་འོས་འབབ་ཚུ་ལྟ་བའི་སྐབས་རྒྱབ་སྐྱོར་ཚུ་འབད་ནི་སྦེ་ཨིན་མས། ཏེ་རྒྱལ་ཁབ་ནང་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཐིམ་ཕུག་ལུ་བརྡ་དོན་འཕྲུལ་རིག་གླིང་ག་ནང་ཡོད་མི་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་བརྩིས་ཏེ་ཕེབ་ལེབ་གཉིས་ཡོདཔ་ཨིན་མས། གནས་ཚུལ་གསར་བཏོན་དང་འཁྲིལཝ་ད་མཉམ་འབྲེལ་འདི་གིས་འབྲུག་རྒྱལ་ཁབ་འདི་དཔལ་འབྱོར་ལྡན་པའི་རྒྱལ་ཁབ་ཅིག་སྦེ་བཟོ་ནི་ནང་ཕན་ཐོགས་འོང་ཟེར་བཀོད་ནུག། ད་རུང་གསར་བཏོན་འདི་ནང་མཉམ་འབྲེལ་འདི་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ཁ་ལུ་གཞིས་ཆགས་ནི་ཨིན་མི་ལས་སྡེ་ཚུ་ལུ་དགོ་པའི་འཕྲུལ་རིག་གི་མཁོ་ཆས་ཚུ་གཞི་བཙུགས་འབད་ནི་ལུ་ལྷན་ཐབས་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གཞུང་གིས་རྒྱལ་ཁབ་ནང་ལོ་ལྟར་བཞིན་དུ་ར་ལྟ་བཤལཔ་གི་གྱངས་ཁ་འདི་300,000ལུ་ཡར་སེང་འབད་ནི་སྦེ་ཁས་བླངས་འབད་དེ་ཡོདཔ་ད་ཏེ་འདི་ནང་ལས་50%འདི་ཌོ་ལར་སྤྲོད་མི་ལྟ་བཤལཔ་ཚུ་འོང་བའི་གི་རེ་བ་འདུག། བློན་ཆེན་གྱིས་གསུངས་མི་ནང་དམིགས་གཏད་འདི་གྲུབ་ནི་གི་དོན་ལས་གཞུང་གི་ཧོངས་ལས་སྤྱོད་ཐམ་དང་འབྲེལ་བའི་གི་ཞབས་ཏོག་ཚུ་ཉིན་ནུབ་ལྡབ་བརྒྱད་དེ་ཐོབ་ཚུགསཔ་སྦེ་བཟོ་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་དེ་བཟུམ་སྦེ་ཕྱི་རྒྱལ་ལས་ཕར་ཡོད་པའི་གི་གཞུང་གི་གཞུང་ཚབ་དང་དོན་གཅོད་ཡིག་ཚང་ཚུ་གིས་ལྟ་བཤལཔ་ཡར་སེང་འབད་ནི་གི་ནང་ལུ་རྒྱབ་སྐྱོར་ཚུ་འབད་ནི་ཨིན་མས། ཏེ་དེ་མ་ཚད་གཞུང་གིས་ལྟ་བཤལཔ་ཚུ་གི་དོན་ལས་དངུལ་སྤྲོད་ལེན་གྱི་ལམ་ལུགས་ཚུ་ཡར་དྲག་གཏང་ནི་གི་ལཱ་འགོ་འདུག། When I met the immigration officials, what I told them is they will submit a proposal in terms of requirement of human resources so that they can provides services, online services, 24/7. ང་གིས་ཁྱིམ་མི་ནང་བཅུད་ཀྱི་འགོ་དཔོན་ཚུ་དང་ཕྱད་པའི་སྐབས་ཞབས་ཏོག་ཚུ་ཉིན་ནུབ་དང་འབྲེལ་ཏེ་དང་བདུན་ཕྲག་ངལ་གསོའི་སྐབས་ལུ་ཡང་བྱིན་ཚུགས་ནི་གི་དོན་ལུ་མི་སྟོབས་དགོཔ་ཡོད་མི་གི་ཐད་ཁར་གྲོས་འཆར་བཀོད་དགོ་པས་སླབ་སྟེ་ཡོད། དེ་ལས་གཞན་མི་སྟབས་མ་བདེཝ་ཅིག་འདི་དངུལ་སྤྲོད་ལེན་གྱི་ཐད་ཁར་ཨིན་མས། What I will do is sit with the Royal Monetary Authority and དེ་གིས་སྦེ་ང་གིས་རྒྱལ་གཞུང་དངུལ་ལས་དབང་འཛིན་དང་འབྲེལ་ཡོད་འགོ་དཔོན་ཚུ་དང་ཕྱད་དེ་ཟ་ཁང་དང་ཚོང་ཁང་ཚུ་ནང་དངུལ་སྤྲོད་ལེན་ཚུ་ག་དེ་མགྱོགས་མགྱོགས་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ནི་ཚུ་རྩིས་ཏེ་དངུལ་སྤྲོད་ལེན་གྱི་ལམ་ལུགས་ཚུ་སྟབས་བདེ་ཏོག་ཏོ་བཟོ་འོང་། Shops as possible is put into effect as soon as possible. གཞུང་གིས་གཟའ་ཉིམ་ལུ་སློབ་གྲྭ་ཚུ་ངལ་གསོ་བཞག་ནི་གི་འོས་འབབ་བལྟ་དགོ་པའི་གི་བཀོད་རྒྱ་གནང་བའི་གི་ཤུལ་མ་ཚོགས་ཆུང་ཅིག་བཟོ་ཞིནམ་ལས་གྲོས་འདེབས་ཚུ་ཕུལ་ཡོདཔ་ཨིན་མས། ཚོགས་ཆུང་དང་འབྲེལ་བ་ཡོད་པའི་སློབ་དཔོན་ཚུ་གིས་གཟའ་ཉིམ་ལུ་སློབ་གྲྭ་ཚུ་སྒོ་བསྡམ་བཞག་མི་དེ་གིས་ངལ་གསོ་ནི་གི་དུས་ཚོད་ཅིག་ལས་བརྒལ་ཁེ་ཕན་གང་མི་འོང་ཟེར་སྙན་ཞུ་འབད་དེ་འདུག། ཏེ་གྲོས་འདེབས་ཚུ་ལྷན་རྒྱས་གཞུང་ཚོགས་ལུ་ཕུལ་ཡོདཔ་ཨིན་མས། གནས་ཚུལ་ཞལ་འཛོམས་ཚོགས་པའི་གི་སྐབས་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་སློབ་དཔོན་ཚུ་གི་དོན་ལས་མི་ངོ་རྐྱང་གི་ལས་འཆར་གྱི་ཐད་ཁར་འགྱུར་བཅོས་སྦོམ་ཅིག་མི་འོང་ཟེར་ཨིན་མས། ཟླཝ་གཅིག་གི་ཧེ་མ་བློན་ཆེན་གྱིས་གཟའ་ཉིམ་ལུ་སློབ་གྲྭ་ཚུ་སྒོ་བསྡམ་བཞག་ནིའི་འོས་འབབ་བལྟ་དགོཔ་དང་སློབ་དཔོན་ཚུ་གི་དོན་ལུ་ལཱ་གི་འཆར་གཞི་IWP་གི་ལམ་ལུགས་དེ་བསྐྱར་ཞིབ་འབད་དགོ་པའི་བཀའ་རྒྱ་གནང་བའི་ཤུལ་གནད་དོན་དེ་ཚུ་གུ་གྲོས་བསྡུར་དང་བསྐྱར་ཞིབ་འགོ་འདྲེན་འཐབ་སྟེ་གྲོས་འདེབས་ཕུལ་ནི་གི་དོན་ལས་སློབ་དཔོན་དབུ་འཛིན་དང་སློབ་དཔོན་ཚུ་ཡོད་པའི་ཚོགས་ཆུང་གཉིས་བཟོ་ནུག། ཏེ་ད་རིས་བརྡ་བརྒྱུད་ཚུ་དང་ཕྱད་ནི་ཟེར་བའི་ལས་རིམ་གྱི་སྐབས་གཞུང་གིས་བཀོད་མི་ནང་སློབ་དཔོན་དབུ་འཛིན་ཚུ་གིས་གཟའ་ཉིམ་ལུ་སློབ་གྲྭ་ཚུ་སྒོ་བསྡམ་བཞག་ད་པ་ཅིན་རྩ་གཞུང་ཚུ་དུས་ཚོད་ཁར་བཏོན་མི་ཚར་ནི་མས་ཟེར་བའི་ཚ་གྱང་ཚུ་བཤད་དེས་ཟེར་ཨིན་མས། དེ་བཟུམ་སྦེ་གཟའ་མིག་དམར་ལས་སྤེནམ་ཚུན་ཚོད་དཔེ་ཆ་སྟོན་ནི་གི་དུས་ཚོད་ཁར་རྩེད་རིགས་དང་གཞན་མི་ཡན་ལག་ཆོས་ཚན་གྱི་ལས་རིམ་ཚུ་འགོ་འདྲེན་འཐབ་ཚུགས་པ་ལུ་ལཱ་ཁག་བཏང་འོང་ཟེར་ཨིན་མས། ཏེ་ད་རེས་སློབ་གྲྭ་ཚུ་ནང་ལུ་རྩེད་རིགས་དང་གཞན་མི་ཡན་ལག་ཆོས་ཚན་གྱི་ལས་རིམ་ཚུ་གཟའ་ཉིམ་ལུ་འགོ་འདྲེན་འཐབ་ཨིན་མས། Co-curricular activities ཏེ་ཁོ་ར་གི་ཨ་ནི་ཨ་ཝེར་ནེསི་དང་ཨེཌ་ཝོ་ཀེ་སི་གི་པྲོ་གརམསི་འདི་ཚུ་འབད་ནི་གི་དོན་ལུ་དུས་ཚོད་མི་ཐོབ་ནི་མས་ཟེར་དེ་སྦེ་དཀའ་ངལ་དེ་སྦེ་ཁོང་གིས་ཡང་གསུངས་ཏེ། ཏེ་ཨིན་རུང་ར་ད་རུང་ང་བཅས་ནཱ་བོར་ཌིང་ནང་ཡོད་མི་ཨ་ལུ་འདི་ཚུ་ཧོསི་ཊེལ་ཕེ་སི་ལི་ཊིསི་སྦེ་ཡོད་མི་ཨ་ལུ་འདི་ཚུ་ཏེ་ཨ་ནི་གི་སློབ་གྲྭ་འདི་ཚུ་ནང་ཡང་ད་འབདན་སློབ་དཔོན་འདི་ཚུ་ད་རུང་གཟའ་ཉིམ་ནང་ཁོང་ཆུ་ཊི་བཏང་འབད་བ་ཅིན་ཏེ་ཁོང་དབུ་འཛིན་དེ་ལས་ཁོང་ཝར་ཌེན་ལས་ལྷགཔ་ག་མི་འོང་ནི་མས། ཏེ་ཨ་ནི་འབདཝ་ད་ཨ་ལུ་འདི་ཚུ་ལུ་ཡང་བལྟ་ནི་གི་དོན་ལུ་ཁོང་ཨ་ཙི་ལཱ་ཁག་བཏང་ནི་མས་ཟེར་དེ་སྦེ་གསུངས་ཏེ། བསྐྱར་ཞིབ་ཚོགས་ཆུང་གིས་གཟའ་ཉིམ་ལུ་སློབ་གྲྭ་ཚུ་སྒོ་བསྡམ་བཞག་པ་ཅིན་ཕན་ཐོགས་ཟེར་རུང་སློབ་དཔོན་ཚུ་ངལ་འཚོ་ནི་གི་དུས་ཚོད་ཅིག་དང་སྒེར་གྱི་ལཱ་རེ་འབད་ཚུགས་ནི་མས་ཟེར་ཨིན་མས། ཏེ་ཤེས་རིག་བློན་པོ་གིས་གསུངས་མི་ནང་གནད་དོན་དེ་གི་ཐད་ལུ་སློབ་གྲྭ་ཚུ་གི་ཤེས་ཡོན་གྱི་དགོས་མཁོ་དང་བསྟུན་ཏེ་ཐག་བཅད་འོང་ཟེར་ཨིན་མས། དུས་ཚོད་ག་དེ་ཅིག་དགོ་འོང་ག་ང་སླབ་ནི་མེད། དེ་འབདཝ་ད་ལུ་ང་བཅས་འགོ་ཐོག་ལས་ར་བཟོ་ཚར་བ་ཅིན་ང་བཅས་ར་གི་སློབ་ཕྲུག་180,000་དེ་ཅིག་ཡོདཔ་མས། ཁོང་གི་ཤེས་ཡོན་འདི་ང་བཅས་ཀྱིས་མེདཔ་བཏང་ནི་མེན་སྨ་རེ། ཨ་ནི་འབད་ནི་འདི་གིས་ང་བཅས་ར་གི་རེ་བ་འདི་གཟའ་ཉིམ་འདི་ངལ་གསོ་སྦེ་ཏེ་བཞག་ནི་གི་རེ་བ་ཡོད། ཨིནམ་ད་ལུ་ང་བཅས་ཀྱིས་ཞིབ་འཚོལ་ཁ་སྐོང་འབད་དགོ་ནི་མས། བསྟུན་གྲོས་ཁ་སྐོང་འབད་དགོ་ནི་མས། ག་ཅི་སྨོ་ཟེར་བ་ཅིན་ཨ་ནི་གྲོས་ཐག་འདི་སྦེ་གནམ་མེད་སྲིད་བྱུས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་མས། ང་བཅས་ར་གི་མ་འོངས་འགོ་ཁྲིདཔ་ན་གཞོན་ཚུ་གིས་ཁོང་ལུ་འོས་འབབ་གནམ་མེད་ས་མེད་ཡོད་ཟེར་ཞུ་ནི། དེ་ལས་IWP་ཟེར་སློབ་དཔོན་ཚུ་གི་ལཱ་གི་འཆར་གཞི་གི་ཐད་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་བསྐྱར་ཞིབ་ཚོགས་ཆུང་གིས་ལམ་ལུགས་དེ་ནང་ལུ་སྟབས་མ་བདེཝ་སྦོམ་མེདཔ་སྦེ་བཤད་དེས་ཟེར་ཨིན་མས། ཏེ་དེ་ནང་ལུ་སྟབས་མ་བདེཝ་ཟེར་རུང་སློབ་དཔོན་ཚུ་དབྱེ་ཞིབ་འབད་བའི་སྐབས་Partially Meeting Expectations ཟེར་མི་དབྱེ་ཁག་ནང་ཚུད་མི་དེ་ཨིན་མས་ཟེར་གསུངས་ཡི། ཁོང་གི་ནང་ལས་རེ་ཀོ་མེན་ཌེ་ཤཱན་འདི་ག་ཅི་རེ་ཡོད་ཟེར་སླབ་པ་ཅིན་ཅིག་དཔེ་སྦེ་ཞུ་བ་ཅིན་ང་བཅས་ཀྱིས་རེ་ཀོ་མེན་ཌེ་ཤཱན་ཡར་ཕུལ་མི་འདི་ད་ལྟོ་སློབ་དཔོན་འདི་ཚུ་བརྒྱ་ཆ་ལས་བརྒྱ་ཆ་ད་ལྟོ་སློབ་གྲྭ་ནང་ལམ་མ་ལམ་སྦེ་ཡོད། ཏེ་ཨ་ནི་འབདཝ་ད་ཁོང་བརྒྱ་ཆ་20་ལས་ཡར་ད་ཁོང་གི་ཨ་ནི་སི་ཊཱཕ་གི་སི་ཊེནཐ་མ་ལང་སྟེ་འབད་རུང་ར་ཏེ་ཁོང་སློབ་གྲྭ་འདི་ཨ་རྟག་ཧ་བཟུམ་སྦེ་ར་ཁོང་གིས་ལཱ་འབད་དོ་ཡོད་པ་ཅིན་ཏེ་ཁོང་འདི་ང་བཅས་ཀྱི་མོ་ཌ་རེ་ཤཱན་ཨེག་སར་སའིཛ་ནང་མི་ཚུད་ཟེར་དེ་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ད་རུང་IWP་གི་ལམ་ལུགས་དང་འབྲེལ་བའི་གྲོས་འདེབས་གཞན་མི་དག་པ་ཅིག་ཡོདཔ་ད་དེ་ཚུ་ལྷན་རྒྱས་གཞུང་ཚོགས་ལུ་ཕུལ་ཡོདཔ་ཨིན་མས། ཏེ་བློན་པོ་གིས་གསུངས་མི་ནང་ལྷན་རྒྱས་གཞུང་ཚོགས་ཀྱིས་སློབ་དཔོན་ཚུ་གི་ཕན་བདེ་ལུ་སྟབས་བདེ་བའི་གི་ཐབས་ལམ་ཅིག་ཐག་བཅད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་ཞུ་དོ་རྗེ་གིས་བསྡུ་ལེན་འབདཝ་ཨིན། སྤྱི་ལོ་2022་དང་23་ལུ་རྒྱལ་ཁབ་ནང་ཕྱིར་ཚོང་དང་ནང་འདྲེན་གནས་གོང་གི་ཁྱད་པར་དེ་དངུལ་ཀྲམ་ཐེར་འབུམ་དྲུག་ལྷགཔ་ཅིག་གིས་མར་ཕབ་སོང་ནུག། ཏེ་རྒྱལ་ཁབ་ནང་ལུ་ཕྱིར་ཚོང་འཐབ་མི་དང་ཕྱདཔ་ད་ལུ་ནང་འདྲེན་འབད་མི་དེ་མང་སུ་ཐོན་པའི་གི་སྐབས་ཉོ་ཚོང་གནས་གོང་གི་ཁྱད་པར་དེ་ཐོན་ཡོདཔ་ཨིན་མས། དངུལ་རྩིས་ལྷན་ཁག་གིས་སྟོན་མི་འབྲུག་གི་ཚོང་འབྲེལ་གནས་སྡུད་དང་འཁྲིལ་བ་ཅིན་སྤྱི་ལོ་2021ལུ་ནད་ཡམས་ཐོན་མི་ལས་ཚུར་ལོ་བཞི་ནང་ལུ་ཉོ་ཚོང་གནས་གོང་གི་ཁྱད་པར་མར་ཕབ་འགྱོ་མི་འདི་ད་རེས་འགོ་དང་པ་ཨིན་མས། ཏེ་དེ་ཡང་ཉོ་ཚོང་གནས་གོང་གི་ཁྱད་པར་འདི་གསུམ་ལྟབ་ཀྱི་རྩིས་མར་ཕབ་སོང་ནུག། རྒྱལ་ཁབ་ཀྱི་ཉོ་ཚོང་གནས་གོང་གི་ཁྱད་པར་འདི་སྤྱི་ལོ་2021ལུ་དངུལ་ཀྲམ་ཐེར་འབུམ་18ལྷགཔ་ཅིག་འབད་ས་ལས་སྤྱི་ལོ་2021ལུ་དངུལ་ཀྲམ་ཐེར་འབུམ་32ལྷགཔ་ཅིག་དང་སྤྱི་ལོ་2022ལུ་ཐེར་འབུམ་62དེ་ཅིག་གི་རྩིས་ཡར་སེང་སོང་ཡོདཔ་ཨིན་མས། ཨིན་རུང་ཕྱིར་ཚོང་དང་ནང་འདྲེན་གྱི་ཁྱད་པར་འདི་ན་ཧིང་དངུལ་ཀྲམ་ཐེར་འབུམ་56མ་ལངམ་ཅིག་ལུ་མར་ཕབ་སོང་ནུག། ཏེ་རྒྱལ་ཁབ་ནང་སྣུམ་འཁོར་ནང་འདྲེན་འཕྲོ་མཐུད་དེ་སྦེ་ར་བཀག་དམ་འབད་མི་དང་ན་ཧིང་ཚོང་འབྲེལ་གྱི་དོན་ལས་ཁྱིམ་རྐྱབ་ནི་དང་ཟ་ཁང་གསརཔ་ཚུ་རྐྱབ་ནི་གི་དོན་ལས་སྐྱིན་འགྲུལ་བཀག་ཆ་འབད་མི་དེ་གིས་ཉོ་ཚོང་གནས་གོང་གི་ཁྱད་པར་མར་ཕབ་འབད་ནི་ནང་ལྷན་ཐབས་སྦོམ་སྦེ་ར་བྱུང་ནུག། དེ་ཡང་སྤྱི་ལོ་2022ལུ་རྒྱལ་ཁབ་ནང་དངུལ་ཀྲམ་ཐེར་འབུམ་119དེ་ཅིག་གནས་པའི་མཐུན་རྐྱེན་ཚུ་ནང་འདྲེན་འབད་དེ་ཡོད་རུང་སྤྱི་ལོ་2023ལུ་ནང་འདྲེན་གྱི་འགྲོ་སོང་འདི་ཐེར་འབུམ་108ལྷགཔ་ཅིག་ལུ་མར་ཕབ་སོང་ཡོདཔ་ཨིན་མས། ཏེ་ན་ཧིང་རྒྱལ་ཁབ་ནང་ལས་གློག་མེ་ཕྱིར་ཚོང་འབད་མི་དེ་གིས་འོང་འབབ་དངུལ་ཀྲམ་ཐེར་འབུམ་16ལྷགཔ་ཅིག་བཟོ་ཚུགས་ཏེ་ཡོད་རུང་ཧེ་མའི་ལོ་དང་ཕྱདཔ་ད་དངུལ་ཀྲམ་ཐེར་འབུམ་6ལྷགཔ་ཅིག་གིས་མར་ཕབ་སོང་ནུག། དེ་ཡང་རྒྱལ་ཁབ་ནང་འཁོད་ལུ་གློག་མེ་མཁོ་འདོད་བཀོད་མི་ཡར་སེང་སོང་སྟེ་ཡོདཔ་ལས་དེ་གིས་ཕྱིར་ཚོང་ནང་ལུ་མར་ཕབ་སོང་ཡོདཔ་ཨིན་མས། ཏེ་ད་རིམ་དངུལ་ཁང་ལྟེ་བ་གི་གནས་སྡུད་ཀྱི་སྙན་ཞུ་དང་འཁྲིལ་བ་ཅིན་ནང་འཁོད་ལུ་གློག་མེ་གི་མཁོ་འདོད་བཀོད་མི་ཡར་སེང་འགྱོ་མི་དེ་སྤྱི་ལོ་2022དང་ཕྱདཔ་ད་2023ལུ་དངུལ་ཀྲམ་ཐེར་འབུམ་2ལྷགཔ་ཅིག་གིས་ཡར་སེང་སོང་ནུག། དེ་དང་གཅིག་ཁར་ཉོ་ཚོང་གནས་གོང་གི་ཁྱད་པར་དངུལ་ཀྲམ་ཐེར་འབུམ་55ལྷགཔ་ཅིག་ཐོན་ས་ལས་དངུལ་ཀྲམ་ཐེར་འབུམ་42དེ་རྒྱ་གར་དང་དེ་གི་ལྷག་ལུས་ཚུ་གཞན་མི་རྒྱལ་ཁབ་ཚུ་དང་གཅིག་ཁར་ཐོན་ཡོདཔ་ཨིན་མས། ཏེ་ན་ཧིང་རྒྱལ་ཁབ་ནང་ས་སྣུམ་པེ་ཊོལ་དང་ཌི་ཟེལ་ནང་འདྲེན་འབད་མི་དེ་གིས་དངུལ་ཀྲམ་ཐེར་འབུམ་13ལྷགཔ་ཅིག་དང་ཆུམ་ནང་འདྲེན་ནང་དངུལ་ཀྲམ་ཐེར་འབུམ་3ལྷགཔ་ཅིག་དེ་བཟུམ་སྦེ་འགྲུལ་འཕྲིན་ནང་འདྲེན་འབད་མི་དེ་གིས་ཡང་དངུལ་ཀྲམ་ཐེར་འབུམ་2ལྷགཔ་ཅིག་གནས་ནུག། ཨིན་རུང་རྒྱལ་ཁབ་ནང་ལས་སི་ལི་ཀོན་ཕྱིར་ཚོང་འཐབ་མི་དེ་གི་ནང་ལས་འོང་འབབ་དངུལ་ཀྲམ་ཐེར་འབུམ་14དེ་ཅིག་བཟོ་ཡོདཔ་ཨིན་མས། དེ་བཟུམ་སྦེ་དངུལ་ཀྲམ་ཐེར་འབུམ་8དེ་ཅིག་གནས་པའི་རྡོ་དཀར་དང་རྡོ་དེ་ལས་སི་ལི་ཀོན་མེང་ག་ནིས་ཚུ་ཕྱིར་ཚོང་འཐབ་ནུག། ཏེ་འབྲུག་གི་ཕྱིར་ཚོང་དང་ནང་འདྲེན་མཐོ་ཤོས་འདི་རྒྱ་གར་རྒྱལ་ཁབ་དང་གཅིག་ཁར་ཨིནམ་ད་དེ་ཡང་དངུལ་ཀྲམ་ཐེར་འབུམ་112ལྷགཔ་ཅིག་གི་ཚོང་འབྲེལ་ཚུ་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ལོ་ལྟར་དྲང་ཁྲིམས་ཀྱི་སྙན་ཞུ་བཏོན་མི་དང་འཁྲིལ་བ་ཅིན་སྤྱི་ལོ་2021ལས་རྒྱལ་ཁབ་ཀྱི་ཁྲིམས་ཀྱི་འདུན་ས་ཚུ་ནང་ལས་ཕར་རྩོད་གཞི་མཇུག་བསྡུ་མ་ཚུགས་པར་ཡོད་པའི་གནད་དོན་འདི་མར་ཕབ་སོང་སྟེ་ཡོདཔ་ཨིན་མས། ཏེ་ཨིན་རུང་ན་ཧིང་ལོ་མཇུག་བསྡུ་ཁམས་ཅིག་ལས་རྩོད་གཞི་ཁག་1600ལྷགཔ་ཅིག་ཕྱེ་མ་ཚར་བར་ཡོདཔ་ཨིན་མས། རྩོད་གཞི་མཇུག་བསྡུ་མ་ཚུགས་པར་ཡོད་མི་ཚུ་ལས་བརྒྱ་ཆ་11ལྷགཔ་ཅིག་བདེན་རྫུན་ཕྱེ་མ་ཚུགས་པར་ལོ་ལྷགཔ་སྦེ་སོང་ནུག། དྲང་ཁྲིམས་ལྷན་སྡེའི་བརྡ་བརྒྱུད་དང་བརྒྱུད་འབྲེལ་ལས་ཚན་དང་འཁྲིལ་བ་ཅིན་རྩོད་གཞི་ལ་ལུ་ཅིག་དུས་ཡུན་རིངམོ་སྦེ་འགོར་མི་དེ་ཡང་གནད་དོན་ལ་ལུ་ཅིག་ཞིབ་དཔྱད་ཞིབ་ཞིབ་རྐྱབ་དགོ་མི་དང་ཚན་རིག་བརྟག་དཔྱད་དང་སའི་དེ་ལས་དོན་རྐྱེན་འབད་དགོཔ་ཐོན་ནི་དེ་གིས་ཨིན་ཟེར་བཀོད་ནུག། དེ་བཟུམ་སྦེ་གཞི་རྩའི་ནང་ལུ་གྲལ་ཁར་གཏོགས་མི་ཚུ་རྩོད་གཞི་མཚམས་འཇོག་འབད་དེ་བཞག་མི་དང་འགྱོ་འགྱོ་མི་དེ་གིས་ཡང་དུས་ཚོད་འགོར་དོ་ཡོདཔ་ཨིན་མས། དེ་དང་གཅིག་ཁར་དྲང་ཁྲིམས་ལྷན་སྡེ་གིས་འབད་བ་ཅིན་ཁྲིམས་ཀྱི་འདུན་ས་ལ་ལུ་ཅིག་ནང་རྩོད་གཞི་གི་ཞུ་ཚིག་བཙུགས་མི་ར་གྱངས་ཁ་ལེ་ཤ་འོང་མི་དེ་གིས་ཡང་རྩོད་གཞི་མགྱོགས་སུ་ཅིག་སྦེ་ཕྱེ་ནི་ནང་སྟབས་མ་བདེཝ་ཡོདཔ་སྦེ་བཀོད་ནུག། ཨིན་རུང་ཧེ་མའི་ལོ་གསུམ་ནང་རྩོད་གཞི་མཇུག་བསྡུ་མ་ཚུགས་པར་ཡོད་པའི་གནད་དོན་དེ་མར་ཕབ་སོང་ནུག། ཏེ་ལོ་ལྟར་དྲང་ཁྲིམས་ཀྱི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2021ལུ་རྒྱལ་ཁབ་ནང་རྩོད་གཞི་ཕྱེ་མ་ཚར་བར་ཡོད་མི་2800ལྷགཔ་ཅིག་ཐོན་ཏེ་ཡོད་རུང་སྤྱི་ལོ་2021ལས་གྱངས་ཁ་དེ་མར་ཕབ་སོང་ནུག། དེ་ཡང་སྤྱི་ལོ་2021ལུ་རྩོད་གཞི་ཕྱེ་མ་ཚར་བར་ཡོད་མི་1800ལྷགཔ་ཅིག་ལུ་མར་ཕབ་སོང་སྟེ་ཡོདཔ་ད་སྤྱི་ལོ་2022ལུ་1780མ་ལངམ་ཅིག་ལུ་མར་ཕབ་སོང་ཡོདཔ་ཨིན་མས། ཨིན་རུང་ན་ཧིང་རྩོད་གཞི་མཇུག་བསྡུ་མ་ཚུགས་པར་ཡོད་མི་གི་ཐོ་ནང་ལས་རྩོད་གཞི་ཁག་160དེ་ཅིག་མཇུག་བསྡུ་ཚུགས་ཏེ་ཡོདཔ་སྦེ་བཀོད་ནུག། ཏེ་རྩོད་གཞི་ཕྱེ་མ་ཚར་བར་ཡོད་མི་གི་གྱངས་ཁ་མར་ཕབ་འབད་ཚུགས་མི་དེ་ཡང་དྲང་ཁྲིམས་ལྷན་སྡེའི་བརྡ་བརྒྱུད་དང་བརྒྱུད་འབྲེལ་ལས་ཚན་གྱིས་དྲང་ཁྲིམས་ལྷན་སྡེ་ནང་ལཱ་འབད་མི་ཚུ་གི་འགན་ཁག་དང་ལྕོགས་གྲུབ་ཡར་དྲག་བཏང་ཡོད་ནི་དེ་གིས་ཨིན་མས། ད་རུང་ལས་ཚན་དེ་གིས་རྩོད་བཤེར་གྱི་ལམ་སྟོན་དང་ཡོངས་འབྲེལ་བརྒྱུད་དེ་རྩོད་བཤེར་གྱི་ལམ་ལུགས་འགོ་བཙུགས་མི་དེ་གིས་ཡང་ཞབས་ཏོག་ཡར་དྲག་བཏང་ཚུགས་ཏེ་ཡོདཔ་མ་ཚད་མི་ག་ར་ལུ་དྲང་ཁྲིམས་ཀྱི་ཞབས་ཏོག་དབྱེ་བ་མེད་པར་བྱིན་ཚུགས་ཏེ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ལོ་རེ་ཆད་མེད་དྲང་ཁྲིམས་ལྷན་སྡེ་འོག་ལུ་རྩོད་གཞི་གསརཔ་སྟོང་ཕྲག་ལས་བཅད་དེ་འོང་དོ་ཡོདཔ་ཨིནམ་ད་དེ་ཡང་སྤྱི་ལོ་2023ལུ་རྩོད་གཞི་སྟོང་ཕྲག་10མ་ལངམ་ཅིག་ཐོ་བཀོད་འབད་ཡོདཔ་ཨིན་མས། དེ་ནང་ལས་རྩོད་གཞི་7500ལྷགཔ་ཅིག་ཞི་རྩོད་དང་རྩོད་གཞི་1700མ་ལངམ་ཅིག་ཉེས་རྩོད་ཚུ་ཐོ་བཀོད་འབད་ནུག། ཏེ་སྙན་ཞུ་ནང་ལུ་ཧེ་མ་ཡོད་མི་རྩོད་གཞི་དང་རྩོད་གཞི་གསརཔ་ཚུ་ཆེཝ་ཆེ་ས་ར་ཡོད་རུང་རྒྱལ་ཁབ་ནང་འཁོད་ཀྱི་ཁྲིམས་ཀྱི་འདུན་ས་ལས་ཕར་ཐོ་བཀོད་འབད་མི་དང་ཆ་མེད་བཏང་ཡོད་མི་ཚུ་གི་སྙན་སེང་དང་གནད་དོན་སྣ་ཚོགས་གུ་གྲོས་ཐག་བཅད་དགོཔ་ཐོན་ཏེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2022སྤྱི་ཟླ་བདུན་པའི་གི་ནང་རྒེད་འོག་སྟག་ཉམས་སྲུང་ཚོགས་པ་གཞི་བཙུགས་འབད་དེ་དངུལ་ཀྲམ་འབུམ་ལྔ་མ་ལངམ་རེ་བགོ་བཀྲམ་འབད་དེ་ཡོད་རུང་རྒེད་འོག་ལ་ལུ་ཅིག་ནང་ལུ་མི་ཚུ་གིས་ངན་བྱུས་ཀྱི་འཐུས་སྤྲོད་ནི་ནང་ལུ་དང་འདོད་མེདཔ་ཨིན་མས། ཏེ་ད་རེས་མི་ལ་ལུ་ཅིག་གིས་ག་དེམ་ཅིག་སྦེ་ས་གོ་ཐེམ་ཐད་ཁར་ལས་ཕར་སྒོ་ནོར་སེམས་ཅན་ཚུ་ལུ་གནོདཔ་བཀལ་བ་ཅིན་མ་དངུལ་དེ་གིས་ལང་མི་ཚུགས་ནི་མས་ཟེར་བཤད་ཅི། ཏེ་རྒུད་འཐུས་ཀྱི་ལམ་ལུགས་དེ་གཅན་གཟན་སྟག་གིས་ནོར་ཚུ་བསད་པའི་གི་སྐབས་རྒུད་སྦོམ་སྦེ་ཕོག་མི་བཅུག་ནི་གི་དོན་ལས་ཨིན་མས། ད་རེས་ཚོགས་པ་འདི་ནང་ལུ་ཀྲོང་གསར་དང་བུམ་ཐང་གཞལམ་སྒང་དང་དབང་འདུས་ཕོ་བྲང་དེ་ལས་སྤུ་ན་ཁ་དང་མགར་ས་རྫོང་ཁག་ནང་ལས་རྒེད་འོག་11གིས་ཐོ་བཀོད་འབད་ནུག། ཏེ་རྒེད་འོག་རེ་གིས་མ་རྩའི་མ་དངུལ་སྦེ་དངུལ་ཀྲམ་ས་ཡ་1རེ་བྱིན་ཡོད་རུང་འཐུས་མི་ཚུ་གིས་ཁོང་རའི་སྒོ་ནོར་སེམས་ཅན་ཚུ་ཉེན་བཅོལ་འབད་ནི་གི་དོན་ལས་ལོ་ལྟར་གྱི་འཐུས་ཡང་སྤྲོད་དགོཔ་སྦེ་ཨིན་མས། ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་འཁྲིལ་བ་ཅིན་ད་རེས་འཐུས་མི་570ལྷགཔ་ཅིག་ཡོད་ས་ལས་ཁོང་གིས་ནོར་སེམས་ཅན་1250དེ་ཅིག་ཉེན་བཅོལ་འབད་དེ་ཡོདཔ་སྦེ་ཨིན་མས། ཨིན་རུང་རྒེད་འོག་ལ་ལུ་ཅིག་ནང་ལུ་འཐུས་མི་སྦེ་འཛུལ་མི་མེདཔ་འདུག། ད་རེས་མ་དངུལ་འབད་རུང་ཏེ་ས་ཡ་1དེ་ཅིག་ཐོབ་སྟེ་ཡོད་ཟེར་ཞུ་ནི་ཨིན་ལགས། ད་རང་རང་སོ་སོ་གི་སྤྱི་འོག་གི་ཚོགས་པ་བརྒྱུད་དེ་གིས་སྦེ་ཏེ་མི་སེར་ལུ་གོ་བ་བརྡ་སྤྲོད་འབད་སྦེ་ད་དེ་ནང་ལུ་ཏེ་འཛུལ་ཞུགས་འབད་ནི་གི་ཏེ་ང་བཅས་ཀྱིས་གོ་སྐབས་ཅིག་ཕུལ་ཏེ་གིས་ད་རི་དྭགས་གཅན་གཟན་གྱི་སྒོ་ནོར་སེམས་ཅན་ལུ་གནོདཔ་བཀལ་སྦེ་འབདཝ་ད་ལུ་དེ་གི་རྒུད་འཐུས་སྤྲོད་ནི་གི་ལམ་ལུགས་འདི་གིས་ཏེ་མི་སེར་ལུ་གནམ་མེད་ས་མེད་ཏེ་ཕན་ཐོགས་སྦོམ་སྦེ་ར་འབྱུང་ཟེར་མནོཝ་མས་ལགས། ཏེ་མི་སེར་གྱི་ཧོངས་ལས་ཏེ་གནམ་མེད་ས་མེད་ཅིག་ཏེ་སྤྲོ་བ་སྐྱེ་མ་བཏུབ་ཟེར་ཞུ་ནི་ལགས། ཏེ་སྤྲོ་བ་མ་སྐྱེ་མི་འདི་འདས་པའི་གི་ཉམས་མྱོང་ལུ་གཞི་བཞག་སྟེ་གིས་འབད་རུང་ཏེ་ཐག་ཆོད་ཅན་ཅིག་སྦེ་བྱུང་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ཅིག་འདི་གིས་མེན་ན་ཟེར་མནོཝ་མས་ལགས། འཐུས་མི་ཉུང་སུ་སྦེ་འཛུལ་མི་འདི་ཅིག་དོན་དག་འདི་ཏེ་ད་ལྟོ་སེམས་ཅན་སྟག་གི་ཚོགས་པ་ནང་ཨ་ནི་གསརཔ་བཟོ་ནི་འདི་གིས་ཏེ་ཁོང་གིས་འཐུས་ཐོབ་ནི་ཡོདཔ་ད་ལུ་ཨ་ཙི་དུས་ཚོད་འགོར་འོང་ཟེར་ཨ་ནི་གིས་གསརཔ་འབད་ནི་འདི་གིས་ཅིག་འདི་ཨ་ནི་གིས་ཨིན་པས་ལགས། ཅིག་འདི་ད་ཨ་ནི་འཐུས་མི་ཚོགས་པ་ནང་འཛུལ་ད་ནོར་རེ་རེ་ལུ་ཏི་རུ་300རེ་བཙུགས་དགོཔ་སྦེ་འབད་ནི་འདི་གིས་ཏེ་སྤྲོད་ནི་ཡོདཔ་ད་ལུ་ག་ཡང་ཨ་ཙི་ཙི་ཕངས་སུ་ཅིག་སྦེ། ཏེ་འབྲུག་གཅན་གཟན་སྟག་གི་ལྟེ་བ་གིས་སླབ་མིའི་ནང་ལས་འགུལ་འདི་གི་མ་དངུལ་འདི་རྒྱབ་སྐྱོར་འབད་མི་དང་འཁྲིལ་དགོཔ་ལས་ཡར་སེང་འབད་ནི་འདི་ལཱ་ཁག་འདུག་ཟེར་ཨིན་མས། ད་རུང་ལས་རིམ་འདི་ནང་འཛུལ་ནི་འདི་མི་ཚུ་གི་དང་འདོད་དང་འཁྲིལ་དགོཔ་ལས་འཐུས་མི་གི་གྱངས་ཁ་ཡར་སེང་འབད་ནི་གི་དོན་ལས་ག་ནི་ཡང་འབད་མི་ཚུགས་པས་ཟེར་བཤད་ཅི། རྒེད་འོག་ཊའི་གར་ཀོན་ཛར་ཝེ་ཤཱན་ཚོགས་པ་འདི་འགོ་བཙུགསཔ་ད་ལུ་ཨ་ནི་ཏི་རུ་འདི་ཚུ་ག་ར་རུང་ཏེ་ཨི་ནི་ཤ་ལི་འབདཝ་ད་ལུ་1་མི་ལི་ཡོན་སྦེ་བཞག་ནུག་པ་ལགས། སོ་ཨ་ནཱ་ལས་འབད་སྦེ་ཏེ་ཤུལ་ལས་ང་བཅས་རྒེད་འོག་ཊའི་གར་ཀོན་ཛར་ཝེ་ཤཱན་ཚོགས་པ་སོ་སོ་བཟོཝ་ད་ལུ་ཡང་ཏེ་ཨ་ནཱ་ལས་ཧེ་མ་ལས་1་མི་ལི་ཡོན་གྱི་པི་རེ་སི་ཌེནཊ་ཅིག་སེཊ་འབད་ཡར་སོང་ནི་གིས་ཏེ་གཞན་མི་ཚུ་ག་ར་ཡུ་ནི་ཕོརམ་སྦེ་འབད་དགོ་པས། མེམ་བཱརསི་ནི་ནམ་བར་ཨིན་ཀི་རིསི་འབད་ནི་གི་འདི་ཨ་ནི་འདི་ཨེན་ཊ་ཡར་ལི་ཌི་པེན་ཌེནཊ་ཁོང་ར་གི་གཡུས་ཁའི་མི་ཚུ་ལུ་ར་ཨིན་ཟེར་ཞུ་ནི་ལགས། ག་དེམ་ཅིག་སྦེ་ if they are interested, then they can always come forward and insure their cattle. ཏེ་རྒེད་འོག་གཅན་གཟན་སྟག་གི་ཚོགས་པ་གིས་མ་དངུལ་ཚུ་འཛམ་གླིང་རི་དྭགས་སྲུང་སྐྱོབ་མ་དངུལ་དང་འབྲུག་གཞི་ཚོགས་དེ་ལས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ཚུ་བརྒྱུད་དེ་ལས་འགུལ་གྱི་གྲོས་འཆར་བཙུགས་མི་དང་འཁྲིལ་ཏེ་ཐོབ་ཚུགས་ནི་ཨིན་མས། There is no formal compensation that is being implemented across all gewogs at the moment. ད་ལྟོ་རྒེད་འོག་ག་ར་ནང་ལུ་གཞུང་དོན་གྱི་རྒུད་འཐུས་སྤྲོད་ནི་གི་ལམ་ལུགས་འགོ་བཙུགས་ཏེ་སྦེ་མེད། ད་རེས་རི་དྭགས་སེམས་ཅན་ཉམས་སྲུང་མ་དངུལ་གྱིས་ཀྲོང་གསར་བྲག་སྟེང་རྒེད་འོག་ནང་ལུ་རྒྱབ་སྐྱོར་འབད་དེ་ཡོད་རུང་ཕྲན་འགྱོ་ར་ལས་ཁུངས་དང་གཅིག་ཁར་གཞལམ་སྒང་ཀྲོང་དང་བར་རྡོ་རྒེད་འོག་ནང་ལུ་ཡང་རྒྱབ་སྐྱོར་འབད་ནི་གི་དོན་ལས་ལཱ་ཚུ་འབད་ནི་ཨིན། དེ་བཟུམ་སྦེ་ང་བཅས་ཀྱིས་ལས་ཁུངས་དང་གཅིག་ཁར་མི་དང་རི་དྭགས་སེམས་ཅན་ཚུ་གི་བར་ན་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོད། Human wildlife conflict management interventions on the ground. ཏེ་རྒུད་འཐུས་ལམ་ལུགས་འདི་ལུ་སྟབས་མ་བདེཝ་ཡོད་དེ་འབད་རུང་འཐུས་མི་སྦེ་འཛུལ་མི་ཚུ་ལུ་ཕན་ཐོགས་བྱུང་སྟེ་ཡོདཔ་ད་རྒེད་འོག་ཚུ་གི་བར་ན་རྒུད་འཐུས་ཀྱི་ལམ་ལུགས་ཡང་སོ་སོ་སྦེ་ཡོདཔ་ཨིན་མས། ད་ཧེ་མ་འབད་བ་ཅིན་མ་པ་ཐོ་བཀོད་ཅིག་འབག་བཀོད་ནི་སྦེ་ཨིན་མས་པ་ལགས། ཐོབ་ནི་ག་ནི་ཡང་མིན་འདུག། ད་འདི་ད་རྒེད་འོག་གཅན་གཟན་སྟག་གི་ཉམས་གསོ་ཚོགས་པ་འདི་གཞི་བཙུགས་འབད་འབདཝ་ད་ལུ་ཕར་རང་གི་ཨིན་ཤུ་རེནསི་ནོར་རེ་ལུ་ཏི་རུ་200རེ་བཏབ། ཏེ་ཐོབ་ཐང་ཡང་ཏེ་སེམས་ཅན་སྟག་གིས་བསད་པ་ཅིན་ཏེ་བརྒྱ་ཆ་100ལས་100། ཏེ་ནོར་རེ་ལུ་སྟོང་ཕྲག་40ཐོབ་ནི་ཨིན་ལགས། ད་ང་བཅས་ར་བྲག་སྟེང་རྒེད་འོག་ནང་འབད་བ་ཅིན་རྒེད་འོག་ཊའི་གར་ཀོན་ཛར་ཝེ་ཤཱན་ཚོགས་པ་ཟེར་གཞི་བཙུགས་འབད་ཡི་པ་ལགས། ད་གཞི་བཙུགས་འབད་འབདཝ་ད་ལུ་དེ་ནང་ལུ་འབད་བ་ཅིན་ད་གུང་པ་53གིས་འཛུལ་ཞུགས་འབད་དེ་ཡོད་ཟེར་ཞུ་ནི་སྦེ། དེ་ལས་ནོར་འབད་བ་ཅིན་134། ཏེ་ཨ་ནི་ཨིན་ཤུར་འབད་དེ་ཡོད་ལགས། ཏེ་ཁོང་ར་གི་ནོར་སེམས་ཅན་འདི་ཚུ་ཏེ་ཨིན་ཤུར་འབད་དེ་ཡོད་པ་ཅིན་ཏེ་ཁོང་ར་གི་བཅའ་ཁྲིམས་དང་འཁྲིལ་སྦེ་ཏི་རུ་མང་མང་ཉུང་ཉུང་རེ་ཐོབ་པས་ཟེར་ཞུ་ནི། ཁོང་ར་གིས་ཏི་རུ་བཙུགས་མི་དང་འཁྲིལ་ཏེ་གིས་སྦེ་ལགས། ཏེ་འབྲུག་གཅན་གཟན་སྟག་གི་ལྟེ་བ་དང་འཁྲིལཝ་ད་སྤྱི་ལོ་2020 དང་2021 ལུ་གཅན་གཟན་ཚུ་གིས་སྒོ་ནོར་སེམས་ཅན་470 ལྷགཔ་ཅིག་བསད་ནི་དང་གནོདཔ་བཀལ་ཏེ་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2022 སྤྱི་ཟླ་7 པ་ལས་སྤྱི་ལོ་2024 སྤྱི་ཟླ་2 པ་ཚུན་རྒེད་འོག་སྟག་ཉམས་སྲུང་ཚོགས་པ་གིས་སྒོ་ནོར་སེམས་ཅན་150 ལུ་གནོདཔ་བཀལ་ཡོདཔ་སྦེ་སྙན་ཞུ་འབད་ནུག། ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་མི་དང་རི་དྭགས་སེམས་ཅན་ཚུ་གི་བར་ན་སྟབས་མ་བདེཝ་ཡོད་པའི་ཉེན་ཆེ་གི་ལམ་ལུགས་འདི་ལོག་སྟེ་ར་བསྐྱར་ཞིབ་འབད་ནི་གི་དོན་ལས་ལཱ་ཚུ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དབང་མོ་དང་ཚེ་རིང་གཡུ་སྒྲོན་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་པའི་རྐང་རྩེད་སྡེ་ཚན་གྱིས་ཤྲི་ལང་ཀ་གི་རྒྱལ་ས་ཀོ་ལོམ་བོ་ལུ་སྦེ་འགོ་འདྲེན་འཐབ་ནི་ཨིན་མི་FIFA World Series Four Nations ཟེར་མི་རྐང་རྩེད་འགྲན་བསྡུར་ནང་ལུ་དོ་འགྲན་འབད་ཆོག་ཆོགཔ་སྦེ་ཡོདཔ་ཨིན་མས། དུས་ཅི་འབྲུག་རྒྱལ་ཁབ་ཀྱི་ཧོངས་ལས་སྦེ་གྲལ་ཁར་གཏོགས་ནི་ཨིན་མི་རྐང་རྩེདཔ་23 གྱི་ཐོ་ཚུ་ཡང་གསལ་བསྒྲགས་འབད་ཡོདཔ་ད་ཏེ་སྡེ་ཚན་འདི་གིས་ད་རེས་ལྕང་གླིང་མའི་ཐང་ནང་ལུ་སྦེ་སྦྱང་བ་ཚུ་འབད་བའི་བསྒང་ར་འདུག། དུས་ཅི་གི་FIFA World Series ཟེར་མི་འགྲན་བསྡུར་འགོ་བཙུགས་དགོ་མི་འདི་ཡང་འཛམ་གླིང་ནང་རྐང་རྩེད་ཀྱི་མཉམ་འབྲེལ་ཡར་དྲག་གཏང་ཐབས་ལུ་ཨིན་མས། ཏེ་མཐུན་འབྲེལ་གྱི་འགྲན་བསྡུར་འདི་ཡང་རྐང་རྩེད་ཀྱི་ཁྱད་ཆོས་ཡར་དྲག་གཏང་ནི་དང་རྒྱལ་ཁབ་དང་གླིང་ཆེན་ཁག་ལས་སྡེ་ཚན་ཚུ་འབྲེལ་བ་འཐབ་ཚུགས་པའི་རྩིས་རྐྱབ་སྟེ་བཟོ་བཀོད་འབད་ནུག། ཤྲི་ལང་ཀ་ལས་སྦེ་འགོ་བཙུགས་ནི་ཨིན་མི་འགྲན་བསྡུར་འདི་ནང་འབྲུག་དང་པ་པུ་ཨ་ནིའུ་གི་ནི་དེ་ལས་Central African Republic ཚུ་གིས་གྲལ་ཁར་གཏོགས་ནི་ཨིན་མས། འབྲུག་རྐང་རྩེད་ཚོགས་པ་དང་འཁྲིལཝ་ད་འགྲན་བསྡུར་འདི་གིས་རྐང་རྩེད་ཡར་དྲག་གཏང་ནི་གི་དོན་ལུ་མཉམ་འབྲེལ་སྒྲིང་སྒྲི་བཟོ་ཚུགས་པའི་ཁར་གོ་སྐབས་གསརཔ་ཚུ་ཡང་ཐོན་འོང་ཟེར་ཨིན་མས། The country like Bhutan. འབྲུག་དང་Central African Republic བཟུམ་མའི་རྒྱལ་ཁབ་ཚུ་རྐང་རྩེད་ཀྱི་ཐད་ལུ་ད་ལྟོ་ཚུན་ཚོད་ཚར་གཅིག་ཡང་མ་ཕྱད། དེ་འབདཝ་ལས་འགྲན་བསྡུར་འདི་གླིང་ཆེན་ཁག་ལས་རྒྱལ་ཁབ་ཚུ་དང་ཕྱད་ནིའི་གོ་སྐབས་ཅིག་ཡང་ཨིན་མས། Confederations. འབྲུག་རྒྱལ་ཁབ་ཀྱིས་སྤྱི་ཟླ་3 པའི་སྤྱི་ཚེས་22 ཀྱི་ཚེ་Central African Republic དང་གཅིག་ཁར་རྩེད་ནི་ཨིནམ་ད་སྤྱི་ཚེས་25 ཀྱི་ཚེ་ཤྲི་ལང་ཀ་དང་གཅིག་ཁར་རྩེད་ནི་ཨིན་མས། འབྲུག་པའི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་ཨ་ཕི་རི་ཀན་གྱི་སྡེ་ཚན་དང་གཅིག་ཁར་རྩེད་འགྲན་འབད་མི་འདི་འགོ་དང་པ་འོང་ནི་ཨིན་མས། དུས་ཅི་རྒྱལ་ཡོངས་རྐང་རྩེད་སྡེ་ཚན་ནང་རྐང་རྩེདཔ་གསརཔ་ལྔ་འོང་ནི་ཨིན་མས། སྡེ་ཚན་འདི་ནང་Transport United FC ལས་རྐང་རྩེདཔ་དྲུག་དང་སྤ་རོ་FC ལས་ལྔ། RTC FC ལས་གསུམ། གཞན་མི་ཚུ་རྐང་རྩེད་སྡེ་ཚན་གཞན་ཚུ་ལས་ཨིན་མས། ཏེ་ད་རིས་ང་བཅས་མར་FIFA གི་ཕེརེན་ལི་མེཆ་གི་དོན་ལས་ཊེ་ནིང་འདི་ཚུ་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ཏེ་ད་ལྟོ་རྒྱབ་ཁར་བལྟ་བ་ཅིན་ཏེ་ང་བཅས་ཀྱི་དུས་ཅི་གི་ནེ་ཤ་ནཱལ་ཊིམ་ནང་ལུ་ཏེ་ཨ་ལུ་གསར་པ་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། མང་ཤོས་ཨ་ལུ་མང་ཤོས་ར་ཡང་ཙང་ཙང་ཡོད་ཟེར་ཞུ་ནི་ཨིན་ལགས། དེ་ར་འབད་རུང་ཧེ་མ་ལས་ང་བཅས་ར་ག་ར་ནཱ་ཀ་ལབ་ནང་གཅིག་ཁར་རྐྱབ་སྟེ་ག་ར་ཧེ་མ་ལས་འབྲེལ་བ་ཡོད་པའི་ནི་གི་ཏེ་གནམ་མེད་ས་མེད་དཀའ་ངལ་འདི་མི་འབྱུང་ནི་མས་ཟེར་མནོཝ་མས་ལགས། འབྲུག་རྐང་རྩེད་ཚོགས་པ་གིས་རྐང་རྩེདཔ་ཚུ་ལུ་གོལ་བཙུགས་ནི་དང་འཇམ་ཆས་ཀྱིས་གོལ་བཙུགས་མ་བཅུག་པར་བཞག་ནི་དེ་ལས་སྡེ་ཚན་འདི་རྒྱལ་ཁ་ཐོབ་པ་ཅིན་ཏི་རུ་ཐེབས་བྱིན་ནི་གི་ལམ་ལུགས་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་དབྱངས་མཚོ་རྒྱལ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབདཝ་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་དེམ་ཅིག་སྦེ་ཕུལ་ཚརཝ་ད་ཕྱི་ཁ་ལུ་ལས་རིམ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ། རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་དང་པའི་25 ལས་གནམ་གང་ཚུན་སྤུ་ན་ཁ་ཕོ་ཆུ་ལྡུམ་ར་སློབ་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་ཉིན་གྲངས་དྲུག་གི་རིང་ལུ་སློབ་ལྷན་རྒྱས་དབུ་བཞུགས་ཐོག་གནང་ནི་ཨིནམ་ལས་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ སྤྱི་ཟླ་གསུམ་པའི་སྤྱི་ཚེས་11དང་12ལུ་འབྲུག་མིའི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bg ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་འོན་ཕོ་ལྷ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་གསུམ་པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། མོང་སྒར་རྫོང་ཁག་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་རང་ཟླ་གཉིས་པའི་ཚེས་3ལས་5 སྤྱི་ཟླ་གསུམ་པའི་སྤྱི་ཚེས་13ལས་14ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་ད་རེས་ཀྱི་ཚོགས་ཐེངས་ནང་ལུ་རྩིས་ལོ་2024དང་25ལོའི་འཆར་དངུལ་ཆ་འཇོག་གནང་ནི་དང་དེ་ལས་གཞན་ཡང་རྒེད་འོག་གི་གནས་ཚད་ནང་ལུ་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྒེད་འོག་ཁག་གི་གྲོས་གཞི་ཚུ་སྤྱི་ཟླ་གསུམ་པའི་སྤྱི་ཚེས་4དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུའི་ཡིག་ཚང་ནང་ལུ་ཕུལ་དགོཔ་ད་ག་དེམ་ཅིག་སྦེ་དགོངས་འགལ་དུས་ཚོད་ཁར་མ་ལྷོད་པ་ཅིན་གནད་དོན་ཚུ་གྲོས་གཞི་གྲལ་ཁར་མི་བརྩི་ཟེར་ཨིན་མས། རྫོང་ཁག་ཚོགས་འདུའི་འཐུས་མི་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་གསུམ་པའི་སྤྱི་ཚེས་13དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལུ་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་འོང་དགོ་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཀ་ཝང་རྒེད་འོག་གི་ཀ་སྦི་ས་ས་གནས་ས་ཁོངས་འཆར་གཞིའི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་གསུམ་པའི་སྤྱི་ཚེས་15ལུ་ཀ་ཝང་རྒེད་འོག་གི་རང་བཞིན་སླར་འབྱུང་ཐོན་སྐྱེད་ཀྱི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་མདའ་བཞི་དང་ཞའུ་ཤེལ་ཆོས་འཁོར་དེ་ལས་ཀུ་ཤུ་ཅན་གྱི་སྤྱི་འོག་ནང་གི་སའི་ཇོ་བདག་གོང་ཁེ་ས་གནས་ས་ཁོངས་འཆར་གཞི་ནང་ལུ་བརྩི་མི་ཚུ་གིས་ཞལ་འཛོམས་ནང་ལུ་བཅའ་མར་གཏོགས་དགོ་ཟེར་ཨིནམ་ད་ག་དེམ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་ཉེན་ཁ་མེད་པ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གི་ནང་ལུ་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་རྒྱང་བསྒྲགས་རེ་ཌིའོ་ནང་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རྒྱང་མཐོང་གི་ནང་ལུ་རྫོང་ཁ་ལས་རིམ་བཟོ་མི་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་10དྲོ་པ་ཆུ་ཚོད་9དང་སྐར་མ་30ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་ཕུན་ཚོགས་གླིང་ཁྲོམ་སྡེའི་འོག་གི་པ་ས་ཁ་གཡུས་ཚན་ནང་ལུ་སྤྱི་ཟླ་གཉིས་པའི་སྤྱི་ཚེས་28ལུ་ཨེ་ཕི་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། རྒྱལ་ཁབ་ནང་ནད་གཞི་འདི་དུས་ཅི་ལོའི་ནང་ལུ་ར་ཚར་གཉིས་ཁྱབ་སྤེལ་འགྱོ་ཡོདཔ་ཨིན་མས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་དེ་འབད་བའི་ཉིནམ་ལས་དེ་བཟུམ་མའི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་ཐོན་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལྷོ་ཕྱོགས་དཔལ་རི་ལུ་གནམ་གྲུའི་ཐོག་ལས་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་ཨི་ལོ་རའི་བྲག་ཕུག་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དེ་ལས་སངས་རྒྱས་ཀྱི་རིང་བསྲེལ་མ་འདྲཝ་ཚུ་མཇལ་ནི་དང་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚར་10ཚུ་ཡང་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་གསུམ་པའི་སྤྱི་ཚེས་5དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨོལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་ལོ་ཝེ། ཨ་ལ་ལ་ལ། ཨ་ལོ་ཝེ། ཨ་ལོ་ཝེ། ཨ་ལ་ལ་ལ། ཨ་ལ་ལ་ལ། ཝའི་བསམ་འཕེལ་ག་ཅི་སྨོ་ཝའི། སྐྱེ་མ་ཅིག་སྨ་རེ་ཝའི། མནོ་མས་ཡ། ག་ཅི་མནོཝ་སྨོ། སོ་མནོ་མས་ཟེར། ང་ཁྱེད་ཅུ་གི་ཤོག། ཆར་པའི་ཅིག་གི་ཤོག་ཨ། ཨ་ནི་དེ་ནི་འོང་པ་དེ་མེན་ན་འགྱོ་བ་ཤོག། ནེགསི་ནེགསི་ལགས། ཞུ་ཞུ། ཨོ་ཀེ། བསམ་འཕེལ་གཡང་འཛོམས་ག་ཅི་སྦེ། སོ་ན་འདི་གནམ་ལས་ན་ཡི། ཨ་ཙ་ཐི་ནེས་ཏེ་ཤི་ཡ་སི། དེ་ལས་ད་ལྟོ་ང་བཅས་ཀྱིས་སྨན་བྱིན་གེ། གཅིག་གི་ནང་ལས་སྨན་ལེན་འབད་བ་ནི་ཁྱོད་ལུ་ཨེན་ཊི་བཱའོ་ཊིཀ་ཨེ་མོག་སི་སི་ལིན་ཡོད། དེ་པེན་ཀི་ལར་ཁྱོད་ལུ་པེ་ར་སི་ཊ་མོལ་དང་བུ་རུ་ཕེན་བྱིན་འོང་ང་བཅས་ཀྱིས། བསམ་འཕེལ་གཡང་འཛོམས་ཨིན་ན་ལགས། ལགས། ནཱ་གི་ཨ་ནི་གཉིས་འདི་པེན་ཀི་ལར་ཨིན། དྲོ་པ་ཉིནམ་ཕྱི་རུ་ཤེལ་སྒོ་གི་ཤུལ་ལས། དེ་ལས་ཨ་ནི་གཉིས་འབད་བ་ཅིན་ཨེན་ཊི་བཱའོ་ཊིཀ་ཨིན་འདུག་ལགས། ཁོ་ན་ཊའིམ་འདི་དྲོ་པ་བ་ཛ་དྲུག་ཉིནམ་བ་ཛ་གཉིས་ཕྱི་རུ་བ་ཛ་བཅུ་ཐམ། ཨ་ནི་སྨན་དང་གཅིག་ཁར་ཆང་འདི་ཚུ་འཐུང་མི་བཏུབ། ཉིནམ་གི་ག་ར་ཚང་སྟེ་ཞིནམ་ལས་ག་དེམ་ཅིག་སྦེ་ཅིག་ཨ་ནི་ཨེན་ཊི་བཱའོ་ཊིཀ་ཟ་མི་ཟུར་ཡ་ཁ་ལུ་ཆུ་མ་ཟུར་ཡ་སྨན་ལོག་པ་སྦེ་ཌོག་ཊར་ཅིག་ཁར་ཕྱད་མི་བཏུབ་ལགས། ད་སྨན་འདི་ཚུ་ཟ་བའི་ཁུངས་ཅིག་མིན་འདུག། དྲན་དྲན་སྟེ་ཁོ་ཐག་དྲན་ནི་མས། ཏེ། ལགས་སོ་ལགས། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་དང་པ་མི་དབང་རིམ་བྱོན་གྱི་བཀའ་དྲིན་དང་གཉིས་པ་འབྲུག་གཞུང་བཀའ་དྲིན་ཆེ་ནི་དེ་གིས་གསོ་བའི་ཞབས་ཏོག་ཚུ་འགྲོ་སོང་ས་ཡ་ས་ཡ་སྦེ་བཏང་སྟེ་གིས་སྦེ་ག་ར་ལུ་ཞབས་ཏོག་རིན་མེད་སྟོང་པ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གི་ཕྱི་རྒྱལ་ཁབ་ལས་ཕར་འགྱོ་འདྲཝ་ཅིག་འབད་བ་ཅིན་ག་ར་ཏི་རུ་སྤྲོད་དེ་གིས་སྦེ་བཏང་དགོ་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་རིན་མེད་སྟོང་པ་སྦེ་གནང་བའི་གི་སྐབས་སུ་ལུ་ང་བཅས་འབྲུག་མི་ཆེ་ཆུང་ག་ར་གིས་མནོ་བསམ་རྒྱ་ཆེ་སྦེ་བཏང་སྟེ་གིས་སྦེ་སྨན་གྱི་ཞབས་ཏོག་འདི་འཕྲོ་བརླག་མ་བཏང་པར་འབད་ཞིནམ་ལས་ལེགས་ཤོམ་སྦེ་སྤྱོད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། Kuzuzangpo, you're watching the BBS News with me, Kulaute Kurakai. In the headlines. National Statistical Bureau records January inflation rate at 4.32%. And Bhutan International Marathon attracts 60 international runners. The year-on-year consumer price index for January increased by 4.32% compared to the same month last year. This means that prices of goods and services in the country increased by 4.32% in the 12 months. As per the National Statistics Bureau's latest consumer price index report, food prices increased while non-food prices saw a decline. The consumer price index covers the goods and services consumed by the households. The NSB selects a sample of goods and services using the household expenditure data to measure the inflation experienced by the households. Prices of the sampled goods and services are collected from urban areas in 20 districts. The NSB's consumer price index basket has 113 items with 314 varieties. In the January report, food items, which include alcoholic and non-alcoholic beverages and betel nuts, saw an increase in prices of increase over the past 12 months. The inflation rate for food items increased from 1.49% in January last year to 5.83% in the same month this year. On the other hand, non-food products saw a decrease from 6.81% to 3.06% during the same period. In the 12-month period spanning January to January, almost all the categories experienced increase in prices except for transport and communication. Meanwhile, the value of ngultrum continues to depreciate. The purchasing power of ngultrum, or PPN, is 56.5 in January 2024 as compared to December 2012 prices. This means 100 ngultrum in December 2012 is worth only 56.5 ngultrum today. The purchasing power of ngultrum dropped by 4.14% in the last year due to a price rise in the economy. This is Deki Lhazom for BBS News. Police in Dagapela, Dagana have apprehended five individuals, two men and three women, for vandalizing water pipes intended for the ongoing drinking water supply project in Goshi Gewog's Goshi Te Chiwog. The incident, which occurred on the 18th of last month, involved the cutting and removal of approximately 700 meters of underground water pipes. All suspects are residents of the same chiwog and they have reportedly admitted to their involvement in the crime. BBS learned that the suspects own land through which the water pipes were laid. Drivers might find traffic rules in some districts stricter than those in other districts. Therefore, to bring uniformity in implementing traffic rules and regulations, the Bhutan Construction and Transport Authority has been training traffic police and drivers to understand the Road Safety and Transport Regulations 2021. The 5-day training in Phuentsholing concluded today. If a person below the age of 18 is found driving without a license, some traffic personnel consider it unlicensed driving, while others say it is underage driving. Officials from the Bhutan Construction and Transport Authority said there is a lack of uniformity. Similarly, people are not allowed to alter and modify vehicles, such as changing vehicle colors, using different colored lights, adding stickers, and altering the silencers of the bikes, among others, without approval. However, while alterations and modifications might be strictly monitored in some districts, they may not be taken as seriously in others. During the training, BCTA officials explained how and why these alterations can cause safety concerns and why they should be strictly monitored uniformly across the country. The BCTA officials sensitized traffic personnel and drivers about the Road Safety and Transport Regulations 2021. They conducted similar training in Gelephu and have plans to conduct in other districts. For Kinley Dema in Phuentsholing, Devika Pradhan for BBS News. The lone fuel depot in Tingtibi, Zhemgang continually faces fuel shortages, leaving motorists frustrated. Commuters using the Gelephu, Trongsa and Panbang highways are now urging authorities to quickly address the recurring fuel scarcity issue. They demand that the depot should stock enough fuel to cater to the region. Commuters complain that the frequent unavailability of fuel is causing significant inconvenience, particularly for those traveling long distances. They are adamant that the authorities address the issue and ensure a regular fuel supply to prevent such problems in the future. Reliable fuel availability is crucial. Authorities must ensure its reliability. We travel long distances to refuel our vehicles and cannot afford to return empty-handed. The Zhemgang depot is quite far, making it highly inconvenient. A continuous supply here would greatly improve convenience. There is shortage every once a week. People come from afar asking if there is fuel here. Some even ask if they can take fuel from my vehicle, but I have to use my vehicle frequently, so I cannot help. People wonder why the Zhemgang depot consistently has fuel while Tingtibi does not. Even we ponder the same question. There is never a shortage in Zhemgang, but here it is a recurring issue. We are unsure why. The problem persists here despite the high demand for fuel. The Druk Petroleum Corporation, which operates the fuel station in Tingtibi, said that due to cash transaction issues with their Indian counterpart, they were unable to supply fuel on time. However, they assured that they are expediting the process to ensure reliable fuel supply. Meanwhile, the frequent unavailability of fuel has compelled some heavy vehicle drivers to either wait for days or travel to distant locations to refuel their vehicles, resulting in both time consumption and extra expenses. The issue has been ongoing for over a year now. For Pema Samdrup in Zhemgang, this is Deki Lhazom for BBS News. Pasaphu Pedong Chiwog in Trashigang's Kangpar Gewog is known for its bamboo products. People sustain their livelihoods by weaving bamboo products and earning a good income. However, they have been facing a shortage of raw bamboo materials for years. To address this problem, they started planting bamboo species in a nursery. A group of villagers has been nurturing Eumicrocalamus bamboo, locally known as Ringshung, for almost a year in this nursery located in Pedong village. Around 8,000 saplings were sourced from Khar Gewog in Pemagatshel. With the plants now reaching almost a meter in height, plans are underway to transplant them into the community forest by the middle of this year. With such an initiative, the shortage of bamboo is likely to be solved within a few years. For now, some villagers even travel to nearby districts to collect the bamboo species. Using the bamboo, the people of Pasaphu Pedong Chiwog weave bamboo baskets, bangchungs, and other products. Pasaphu Chiwog ག་ཁིན་གནམ་མེད་ས་མེད་ག་འཚོ་བ་གནས་སྟངས་ཁིན། In Pasaphu Pedong Chiwog, we cannot cultivate chili like other farmers. So we earn by selling bamboo products, but the number of ringshu plants has decreased and it has been almost 4 to 5 years now. So we have planted this ringshu plant, expecting that it will benefit us in the future. རིང་ཤུ་ལོ་གཉིས་ཙམ་མེར་ལ་ཀམ་ནི་ཨ་ནི་བཙན་ཤུགས་ཀྱིས་བ་ཅ་ལ། When it comes to this plant, it bears fruit in 100 years. After that, the plant dies. So that is why we need to preserve the species we have planted in the nursery. The Kangpur Gewog's forest ranger said the nursery was started to ensure the availability of ringshung plants in the forest and preserve their age-old tradition of weaving bamboo products. He added that they have plans to introduce machinery for bamboo weaving. The government and the Asian Forest Cooperation Organization supported the farmers in establishing the nursery. For Sonam Dargye in Trashigang, this is Tashi Dekar for BBS News. Sorig Shine and Lujong, a mindfulness and yoga practice based on the Bhutanese traditional medicine system, is gaining popularity in schools across the country after its introduction last year. The practice was initiated in schools by the Pema Secretariat in collaboration with the National Traditional Medicine Hospital. Students and teachers who practice Sorig Shine and Lujong say it has been helpful to them. Designed to improve the functions of the sensory and inner organs and mind relaxation, the Sorig Shine and Lujong include 32 exercises. Sorig Shine was introduced by a 12th century physician, Yuthok Yonten Gyalpo, known as the father of Tibetan medicine. Before introducing the practice in schools, teachers and health workers from different districts were trained by the National Traditional Medicine Hospital. གསོ་རིག་ཞི་གནས་ཟེར་མི་འདི་ང་བཅས་ཀྱི་སེམས་གཞན་ལུ་མ་ཡེངས་པར། Sorig Shine refers to the practice of keeping our mind focused, and Lujong means exercise for our body. There are a total of 32 exercises divided into five subparts, namely Sorig Shine, warm-ups, exercises for mental health, general exercises for people of all age groups, and exercises for patients who could not be cured by medicine. ནད་མེད་ཀྱི་ལུས་སྦྱོང་། ནད་གཞི་སེལ་ཐབས་ཀྱི་ལུས་སྦྱོང་སོགས་དང་བསྡོམས་ཀྱིས་ལེའུ་32ཡོད་ལགས། Students say practicing Sorig Shine and Lujong helped them develop a healthy mind and body, improved their focus, relieved stress, and added to their overall well-being. ཏེ་ང་བཅས་ར་སློབ་ཕྲུག་ཅིག་ཨིན་མི་ཆ་ལས་ད། As a student, we're stressed because of our studies. So joining this initiative not only promotes mental well-being, but also helps us concentrate while studying. Unlike regular meditation, which only focuses on breathing, this one also helps enhance physical well-being. སེམས་ཁམས་ལུ་རྐྱངམ་ཅིག་མེན་པར་ཏེ་ང་བཅས་ར་གི་གཟུགས་ཁམས་ཐད་ལས་ཕན་ཐོགས་ཚུགས་པས་ཟེར་ཞུ་ནི་ཨིན། That I could focus more on my studies and I could be mindful of my actions as well. So I think that it's different from the usual mindful practices that we do in school. It's that it also focuses on our body itself. According to teachers, students mostly need mental health exercises compared to other exercises. ད་ཕན་པ་འདི་ཨ་ནེམ་ཅིག་འདུག་ཟེར་ང་བཅས་ཀྱིས་ངོས་འཛིན་འབད། It is hard to identify the benefits of Sorig Shine and Lujong, but if I have to measure, they are 100% beneficial. After practicing them, those who are suffering from mental illnesses can now interact better with other people. We do this exercise thrice a week rigorously before the beginning of the class for 1 hour. འབད་ཚུགས་པའི་གི་གནས་སྟངས་འདི་ནང་ལུ་ཤརཝ་མས་ཟེར་ཞུ་ནི་སྦེ་ཨིན་ལགས། According to the National Traditional Medicine Hospital, the Sorig Shine and Lujong practice will now be implemented in all schools across the country. For Pasang Dema and Phuntsho Lhamo, Namgay Dem, BBS News. The 10th edition of Bhutan International Marathon held in Punakha today saw almost 250 runners, including 60 international runners, participate. Runners took part in the 42-kilometer full marathon and 21-kilometer categories. Winners, runners-up and third place in the 21-kilometer category were given 20,000, 15,000 and 10,000 ngultrum respectively. The full marathon winners, on the other hand, received 40,000, 30,000 and 20,000 ngultrum respectively. Only one international runner was among the medalists. Japanese runner Ohuchi Haruko stood third in the women's full marathon. The Bhutan Olympic Committee organized the annual event. The fourth season of the departmental football tournament kicked off yesterday in Thimphu. The opening match was played between the GovTech football team and the Agri Transformer, a team from the Agriculture Department. The GovTech team secured a 2-1 victory against Agri Transformer. GovTech are the season 3 champions of the departmental football tournament. In the second match yesterday, the team from NPPF inflicted a heavy 9-0 on the RCC team. According to the organizers, such a tournament fosters coordination among various agencies and ministries while promoting a healthy lifestyle. ཏེ་ད་རེས་ང་བཅས་ནཱ་ལུ་ཌི་པཱརཊ་མེན་ཊལ་ཕུཊ་བོལ་ཟེརཝ་ད་ལུ་ལྷན་ཁག་འོག་གི་ལས་ཁུངས་ཁག་གི་བར་ན་གི་རྐང་རྩེད་འགྲན་བསྡུར་ཅིག་ཨིན་ལགས། ཏེ་གཅིག་གིས་གཅིག་ལུ་ཏེ་ངོ་ཤེས་འདྲིས་ཤེས་བཟོ་ནི་གི་དོན་ལུ་ཨིན་ལགས། The main reason for organizing this departmental football tournament is, firstly, to bring close connection and interaction between different government employees. Secondly, to keep ourselves healthy, and we need exercise. So I organized this tournament. We have 19 teams and each team will play for 90 minutes. The tournament will be played for over 40 days. འབད་བ་ཅིན་ཧ་ལམ་40དེ་ཅིག་གི་རྩིས་ཨིན་ཟེར་ཞུ་ནི་ལགས། The organizer added that the match will be played after office hours. The 19 teams are divided into four groups and will play in a single round robin format. Top two teams from each group will advance to the quarterfinals. The winners will be awarded cash prizes. For Kinzang Lhamo and Dechen Norbu, Tshering Zam, BBS News. In the ongoing Pepsi Bhutan Premier League qualifiers, Southern City FC were defeated 1-0 by Tsirang FC today. Played at the Damphu Public Ground in Tsirang, the Gelephu Southern City FC conceded a goal from the host team through a penalty kick before the half-time. In the next match, both the teams will play against Samtse FC in the coming week. Eight teams from seven districts are competing for the four spots available to be promoted to the BOB Bhutan Premier League, the country's top-tier football competition. And a reminder of the headlines. National Statistical Bureau records January inflation rate at 4.32%. And Bhutan International Marathon attracts 60 international runners. In the weather forecast from the National Centre for Hydrology and Meteorology, partly to mostly cloudy weather with light rain is expected over the country tomorrow. And on Monday and Tuesday, mostly cloudy weather with light rainfall or snowfall is expected over the northern parts of the country. The rest of the places can expect partly to mostly cloudy weather with isolated light rain. Gusty winds are likely over western parts of the country during the same period. That is all we have from the newsroom. For more updates, visit us at bbs.bt. We are also on Facebook, X, Instagram and YouTube. Thank you for joining us. The Dzongkhag Tshogdu Secretariat in Mongar informs that the fifth Dzongkhag Tshogdu session of the third local government will commence from 13th till 14th of March 2024, corresponding to the third till fifth day of the second month of the Bhutanese calendar. In this regard, the members of the Dzongkhag Tshogdu and concerned officials are requested to make your presence at 8:30 a.m. on 13th of March 2024 in the Old Tshogdu Hall. Educare Skill is an online learning platform which is available both as a mobile app and a website. Educare Skill presents three animated series, Dr. Carrot, Tales of Four Friends, and Adventures of the Monkey King, delivering both entertainment and valuable lessons. The platform also features animated nursery rhymes with Nono and Daza as lead characters, engaging in fun adventures. Additionally, there are colorful read-aloud stories like Monkey King and Dragon Tales, available in Dzongkha and English, yet designed to help children learn Dzongkha easily. The platform's interactive gamified learning, Cheche, provides opportunities for children to explore foundational concepts such as alphabets, colors, shapes, and many more. Get the Educare Skill membership today for your beloved little ones and make their screen time fun and educational. The Dzongkhag administration in Thimphu notifies that the second public consultation on Kabesa LAP under Kawang Gewog is scheduled on 15th of March 2024. Therefore, all the relevant stakeholders and the landowners of Daji, Shojel, Chokhor and Kuzhukchen gewogs falling within the LAP boundary are requested to attend the meeting. The meeting shall take place at the R&R Hall of the Kawang Gewog from 9:30 a.m. onwards. All concerned are requested to attend the consultation meeting without fail, and any future inconvenience due to your absence shall not be entertained by the Dzongkhag and Gewog administration. The Bhutan Broadcasting Service is pleased to announce that the written test for the post of six reporters and four English TV producers will be conducted on 9th of March 2024, and the written test for the post of three radio producers or anchors Dzongkha and two Dzongkha TV producers will be held on 10th of March 2024 from 9:30 a.m. at the BBS head office in Thimphu. Names of the shortlisted candidates for the written test will be posted on our website, www.bbs.bt. For further details, please contact HR section at 02322600 during office hours. The Bhutan Construction and Transport Authority will be conducting a 2 days induction program from 11th to 12th of March 2024 for Bhutanese who aspire to be a construction contractor. For more details, please log on to www.bcta.gov.bt. The Drukair Corporation Limited invites expression of interest for the appointment of ticketing agents for Drukair's domestic sectors, Gelephu, Bumthang and Yongphulla. Interested applicants are requested to submit their applications within 11th of March 2024 to sonam.choden@drukair.com.bt. For details, please log on to www.drukair.com.bt. The Ministry of Agriculture and Livestock notifies the general public that an outbreak of African swine fever, ASF, was confirmed on February 28, 2024, at a pig farm in Phuvaling village, Pasakha, under Phuentsholing Thromde, Chhukha Dzongkhag. This is the second outbreak of ASF in the country within this calendar year. ASF is a highly lethal disease that affects pigs, often leading to significant disruptions in the livelihoods of pig farmers. Currently, there are informal reports indicating a widespread outbreak in the region. The ASF outbreaks witnessed in Bhutan are typically a result of the movement of infected pigs and contaminated pig products. Therefore, we urge the general public to refrain from the illegal importation of pigs and pig products. Additionally, any suspected illegal imports should be reported immediately through the toll-free number 1555. Moreover, despite repeated advocacy and awareness to pig farmers to improve pig farm biosecurity, including better farm management and pig husbandry practices, we have observed that the majority of farms where outbreaks occurred had poor farm biosecurity and inadequate farming practices. It is imperative for pig farmers in the country to safeguard their pig farms and demonstrate due diligence in enhancing the biosecurity of their farms by implementing the following measures. Do not feed kitchen waste and waste from hotels and restaurants containing pork and pork products to the pigs. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths, both domestic and wild, to the nearest livestock extension center or through toll-free number 1244. Any person found not adhering to this notification will be firmly dealt in accordance with the relevant laws of the country. The Bhutan Broadcasting Service would like to announce the auction of the office pool vehicles, Alto 2008 model and Tata Xenon 2017 model, through an open auction at the BBSCL office premises, Chubachu in Thimphu on 5th March 2024 at 10 a.m. For further information, please call 322600 during office hours. Due to unforeseen technical reasons, the following flights on 4th of March, Monday, had to be rescheduled. Paro to Kathmandu, departure at 11:10 a.m. and arrival at 12:10 p.m. Kathmandu to Paro, departure at 12:50 p.m. and arrival at 2:10 p.m. Paro to Delhi, departure at 2:50 p.m. and arrival at 4:40 p.m. They sincerely apologize for any inconvenience this may have caused. Further, they kindly request that you review your updated flight details and contact its dedicated customer service team for any assistance that you may require. Kuzuzangpo and welcome to this week's segment of Bhutan This Week, our weekly news magazine program. I'm Kezang Wangmo. Let's look at our top stories this week. His Majesty the King returns to Thimphu after week-long tour of eastern and southern Bhutan. Review committee expresses reservations on keeping schools closed on Saturdays. No significant changes proposed on IWP. And Bhutan preparing to take part in inaugural FIFA World Series. Now the details. His Majesty the King arrived back in Thimphu on 25th February after a week-long tour of the East and South. His Majesty the King, after spending a few days in the East, including on His Majesty's 44th birth anniversary, visited Gelephu this week. His Majesty granted ordinances to the trainees of the 61st Desuung Training Program ongoing at Pelri Thang and Jigmeling centers while in Gelephu. His Majesty also visited Chusargang and trekked to Gelephu from there and met with the people of Chusargang and Gelephu. His Majesty arrived back in Thimphu today. The Government Technology, GovTech agency, Druk Holding and Investments, and a leading IT college in Japan, Chiba Institute of Technology, CIT, have agreed to a series of collaborations focused on education, technology, and infrastructure. According to a joint news release from the GovTech agency and DHI, the agreement follows His Majesty the King's announcement of the Gelephu Mindfulness City, a special administrative region to drive social and economic growth in the country. As part of the agreement, a GovTech CIT scholarship program will be launched, enabling GovTech employees or current Bhutanese students studying in Japan to receive full scholarships to study fields such as space, artificial intelligence, robotics, semiconductors, and Web3 at the Chiba Institute of Technology. The news release states that the agreement will help establish high-speed digital infrastructure with terrestrial and satellite connections, fostering research and education. A GPU, CPU computing center will also be established. One of the areas of the agreement is to research to incorporate Buddhist philosophy into artificial intelligence products and services. According to the news release, the agreement will also support the introduction of postgraduate courses in AI, software engineering, cybersecurity, data science, and AI governance and safety, among others, in the country. The agreement will also jointly develop sustainable architecture and construction technologies, which can be incorporated into developments in the country. From Bhutan's end, the DHI will support the Chiba Institute of Technology as it explores the development of a Fab Lab, an open platform for technology learning and innovation. The DHI operates two Fab Labs in the country, including the Jigme Namgyel Wangchuck Super Fab Lab at the Thimphu Tech Park. According to the news release, the collaborations will help Bhutan's process of becoming an advanced economy. It further states that the cooperation will contribute directly to the development and growth of Gelephu Mindfulness City by helping to establish the robust technology infrastructure resident companies will require. Sherab Dorji, BBS News. The government pledged to increase the annual tourist arrival number to 300,000, of which 50% is expected to be dollar-paying tourists. To achieve this, the Prime Minister said that the government is working to make visa processing services available 24/7 during the government's first Meet the Press session on 29th February. Bhutanese embassies and consulate offices abroad will also be engaged to attract tourists. The government also plans to enhance the payment gateway to facilitate smoother transactions for tourists. When I met the immigration officials, what I told them is they will submit a proposal in terms of requirement of human resources so that they can provide services, online services, 24/7, even in the middle of the night, even in the weekends, and definitely during office hours. One of the other bottlenecks is the payment gateway. To transfer money, there seems to be certain issues. What I will do is sit with the Royal Monetary Authority and all relevant officials to ensure that the payment gateway, including acceptance of credit cards in all our hotels and as many restaurants and shops as possible, is put into effect as soon as possible. Teachers involved in framing recommendations on the government's directive to study the feasibility of keeping Saturdays off reported that other than getting time to rest, there will not be any meaningful contribution. The recommendations have been submitted to the cabinet. The Education and Skills Development Minister said there won't be any significant changes to the individual work plan or IWP for teachers during the same press conference. Following the Prime Minister's directives to study the feasibility of closing schools on Saturdays and review the IWP for teachers a month ago, two committees were formed consisting of teachers and principals to discuss, review and submit proposals. During the Meet the Press session today, the government said that principals shared their concerns about not completing the syllabus on time if Saturdays are kept as a holiday. Similarly, it was also stated that it is difficult to fit in co-curricular activities during weekdays when most of the classes take place. Most schools usually keep co-curricular activities on Saturdays. ཀོ་ཀ་རི་ཀུ་ལར་ཨེཀ་ཊི་བི་ཊིསི་ཏེ་ཁོ་ར་གི་ཨ་ནི་ཨ་ཝེར་ནེསི་དང་ཨེཌ་ཝོ་ཀེ་སི་གི་པོ་རོ་གརམསི་འདི་ཚུ་འབད་ནི། They shared that there is no time to conduct co-curricular activities like awareness and advocacy programs. Moreover, they also believe that schools with boarding facilities will also have a hard time monitoring the students if schools are closed on Saturdays. འབད་བ་ཅིན་ཏེ་ཁོང་དབུ་འཛིན་དེ་ལས་ཁོང་ཝར་ཌེན་ལས་ལྷག་ག་མི་འོང་ནི་མས། The only advantage the review committee stated was time for teachers to rest and attend to personal matters. The education minister said the decision will be taken considering the academic needs of the schools. དུས་ཚོད་ག་དེ་ཅིག་འགོར་འོང་ང་སླབ་ནི་མེད། དེ་འབདཝ་ད་ལུ་ང་བཅས་མགུ་ཏོ་གོ་ལས་ར་བཟོས་སོང་པ་ཅིན་ང་བཅས་ར་གི་སློབ་ཕྲུག་འབུམ་གཅིག་དང་སྟོང་། We need to find more about it. I don't know how much time it will take. However, if we make mistake from the start, there are approximately 180,000 students, and we might ruin their education. We want to keep Saturdays as holiday. However, through meeting, discussions, and research have to be done, as it is an important policy for the future of our youths. ཁག་ཆེ་ཏོག་ཏོ་ཅིག་ཨིན་མས། ང་བཅས་ར་གི་མ་འོངས་འགོ་ཁྲིདཔ་ན་གཞོན་ཚུ་གིས་ཁོང་ལུ་འོས་འབབ་གནམ་མེད་ས་མེད་ཡོད་ཟེར་ཞུ་ནི། Regarding the review of the IWP of teachers, the Students and Skills Development Minister said that the IWP review committee shared no significant reservations. The only inconvenience stated was when teachers were rated partially meeting expectations during the moderation exercise. ཅིག་དཔེ་སྦེ་ཞུ་བ་ཅིན་ང་བཅས་ཀྱིས་རེ་ཀོ་མེན་ཌེ་ཤཱན་ཡར་ཕུལ་མི་འདི་ད་ལྟོ་སློབ་དཔོན་འདི་ཚུ་ One of the recommendations submitted to the cabinet is that schools which are short of teachers by 20% or more but are functioning normally have to be exempted from the moderation exercise. ཁོང་འདི་ང་བཅས་ཀྱི་མོ་ཌ་རེ་ཤཱན་ཨེག་སར་སའིཛ་ནང་མི་རྩི་ཟེར་དེ་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། There are a few other recommendations regarding teachers' IWP which have been submitted to the cabinet. According to the minister, a decision that would suit the well-being of teachers will be taken by the cabinet. Devika Pradhan for BBS News. Although the number of pending cases is seeing a decline since 2021, by the end of last year, the judiciary in the country is still left with more than 1,600 pending cases. This is according to the 2023 annual judiciary report released recently. Of the total pending cases, more than 11% of the cases have remained unresolved for more than a year. According to the judiciary's Media and Communication Unit, cases remain pending when certain cases require thorough investigation and fact-finding processes, such as the use of forensic reports and verification of signatures or thumb impressions. Moreover, parties involved in civil cases seeking adjournments of proceedings and absconding legal proceedings are also some of the factors. The judiciary also said some courts experience challenges due to the huge number of incoming cases. However, the number of cases on pendency list has decreased in the last 3 years. According to the annual judiciary report, there were over 2,800 cases pending with the judiciary in 2020. However, since 2021, the number of pending cases has decreased. In 2021, the number dropped to over 1,800 cases, while in 2022, the number of pending cases reached nearly 1,780. And in 2023, the judiciary managed to resolve close to 160 cases from the pendency lists. The Judiciary's Media and Communication Unit attributes the decrease in number to improved responsiveness and proactiveness of judiciary personnel. The unit also says the strategic mechanisms such as the Guideline on Expeditious Adjudication Proceedings 2022 and e-litigation have boosted efficiency and provided equitable access to justice. Meanwhile, the judiciary is seeing thousands of new cases every year. In 2023, of close to 10,000 new cases registered, over 7,500 were civil cases, while nearly 1,700 were criminal cases. The report states that, besides resolving both new and pending cases, the courts across the country are engaged in hearing and deciding miscellaneous matters, which include both registered and dismissed cases. Kinzang Lhaden, BBS News. Although the Gewog Tiger Conservation Tshogpa has disbursed nearly 500,000 ngultrum in compensation since its establishment in July 2022, some gewogs are facing low participation rates due to reluctance among some herders in paying the premium amount. Some also say the fund will not be enough in case of widespread livestock attacks. The compensation scheme is for minimizing the financial losses incurred by local communities when cattle are killed by tigers. Currently, there are 11 gewogs registered with the scheme in Trongsa, Bumthang, Zhemgang, Wangdue Phodrang, Punakha and Gasa. Each gewog receives a seed money of 1 million ngultrum and members are required to contribute a minimal annual premium to insure the cattle through the scheme. According to the Department of Forests and Park Services, there are over 570 active members currently with almost 1,250 insured cattle. However, some gewogs have yet to see maximum participation from their residents. ད་རེས་མ་དངུལ་འབད་རུང་ཏེ་ས་ཡ་གཅིག་དེ་ཅིག་ཐོབ་སྟེ་ཡོད་ཟེར་ཞུ་ནི་ལགས། We were given the seed money of 1 million ngultrum, and Chiwog Tshogpas have actively tried to register the farmers in the scheme. It has benefited the people. However, not many people seem interested, and I think it is because similar compensation scheme in the past failed to address the issue. We have 30 households registered with the scheme currently. The fund may be sufficient for now, but if depredation happens on a wide scale, the fund may not be sufficient. ཅིག་སྦེ་བྱུང་མ་ཚུགས་ལས་བརྟེན་ཏེ་གིས་སྦེ་ཏེ་ཅིག་འདི་གིས་མེན་ན་ཟེར་མནོཝ་མས་ལགས། ད་ཁོང་གིས་སེམས་ཅན་ལྟ་ཚོགས་པ་ནང་ People are hesitant to join the scheme as it is fairly new and they generally think any sort of compensation from such schemes are not easily released. Additionally, members are required to pay 300 ngultrum per cattle as premium. Despite these challenges, two new members have joined the scheme this year and we hope that more individuals will come forward in the future. The Bhutan Tiger Centre said as the funding of the project is donor dependent, it is difficult to increase the amount. The centre also said joining the scheme is a personal choice and it cannot do much in increasing the number of members. རྒེད་འོག་ཊའི་གར་ཀོན་སར་ཝེ་ཤཱན་ཚོགས་པ་འདི་འགོ་བཙུགསཔ་ད་ལུ་ The Gewog Tiger Conservation Tshogpa was started with a 1 million ngultrum seed capital in the member gewogs. As this precedent has been set, we have to maintain uniformity in all other gewogs. That's why we cannot increase the fund size. And regarding the number of members, it is entirely dependent on the farmers themselves because we do not select the members. Instead, it is done through a consultation process. So if people are interested, they can come forward and become a member. Interested, they can always come forward and insure their cattle. The Gewog Tiger Conservation Tshogpa secures funding through project proposals and partnership with donor agencies like World Wildlife Fund, Bhutan Foundation, UNDP, and IUCN. There is no formal compensation that is being implemented across all gewogs at the moment. WWF from our side, we are supporting this Gewog Tiger Conservation Tshogpa in getting it implemented right now in Drakteng of Trongsa. And soon we will also be working with the department to establish GTCT in Trong and Bardo of Zhemgang. Besides this compensation mechanism, we are working with the department to implement a more holistic human-wildlife conflict management interventions on the ground. Despite the challenges, the scheme has benefited the people who have joined it. The compensation scheme varies from one gewog to another. ད་ཧེ་མ་འབད་བ་ཅིན་མ་པ་ཐོ་ཀེ་ཅིག་ In the past, without such a scheme, even if people made claims about wildlife depredation, people hardly got any compensation. However, with this new scheme, we are provided a compensation of 4,000 ngultrum when we lose a cattle to tiger attacks. བརྒྱ་ཆ་100་ལས་100། ཏེ་ནོར་རེ་ལུ་40,000ཐོབ་ནི་ལགས། ད་ང་བཅས་ར་བྲག་སྟེང་རྒེད་འོག་ནང་འབད་བ་ཅིན། In Drakting Gewog, there are 53 members and 134 cattle already insured. The program has proven beneficial as members receive compensation for livestock attacks based on the premium they pay. So far, five cases have been compensated. ཟེར་ཞུ་ནི། ཁོང་ར་གིས་ཏི་རུ་བཙུགས་མི་དང་འཁྲིལ་ཏེ་གིས་སྦེ་ལགས། According to Bhutan Tiger Center, more than 470 livestock were either killed or injured by large carnivores within 2 years as of 2021. More recently, Gewog Tiger Conservation Tshogpas reported 150 livestock depredation cases from July 2022 to February 2024. The Department of Forests and Park Services is currently looking at redesigning human-wildlife conflict insurance schemes in collaboration with the UNDP's Biodiversity Finance Initiative or BioFin project. For Tshering Wangmo and Tshering Yuden, Kinzang Lhaden, BBS News. The country's trade deficit reduced by over 6 billion ngultrum last year compared to 2022. A trade deficit occurs when a country imports more than it exports. According to the Finance Ministry's latest Bhutan trade statistics, the trade deficit reduced for the first time in 4 years after tripling since the onset of the pandemic in 2020. The country's trade deficit increased from over 18 billion ngultrum in 2020 to over 32 billion in 2021 and to almost 62 billion in 2022. However, the difference between export and import dropped to 55.5 billion ngultrum last year. The reduction in the trade deficit has been attributed to a significant drop in the import bill following the continuation of vehicle import moratorium and the suspension of commercial housing and hotel construction loans last year. Import figures dropped from almost 119 billion ngultrum in 2022 to a little over 108 billion ngultrum in 2023. On the other hand, electricity makes up the bulk of the total export last year at over 16 billion ngultrum, which is a drop of over 6 billion ngultrum. Increased domestic demand for electricity has led to a drop in export numbers. According to the central bank's monthly statistical bulletin, revenue from domestic demand for electricity increased by over 2 billion ngultrum between 2022 and 2023. Of the total trade deficit of 55.5 billion ngultrum, over 42 billion is with India and the remaining with other countries. The import bill last year comprises over 13 billion ngultrum's worth of diesel and petrol, over 3 billion ngultrum's worth of rice, and 2.2 billion ngultrum were spent on importing smartphones. On the export front, silicon exports contributed to almost 14 billion ngultrum in revenue. Ferrosilicon manganese, dolomite, and boulder worth almost 8 billion ngultrum were also exported. India continues to be Bhutan's largest export and import partner, as trade with India accounts for over 112 billion ngultrum. Sherab Dorji, BBS News. And in sports, the Bhutanese football team is all set to compete in the inaugural FIFA World Series, a four-nation football tournament which will be held at the Sri Lankan capital, Colombo. The list of 23 players to represent the country in 2024 was also announced recently. The tournament will start on 22nd March. The FIFA World Series 2024 makes its debut with the purpose to promote worldwide football collaboration. The friendly tournament is designed to improve the quality of football and to bring together teams from various continents. The inaugural event, hosted by Sri Lanka, will feature Bhutan, Papua New Guinea, and the Central African Republic. According to the Bhutan Football Federation, the tournament will foster growth, solidarity, and genuine competition among member associations, thereby opening new opportunities for football development worldwide. The country like Bhutan and the country like Central Republic Africa, which can never play. So I think this was one of the main objective where we can play countries from different continents or different confederations. Bhutan will play the Central African Republic on the 22nd of March, followed by a match against Sri Lanka on the 25th. This will be the first time the national team plays against an African opponent. Meanwhile, the national team will see five new faces this year. The squad consists of six players from Transport United FC, five from Paro FC, three from RTC FC, and the rest from the other clubs. ཏེ་ད་རིས་ང་བཅས་མར་ཕི་ཕ་གི We have now started our training for the FIFA friendly series. As you can see behind me, the national team this year has a lot of new players. Most of the players in the team are young, but we have been playing together in clubs, so I think it will not be very difficult to play as a team. ང་བཅས་ར་ག་ར་ནཱ་ཀ་ལབ་ནང་གཅིག་ཁར་རྐྱབ་སྟེ་ག་ར་ཧེ་མ་ལས་འབྲེལ་བ་ཡོད་པའི་ནི་གི་ཏེ་གནམ་མེད་ས་མེད་དཀའ་ངལ་འདི་མི་འབྱུང་ནི་མས་ཟེར་མནོཝ་མས་ལགས། The Bhutan Football Federation has introduced bonus payments for players if they can score goals, keep clean sheets, and if the team wins. For Tsheyang Tsogyal, this is Sherab Dorji, BBS News. And with this, we have come to the end of Bhutan This Week. Thank you for watching. I'm Kezang Wangmo, signing out. Goodbye. The Dzongkhag Tshogdu Secretariat in Mongar informs that the fifth Dzongkhag Tshogdu session of the third local government will commence from 13th till 14th of March 2024, corresponding to the third till fifth day of the second month of the Bhutanese calendar. In this regard, the members of the Dzongkhag Tshogdu and concerned officials are requested to make your presence at 8:30 a.m. on 13th of March 2024 in the Old Tshogdu Hall. Educare Skill is an online learning platform which is available both as a mobile app and a website. Educare Skill presents three animated series, Dr. Carrot, Tales of Four Friends, and Adventures of the Monkey King, delivering both entertainment and valuable lessons. The platform also features animated nursery rhymes with Nono and Daza as lead characters, engaging in fun adventures. Additionally, there are colorful read-aloud stories like Monkey King and Dragon Tales, available in Dzongkha and English, yet designed to help children learn Dzongkha easily. The platform's interactive gamified learning, Cheche, provides opportunities for children to explore foundational concepts such as alphabets, colors, shapes, and many more. Get the Educare Skill membership today for your beloved little ones and make their screen time fun and educational. The Dzongkhag administration in Thimphu notifies that the second public consultation on Kabesa LAP under Kawang Gewog is scheduled on 15th of March 2024. Therefore, all the relevant stakeholders and the landowners of Dashi, Shojel, Chokhor and Kuzhukchen gewogs falling within the LAP boundary are requested to attend the meeting. The meeting shall take place at the R&R Hall of the Kawang Gewog from 9:30 a.m. onwards. All concerned are requested to attend the consultation meeting without fail, and any future inconvenience due to your absence shall not be entertained by the Dzongkhag and Gewog administration. The Bhutan Broadcasting Service is pleased to announce that the written test for the post of six reporters and four English TV producers will be conducted on 9th of March 2024, and the written test for the post of three radio producers or anchors Dzongkha and two Dzongkha TV producers will be held on 10th of March 2024 from 9:30 a.m. at the BBS head office in Thimphu. Names of the shortlisted candidates for the written test will be posted on our website, www.bbs.bt. For further details, please contact HR section at 02322600 during office hours. The Bhutan Construction and Transport Authority will be conducting a 2 days induction program from 11th to 12th of March 2024 for Bhutanese who aspire to be a construction contractor. For more details, please log on to www.bcta.gov.bt. The Drukair Corporation Limited invites expression of interest for the appointment of ticketing agents for Drukair's domestic sectors, Gelephu, Bumthang and Yongphulla. Interested applicants are requested to submit their applications within 11th of March 2024 to sonam.choden@drukair.com.bt. For details, please log on to www.drukair.com.bt. The Ministry of Agriculture and Livestock notifies the general public that an outbreak of African swine fever, ASF, was confirmed on February 28, 2024, at a pig farm in Phuvaling village, Pasakha, under Phuentsholing Thromde, Chhukha Dzongkhag. This is the second outbreak of ASF in the country within this calendar year. ASF is a highly lethal disease that affects pigs, often leading to significant disruptions in the livelihoods of pig farmers. Currently, there are informal reports indicating a widespread outbreak in the region. The ASF outbreaks witnessed in Bhutan are typically a result of the movement of infected pigs and contaminated pig products. Therefore, we urge the general public to refrain from the illegal importation of pigs and pig products. Additionally, any suspected illegal imports should be reported immediately through the toll-free number 1555. Moreover, despite repeated advocacy and awareness to pig farmers to improve pig farm biosecurity, including better farm management and pig husbandry practices, we have observed that the majority of farms where outbreaks occurred had poor farm biosecurity and inadequate farming practices. It is imperative for pig farmers in the country to safeguard their pig farms and demonstrate due diligence in enhancing the biosecurity of their farms by implementing the following measures. Do not feed kitchen waste and waste from hotels and restaurants containing pork and pork products to the pigs. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths, both domestic and wild, to the nearest livestock extension center or through toll-free number 1244. Any person found not adhering to this notification will be firmly dealt in accordance with the relevant laws of the country. The Bhutan Broadcasting Service would like to announce the auction of the office pool vehicles, Alto 2008 model and Tata Xenon 2017 model, through an open auction at the BBSCL office premises, Chubachu in Thimphu on 5th March 2024 at 10 a.m. For further information, please call 322600 during office hours. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. The Dzongkhag Tshogdu Secretariat in Mongar informs that the fifth Dzongkhag Tshogdu session of the third local government will commence from 13th till 14th of March 2024, corresponding to the third till fifth day of the second month of the Bhutanese calendar. In this regard, the members of the Dzongkhag Tshogdu and concerned officials are requested to make your presence at 8:30 a.m. on 13th of March 2024 in the Old Tshogdu Hall. Educare Skill is an online learning platform which is available both as a mobile app and a website. Educare Skill presents three animated series, Dr. Carrot, Tales of Four Friends, and Adventures of the Monkey King, delivering both entertainment and valuable lessons. The platform also features animated nursery rhymes with Nono and Daza as lead characters, engaging in fun adventures. Additionally, there are colorful read-aloud stories like Monkey King and Dragon Tales, available in Dzongkha and English, yet designed to help children learn Dzongkha easily. The platform's interactive gamified learning, Cheche, provides opportunities for children to explore foundational concepts such as alphabets, colors, shapes, and many more. Get the Educare Skill membership today for your beloved little ones and make their screen time fun and educational. The Dzongkhag administration in Thimphu notifies that the second public consultation on Kabesa LAP under Kawang Gewog is scheduled on 15th of March 2024. Therefore, all the relevant stakeholders and the landowners of Daji, Shojel, Chokhor and Kuzhukchen Gewogs falling within the LAP boundary are requested to attend the meeting. The meeting shall take place at the R&R Hall of the Kawang Gewog from 9:30 a.m. onwards. All concerned are requested to attend the consultation meeting without fail, and any future inconvenience due to your absence shall not be entertained by the Dzongkhag and Gewog administration. The Bhutan Broadcasting Service is pleased to announce that the written test for the post of six reporters and four English TV producers will be conducted on 9th of March 2024, and the written test for the post of three radio producers or anchors Dzongkha and two Dzongkha TV producers will be held on 10th of March 2024 from 9:30 a.m. at the BBS head office in Thimphu. Names of the shortlisted candidates for the written test will be posted on our website, www.bbs.bt. For further details, please contact HR section at 02322600 during office hours. The Bhutan Construction and Transport Authority will be conducting a 2 days induction program from 11th to 12th of March 2024 for Bhutanese who aspire to be a construction contractor. For more details, please log on to www.bcta.gov.bt. The Druk Air Corporation Limited invites expression of interest for the appointment of ticketing agents for Druk Air's domestic sectors, Gelephu, Bumthang and Yongphulla. Interested applicants are requested to submit their applications within 11th of March 2024 to sonam.choden@drukair.com.bt. For details, please log on to www.drukair.com.bt. The Ministry of Agriculture and Livestock notifies the general public that an outbreak of African swine fever, ASF, was confirmed on February 28, 2024, at a pig farm in Phuvaling village, Pasakha, under Phuentsholing Thromde, Chhukha Dzongkhag. This is the second outbreak of ASF in the country within this calendar year. ASF is a highly lethal disease that affects pigs, often leading to significant disruptions in the livelihoods of pig farmers. Currently, there are informal reports indicating a widespread outbreak in the region. The ASF outbreaks witnessed in Bhutan are typically a result of the movement of infected pigs and contaminated pig products. Therefore, we urge the general public to refrain from the illegal importation of pigs and pig products. Additionally, any suspected illegal imports should be reported immediately through the toll-free number 1555. Moreover, despite repeated advocacy and awareness to pig farmers to improve pig farm biosecurity, including better farm management and pig husbandry practices, we have observed that the majority of farms where outbreaks occurred had poor farm biosecurity and inadequate farming practices. It is imperative for pig farmers in the country to safeguard their pig farms and demonstrate due diligence in enhancing the biosecurity of their farms by implementing the following measures. Do not feed kitchen waste and waste from hotels and restaurants containing pork and pork products to the pigs. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths, both domestic and wild, to the nearest livestock extension center or through toll-free number 1244. Any person found not adhering to this notification will be firmly dealt in accordance with the relevant laws of the country. The Bhutan Broadcasting Service would like to announce the auction of the office pool vehicles, Alto 2008 model and Tata Xenon 2017 model, through an open auction at the BBSCL office premises, Chubachu in Thimphu on 5th March 2024 at 10 a.m. For further information, please call 322600 during office hours. Kuzuzangpo, you're watching the BBS News with me, Kulaoti Kurakai. In the headlines. National Statistical Bureau records January inflation rate at 4.32%. And Bhutan International Marathon attracts 60 international runners. The year-on-year consumer price index for January increased by 4.32% compared to the same month last year. This means that prices of goods and services in the country increased by 4.32% in the 12 months. As per the National Statistics Bureau's latest consumer price index report, food prices increased while non-food prices saw a decline. The consumer price index covers the goods and services consumed by the households. The NSB selects a sample of goods and services using the household expenditure data to measure the inflation experienced by the households. Prices of the sampled goods and services are collected from urban areas in 20 districts. The NSB's consumer price index basket has 113 items with 314 varieties. In the January report, food items, which include alcoholic and non-alcoholic beverages and betel nuts, saw an increase in prices of increase over the past 12 months. The inflation rate for food items increased from 1.49% in January last year to 5.83% in the same month this year. On the other hand, non-food products saw a decrease from 6.81% to 3.06% during the same period. In the 12-month period spanning January to January, almost all the categories experienced increase in prices except for transport and communication. Meanwhile, the value of Ngultrum continues to depreciate. The purchasing power of Ngultrum, or PPN, is 56.5 in January 2024 as compared to December 2012 prices. This means 100 Ngultrum in December 2012 is worth only 56.5 Ngultrum today. The purchasing power of Ngultrum dropped by 4.14% in the last year due to a price rise in the economy. This is Deki Lhazom for BBS News. Police in Dagapela, Dagana have apprehended five individuals, two men and three women, for vandalizing water pipes intended for the ongoing drinking water supply project in Goshi Gewog's Goshite Chiwog. The incident, which occurred on the 18th of last month, involved the cutting and removal of approximately 700 meters of underground water pipes. All suspects are residents of the same Chiwog and they have reportedly admitted to their involvement in the crime. BBS learned that the suspects own land through which the water pipes were laid. Drivers might find traffic rules in some districts stricter than those in other districts. Therefore, to bring uniformity in implementing traffic rules and regulations, the Bhutan Construction and Transport Authority has been training traffic police and drivers to understand the Road Safety and Transport Regulations 2021. The 5-day training in Phuentsholing concluded today. If a person below the age of 18 is found driving without a license, some traffic personnel consider it unlicensed driving, while others say it is underage driving. Officials from the Bhutan Construction and Transport Authority said there is a lack of uniformity. Similarly, people are not allowed to alter and modify vehicles, such as changing vehicle colors, using different colored lights, adding stickers, and altering the silencers of the bikes, among others, without approval. However, while alterations and modifications might be strictly monitored in some districts, they may not be taken as seriously in others. During the training, BCTA officials explained how and why these alterations can cause safety concerns and why they should be strictly monitored uniformly across the country. The BCTA officials sensitized traffic personnel and drivers about the Road Safety and Transport Regulations 2021. They conducted similar training in Gelephu and have plans to conduct in other districts. For Kinley Jigme in Phuentsholing, Devika Pradhan for BBS News. The lone fuel depot in Tingtibi, Zhemgang continually faces fuel shortages, leaving motorists frustrated. Commuters using the Gelephu, Trongsa and Panbang highways are now urging authorities to quickly address the recurring fuel scarcity issue. They demand that the depot should stock enough fuel to cater to the region. Commuters complain that the frequent unavailability of fuel is causing significant inconvenience, particularly for those traveling long distances. They are adamant that the authorities address the issue and ensure a regular fuel supply to prevent such problems in the future. Reliable fuel availability is crucial. Authorities must ensure its reliability. We travel long distances to refuel our vehicles and cannot afford to return empty-handed. The Zhemgang depot is quite far, making it highly inconvenient. A continuous supply here would greatly improve convenience. There is shortage every once a week. People come from afar asking if there is fuel here. Some even ask if they can take fuel from my vehicle, but I have to use my vehicle frequently, so I cannot help. People wonder why the Zhemgang depot consistently has fuel while Tingtibi does not. Even we ponder the same question. There is never a shortage in Zhemgang, but here it is a recurring issue. We are unsure why. The problem persists here despite the high demand for fuel. The Druk Petroleum Corporation, which operates the fuel station in Tingtibi, said that due to cash transaction issues with their Indian counterpart, they were unable to supply fuel on time. However, they assured that they are expediting the process to ensure reliable fuel supply. Meanwhile, the frequent unavailability of fuel has compelled some heavy vehicle drivers to either wait for days or travel to distant locations to refuel their vehicles, resulting in both time consumption and extra expenses. The issue has been ongoing for over a year now. For Pema Samdrup in Zhemgang, this is Deki Lhazom for BBS News. Pasaphu Pedong Chiwog in Trashigang's Kangpar Gewog is known for its bamboo products. People sustain their livelihoods by weaving bamboo products and earning a good income. However, they have been facing a shortage of raw bamboo materials for years. To address this problem, they started planting bamboo species in a nursery. A group of villagers has been nurturing new microcalamus bamboo, locally known as ringshung, for almost a year in this nursery located in Pedong village. Around 8,000 saplings were sourced from Khar Gewog in Pemagatshel. With the plants now reaching almost a meter in height, plans are underway to transplant them into the community forest by the middle of this year. With such an initiative, the shortage of bamboo is likely to be solved within a few years. For now, some villagers even travel to nearby districts to collect the bamboo species. Using the bamboo, the people of Pasaphu Pedong Chiwog weave bamboo baskets, bangchungs, and other products. Pasaphu Chiwog ག་ཁིན་གནམ་མེད་ས་མེད་ག་འཚོ་བ་གནས་སྟངས་ཁིན། In Pasaphu Pedong Chiwog, we cannot cultivate chili like other farmers. So we earn by selling bamboo products, but the number of ringshu plants has decreased and it has been almost 4 to 5 years now. So we have planted this ringshu plant, expecting that it will benefit us in the future. རིང་ཤུ་ལོ་གཉིས་ཙམ་མེར་ལ་ཀམ་ནི་ཨ་ནི་ བརྩོན་ཤུགས་བསྐྱེད་པ་ཅ་ལགས། When it comes to this plant, it bears fruit in 100 years. After that, the plant dies. So that is why we need to preserve the species we have planted in the nursery. The Kangpur Gewog's forest ranger said the nursery was started to ensure the availability of Ringshung plants in the forest and preserve their age-old tradition of weaving bamboo products. He added that they have plans to introduce machinery for bamboo weaving. The government and the Asian Forest Cooperation Organization supported the farmers in establishing the nursery. For Sonam Dargay in Trashigang, this is Tashi Dekar for BBS News. Sorig Shine and Lejong, a mindfulness and yoga practice based on the Bhutanese traditional medicine system, is gaining popularity in schools across the country after its introduction last year. The practice was initiated in schools by the Pema Secretariat in collaboration with the National Traditional Medicine Hospital. Students and teachers who practice Sorig Shine and Lejong say it has been helpful to them. Designed to improve the functions of the sensory and inner organs and mind relaxation, the Sorig Shine and Lejong include 32 exercises. Sorig Shine was introduced by a 12th century physician, Yuthok Yonten Gyalpo, known as the father of Tibetan medicine. Before introducing the practice in schools, teachers and health workers from different districts were trained by the National Traditional Medicine Hospital. སོ་རིག་ཞི་གནས་ཟེར་མི་འདི་ང་བཅས་ཀྱི་སེམས་གཞན་ལུ་མ་ཡེངས་པར། Sorig Shine refers to the practice of keeping our mind focused, and Lejong means exercise for our body. There are a total of 32 exercises divided into five sub-parts, namely Sorig Shine, warm-ups, exercises for mental health, general exercises for people of all age groups, and exercises for patients who could not be cured by medicine. ཐ་མལ་ནད་མེད་ཀྱི་ལུས་སྦྱོང་ནད་གཞི་སེལ་ཐབས་ཀྱི་ལུས་སྦྱོང་སོགས་དང་བསྡོམས་ཀྱིས་ལེའུ་32ཡོད་ལགས། Students say practicing Sorig Shine and Lejong helped them develop a healthy mind and body, improved their focus, relieved stress, and added to their overall well-being. ཏེ་ང་བཅས་ར་སློབ་སྦྱོང་ཅིག་མི་ཆ་རེ་ད། As a student, we are stressed because of our studies. So joining this initiative not only promotes mental well-being, but also helps us concentrate while studying. Unlike regular meditation, which only focuses on breathing, this one also helps enhance physical well-being. སེམས་ཁམས་ལུ་རྐྱངམ་ཅིག་མེན་པར་ཏེ་ང་བཅས་ར་གི་གཟུགས་ཁམས་ཐད་ལུ་ལས་ཕན་ཐོགས་ཚུགས་པས་ཟེར་ཞུ་ནི་ཨིན། That I could focus more on my studies and I could be mindful of my actions as well. So I think that it's different from the usual mindful practices that we do in school. It's that it also focuses on our body itself. According to teachers, students mostly need mental health exercises compared to other exercises. ད་ཕན་པ་འདི་ཨ་ནེམ་ཅིག་འདུག་ཟེར་ང་བཅས་ཀྱིས་ངོས་འཛིན་འབད། It is hard to identify the benefits of Sorig Shine and Lejong, but if I have to measure, they are 100% beneficial. After practicing them, those who are suffering from mental illnesses can now interact better with other people. We do this exercise thrice a week rigorously before the beginning of the class for 1 hour. འབད་ཚུགས་པའི་གི་གནས་སྟངས་འདི་ནང་ལུ་ཤརཝ་མས་ཟེར་ཞུ་ནི་སྦེ་ཨིན་ལགས། According to the National Traditional Medicine Hospital, the Sorig Shine and Lejong practice will now be implemented in all schools across the country. For Pasang Dema and Phuntsho Lhamo, Namgay Dem, BBS News. The 10th edition of Bhutan International Marathon held in Punakha today saw almost 250 runners, including 60 international runners, participate. Runners took part in the 42-kilometer full marathon and 21-kilometer categories. Winners, runners-up and third place in the 21-kilometer category were given 20,000, 15,000 and 10,000 ngultrum respectively. The full marathon winners, on the other hand, received 40,000, 30,000 and 20,000 ngultrum respectively. Only one international runner was among the medalists. Japanese runner Ohuchi Haruko stood third in the women's full marathon. The Bhutan Olympic Committee organized the annual event. The fourth season of the departmental football tournament kicked off yesterday in Thimphu. The opening match was played between the GovTech football team and the Agri Transformer, a team from the Agriculture Department. The GovTech team secured a 2-1 victory against Agri Transformer. GovTech are the season 3 champions of the departmental football tournament. In the second match yesterday, the team from NPPF inflicted a heavy 9-0 on the RCC team. According to the organizers, such a tournament fosters coordination among various agencies and ministries while promoting a healthy lifestyle. ཏེ་ད་རེས་ང་བཅས་ནཱ་ལུ་ཌི་པཱརཊ་མེན་ཊལ་ཕུཊ་བོལ་ཟེརཝ་ད་ལུ་ལྷན་ཁག་འོག་གི་ལས་ཁུངས་ཁག་གི་བར་ན་གི་རྐང་རྩེད་འགྲན་བསྡུར་ཅིག་ཨིན་ལགས། ཏེ་གཅིག་གིས་གཅིག་ལུ་ཏེ་ངོ་ཤེས་འདྲིས་ཤེས་བཟོ་ནི་གི་དོན་ལུ་ཨིན་ལགས། The main reason for organizing this departmental football tournament is, firstly, to bring close connection and interaction between different government employees. Secondly, to keep ourselves healthy, and we need exercise. So I organized this tournament. We have 19 teams and each team will play for 90 minutes. The tournament will be played for over 40 days. འབད་བ་ཅིན་ཧ་ལམ་40་དེ་ཅིག་གི་རྩིས་ཡོད་ཟེར་ཞུ་ནི་ལགས། The organizer added that the match will be played after office hours. The 19 teams are divided into four groups and will play in a single round robin format. Top two teams from each group will advance to the quarterfinals. The winners will be awarded cash prizes. For Kinzang Lhamo and Dechen Norbu, Tshering Zam, BBS News. In the ongoing Pepsi Bhutan Premier League qualifiers, Southern City FC were defeated 1-0 by Tsirang FC today. Played at the Damphu Public Ground in Tsirang, the Gelephu Southern City FC conceded a goal from the host team through a penalty kick before the half-time. In the next match, both the teams will play against Samtse FC in the coming week. Eight teams from seven districts are competing for the four spots available to be promoted to the BOB Bhutan Premier League, the country's top-tier football competition. And a reminder of the headlines. National Statistical Bureau records January inflation rate at 4.32%. And Bhutan International Marathon attracts 60 international runners. In the weather forecast from the National Centre for Hydrology and Meteorology, partly to mostly cloudy weather with light rain is expected over the country tomorrow. And on Monday and Tuesday, mostly cloudy weather with light rainfall or snowfall is expected over the northern parts of the country. The rest of the places can expect partly to mostly cloudy weather with isolated light rain. Gusty winds are likely over western parts of the country during the same period. That is all we have from the newsroom. For more updates, visit us at bbs.bt. We are also on Facebook, X, Instagram and YouTube. Thank you for joining us. The Dzongkhag Tshogdu Secretariat in Mongar informs that the fifth Dzongkhag Tshogdu session of the third local government will commence from 13th till 14th of March 2024, corresponding to the third till fifth day of the second month of the Bhutanese calendar. In this regard, the members of the Dzongkhag Tshogdu and concerned officials are requested to make your presence at 8:30 a.m. on 13th of March 2024 in the Old Tshogdu Hall. Educare Skill is an online learning platform which is available both as a mobile app and a website. Educare Skill presents three animated series, Dr. Carrot, Tales of Four Friends, and Adventures of the Monkey King, delivering both entertainment and valuable lessons. The platform also features animated nursery rhymes with Nono and Daza as lead characters, engaging in fun adventures. Additionally, there are colorful read-aloud stories like Monkey King and Dragon Tales, available in Dzongkha and English, yet designed to help children learn Dzongkha easily. The platform's interactive gamified learning, Cheche, provides opportunities for children to explore foundational concepts such as alphabets, colors, shapes, and many more. Get the Educare Skill membership today for your beloved little ones and make their screen time fun and educational. The Dzongkhag administration in Thimphu notifies that the second public consultation on Kabesa LAP under Kawang Gewog is scheduled on 15th of March 2024. Therefore, all the relevant stakeholders and the landowners of Dashi, Shojel, Chokhor and Kuzhukchen Gewogs falling within the LAP boundary are requested to attend the meeting. The meeting shall take place at the R&R Hall of the Kawang Gewog from 9:30 a.m. onwards. All concerned are requested to attend the consultation meeting without fail, and any future inconvenience due to your absence shall not be entertained by the Dzongkhag and Gewog administration. The Bhutan Broadcasting Service is pleased to announce that the written test for the post of six reporters and four English TV producers will be conducted on 9th of March 2024, and the written test for the post of three radio producers or anchors Dzongkha and two Dzongkha TV producers will be held on 10th of March 2024 from 9:30 a.m. at the BBS head office in Thimphu. Names of the shortlisted candidates for the written test will be posted on our website, www.bbs.bt. For further details, please contact HR section at 02322600 during office hours. The Bhutan Construction and Transport Authority will be conducting a 2 days induction program from 11th to 12th of March 2024 for Bhutanese who aspire to be a construction contractor. For more details, please log on to www.bcta.gov.bt. The Drukair Corporation Limited invites expression of interest for the appointment of ticketing agents for Drukair's domestic sectors, Gelephu, Bumthang and Yongphulla. Interested applicants are requested to submit their applications within 11th of March 2024 to sonam.choden@drukair.com.bt. For details, please log on to www.drukair.com.bt. The Ministry of Agriculture and Livestock notifies the general public that an outbreak of African swine fever, ASF, was confirmed on February 28, 2024, at a pig farm in Phuvaling village, Pasakha, under Phuentsholing Thromde, Chhukha Dzongkhag. This is the second outbreak of ASF in the country within this calendar year. ASF is a highly lethal disease that affects pigs, often leading to significant disruptions in the livelihoods of pig farmers. Currently, there are informal reports indicating a widespread outbreak in the region. The ASF outbreaks witnessed in Bhutan are typically a result of the movement of infected pigs and contaminated pig products. Therefore, we urge the general public to refrain from the illegal importation of pigs and pig products. Additionally, any suspected illegal imports should be reported immediately through the toll-free number 1555. Moreover, despite repeated advocacy and awareness to pig farmers to improve pig farm biosecurity, including better farm management and pig husbandry practices, we have observed that the majority of farms where outbreaks occurred had poor farm biosecurity and inadequate farming practices. It is imperative for pig farmers in the country to safeguard their pig farms and demonstrate due diligence in enhancing the biosecurity of their farms by implementing the following measures. Do not feed kitchen waste and waste from hotels and restaurants containing pork and pork products to the pigs. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths, both domestic and wild, to the nearest livestock extension center or through toll-free number 1244. Any person found not adhering to this notification will be firmly dealt in accordance with the relevant laws of the country. The Bhutan Broadcasting Service would like to announce the auction of the office pool vehicles, Alto 2008 model and Tata Xenon 2017 model, through an open auction at the BBSCL office premises, Chubachu in Thimphu on 5th March 2024 at 10 a.m. For further information, please call 322600 during office hours. Due to unforeseen technical reasons, the following flights on 4th of March, Monday, had to be rescheduled. Paro to Kathmandu, departure at 11:10 a.m. and arrival at 12:10 p.m. Kathmandu to Paro, departure at 12:50 PM and arrival at 2:10 PM. Paro to Delhi, departure at 2:50 PM and arrival at 4:40 PM. They sincerely apologize for any inconvenience this may have caused. Further, they kindly request that you review your updated flight details and contact its dedicated customer service team for any assistance that you may require. Kuzuzangpo and welcome to this week's segment of Bhutan This Week, our weekly news magazine program. I'm Kezang Wangmo. Let's look at our top stories this week. His Majesty the King returns to Thimphu after week-long tour of eastern and southern Bhutan. Review committee expresses reservations on keeping schools closed on Saturdays. No significant changes proposed on IWP. And Bhutan preparing to take part in inaugural FIFA World Series. Now the details. His Majesty the King arrived back in Thimphu on 25th February after a week-long tour of the east and south. His Majesty the King, after spending a few days in the east, including on His Majesty's 44th birth anniversary, visited Gelephu this week. His Majesty granted ordinances to the trainees of the 61st Desuung Training Program ongoing at Pelri Thang and Jigmeling centers while in Gelephu. His Majesty also visited Chusargang and trekked to Gelephu from there and met with the people of Chusargang and Gelephu. His Majesty arrived back in Thimphu today. The Government Technology, GovTech agency, Druk Holding and Investments, and a leading IT college in Japan, Chiba Institute of Technology, CIT, have agreed to a series of collaborations focused on education, technology, and infrastructure. According to a joint news release from the GovTech agency and DHI, the agreement follows His Majesty the King's announcement of the Gelephu Mindfulness City, a special administrative region to drive social and economic growth in the country. As part of the agreement, a GovTech CIT scholarship program will be launched, enabling GovTech employees or current Bhutanese students studying in Japan to receive full scholarships to study fields such as space, artificial intelligence, robotics, semiconductors, and Web3 at the Chiba Institute of Technology. The news release states that the agreement will help establish high-speed digital infrastructure with terrestrial and satellite connections, fostering research and education. A GPU CPU computing center will also be established. One of the areas of the agreement is to research to incorporate Buddhist philosophy into artificial intelligence products and services. According to the news release, the agreement will also support the introduction of postgraduate courses in AI, software engineering, cybersecurity, data science, and AI governance and safety, among others, in the country. The agreement will also jointly develop sustainable architecture and construction technologies, which can be incorporated into developments in the country. From Bhutan's end, the DHI will support the Chiba Institute of Technology as it explores the development of a Fab Lab, an open platform for technology learning and innovation. The DHI operates two Fab Labs in the country, including the Jigme Namgyel Wangchuck Super Fab Lab at the Thimphu Tech Park. According to the news release, the collaborations will help Bhutan's process of becoming an advanced economy. It further states that the cooperation will contribute directly to the development and growth of Gelephu Mindfulness City by helping to establish the robust technology infrastructure resident companies will require. Sherab Dorji, BBS News. The government pledged to increase the annual tourist arrival number to 300,000, of which 50% is expected to be dollar-paying tourists. To achieve this, the Prime Minister said that the government is working to make visa processing services available 24/7 during the government's first Meet the Press session on 29th February. Bhutanese embassies and consulate offices abroad will also be engaged to attract tourists. The government also plans to enhance the payment gateway to facilitate smoother transactions for tourists. When I met the immigration officials, what I told them is they will submit a proposal in terms of requirement of human resources so that they can provide services, online services, 24/7, even in the middle of the night, even in the weekends, and definitely during office hours. One of the other bottlenecks is the payment gateway. To transfer money, there seems to be certain issues. What I will do is sit with the Royal Monetary Authority and all relevant officials to ensure that the payment gateway, including acceptance of credit cards in all our hotels and as many restaurants and shops as possible, is put into effect as soon as possible. Teachers involved in framing recommendations on the government's directive to study the feasibility of keeping Saturdays off reported that other than getting time to rest, there will not be any meaningful contribution. The recommendations have been submitted to the cabinet. The Education and Skills Development Minister said there won't be any significant changes to the individual work plan or IWP for teachers during the same press conference. Following the Prime Minister's directives to study the feasibility of closing schools on Saturdays and review the IWP for teachers a month ago, two committees were formed consisting of teachers and principals to discuss, review and submit proposals. During the Meet the Press session today, the government said that principals shared their concerns about not completing the syllabus on time if Saturdays are kept as a holiday. Similarly, it was also stated that it is difficult to fit in co-curricular activities during weekdays when most of the classes take place. Most schools usually keep co-curricular activities on Saturdays. Co-curricular activities ཏེ་ཁོ་ར་གི་ཨ་ནི་ཨ་ཝེར་ནེསི་དང་ཨེཌ་ཝོ་ཀེ་སི་གི་པྲོ་གརམསི་འདི་ཚུ་འབད་ནི། They shared that there is no time to conduct co-curricular activities like awareness and advocacy programs. Moreover, they also believe that schools with boarding facilities will also have a hard time monitoring the students if schools are closed on Saturdays. འབད་བ་ཅིན་ཏེ་ཁོང་དབུ་འཛིན་དེ་ལས་ཁོང་ཝར་ཌེན་ལས་ལྷགཔ་ག་མི་འོང་ནི་མས། The only advantage the review committee stated was time for teachers to rest and attend to personal matters. The education minister said the decision will be taken considering the academic needs of the schools. དུས་ཚོད་ག་དེ་ཅིག་འགོར་འོང་ག་ང་སླབ་ནི་མེད། དེ་འབདཝ་ད་ལུ་ང་བཅས་འགོ་ཐོག་འགོ་ལས་ར་བཟོ་ཚར་བ་ཅིན་ང་བཅས་ར་གི་སློབ་ཕྲུག་འབུམ་གཅིག་དང་སྟོང་ We need to find more about it. I don't know how much time it will take. However, if we make mistake from the start, there are approximately 180,000 students, and we might ruin their education. We want to keep Saturdays as holiday. However, through meeting, discussions, and research have to be done, as it is an important policy for the future of our youths. ང་བཅས་ར་གི་མ་འོངས་འགོ་ཁྲིདཔ་ན་གཞོན་ཚུ་གི་ཁོང་ལུ་འོས་འབབ་གནམ་མེད་ས་མེད་ཡོད་ཟེར་ཞུ་ནི། Regarding the review of the IWP of teachers, the Students and Skills Development Minister said that the IWP review committee shared no significant reservations. The only inconvenience stated was when teachers were rated partially meeting expectations during the moderation exercise. ཅིག་དཔེ་སྦེ་ཞུ་བ་ཅིན་ང་བཅས་ཀྱིས་རེ་ཀོ་མེན་ཌེ་ཤཱན་ཡར་ཕུལ་མི་འདི་ད་ལྟོ་སློབ་དཔོན་འདི་ཚུ་ One of the recommendations submitted to the cabinet is that schools which are short of teachers by 20% or more but are functioning normally have to be exempted from the moderation exercise. ཁོང་འདི་ང་བཅས་ཀྱི་མོ་ཌ་རེ་ཤཱན་ཨེག་སར་སའིཛ་ནང་མི་ཚུད་ཟེར་དེ་སྦེ་ཚུད་དེ་ཡོད་ཟེར་ཞུ་ནི་ལགས། There are a few other recommendations regarding teachers' IWP which have been submitted to the cabinet. According to the minister, a decision that would suit the well-being of teachers will be taken by the cabinet. Devika Pradhan for BBS News. Although the number of pending cases is seeing a decline since 2021, by the end of last year, the judiciary in the country is still left with more than 1,600 pending cases. This is according to the 2023 Annual Judiciary Report released recently. Of the total pending cases, more than 11% of the cases have remained unresolved for more than a year. According to the Judiciary's Media and Communication Unit, cases remain pending when certain cases require thorough investigation and fact-finding processes, such as the use of forensic reports and verification of signatures or thumb impressions. Moreover, parties involved in civil cases seeking adjournments of proceedings and absconding legal proceedings are also some of the factors. The judiciary also said some courts experience challenges due to the huge number of incoming cases. However, the number of cases on pendency list has decreased in the last 3 years. According to the annual judiciary report, there were over 2,800 cases pending with the judiciary in 2020. However, since 2021, the number of pending cases has decreased. In 2021, the number dropped to over 1,800 cases, while in 2022, the number of pending cases reached nearly 1,780. And in 2023, the judiciary managed to resolve close to 160 cases from the pendency lists. The judiciary's Media and Communication Unit attributes the decrease in number to improved responsiveness and proactiveness of judiciary personnel. The unit also says the strategic mechanisms such as the Guideline on Expeditious Adjudication Proceedings 2022 and e-litigation have boosted efficiency and provided equitable access to justice. Meanwhile, the judiciary is seeing thousands of new cases every year. In 2023, of close to 10,000 new cases registered, over 7,500 were civil cases, while nearly 1,700 were criminal cases. The report states that, besides resolving both new and pending cases, the courts across the country are engaged in hearing and deciding miscellaneous matters, which include both registered and dismissed cases. Kinzang Lhaden, BBS News. Although the Gewog Tiger Conservation Tshogpa has disbursed nearly 500,000 ngultrum in compensation since its establishment in July 2022, some gewogs are facing low participation rates due to reluctance among some herders in paying the premium amount. Some also say the fund will not be enough in case of widespread livestock attacks. The compensation scheme is for minimizing the financial losses incurred by local communities when cattle are killed by tigers. Currently, there are 11 gewogs registered with the scheme in Trongsa, Bumthang, Zhemgang, Wangdue Phodrang, Punakha and Gasa. Each gewog receives a seed money of 1 million ngultrum and members are required to contribute a minimal annual premium to insure the cattle through the scheme. According to the Department of Forests and Park Services, there are over 570 active members currently with almost 1,250 insured cattle. However, some gewogs have yet to see maximum participation from their residents. ད་རེས་མ་དངུལ་འབད་རུང་ཏེ་ས་ཡ་གཅིག་དེ་ཅིག་ཐོབ་སྟེ་ཡོད་ཟེར་ཞུ་ནི་ལགས། We were given the seed money of 1 million ngultrum, and Chiwog Tshogpas have actively tried to register the farmers in the scheme. It has benefited the people. However, not many people seem interested, and I think it is because similar compensation scheme in the past failed to address the issue. We have 30 households registered with the scheme currently. The fund may be sufficient for now, but if depredation happens on a wide scale, the fund may not be sufficient. ཅིག་སྦེ་བྱུང་མ་ཚུགས་ལས་བརྟེན་ཏེ་གིས་སྦེ་ཏེ་ཅིག་འདི་གིས་མེན་ན་ཟེར་མནོཝ་མས་ལགས། ད་ཁོང་གིས་སེམས་ཅན་ལྟ་ཚོགས་པ་ནང་ People are hesitant to join the scheme as it is fairly new and they generally think any sort of compensation from such schemes are not easily released. Additionally, members are required to pay 300 ngultrum per cattle as premium. Despite these challenges, two new members have joined the scheme this year and we hope that more individuals will come forward in the future. ག་ཡ་ཨ་ཙི་ཙི་ཕངས་སུ་ཅིག་སྦེ། The Bhutan Tiger Centre said as the funding of the project is donor dependent, it is difficult to increase the amount. The centre also said joining the scheme is a personal choice and it cannot do much in increasing the number of members. Gewog Tiger Conservation ཚོགས་པ་འདི་འགོ་བཙུགསཔ་ད་ལུ། The Gewog Tiger Conservation Tshogpa was started with a 1 million ngultrum seed capital in the member gewogs. As this precedent has been set, we have to maintain uniformity in all other gewogs. That's why we cannot increase the fund size. And regarding the number of members, it is entirely dependent on the farmers themselves because we do not select the members. Instead, it is done through a consultation process. So if people are interested, they can come forward and become a member. Interested, that they can always come forward and insure their cattle. The Gewog Tiger Conservation Tshogpa secures funding through project proposals and partnership with donor agencies like World Wildlife Fund, Bhutan Foundation, UNDP, and IUCN. There is no formal compensation that is being implemented across all gewogs at the moment. WWF from our side, we are supporting this Gewog Tiger Conservation Tshogpa in getting it implemented right now in Drakteng of Trongsa. And soon we will also be working with the department to establish GTCT in Trong and Bardo of Zhemgang. Besides this compensation mechanism, we are working with the department to implement a more holistic human-wildlife conflict management interventions on the ground. Despite the challenges, the scheme has benefited the people who have joined it. The compensation scheme varies from one gewog to another. ད་ཧེ་མ་འབད་བ་ཅིན་མ་པ་ཐོ་བཀོད་ཅིག་འབག་སྐྱེལ། In the past, without such a scheme, even if people made claims about wildlife depredation, people hardly got any compensation. However, with this new scheme, we are provided a compensation of 4,000 ngultrum when we lose a cattle to tiger attacks. ཟེར་བ་ཅིན་ཏེ་བརྒྱ་ཆ་100ལས་100། ཏེ་ནོར་རེ་ལས་4000ཐོབ་ནི་ལགས། ད་ང་བཅས་ར་བྲག་སྟེང་རྒེད་འོག་ནང་འབད་བ་ཅིན། In Drakteng Gewog, there are 53 members and 134 cattle already insured. The program has proven beneficial as members receive compensation for livestock attacks based on the premium they pay. So far, five cases have been compensated. ཟེར་ཞུ་ནི། ཁོང་ར་གིས་ཏི་རུ་བཙུགས་མི་དང་འཁྲིལ་ཏེ་གིས་སྦེ་ལགས། According to Bhutan Tiger Center, more than 470 livestock were either killed or injured by large carnivores within 2 years as of 2021. More recently, Gewog Tiger Conservation Tshogpas reported 150 livestock depredation cases from July 2022 to February 2024. The Department of Forests and Park Services is currently looking at redesigning human-wildlife conflict insurance schemes in collaboration with the UNDP's Biodiversity Finance Initiative or BioFin project. For Tshering Wangmo and Tshering Yuden, Kinzang Lhaden, BBS News. The country's trade deficit reduced by over 6 billion ngultrum last year compared to 2022. A trade deficit occurs when a country imports more than it exports. According to the Finance Ministry's latest Bhutan trade statistics, the trade deficit reduced for the first time in 4 years after tripling since the onset of the pandemic in 2020. The country's trade deficit increased from over 18 billion ngultrum in 2020 to over 32 billion in 2021 and to almost 62 billion in 2022. However, the difference between export and import dropped to 55.5 billion ngultrum last year. The reduction in the trade deficit has been attributed to a significant drop in the import bill following the continuation of vehicle import moratorium and the suspension of commercial housing and hotel construction loans last year. Import figures dropped from almost 119 billion ngultrum in 2022 to a little over 108 billion ngultrum in 2023. On the other hand, electricity makes up the bulk of the total export last year at over 16 billion ngultrum, which is a drop of over 6 billion ngultrum. Increased domestic demand for electricity has led to a drop in export numbers. According to the central bank's monthly statistical bulletin, revenue from domestic demand for electricity increased by over 2 billion ngultrum between 2022 and 2023. Of the total trade deficit of 55.5 billion ngultrum, over 42 billion is with India and the remaining with other countries. The import bill last year comprises over 13 billion ngultrums worth of diesel and petrol, over 3 billion ngultrums worth of rice, and 2.2 billion ngultrum were spent on importing smartphones. On the export front, silicon exports contributed to almost 14 billion ngultrum in revenue. Ferrosilicon manganese, dolomite, and boulder worth almost 8 billion ngultrum were also exported. India continues to be Bhutan's largest export and import partner, as trade with India accounts for over 112 billion ngultrum. Sherab Dorji, BBS News. And in sports, the Bhutanese football team is all set to compete in the inaugural FIFA World Series, a four-nation football tournament which will be held at the Sri Lankan capital, Colombo. The list of 23 players to represent the country in 2024 was also announced recently. The tournament will start on 22nd March. The FIFA World Series 2024 makes its debut with the purpose to promote worldwide football collaboration. The friendly tournament is designed to improve the quality of football and to bring together teams from various continents. The inaugural event, hosted by Sri Lanka, will feature Bhutan, Papua New Guinea, and the Central African Republic. According to the Bhutan Football Federation, the tournament will foster growth, solidarity, and genuine competition among member associations, thereby opening new opportunities for football development worldwide. The country like Bhutan and the country like Central Republic Africa, which can never play. So I think this was one of the main objective where we can play countries from different continents of different confederations. Bhutan will play the Central African Republic on the 22nd of March, followed by a match against Sri Lanka on the 25th. This will be the first time the national team plays against an African opponent. Meanwhile, the national team will see five new faces this year. The squad consists of six players from Transport United FC, five from Paro FC, three from RTC FC, and the rest from the other clubs. ཏེ་ད་རིས་ང་བཅས་མར་ཕི་ཕ་གི We have now started our training for the FIFA friendly series. As you can see behind me, the national team this year has a lot of new players. Most of the players in the team are young, but we have been playing together in clubs, so I think it will not be very difficult to play as a team. ང་བཅས་ར་ག་ར་ནཱ་ཀ་ལབ་ནང་གཅིག་ཁར་རྐྱབ་སྟེ་ག་ར་ཧེ་མ་ལས་འབྲེལ་བ་ཡོད་པའི་ནི་གི་ཏེ་གནམ་མེད་ས་མེད་དཀའ་ངལ་འདི་མི་འབྱུང་ནི་མས་ཟེར་མནོཝ་མས་ལགས། The Bhutan Football Federation has introduced bonus payments for players if they can score goals, keep clean sheets, and if the team wins. For Tsheyang Tsogyal, this is Sherab Dorji, BBS News. And with this, we have come to the end of Bhutan This Week. Thank you for watching. I'm Kezang Wangmo, signing out. Goodbye. The Dzongkhag Tshogdu Secretariat in Mongar informs that the fifth Dzongkhag Tshogdu session of the third local government will commence from 13th till 14th of March 2024, corresponding to the third till fifth day of the second month of the Bhutanese calendar. In this regard, the members of the Dzongkhag Tshogdu and concerned officials are requested to make your presence at 8:30 a.m. on 13th of March 2024 in the Old Tshogdu Hall. Educare Skill is an online learning platform which is available both as a mobile app and a website. Educare Skill presents three animated series, Dr. Carrot, Tales of Four Friends, and Adventures of the Monkey King, delivering both entertainment and valuable lessons. The platform also features animated nursery rhymes with Nono and Daza as lead characters, engaging in fun adventures. Additionally, there are colorful read-aloud stories like Monkey King and Dragon Tales, available in Dzongkha and English, yet designed to help children learn Dzongkha easily. The platform's interactive gamified learning, Cheche, provides opportunities for children to explore foundational concepts such as alphabets, colors, shapes, and many more. Get the Educare Skill membership today for your beloved little ones and make their screen time fun and educational. The Dzongkhag administration in Thimphu notifies that the second public consultation on Kabesa LAP under Kawang Gewog is scheduled on 15th of March 2024. Therefore, all the relevant stakeholders and the landowners of Dashi, Shojel, Chokhor and Kuzhukchen Gewogs falling within the LAP boundary are requested to attend the meeting. The meeting shall take place at the R&R Hall of the Kawang Gewog from 9:30 AM onwards. All concerned are requested to attend the consultation meeting without fail, and any future inconvenience due to your absence shall not be entertained by the Dzongkhag and Gewog administration. The Bhutan Broadcasting Service is pleased to announce that the written test for the post of six reporters and four English TV producers will be conducted on 9th of March 2024, and the written test for the post of three radio producers or anchors Dzongkha and two Dzongkha TV producers will be held on 10th of March 2024 from 9:30 AM at the BBS head office in Thimphu. Names of the shortlisted candidates for the written test will be posted on our website, www.bbs.bt. For further details, please contact HR section at 02322600 during office hours. The Bhutan Construction and Transport Authority will be conducting a 2 days induction program from 11th to 12th of March 2024 for Bhutanese who aspire to be a construction contractor. For more details, please log on to www.bcta.gov.bt. The Druk Air Corporation Limited invites expression of interest for the appointment of ticketing agents for Druk Air's domestic sectors, Gelephu, Bumthang and Yongphulla. Interested applicants are requested to submit their applications within 11th of March 2024 to sonam.choden@drukair.com.bt. For details, please log on to www.drukair.com.bt. The Ministry of Agriculture and Livestock notifies the general public that an outbreak of African swine fever, ASF, was confirmed on February 28, 2024, at a pig farm in Phuvaling village, Pasakha, under Phuentsholing Thromde, Chhukha Dzongkhag. This is the second outbreak of ASF in the country within this calendar year. ASF is a highly lethal disease that affects pigs, often leading to significant disruptions in the livelihoods of pig farmers. Currently, there are informal reports indicating a widespread outbreak in the region. The ASF outbreaks witnessed in Bhutan are typically a result of the movement of infected pigs and contaminated pig products. Therefore, we urge the general public to refrain from the illegal importation of pigs and pig products. Additionally, any suspected illegal imports should be reported immediately through the toll-free number 1555. Moreover, despite repeated advocacy and awareness to pig farmers to improve pig farm biosecurity, including better farm management and pig husbandry practices, we have observed that the majority of farms where outbreaks occurred had poor farm biosecurity and inadequate farming practices. It is imperative for pig farmers in the country to safeguard their pig farms and demonstrate due diligence in enhancing the biosecurity of their farms by implementing the following measures. Do not feed kitchen waste and waste from hotels and restaurants containing pork and pork products to the pigs. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths, both domestic and wild, to the nearest livestock extension center or through toll-free number 1244. Any person found not adhering to this notification will be firmly dealt in accordance with the relevant laws of the country. The Bhutan Broadcasting Service would like to announce the auction of the office pool vehicles, Alto 2008 model and Tata Xenon 2017 model, through an open auction at the BBSCL office premises, Chubachu in Thimphu on 5th March 2024 at 10 AM. For further information, please call 322600 during office hours. The Dzongkhag Tshogdu Secretariat in Mongar informs that the fifth Dzongkhag Tshogdu session of the third local government will commence from 13th till 14th of March 2024, corresponding to the third till fifth day of the second month of the Bhutanese calendar. In this regard, the members of the Dzongkhag Tshogdu and concerned officials are requested to make your presence at 8:30 a.m. on 13th of March 2024 in the Old Tshogdu Hall. Educare Skill is an online learning platform which is available both as a mobile app and a website. Educare Skill presents three animated series, Dr. Carrot, Tales of Four Friends, and Adventures of the Monkey King, delivering both entertainment and valuable lessons. The platform also features animated nursery rhymes with Nono and Daza as lead characters, engaging in fun adventures. Additionally, there are colorful read-aloud stories like Monkey King and Dragon Tales, available in Dzongkha and English, yet designed to help children learn Dzongkha easily. The platform's interactive gamified learning, Cheche, provides opportunities for children to explore foundational concepts such as alphabets, colors, shapes, and many more. Get the Educare Skill membership today for your beloved little ones and make their screen time fun and educational. The Dzongkhag administration in Thimphu notifies that the second public consultation on Kabesa LAP under Kawang Gewog is scheduled on 15th of March 2024. Therefore, all the relevant stakeholders and the landowners of Dashi, Shojel, Chokhor and Kuzhukchen Gewogs falling within the LAP boundary are requested to attend the meeting. The meeting shall take place at the R&R Hall of the Kawang Gewog from 9:30 a.m. onwards. All concerned are requested to attend the consultation meeting without fail, and any future inconvenience due to your absence shall not be entertained by the Dzongkhag and Gewog administration. The Bhutan Broadcasting Service is pleased to announce that the written test for the post of six reporters and four English TV producers will be conducted on 9th of March 2024, and the written test for the post of three radio producers or anchors Dzongkha and two Dzongkha TV producers will be held on 10th of March 2024 from 9:30 a.m. at the BBS head office in Thimphu. Names of the shortlisted candidates for the written test will be posted on our website, www.bbs.bt. For further details, please contact HR section at 02322600 during office hours. The Bhutan Construction and Transport Authority will be conducting a 2 days induction program from 11th to 12th of March 2024 for Bhutanese who aspire to be a construction contractor. For more details, please log on to www.bcta.gov.bt. The Drukair Corporation Limited invites expression of interest for the appointment of ticketing agents for Drukair's domestic sectors, Gelephu, Bumthang and Yongphulla. Interested applicants are requested to submit their applications within 11th of March 2024 to sonam.choden@drukair.com.bt. For details, please log on to www.drukair.com.bt. The Ministry of Agriculture and Livestock notifies the general public that an outbreak of African swine fever, ASF, was confirmed on February 28, 2024, at a pig farm in Phuvaling village, Pasakha, under Phuentsholing Thromde, Chhukha Dzongkhag. This is the second outbreak of ASF in the country within this calendar year. ASF is a highly lethal disease that affects pigs, often leading to significant disruptions in the livelihoods of pig farmers. Currently, there are informal reports indicating a widespread outbreak in the region. The ASF outbreaks witnessed in Bhutan are typically a result of the movement of infected pigs and contaminated pig products. Therefore, we urge the general public to refrain from the illegal importation of pigs and pig products. Additionally, any suspected illegal imports should be reported immediately through the toll-free number 1555. Moreover, despite repeated advocacy and awareness to pig farmers to improve pig farm biosecurity, including better farm management and pig husbandry practices, we have observed that the majority of farms where outbreaks occurred had poor farm biosecurity and inadequate farming practices. It is imperative for pig farmers in the country to safeguard their pig farms and demonstrate due diligence in enhancing the biosecurity of their farms by implementing the following measures. Do not feed kitchen waste and waste from hotels and restaurants containing pork and pork products to the pigs. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths, both domestic and wild, to the nearest livestock extension center or through toll-free number 1244. Any person found not adhering to this notification will be firmly dealt in accordance with the relevant laws of the country. The Bhutan Broadcasting Service would like to announce the auction of the office pool vehicles, Alto 2008 model and Tata Xenon 2017 model, through an open auction at the BBSCL office premises, Chubachu in Thimphu on 5th March 2024 at 10 a.m. For further information, please call 322600 during office hours.